འབྲུག་གཞུང་གི་ཧོངས་ལས་རྒྱ་གར་གཞུང་ལུ་འབྲུག་ལུ་ རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱི་གནས་ཚུལ་ཞུ་གེ། དབང་པོ་ལུ་ཐོ་ཕོག་ཡོད་མི་ཚུ་ལུ་དབང་རྐྱབ་བྱིན་ནི་གི་དོན་ལས་གཟའ་སྤེནམ་གི་ཚེ་དྲག་ཚོགས་ཀྱིས་ཚོང་ལཱ་འབད་ནི་གི་བློ་འདོད་ཡོད་མི་དབང་པོ་སྐྱོན་ཅན་ཚུ་ལུ་དངུལ་འབྲེལ་གྱི་རྒྱབ་སྐྱོར་བྱིན་ནི་འགོ་བཙུགས་ནུག། ཏེ་དངུལ་འབྲེལ་གྱི་རྒྱབ་སྐྱོར་དེ་ཡང་དྲག་ཚོགས་ལས་མཐར་འཁྱོལ་མི་སློབ་ཕྲུག་ཚུ་ལུ་ལཱ་གཡོག་གི་དཀའ་ངལ་ཡོད་མི་དེ་སེལ་ནི་གི་དོན་ལུ་ཨིན་མས། ཏེ་ད་རེས་རྒྱབ་སྐྱོར་དེ་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བ་ནང་ལས་མཐར་འཁྱོལ་མི་ཚུ་ལུ་བྱིན་ནི་ཨིན་རུང་ཤུལ་ལས་ཚོང་ལཱ་འབད་ནི་གི་དང་འདོད་ཡོད་མི་རྒྱལ་ཁབ་ནང་འཁོད་ཀྱི་དབང་པོ་སྐྱོན་ཅན་ག་ར་ལུ་བྱིན་ནི་གི་ལས་རིམ་འདུག། ཚོང་འབྲེལ་གྱི་རྒྱབ་སྐྱོར་ལས་རིམ་དེ་ཡང་དབང་པོ་སྐྱོན་ཅན་ཚུ་མི་སྡེ་ནང་དཔལ་འབྱོར་གྱི་གོ་སྐབས་བྱིན་ཏེ་རང་མགོ་རང་འདྲོངས་བཟོ་ཐབས་ལུ་ཨིན་མས། ཏེ་ལས་རིམ་དེ་གི་འོག་ལུ་སློབ་ཕྲུག་མཐར་འཁྱོལ་མི་ཚུ་གིས་ཚོང་འབྲེལ་གྱི་གནས་སྐབས་ཚུ་བཏོན་ཏེ་གནས་སྐབས་གདམ་འཐུ་གྲུབ་མི་ཚུ་ལུ་དངུལ་ཀྲམ་འབུམ་རེ་བྱིན་ནི་ཨིན་མས། The person with disability face lots of barrier in availing the loan services. དབང་པོ་ལྕོགས་གྲུབ་མེད་མི་ཚུ་ལུ་སྐྱིན་འགྲུལ་དང་ཉེན་བཅོལ་གྱི་གོ་སྐབས་ཐོབ་ཚུགས་པར་ལཱ་ཁག་འདུག། དེ་གིས་སྦེ་ང་བཅས་དྲག་ཚོགས་ཀྱིས་ཚོང་འབྲེལ་གྱི་གོ་སྐབས་དེ་བྱིན་ནི་སྦེ་ཐག་བཅད་ཡི། ཏེ་ང་བཅས་ཀྱིས་དབང་པོ་སྐྱོན་ཅན་ཅན་དང་ཁོང་གི་བཟའ་ཚང་ཚུ་ལུ་སྐྱིན་འགྲུལ་དང་ཉེན་བཅོལ་གྱི་ཞབས་ཏོག་ཚུ་བྱིན་ནི་སྦེ་ཨིན། དོ་རུང་ང་བཅས་ཀྱིས་ཚོང་འབྲེལ་ལེགས་ཤོམ་སྦེ་འགོ་བཙུགས་ཚུགས་ནི་གི་དོན་ལུ་འཕྲུལ་རིག་གི་རྒྱབ་སྐྱོར་ཡང་བྱིན་ནི་ཨིན། Also provide technical support whereby they will successfully venture in this business area ལགས། ད་རུང་ཁོ་གིས་སླབ་མི་ནང་གཞི་ཚོགས་ཀྱི་ཧོངས་ལས་ཚོང་འབྲེལ་དེ་ལེགས་ཤོམ་སྦེ་མཇུག་མ་བསྡུ་བ་ཅིན་སྐྱིན་འགྲུལ་གྱི་སྐྱེད་མི་ལེན་ཟེར་ཨིན་མས། ཏེ་ལས་རིམ་འགོ་བཙུགས་པའི་སྐབས་ཚོང་ཁང་གསུམ་དང་ཤིང་བཟོ་དང་ནང་ཆས་ཀྱི་ཚོང་ལཱ་གི་གནས་སྐབས་བཏོན་མི་བཞི་གདམ་འཐུ་འབད་དེ་སྐྱིན་འགྲུལ་བྱིན་ནུག། ད་རང་གིས་ལཱ་འབད་ནི་གི་རིག་རྩལ་དང་ལག་རྩལ་ཐོབ་སྟེ་ར་འབད་དེ་འབད་རུང་མ་དངུལ་གྱི་རྒྱབ་སྐྱོར་ཅིག་མེད་འབད་བ་ཅིན་ལཱ་འབད་ནི་གི་ནང་ལུ་ཡང་ལཱ་ཁག་བཏངམ་མས་ཟེར་ཞུ་ནི་ཨིན་ལགས། ད་རོགས་བཟུམ་སྦེ་སྒྲིང་སྒྲིང་རེ་ཡོད་འབད་བ་ཅིན་ཨ་ཙི་ཨིན་པས་ལགས། ད་རུང་ཨ་ནི་བཟུམ་ཅིག་རང་གི་གཟུགས་ལུ་ཐོ་ཅིག་ཕོག་འབད་བའི་སྒང་ལས་ཏེ་མ་དངུལ་གྱི་རྒྱབ་སྐྱོར་ཨ་ནི་བཟུམ་ཅིག་སྦེ་ཐོབ་འབད་བ་ཧེང་སྐལ་ར་ང་བཅས་ལུ་ཏེ་ཕན་ཐོགས་འབྱུངམ་མས་ཟེར་ཞུ་ནི་ཨིན་ལགས། ད་ནི་ང་ནི་ད་ནི་གི་ང་ར་བིཛ་ནེསི་སི་ཊཱཊ་འབད་ནི་སྦེ་ཚོང་ཁང་འདི་སི་ཊཱཊ་འབད་ནི་སྦེ་ཚོང་ཁང་ཚུ་རང་གིས་ར་སྨོ་ག་ལས་རི་མོ་དགོ་པས་རང་གིས་ར་འབད་ཚུགས་པ་ཅིན་ཨ་ནི། This will definitely benefit him, especially. ལས་རིམ་འདི་གིས་སྦེ་ཁོ་ལུ་ཕན་སྦོམ་སྦེ་ར་ཐོགས། དེ་ཡང་ཁོ་ར་ཁྱིམ་ནང་སྡོད་པའི་སྐབས་ཁབ་རྩེ་དང་དྲ་ཕད་དེ་བཟུམ་སྦེ་གཞན་མི་ཅ་ལ་ལེ་ཤ་ཅིག་ར་བཟོ་དོ་ཡོདཔ་ལས་སྐྱིན་འགྲུལ་འདི་གིས་ཁོང་གི་ལཱ་ཚུ་འབད་ནི་ནང་ཕན་ཐོགས་ཚུགས་ནི་མས། ང་བཅས་ཀྱི་ཧོངས་ལས་དགའ་ཚོར་སྦོམ་ར་ཡོད། So many things that he wants to produce, no? I'm really grateful for him. ཏེ་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བ་ནང་ལུ་སློབ་ཕྲུག་100་ལྷགཔ་ཅིག་ཡོད་ས་ལས་སློབ་ཕྲུག་50་དེ་ཅིག་ཐིམ་ཕུག་དང་གཞན་མི་ལྷག་ལུས་ཚུ་བཀྲ་ཤིས་སྒང་ལུ་ཡོད་མི་དྲག་ཚོགས་ནང་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། Oxford University Press ཟེར་མི་པར་སྐྲུན་ལས་སྡེ་གིས་འབྲུག་ལུ་བོན་ཆོས་དེ་ནང་པའི་ཆོས་ལུགས་དང་གཅིག་ཁར་འབྲེལ་བ་ཡོད་པའི་སྐོར་ལས་ཤེས་ཡོན་གྱི་ཀི་དེབ་ཅིག་པར་སྐྲུན་འབད་དེ་འདུག། ཏེ་ཀི་དེབ་དེ་ཡང་འབྲུག་གི་མི་རྒྱུད་རིག་པའི་མཁས་མཆོག་ཅིག་ཨིན་མི་སྐལ་བཟང་བཀྲ་ཤིས་ཀྱིས་བྲིས་ཡོདཔ་ད་ད་རེས་ཁོ་ར་མཁས་དབང་གི་ཤེས་ཚད་སྦྱང་ཚར་བའི་གི་ཤུལ་མ་འཇར་མ་ནི་གི་གཙུག་ལག་སློབ་སྡེ་ཅིག་ནང་ལུ་ཞིབ་འཚོལ་འབད་བའི་བསྒང་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་ལུ་ཀི་དེབ་དེ་ཡང་ཨོསི་ཊྲེ་ལི་ཡ་གི་རྒྱལ་ཡོངས་གཙུག་ལག་སློབ་སྡེ་ནང་ལུ་མཁས་དབང་གི་ཤེས་ཚད་སྦྱང་མི་སྐབས་ལུ་སློབ་སྦྱོང་གི་ལས་རིམ་ཅིག་སྦེ་བྲིས་ཡི་ཟེར་བཤད་ཅི། ཏེ་ World of Worldly Gods ཟེར་མི་ཀི་དེབ་དེ་ཡང་གཞུང་འབྲེལ་དུ་དུས་ཅི་སིང་ག་པོར་ལུ་སྦེ་སྒོ་འབྱེད་འབད་ནི་ཨིན་མས། རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཤིང་འབྲས་ཀྱི་ལྕངམ་ས་ཡ་1་དང་300,000་ལྷགཔ་ཅིག་བཙུགས་ཚར་མི་དང་བསྟུན་ཤིང་འབྲས་ཀྱི་ལྕངམ་ས་ཡ་1་བཙུགས་ནི་གི་ལས་འགུལ་གོ་རིམ་གཉིས་པ་དེ་གཟའ་མིག་དམར་གྱི་ཚེ་མཇུག་བསྡུ་ནུག། ཏེ་ལས་འགུལ་གོ་རིམ་གཉིས་པའི་གི་སྐབས་ལུ་འོང་འབབ་མང་སུ་སྦེ་བཟོ་ཚུགས་མི་ཤིང་འབྲས་ཀྱི་ལྕངམ་ཚུ་བཙུགས་ཡོདཔ་ཨིན་མས། ཏེ་བདེ་སྲུང་རྒྱལ་ཡོངས་ཞབས་ཏོག་དང་སོ་ནམ་དང་སྒོ་ནོར་ལྷན་ཁག་གིས་མཉམ་འབྲེལ་སྦེ་འགོ་འདྲེན་འཐབ་མི་ལས་འགུལ་དེ་གིས་གྲོང་གསེབ་མི་སྡེ་ཚུའི་གནས་སྟངས་དེ་ཡར་དྲག་བཏང་ཚུགས་པའི་གི་དམིགས་གཏད་བསྐྱེདཔ་ཨིན་མས། ལས་རིམ་གོ་རིམ་གཉིས་པའི་སྐབས་ཨཱ་མོནཌ་དང་པི་ཀན་ནཊ་དེ་ལས་ཌེ་གཱོན་ཕུ་རུཊསི་དང་གོ་ལི་བཟུམ་གྱི་རིན་གོང་ཆེ་བའི་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་ནང་གཙོ་རིམ་བཟུང་ནུག། ཏེ་ལས་འགུལ་འདི་འགོ་འདྲེན་འཐབ་ནི་ནང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཚུ་གིས་སྦྱོང་བརྡར་བྱིན་ཏེ་ཡོད་མི་200་རྩིས་ཏེ་སྡོད་སྲུངཔ་2000་དེ་ཅིག་གིས་རྒྱབ་སྐྱོར་འབད་ནུག། དུས་ཅི་སྤྱི་ཟླ་2་པའི་ནང་སྒོ་འབྱེད་འབད་མི་ལས་འགུལ་འདི་གིས་ཆུ་ཁ་རྫོང་ཁག་ནང་ཤིང་འབྲས་ཀྱི་ལྕངམ་130,000་མ་ལངམ་ཅིག་དང་བསམ་རྩེ་རྫོང་ཁག་ནང་118,000། དེ་ལས་པདྨ་དགའ་ཚལ་རྫོང་ཁག་ནང་150,000་མ་ལངམ་ཅིག་དང་དར་དཀར་ན་རྫོང་ཁག་ནང་800,000་ལྷགཔ་ཅིག་བཙུགས་ཡོདཔ་ཨིན་མས། དེ་བཟུམ་སྦེ་མགར་ས་རྫོང་ཁག་ནང་ཤིང་འབྲས་ཀྱི་ལྕངམ་1,800་ལྷགཔ་ཅིག་དང་ཐིམ་ཕུག་རྫོང་ཁག་ནང་3,800་ལྷགཔ་ཅིག་བཙུགས་མི་འདི་དམའ་ཤོས་ཅིག་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གིས་རིན་གོང་ཆེ་བའི་ཤིང་འབྲས་ཀྱི་ལྕངམ་ཚུ་རྒྱ་སྦོམ་སྦེ་བཙུགས་ནི་གི་དམིགས་གཏད་བསྐྱེད་དོ་ཡོདཔ་ད་ལས་རིམ་འདི་ཉུང་ཤོས་ར་ཤུལ་མའི་ལོ་གསུམ་གྱི་རིང་འགོ་འདྲེན་འཐབ་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གི་ཐུགས་འཆར་ཟེར་རུང་ར་ང་བཅས་ར་གི་དམིགས་གཏད་ཟེར་རུང་ར་འདྲ། ཏེ་མཐའ་མཇུག་ལུ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་ཐོབ་ནི་ཅིག་དང་དེ་ལས་ཏེ་ཁོང་འདི་ཚུ་གི་བཟའ་འཐུང་གི་ནང་ལུ་ཏེ་ཟད་འགྲོ་ལམ་མ་ལམ་ལམ་སྦེ་བཟོ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་ང་བཅས་ར་དམིགས་གཏད་འདི་བཟུམ་བསྐྱེད་དེ་གི་སྦེ་ལས་རིམ་འདི་སྦེ་འགོ་བཙུགསཔ་ཅིག་ཟེར་ཞུ་ནི་ལགས། ས་གི་མཐོ་དམན་དང་ཚད་གཞི་གི་འཁྲིལ་ཏེ་གི་སྦེ་རྣམ་པ་སྣ་ཚོགས་བཀྲམ་སྤེལ་འབད་དེ་གི་སྦེ་ག་ར་ལུ་ད་ཅི་ཞུ་དོ་བཟུམ་སྦེ་གྲུབ་འབྲས་བརྒྱ་ཆ་99.1་གི་གྲུབ་འབྲས་ཐོན་ཏེ་ཡོད་ཟེར་ཞུ་ནི། ལས་འགུལ་གོ་རིམ་གཉིས་པའི་སྐབས་གོ་རིམ་ནང་བཙུགས་མི་ལྕངམ་སྐྱེ་མ་བཏུབ་མི་གི་ཚབ་ཚུ་ཡང་བཙུགས་ནུག། ཏེ་ན་ཧིང་སྡོད་སྲུངཔ་ཚུ་གིས་ཞིབ་འཇུག་ཅིག་འབད་བའི་སྐབས་ལས་འགུལ་གོ་རིམ་དང་པའི་ནང་བཙུགས་མི་ཤིང་འབྲས་ཀྱི་ལྕངམ་བརྒྱ་ཆ་30་དེ་ཅིག་ཤི་ཡོདཔ་ཨིན་མས། བརྒྱ་ཆ་30་དེ་ཅིག་ལེགས་ཤོམ་སྦེ་སྐྱེ་མ་བཏུབ་པས་ཟེར་ཞུ་ནི། ཨིང་སྐད་ནང་འབད་བ་ཅིན་མོར་ཊ་ལི་ཊི་ཟེར་སླབ་མས། ཨ་ནེམ་ཅིག་དེ་ཅིག་ཤི་རྐྱེན་བྱུང་ནུག་ཟེར། དེ་སྦེ་ཤི་རྐྱེན་བྱུང་མི་དེ་གཙོ་བོ་ར་ཏེ་ཨ་ཙི་ཅིག་ལས་སྣ་ཨ་ཙི་ཅིག་སྦོམ་སུ་ཅིག་སྦེ་ལག་ལེན་འཐབ། ཤིང་གཅིག་དང་གཉིས་མེན་པར་ས་ཡ་སྦེ་ལག་ལེན་འཐབ་ད་ལུ་དེ་ལས་མི་ལག་ལེན་འཐབ་མི་གི་མི་ཡང་ལེ་ཤ་ར་འབྲེལ་བ་འཐབ་དགོཔ། དེ་ལས་ང་བཅས་ར་གི་ཤིང་ས་ཡ་གཅིག་ག་ར་ང་བཅས་ནཱ་ལས་ནང་འཁོད་ནང་ལས་ཐོན་མ་ཚུགས་པ་ལས་བརྟེན་ཕྱིའི་རྒྱལ་ཁབ་ཀྱི་ནང་ལས་ལམ་ཐག་རིང་ས་ནང་ལས་ནང་འདྲེན་འབད་འབདཝ་ད་ལུ་གཅིག་ཨ་ནཱ་གི་མེདཔ་བཏང་། ཤིང་འབྲས་ཀྱི་ལྕངམ་ཚུ་གི་རྡོག་མ་ཚུ་ཡང་ལོ་གསུམ་དང་ལྔ་གི་ནང་འཁོད་བཏགས་ཚུགས་པའི་རེ་བ་ཡོདཔ་ལས་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་སྟེ་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ཤིང་ཚུ་གི་སྤྱིར་མཉམ་ལུ་རྡོག་མ་ཚུ་ཉུང་ཤོས་ར་ལོ་15གི་རིང་བཏགས་ནི་མས། གཞུང་གིས་ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་150ལས་ས་ཡ་200ལྷགཔ་ཅིག་བཏང་ཡོདཔ་ད་ལོ་ལྟར་བཞིན་དུ་ར་འོང་འབབ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་700ལྷགཔ་རེ་བཟོ་ཚུགས་པའི་རེ་བ་འདུག། སྤྱིར་བཏང་ལུ་ལོ་གསུམ་དང་ལྔ་གི་ནང་འཁོད་ནང་ལུ་ལྕངམ་ཅིག་རྡོག་མ་བཏགས་འོང་ཟེར་ཞུ་ནི་ལགས། ཤིང་བཙུགས་ཚར་བའི་གི་ནམ་དུས་ལས་ལོ་གསུམ་དང་ལྔ་གི་ནང་འཁོད་ནང་ལུ་ལྕངམ་ཅིག། ཏེ་བོངས་ཚད་ཕོར་འབོར་ཆེ་ཏོག་ཏོ་སྦེ་སྦེ་ཚོང་འབྲེལ་འཐབ་བཏུབ་པའི་གི་འདི་ཧ་ལམ་ལོ་བརྒྱད་དགུ་དེ་ཅིག་ལས་ལྕངམ་ཅིག་ང་བཅས་ར་གི་རྡོག་མ་བཏགས་ཏེ་གི་སྦེ་སྦེ་དེ་ལས་ལྕངམ་ཅིག་ཚོང་འབྲེལ་འཐབ་ཚུགས་ཟེར་ཞུ་ནི། ཨ་ནི་ང་བཅས་ར་གིས་རྩིས་ཕབ་སྦེ་སྦེ་བལྟཝ་ད་ལུ་ཏེ་ཨ་ནི་ས་ཡ་གཅིག་བཙུགས་བཙུགས་པའི་གི་གྲུབ་འབྲས་བཟུམ་ཅིག་སྦེ་སྦེ་འོང་འབབ་ནངས་པ་གནངས་ཚེ་ཤིང་འབྲས་ཐོན་པའི་གི་ནམ་དུས་ལུ་ཏེ་སྤྱིར་བསྡོམས་ཡོངས་བསྡོམས་ཀྱི་ཏེ་ཐེར་འབུམ་གཉིས་དང་ཚེག་བདུན་དེ་ཅིག་གི་ཐོན་ནི་གི་ཨིན་མས་པ་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་གིས་ཞིང་ལཱ་འབད་མི་སྟོང་ཕྲག་40ལྷགཔ་ཅིག་གིས་མ་དོ་བར་སློབ་གྲྭ་དང་གཞུང་གི་ལས་སྡེ་དེ་ལས་གྲྭ་ཚང་དང་སྒེར་གྱི་ལས་སྡེ་ཚུ་ལུ་ཡང་ཕན་ཐོགས་ནི་ཨིན་མས། ཏེ་ན་ཧིང་སྤྱི་ཟླ་གསུམ་པའི་ནང་སྒོ་འབྱེད་འབད་མི་ལས་འགུལ་གོ་རིམ་དང་པའི་སྐབས་ཟླཝ་ཕྱེད་དང་གསུམ་གྱི་ནང་འཁོད་རྒྱལ་ཁབ་ནང་འཁོད་ལུ་ཤིང་འབྲས་ཀྱི་རིགས་མ་འདྲཝ་22བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་ཆརཔ་རྐྱབ་ནི་འགོ་བཙུགས་མི་དང་བསྟུན་ཏེ་པདྨ་དགའ་ཚལ་ཡང་མ་ལ་ཤིང་གི་མི་སེར་ཚུ་ཚ་གྱང་ལངས་ཏེ་འདུག། ཏེ་དེ་ཡང་གཡུས་ཚན་འདི་ནང་གི་སོ་ནམ་ཞིང་ལམ་འདི་ས་རུད་ཆེ་ས་གི་ས་གོ་ནང་བསལ་ཏེ་ཡོདཔ་ལས་གནམ་བྱཱར་འཕྲལ་འཕྲལ་སྦེ་ར་བསུབ་སྟེ་ཡོད་མི་ལུ་བརྟེན་ཏེ་ཨིན་མས། མ་གཞི་ཁོང་གི་ཁ་ཐུག་ལས་ས་རུད་བཀག་ནི་གི་ཐབས་ལམ་ཚུ་བཏོན་དགོ་པའི་གི་ཞུ་བ་འབད་དེ་ལོ་ལེ་ཤ་ཡར་སོང་རུང་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མེདཔ་ཨིན་མས། མ་གཞི་ཞིང་ལམ་འདི་སྤྱི་ལོ་2021ལུ་ས་གོ་སོ་སོ་ཅིག་ནང་ལས་བསལ་ཡོད་རུང་གནས་སྟངས་འདི་ཧེ་མ་བཟུམ་སྦེ་ར་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ས་རུད་ཅིག་ཆད་ཡོདཔ་ལས་ཁྱིམ་གུང་པ་བདུན་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་གནས་སྟངས་འདི་ལོ་ཨ་རྟག་ར་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་ལས་འཕྲལ་མགྱོགས་ར་ཐབས་ལམ་ཚུ་བཏོན་དགོ་པའི་ཞུ་བ་འབད་དེ་ར་ཡོད་ཟེར་བཤད་ཅི། ས་རུད་ཆིབ་ཆིབ་ས་ར་ལོ་ལེ་ཤ་སོང་ཡི། ས་རུད་བཀག་ནི་གི་ཐབས་ལམ་ཚུ་མགྱོགས་སུ་ཅིག་སྦེ་བཏོན་བཏོནམ་འབད་བ་ཅིན་ལེགས་ཤོམ་འགྱོ་འགྱོཝ་འོང་། ད་རེས་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་མ་ཚད་གནོད་སྐྱོན་ཡང་རྐྱབ་ཚར་ཡི། ཨ་ནི་ཆུ་རྐྱལ་མ་རྐྱབ་པ་ཅིན་དེ་ལས་ཡར་ལས་སྨོ་ལགས། ཡར་གྱི་གཡུས་ཚན་ཆུང་ཀུ་ཅིག་འདུག་པ་ལགས། ཡོདཔ་ཅིག་གུང་པ་བརྒྱད་དེ་ཅིག་ཡོད། ཏེ་ཨ་ནི་གི་ཆུ་རྐྱལ་འདི་མར་ད་དྲག་ཆེ་བ་ཅིན་དེ་ལས་གནམ་མེད་ས་མེད་ལཱ་ཁག་ཡོད། གྲོང་གསེབ་ཅིག་ར་ཨི་ཁ་ལུ་ཏེ་མི་རྒན་ཤོས་ཙང་ཙང་ཨིན་ལགས། ད་ཨ་ནི་ཚུ་ཏེ་ནཝ་ཚཝ་འབདཝ་ད་ལུ་མེ་ཟླཝ་གཅིག་ལུ་ཚར་གསུམ་གསུམ་ཅིག་རྐྱབ་པ་ཏེ་ཕར་བཞི་བཅུ་འབད་བ་འབག་མི་ཡོད་པ་ལགས། ལམ་འདི་མ་པ་རྐང་ར་མེདཔ་སྦེ་འབག་ཡར་སོ་ཡི་པ་ལགས། ཨ་ནི་འབདཝ་ད་ལུ་འདི་ལུ་རྩིགཔ་རྐྱབ་སྟེ་གནང་ནི་ན་ཏེ་ག་དེམ་ཅིག་སྦེ་རྩིགཔ་རྐྱབ་མ་ཚུགས་པ་ཅིན་ཐབས་ཤེས་གནས་སྐབས་ག་རི་ཐལཝ་ཅིག་ག་དེ་སྦེ་སེལ་ཚུགས་ག་ཟེར་ཏེ་ཚ་གྱང་འདི་ཨ་ནི་སྦེ་འབག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། མ་གཞི་གནད་དོན་འདི་གི་སྐོར་ལས་རྒེད་འོག་བདག་སྐྱོང་གིས་ཧ་གོ་སྟེ་ཡོད་རུང་རྩིགཔ་རྐྱབ་ནི་གི་དོན་ལུ་འགྲོ་སོང་སྦོམ་སྦེ་བཏང་དགོ་ནི་ཨིནམ་ལས་ཐབས་ལམ་ཚུ་བཏོན་མ་ཚུགས་པར་ཡོདཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་གཞན་མི་ཐབས་ལམ་ཚུ་བཏོན་པའི་བསྒང་ར་འདུག། འདི་ནང་ལུ་མ་པ་ལས་ར་ཝཱལ་རྐྱབ་མ་ཚུགས་པའི་གི་ས་གོ་འབད་ནི་འདི་གིས་ཏེ་ང་བཅས་ཀྱིས་ད་ཁས་ལེན་འབད་མི་ཚུགས་པས་ཟེར་ཞུ་ནི། ཨིན་རུང་ར་ཅིག་སོ་སོ་ཅིག་ཚུད་སྦེ་སྦེ་ང་བཅས་ཀྱིས་ད་མི་སེར་ལུ་ད་གཅིག་ཁར་བསྟུན་གྲོས་འབད་དེ་ལས་ང་བཅས་མཁས་མཆོག་འདི་ཚུ་བསྟུན་གྲོས་འབད་སྦེ་ཐབས་ཤེས་སོ་སོ་ཅིག་བཏོན་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་ས་རུད་ཆད་མི་དེ་གིས་སྒེར་གྱི་ས་ཆ་དང་ཚལ་ལུ་ཤིང་གི་ལྡུམ་ར་ཚུ་མེདཔ་བཏང་སྟེ་འདུག། སོ་ནམ་ཞིང་ལམ་དེ་ཡང་སྤྱི་ལོ་2017ལུ་བསལ་ཡོདཔ་ཨིན་མས། ཏེ་ཉེན་སྲུང་གི་ཐབས་ལམ་ཚུ་བཏོན་པ་ཅིན་ས་གོ་དེ་ནང་ཁྱིམ་གུང་པ་15ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2018ལུ་གསོ་བའི་ལྷན་ཁག་གིས་མི་ཚུ་གི་གཟུགས་ཁམས་ཚུ་འཕྲོད་བསྟེན་དང་ལྡནམ་སྦེ་བཞག་ནི་གི་དོན་ལུ་འཛམ་གླིང་གསོ་བའི་ཚོགས་པ་ལས་རྒྱབ་སྐྱོར་ལེན་ཏེ་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ལུས་སྦྱོང་འབད་ས་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། ཨིན་རུང་མཐུན་རྐྱེན་ཚུ་བཙུགས་ཏེ་ལོ་ལྔ་དེ་ཅིག་གི་རྒྱབ་ལས་བདག་འཛིན་འབད་མི་མེད་པའི་ཁར་མང་ཤོས་ཅིག་ར་མེདཔ་ཐལ་ཏེ་ཡོདཔ་ལས་ཉམས་བཅོས་འབད་དགོཔ་ཐོན་ཏེ་འདུག། ཏེ་དེ་བཟུམ་གྱི་སྟབས་མ་བདེཝ་དེ་གཞལམ་སྒང་ཁྲོམ་ཁ་ལུ་ཡང་བྱུང་སྟེ་ཡོདཔ་ཨིན་མས། ལུས་སྦྱོང་འབད་ནི་གི་མཐུན་རྐྱེན་གྱི་ཡན་ལག་ཅ་ཆས་ལ་ལུ་ཅིག་ཆག་འགྱོ་མི་དང་ལ་ལུ་ཅིག་ཐོན་འགྱོ་སྟེ་ཡོདཔ་ཨིན་མས། དེ་བཟུམ་སྦེ་མཐུན་རྐྱེན་ལ་ལུ་ཅིག་རྩ་ཆག་སྟེ་ཡོད་པའི་ཁར་མཐུན་རྐྱེན་དེ་ཚུ་གི་ཅ་ལ་ལ་ལུ་ཅིག་བཏོན་བཀོ་སྟེ་ཡོདཔ་ལས་གཡོག་བཀོལ་མ་བཏུབ་སྦེ་འདུག། འདི་ལུ་ས་གནས་ཀྱི་མི་ཚུ་གིས་མཐུན་རྐྱེན་འདི་ཚུ་བཙུགས་ཚར་བའི་ཤུལ་ད་ལྟོ་ཚུན་ཚར་གཅིག་ཡང་ཉམས་བཅོས་འབད་འབདཝ་མེད་ཟེར་བཤད་ཅི། འཛུལ་ཞུགས་འབད་མི་འདི་ཁོང་མེདཔ་འགྱོ། ཨ་ནི་ཨ་ཙི་རེ་ཨ་ནི་ཉམས་བཅོས་ཤོར་མི་འདི་ཚུ་ཏེ་བཅོ་ཁ་རྐྱབ་སྦེ་བཞག་ནི་ཏེ་ལགས། ཏེ་ཨ་ནི་སྦེ་ག་མནོ་ས་སྤུངས་བཞག། དེ་ལས་ཡུདཔ་ཅིག་ལས་མར་ལས་རོ་ཡང་བརྒྱང་ད་མི་ཅིག་ཡང་མི་འོང་ལགས། ཏེ་ཨ་ནི་འདི་ཚུ་ཏེ་གཞན་འདི་བ་རྫོང་ཁག་གིས་སྦེ་ཏེ་ད་ཐབས་བཀོདཔ་ཅིག་ཨིན་ལགས། ཨ་ནི་འདི་ཚུ་འདི་མཐོང་ནི་འདི་དོན་ཐིབ་ཡོད་ད་བདག་འཛིན་འཐབ་མི་ཅིག་ཡང་མིན་འདུག་ལགས། ག་ར་ལྕགས་འགྱོ་ཀྲུམ་འགྱོ་དེ་ལས་ཚལ་མ་ནང་ན་ལས་ཕར་ག་ར་ཨ་ནི་སྤུབ་ས་ནུག་ལགས། ཨ་ནི་འབདཝ་ད་ད་བདག་འཛིན་འཐབ་ནི་འགན་ཁུར་འདི་ད་ང་ར་བསམ་འཆར་ཨིན་ལགས། མ་པ་ག་ལུ་ཕོགཔ་ཨིན་ན་ང་གིས་མ་ཤེས་ཟེར་ཞུ་ནི་ལགས། ང་གིས་མནོ་དོ་འབད་བ་ཅིན་ད་གཞུང་གིས་མ་གནངམ་མེན་པས་ལགས། གཞུང་ག་ཅི་ནི་འབད་རུང་གནང་ནི་འདི་གནང་ནུག་ལགས། མ་དངུལ་ད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འགྱོ་འབདཝ་ད་ད་རྫོང་ཁག་ལུ་རྩིས་སྤྲོད་འབདཝ་ད་ད་རྫོང་ཁག་ལུ་ཕོགཔ་ཨིན་ན་ང་བཅས་མི་སེར་ལུ་ཕོགཔ་ཨིན་ན་ག་ལུ་ཕོགཔ་ཨིན་ན་ང་གིས་ཞུ་མི་ཤེས་པས་ཞུ་ནི་ལགས། དེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ལུས་སྦྱོང་གི་ཅ་ཆས་ཚུ་ལོག་བཅོ་ཁ་རྐྱབ་ནི་དང་ཉམས་བཅོས་འབད་དགོཔ་ཡོད་མི་ཚུ་རྫོང་ཁག་དང་ཁྲོམ་སྡེ་ཚུ་ལུ་རྩིས་སྤྲོད་དེ་ཡོདཔ་སྦེ་ཨིན་མས། ཨིན་རུང་རྫོང་ཁག་གསོ་བའི་འགོ་དཔོན་གྱིས་སླབ་མི་ནང་མཐུན་རྐྱེན་འདི་ཚུ་བཅོ་ཁ་རྐྱབ་མི་དང་ཉམས་བཅོས་འབད་ནི་གི་དོན་ལས་མ་དངུལ་ཚུ་བགོ་བཀྲམ་འབད་དེ་མེད་རུང་ཁོང་གི་ཧོངས་ལས་ས་གནས་ནང་ལས་ཐོབ་མི་ཅ་ཆས་ཚུ་ལག་ལེན་འཐབ་སྟེ་བཅོ་ཁ་རྐྱབ་འོང་ཟེར་བཤད་ཅི། ད་རུང་ཁོང་གི་ཧོངས་ལས་མི་མང་ལུ་མཐུན་རྐྱེན་ཚུ་བདག་འཛིན་འཐབ་དགོ་པའི་སྐོར་ལས་གོ་བརྡ་སྤེལ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་ལྷོ་དང་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་ཧ་ལམ་ཅིག་རྐྱབ་ནི་བཟུམ་ཅིག་ཡོད་རུང་ཏེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་6་པའི་ཚེས་17་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་རྟེན་འབྲེལ་འབད་ནི་གོང་མའི་གི་ཞབས་ས་ལུ་བཅར་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་18་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་དུག་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་། དེ་ལས་ཕྱི་རུ་ཆུ་ཚོད་3་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་སྐྱིད་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་བྱོན་མི་གློག་ཐག་ཀེ་བི་33བཟོ་སྐྲུན་འབད་མི་དེ་སྤྱི་ཟླ་8་པའི་སྤྱི་ཚེས་4་ལས་གློག་ནི་བླུག་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུག་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29་ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019་སྤྱི་ཟླ་12་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22་ལས་60་གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761་དང་ཡང་ན་17520452་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་འཕེལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་ཡོད་པའི་ལབ་རྩ་བརྒྱུད་དེ་ཕོ་འཕེལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། མའུནཊ་ཊེན་ཨི་ཀོསི་གིས་འགོ་འདྲེན་འཐབ་མི་འབྲུག་ཡུལ་ལི་ཊེ་རེ་ཅར་ཕེསི་ཊི་བཱལ་2023་ཤོག་ཐེངས་12་པ་དེ་བརྗོད་དོན་Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་རིག་པ་ཀུན་བཟང་ཆོས་སྒྲོན་རོ་ཌར་དང་ཕ་རེནཆ་ ཨི་ལུ་སི་ཊེ་ཊར་བེན་ཇ་མིན་ནི་ཕ་ལའུ། ནེ་པ་ལི་བི་ལི་ཡོ་ནར་རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་གྲལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་བརྒྱད་པའི་སྤྱི་ཚེས་4ལས་6ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་འདི་སྤྱི་ཟླ་བརྒྱད་པའི་སྤྱི་ཚེས་3དང་4་ཟླཝ་དྲུག་པའི་ཚེས་17དང་18ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་9དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་མཁན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176750838དང་7774591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་སྒོ་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་འབྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། འབྲུག་རྒྱལ་ཁབ་འདི་འཛམ་གླིང་ནང་དཀོན་པའི་འདབ་ཆགས་བྱ་ཡི་རིགས་དང་རི་དྭགས་སེམས་ཅན་ཚུ་ཉམས་དགའ་བའི་ཐོག་ལས་འཁྱམས་སྡོད་སའི་ས་གོ་ཅིག་ཨིན། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ འབྲུག་རྒྱལ་ཁབ་འདི་བྱའི་རིགས་དང་རི་དྭགས་སེམས་ཅན་གྱི་གྱངས་ཁ་མཐོ་ཤོས་ཡོད་པའི་རྒྱལ་ཁབ་ཅིག་ཨིན། དེ་ཡང་རང་བཞིན་གནས་སྟངས་ཚུ་མ་བཏུབ་བཏུབ་སྦེ་བདག་འཛིན་དང་འཛིན་སྐྱོང་འབད་མི་ལས་བརྟེན་ཏེ་ཨིན་མས། ཨིན་རུང་རྒྱལ་ཁབ་ནང་རི་དྭགས་སེམས་ཅན་དང་འདབ་ཆགས་བྱའི་རིགས་ལ་ལུ་རབས་ཆད་ནི་གི་གྱལ་ཁར་ཚུད་དེ་ཡོདཔ་ལས་དུས་ཚོད་ཨ་ནེམ་ཅིག་ལས་ར་མི་སེར་ཚུ་ལུ་གོ་བ་བརྡ་སྤྲོད་འབད་དགོཔ་ཁག་ཆེཝ་ལས་ད་རིས་ཨིན་པ་ཅིན་བྱ་སྒོ་ཟེར་མི་གི་སྐོར་ལས་ཞུ་ནི། ཨ་ནི་འདི་བྱ་སྒོ་ཟེར་མི་བྱའི་རིགས་ཅིག་ཨིནམ་ད་འབྲུག་མི་མང་ཤོས་ཅིག་གིས་ར་བྱ་འདི་གི་སྐོར་ལས་ར་ཁུངས་ཚུ་ལེགས་ཤོམ་སྦེ་མ་ཤེས་པར་ཡོདཔ་ཨིན། བྱ་སྒོ་ཟེར་མི་གི་བྱ་འདི་བཟོ་རྣམ་ག་ཅི་དེ་འཇའ་ཆི་ཆི་སྦེ་འདུག། བྱ་སྒོ་ཟེར་མི་འདི་རུ་ཏེ་མཆུ་ཏོ་རིངམ་སྦེ་ཏེ་མཇུག་མ་གནགཔོ་དེ་ལས་ཨ་ནི་ཁོ་གི་ཨ་ནི་གཤོག་པ་འདི་ཚུ་ཏེ་སེརཔོ་ཨིན་ནི་གི་འཇའ་ཆི་ཆི་མཐོང་སྟེ་གིས་ང་བཅས་ཀྱིས་ཁོང་ལུ་ད་རྩིས་ཁུངས་འདི་ད་བྱ་ལེགས་ཤོམ་ཨིན་པས་ཟེར་དེ་སྦེ་རྩིས་ཁུངས་རྩིས་བཀལ་དོ་ཞུ་ནི་ལགས། འཛམ་གླིང་རྒྱལ་ཁབ་གཞན་ཚུ་ནང་བྱ་སྒོའི་རིགས་མ་འདྲཝ་ལེ་ཤ་ཅིག་ར་ཡོདཔ་ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་བྱ་སྒོ་ཧམ་པ་བཞི་ཙམ་ཅིག་ཡོདཔ་ཨིན། ཨ་ནི་འདི་བྱ་སྒོ་གི་རིགས་ལས་གི་རེཊ་ཧོརན་བིལ་ཟེར་མི་འདི་ཨིན། ང་བཅས་ཀྱི་འབྲུག་རྒྱལ་ཁབ་ནང་ཡོདཔ་ཅིག་བྱ་གི་རིགས་ཀྱི་འབད་བ་ཅིན་ཡོདཔ་ཅིག་600ལྷག་ཙམ་ཅིག་འདུག། ཨ་ནི་ནང་དོན་ནི་ནང་ལས་ང་བཅས་ཀྱི་བྱ་སྦོམ་ཤོས་འདི་ཡོདཔ་ཅིག་ང་བཅས་ཀྱི་ཏེ་དག་པ་ཅིག་ཡོད་པས། དཔེ་འབད་བ་ཅིན་ཁྲུང་ཁྲུང་དཀརཔོ་མཆུ་སྒྲོ་པོ་དཀརཔོ། དེ་ལས་ཏེ་ཕྱག་གི་འདི་ཚུ་ནང་ལས་ཏེ་ཨ་ནི་ང་བཅས་ད་ལྟོ་ད་ཨ་ནི་བྱ་སྒོ་འདི་ཏེ་གནམ་མེད་ས་མེད་ཡིད་ཆེས་ཏོག་ཆེ་ཏོག་ཏོ་རོགས་ཀྱིས་བལྟ་རུང་ཏེ་ཁོང་ང་བཅས་འབད་བ་ཅིན་ཕོ་དང་མོ་གཅིག་ཁར་འགྱོ་སྦེ་ཏེ་དམ་རྫས་བསག་མི་བཟུམ་ཅིག་གི་གནམ་མེད་ས་མེད་ཀྱི་ཐ་དམ་རྫས་བསྐྱེད་དོ་བཟུམ་ཅིག་མས། ཏེ་བྱ་སྒོ་གི་རིགས་ཚུ་ལས་གཟུགས་སྦོམ་ཤོས་ཅིག་དང་བཟོ་རྣམ་ལས་ར་དཔྱད་ལྟ་རུང་གཟི་བརྗིད་ཆེ་ཏོག་ཏོ་སྦེ་མཐོངམ་ཨིན། ད་བྱ་སྒོ་ཟེར་མི་འདི་རོགས་རྫོང་ཁ་ལས་བྱ་སྒོ་ཟེར་སླབ་མས་ལགས། ད་ང་བཅས་ཁེངས་ཁ་ནང་ལས་འབད་བ་ཅིན་རོང་ལ་ཟེར་སླབ་ཨིན་ལགས། ད་རོང་ལ་ཟེར་སླབ་དགོ་མི་ཁུངས་འདི་ད་ཁོ་སྐད་རྐྱབ་ད་ལུ་རོང་རོང་ཟེར་རྐྱབ་ཨིན་ལགས། ཨ་ནི་འབད་ནི་ང་བཅས་རོང་ལ་ཟེར་སླབ་མི་འདི་འདི་ཨིན་ཟེར་ཞུ་ནི་ལགས། བྱ་འདི་གི་བཟོ་རྣམ་ལེགས་ཤོམ་ཡོད་པ་གིས་མ་ཚད་པར་ཕོ་དང་མོ་གི་བར་ན་ཐ་དམ་ཚིག་ལེགས་ཤོམ་སྦེ་བཞག་ཚུགས་པའི་བྱའི་རིགས་ཅིག་ཨིན། བྱ་འདི་ཐ་ན་སྒོང་རྡོག་འབུད་ནི་དང་བྱི་ཅུང་བཏོན་ནི་ལས་འགོ་བཙུགས་ཧ་ལས་སི་སི་སྦེ་མཐོང་ཅི། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་བྱ་སྒོ་འདི་རང་བཞིན་གནས་སྟངས་ལུ་ཁག་ཆེ་ཤོས་ཅིག་ཨིནམ་ང་བཅས་མི་སེར་ཚུ་གིས་མ་ཤེས་པར་འདུག། བྱ་འདི་གི་སྐོར་ལས་ད་ལྟོ་ཚུན་ཚོད་ཀྱི་རིང་ལུ་པར་བཏབ་སྟེ་ཞིབ་འཚོལ་གྱི་ཐོག་ལས་ལས་རིམ་འདྲཝ་ག་གིས་ཡང་བཟོ་བཟོཝ་མེདཔ་ལས་ད་རེས་འབད་བ་ཅིན་བྱ་འདི་གི་སྐོར་ལས་ལེགས་ཤོམ་སྦེ་ར་མཁྱེན་ཚུགས་ཟེར་ཞུ་ནི། འབྲུག་རྒྱལ་ཁབ་ནང་ཨིན་པ་ཅིན་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་དང་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ག་ནང་བྱ་སྒོའི་རིགས་ཞིབ་ཆ་ར་མཐོང་ཚུགསཔ་ཨིན། ཏེ་གླིང་ག་འདི་གི་སའི་ཆགས་ཚུལ་ཡང་རྒྱ་མཚོ་གི་མཐའ་མ་ལས་འགོ་བཙུགས་ས་ཁ་མཐོ་ས་བསྐལ་པའི་ཁཝ་ཆགས་པའི་གངས་ཅན་ཇོ་བོ་དུར་ཤིང་ཟེར་ཡོངས་གྲགས་ལུ་བེ་ལེཀ་མའུན་ཊེན་ཚུན་ཚོད་ར་སེམས་ཅན་ཆགས་སའི་ས་ཁོངས་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གྱངས་ཁ་མཐོ་ཤོས་ཅིག་ཡོད་པའི་གླིང་ག་ཅིག་ཨིན། དེ་ལས་རྒྱལ་འཛིན་མ་ནཱས་རྒྱལ་ཡོངས་གླིང་ག་འདི་ཡང་རྒྱ་གར་ཨ་སམ་གྱི་ས་མཚམས་དང་མཐུད་དེ་ཡོདཔ་ལས་རི་དྭགས་སེམས་ཅན་དང་བྱའི་རིགས་ཚུ་འཆམ་སྡོད་སའི་ས་ཁོངས་དགའ་ཤོས་ཅིག་ཨིན། བྱ་སྒོ་ཚུ་འཆམ་ས་ཡང་ས་གནས་གུ་ཡངས་དྲགས་སྦེ་དགོཔ་ཨིན་མས། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་བྱ་སྒོ་གི་རིགས་ལ་ལུ་གྱངས་ཁ་ཉུང་སུ་ཅིག་ལས་བརྒལ་མེདཔ་ལས་གནམ་མེད་ས་མེད་བདག་འཛིན་འཐབ་དགོ་པའི་གི་གནས་སྟངས་ཅིག་ལུ་ཐུག་སྟེ་ཡོད་པའི་ལོ་རྒྱུས་འདུག། ནགས་ཚལ་འགོ་དཔོན་ཚུ་གིས་བྱ་འདི་ཚུ་གི་སྐོར་ལས་ལྟ་རྟོག་འབད་དེ་འཕྲལ་འཕྲལ་ར་ཚལ་མ་སྐོར་ར་རྐྱབ་སྟེ་ལྟ་དོ་ཡོདཔ་ཨིན། ད་གནམ་སོ་ཁ་ཤརཝ་ལས་བྱ་འདི་ཚུ་སྒོང་རྡོག་འབུད་ནི་གི་དུས་ཚོད་རནམ་ཨིན། ཏེ་བྱ་སྒོ་ཚུ་ལུ་ཨིན་པ་ཅིན་ཕོ་དང་མོ་གི་བར་ན་ལུས་ཀྱི་རྣམ་འགྱུར་ལས་འགོ་བཙུགས་བརྡ་ལན་ཚུ་མ་འདྲཝ་ཅིག་ར་འབད་ས་མཐོང་མི་འདི་སྒོང་རྡོག་འབུད་ནི་གི་བརྡ་མཚོན་ཅིག་ཨིན་མས། བྱ་སྒོའི་སྐད་འདི་ཐག་རིང་ས་ལས་ར་གོ་དོ་ཡོདཔ་ལས་ཕོ་དང་མོ་ཚུ་གི་བར་ན་ཉེན་བརྡ་ཚུ་ཡང་སྐད་རྐྱབ་སྟེ་སྦེ་བརྡ་ལན་འབད་ཚུགས་དོ་ཡོདཔ་ཨིན་མས། བྱ་འདི་ཚུ་རི་དྭགས་སྲུང་སྐྱོབ་ཀྱི་བཅའ་ཁྲིམས་དང་འཁྲིལཝ་ད་ཉམས་མ་བཅུག་པར་བདག་འཛིན་འཐབ་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་སྦེ་ར་བརྩི་སྟེ་འདུག། ནགས་ཚལ་ལས་ཁུངས་ཀྱི་ཁ་ཐུག་ལས་བྱ་འདི་གི་སྐོར་ལས་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་དང་བྱ་འདི་གི་སྐོར་ལས་ཞིབ་འཚོལ་གྱི་ལཱ་ལེ་ཤ་ཅིག་ར་འབད་ནི་འགོ་བཙུགས་ཏེ་ཡོད་པའི་ལོ་རྒྱུས་འདུག། ད་རིས་ང་བཅས་ཚུ་བྱ་སྒོ་གི་ཚང་བཅའ་ས་ཅིག་བལྟ་ནི་གི་དོན་ལས་ཚལ་མ་སྐོར་ར་རྐྱབ་པའི་བསྒང་ཨིན། བྱ་སྒོ་སྒོང་རྡོག་འབུད་ས་འདི་ང་བཅས་མང་ཤོས་ཅིག་གིས་ར་མཐོང་མ་མྱོང་། ང་བཅས་ཚུ་ཚལ་མ་ནང་ཉིནམ་ལེ་ཤ་ཅིག་བཤལ་བལྟ་བའི་མཐའ་མ་ད་རིས་འབད་བ་ཅིན་བྱ་སྒོ་ཕོ་མོ་གཉིས་ཀྱི་ཚང་བཅའ་ས་ཅིག་མཐོང་ཅི། བྱ་སྒོ་ཚུ་གིས་སྒོང་རྡོག་འབུད་དེ་བྱི་ཅུང་བཏོན་པའི་སྒང་ལས་ཕོ་དང་མོ་གཉིས་ཆ་ར་ལུ་དཀའ་ངལ་སྦོམ་སྦེ་ར་བྱུང་མི་གི་ལོ་རྒྱུས་འདུག། ཁོ་ཚང་ནང་འཛུལ་བའི་སྒང་ལས་ཡོདཔ་ཅིག་ད་ནང་ན་འཛུལ་ཅིག་ཏེ་མ་མོ་འདི་ནང་ན་འཛུལ་བའི་སྒང་ལས་ཕྱི་ཁ་ལས་ཏེ་ཁོང་གིས་ཏེ་སྒོ་བསྡམས་སྦེ་བཞག་དོ་བཟུམ་ཅིག་སྦེ་ཨ་ནི་ད་བསྡམ་དགོ་པའི་གནད་དོན་འདི་ཡང་ཏེ་འབད་བ་ཅིན་ཕྱི་ཁ་ལས་རོགས་ཀྱི་སེམས་ཅན་འདི་ཚུ་གི་ཏེ་ཉེན་སྲུང་གི་དོན་ལས་ཏེ་བསྡམས་བཞག་དོ་ཡོདཔ་མས། ཏེ་ང་བཅས་བལྟ་བ་ཅིན་ཏེ་ད་ཕོ་འདི་ལྟོ་བྱིན་སྒང་ལས་ཏེ་དོ་རུང་ལོག་སྟེ་ད་ལོག་པ་ལྟོ་འཚོལ་བར་འགྱོཝ་མས། ཨ་ནི་སྦེ་མཐོང་སྣང་འདི་བལྟཝ་ད་ལུ་ང་བཅས་ཏེ་སེམས་མ་འདྲཝ་ཅིག་ར་ཤརཝ་མས། ཏེ་ཁོང་ལུ་ཏེ་དམ་ཚིག་ཅན་གྱི་ང་བཅས་ཀྱི་ཕོ་དང་མོ་བཟུམ་ཅིག་སྦེ་དྭངས་གསལ་གསང་བའི་སྒོ་ལས་ར་འདི་དེ་སྦེ་མཐོང་སྣང་མཐོངམ་མས་ཟེར་ཞུ་ནི། ཏེ་ཕམ་ཚུ་གིས་སླབ་དོ་བཟུམ་འབད་བ་ཅིན་བྱ་སྒོ་གི་སྒོང་རྡོག་འདི་ཤིང་གི་དོང་ནང་འབུད་འོང་ཟེར་སླབ་མི་འདི་ང་བཅས་ཚུ་གིས་དངོས་སུ་སྦེ་ར་བལྟ་ནི་གི་གོ་སྐབས་ཐོབ་ཅི། གི་རེཊ་ཧོརན་བིལ་ཟེར་མི་འདི་བྱ་སྒོ་ཚུ་གི་གྲས་ལས་གཟུགས་སྦོམ་ཤོས་ཅིག་ཨིནམ་ད་ཕོ་དང་མོ་གཉིས་ཧ་ལམ་ཅོག་འཐདཔ་སྦེ་མཐོང་དོ་ཡོདཔ་ལས་ངོས་འཛིན་འབད་ནི་ལུ་ལཱ་ཁག་འདུག། ཏེ་གཟུགས་ཀྱི་ལྗིད་ཚད་འབད་བ་ཅིན་ཀེ་ཇི་4དེ་རེ་ཐོན་དོ་ཡོདཔ་ཨིན་མས། དེ་ལས་རུ་ཕརསི་ནེཀཌ་ཧོརན་བིལ་ཟེར་མི་ལུ་འབད་བ་ཅིན་ཕོ་དང་མོ་གཉིས་ངོ་ཕྱེ་ནི་ལུ་དཀའ་ངལ་མིན་འདུག། བྱ་སྒོ་འདི་གི་རིགས་འབད་བ་ཅིན་འཛམ་གླིང་ནང་ལས་རབས་ཆད་ནི་ཉེན་ཁ་ཡོད་པའི་གྲལ་ཁར་ཚུད་དེ་ཡོད་པའི་བྱའི་རིགས་ཅིག་ཨིན། ཕོ་འབད་བ་ཅིན་ཨོལ་ཀོ་འོག་ལས་སྤུ་གིས་ཚོས་གཞི་སེརཔོ་སྦེ་ཡོདཔ་ད་མོ་འབད་བ་ཅིན་གནགཔོ་ཙམ་ཅིག་སྦེ་ཡོདཔ་ཨིན། སྤྱིར་བཏང་ལུ་བྱ་སྒོ་འདི་ཚུ་གི་ལོ་ཚད་འབད་བ་ཅིན་ལོ་8དང་9དེ་ཅིག་སྡོད་པའི་ལོ་རྒྱུས་ཡོདཔ་ཨིན་རུང་འདི་གི་སྐོར་ལས་ཏན་ཏན་སྦེ་ཞིབ་འཚོལ་འབད་དེ་མིན་འདུག། ཏེ་རུ་ཕརསི་ནེཀཌ་ཧོརན་བིལ་ཨིན་པ་ཅིན་མཆུ་ཏོ་གུ་ཨ་རིས་བཟུམ་མའི་རྒྱས་ཅིག་ཐོན་ཏེ་ཡོདཔ་ལས་ལོ་རེ་རེ་ལུ་ཨ་ནི་རྒྱས་རེ་རེ་ཐོན་དོ་ཡོདཔ་ཨིན། ཨ་ནི་བྱ་སྒོ་ཨིན་པ་ཅིན་ལོ་7དེ་ཅིག་ལང་སོཔ་ཨིནམ་ལས་ལོ་ན་རྒས་པའི་གྲལ་ཁར་ཚུད་ནི་ཨིན་མས། བྱ་སྒོ་གཞན་དང་ཕྱདཔ་ད་ཨ་ནི་རུ་ཕརསི་ནེཀཌ་ཧོརན་བིལ་ཟེར་མི་འདི་མི་མཐོངམ་ཅིག་འགྱོ་འགྱོ་དགོ་མི་ཅིག་དང་སྡོད་ས་ཡང་ནགས་ཚལ་སྦོམ་ནང་སྡོད་དགོ་པའི་བྱ་ཅིག་ཨིན་མས། ད་ཨིང་སྐད་ནང་འབད་བ་ཅིན་འདི་second cavity nesters སླབ་མས། ཨ་ནི་གི་འདི་ཁོང་ར་གིས་ཁོང་ར་གི་རང་བཞིན་གྱིས་བཟོ་མ་ཚུགས་པར་ཏེ་རོགས་ཀྱིས་གཞན་གྱིས་བཟོ་ས་གི་ དཔེ་འབད་བ་ཅིན་ང་བཅས་སྦྱ་ཡི་སོ་སོ་གི་ཚང་བཟོ་ས་དོང་ར་རང་བཞིན་གྱི་ཤིང་ཏེ་དོང་ཡོད་མི་ལས་ཕར་ཏེ་དེ་སྦེ་བཟོ་མས། ཏེ་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་ད་མང་ཤོས་ར་ང་བཅས་ཀྱིས་ཨ་ནི་ཏེ་ཤིང་རུལ་རུལ་དང་སྐམ་ནང་ཏེ་མ་པ་ར་བཟོ་ས་མ་མཐོང་། ཏེ་མང་ཤོས་ར་ང་བཅས་ཀྱིས་ཤིང་རློནམ་གྱི་རང་བཞིན་ཡོད་པའི་དང་སོ་སོ་གིས་བཟོ་བཟོ་གི་ཏེ་ཤིང་དོང་ནང་ལས་ཕར་ཏེ་བཟོ་སྟེ་འདུག། བྱ་སྒོ་འདི་གིས་སྒོང་རྡོག་བུད་པའི་སྒང་ཁོང་རའི་ཉེན་སྲུང་གི་དོན་ལས་མོ་འདི་གིས་ཤིང་གི་དོང་ནང་འཛུལ་ཏེ་ཕྱི་ཁ་ལས་ཕོ་གིས་དོང་བསུབ་བཞག་མི་ལུ་བལྟ་བ་ཅིན་བྱ་འདི་རིག་རྩལ་ཅན་དང་ཐབས་ཤེས་ཅན་ཅིག་སྦེ་མཐོང་ཅི། ཨིན་རུང་མོ་འདི་ཤིང་གི་དོང་ནང་ཟླཝ་གསུམ་དེ་ཅིག་སྡོད་དགོ་ནི་ཨིནམ་ལས་གཅིག་ལས་གཅིག་བལྟ་བ་ཅིན་དཀའཝ་སྦོམ་སྦེ་ར་སྤྱད་དོ་བཟུམ་སྦེ་འདུག། མོ་འདི་ཤིང་གི་དོང་ནང་ལས་ཕྱི་ཁར་མ་ཐོན་ཚུན་ཚོད་ཀྱི་རིང་ལུ་ཕོ་གི་ལཱ་འདི་ལྟོ་འཚོལ་ཞིནམ་ལས་བཀལ་དགོ་ནི་ཨིན་མས། ད་ང་བཅས་ཀྱི་ཨ་ནི་བྱ་སྒོ་གི་ལྷམ་པ་ད་ཨ་ནཱ་གི་ས་གོ་ནང་ཁག་གཉིས་འབད་མི་ཅིག་ཡོད་པས། ད་མར་འོག་ལུ་འདི་ང་བཅས་ཀྱི་ཏེ་ཨིང་ལིཤ་ནང་ཞུ་བ་ཅིན་ང་བཅས་ཀྱི་ཏེ་གི་རེཊ་ཧོརན་བིལ་ཟེར་ཞུཝ་མས། ཏེ་ནཱ་གི་ལྟག་གི་འདི་ཏེ་རུ་ཕས་ནེཀཌ་ཧོརན་བིལ་ཟེར་ཞུ་བའི་ཨ་ནི་གི་བྱ་སྒོ་གཉིས་ཀྱི་རིགས་ཀྱི། ཏེ་ཨ་ནི་ས་གོ་ནང་ར་མ་པ་ཨ་ནི་རུ་ཕས་ནེཀཌ་ཧོརན་བིལ་གྱི་སླབ་མི་གི་འདི་ཏེ་མང་ཤོས་ར་ཡར་ཤིང་སྦོམ་སྦེ་ཡར་ཐོག་ཁ་མང་ཤོས་ར་ཡར་ས་ཁ་ལས་མི་ཊར་20གི་ནང་འཁོད་ནང་བཟོཝ་མས། དེ་ལས་ང་བཅས་ཨ་ནི་གི་རེཊ་ཧོརན་བིལ་གྱི་འདི་ཡོདཔ་ཅིག་མར་མི་ཊར་10གྱི་དང་15གི་ནང་འཁོད་ནང་ཨ་ནི་སྦེ་ཤིང་སྦོམ་ཤོས་ནང་ཁྲིད་དེ་ཨ་ནི་བཟོཝ་མས་ཟེར་ཞུ་ནི། བྱ་སྒོ་འདི་ཚུ་ལོ་གསུམ་དེ་ཅིག་ལངམ་ད་སྒོང་རྡོག་བུད་ནི་འགོ་བཙུགས་དོ་ཡོདཔ་ཨིན། སྒོང་རྡོག་བུད་ཞིནམ་ལས་བྱི་ཅུ་མ་བཏོན་ཚུན་ཚོད་ཀྱི་རིང་ལུ་ཕོ་དང་མོ་གཉིས་ཆ་ར་དཀའཝ་སྦོམ་སྦེ་ར་སྤྱད་ས་མཐོངམ་མས། སྒོང་རྡོག་བུད་ནི་གི་དུས་ཚོད་འདི་གནམ་མེད་ས་མེད་ལཱ་ཁག་ཅིག་འབདཝ་ལས་བྱ་སྒོ་མོ་དང་བྱི་ཅུ་ཚུ་མཐར་འཁྱོལ་ཅན་ཅིག་སྦེ་གྲུབ་འབྲས་ཐོན་ནི་ལུ་ཕོ་མོ་གཉིས་ཆ་ར་ལུ་འགན་ཁུར་སྦོམ་སྦེ་ར་ཕོག་སྟེ་འདུག། ད་ལྟོ་འདི་ད་ང་བཅས་ཨ་ནཱ་ད་བྱ་སྒོ་གི་རེཊ་ཧོརན་བིལ་གྱི་ཏེ་ཁོ་གི་ཨ་ནི་ཚང་གི་འོག་ལུ་ཡོད། ཏེ་ཨ་ནི་གི་འདི་ད་བྱ་སྒོ་འདི་ཚུ་ཏེ་མར་ཤིང་གི་ནང་ན་ཏེ་དོང་བསུབ་སྦེ་ཟླཝ་གསུམ་གྱི་ཏེ་ནང་ན་སྡོད་པའི་ངམ་འདི་ནང་ལུ་ཏེ་ཁོང་གི་ཏེ་སྤུ་དང་སྒྲོ་འདི་ཚུ་ཡང་ཏེ་བུད་འགྱོ་བའི་གི་ཏེ་སྲོལ་ཅིག་འདུག། ཨ་ནི་འབད་ནི་འདི་གིས་ཏེ་ནང་ན་མ་ཤོང་བར་ད་ཕྱི་ཁར་བཏོན་བཏང་ནི་འདི་གིས་ད་ལྟོ་ཏེ་མར་ལས་ཕར་ས་འོག་ལས་ཕར་ད་ལྟོ་སྤུ་དང་སྒྲོ་ཡོད་མི་འདི་ཏེ་ཨ་ནི་གི་ཏེ་མོ་འདི་གིས་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ཞིནམ་ལས་ཏེ་ཁོང་གནམ་མེད་ས་མེད་ཅིག་ཏེ་མར་དོང་ནང་ན་སྡོདཔ་ད་ལུ་གནམ་མེད་ས་མེད་དཀའཝ་སྤྱད་དོ་མས། ཨ་ནི་སྤུ་འདི་ཚུ་ག་ར་ཐོན་འགྱོ་བའི་སྒང་ལས་ཏེ་ཤུལ་མ་ཡོདཔ་ཅིག་ཟླཝ་གསུམ་གྱི་རྒྱབ་ཁ་ལས་ཐོན་པའི་སྒང་ལས་ཁོང་ང་བཅས་ཀྱི་གོ་ལ་གསརཔ་བཀབ་དོ་གྱོན་དོ་བཟུམ་ཅིག་སྦེ་ར་ཁོ་ཡང་ཏེ་སྤུ་དང་སྒྲོ་འདི་ཚུ་གསརཔ་ཏེ་སྐྱེ་དོ་མས་ཟེར་ཞུ་ནི། ད་གནམ་བྱཱར་ཆར་ཆུ་འབབ་ནི་གི་དུས་ཚོད་ཨིན། གནམ་བྱཱར་ཆརཔ་རྐྱབ་པའི་སྒང་ལས་ཚལ་མ་ནང་གི་ཤིང་འབྲས་འདི་ཚུ་ཡང་ལེ་ཤ་ཅིག་ར་རྡོག་མ་བཏང་ནི་འགོ་བཙུགསཔ་ལས་ལྟོ་འཚོལ་ནི་ལུ་དཀའ་ངལ་མིན་འདུག། དེ་འབདཝ་ད་བྱ་སྒོ་ཚུ་གིས་བཟའ་མི་ཤིང་འབྲས་དེ་ལུ་ལོངས་སྤྱོད་མི་སེམས་ཅན་གཞན་ཡང་ལེ་ཤ་ཅིག་ར་འདུག། ཚལ་མ་ནང་གི་བྱ་དང་སེམས་ཅན་ཚུ་ལུ་ཨིན་པ་ཅིན་ ལྟོ་གི་དོན་ལས་དོ་འགྲན་འབད་དགོཔ་འདི་རང་བཞིན་ཅིག་དང་དཀའ་ངལ་སྦོམ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། བྱ་སྒོ་མོ་འདི་ཚང་ནང་འཛུལ་ཏེ་ཧ་ལམ་ཟླཝ་གཅིག་དེ་ཅིག་སོངམ་ལས་དོང་ནང་ཡོད་པའི་མོ་འདི་སྒོང་རྡོག་འབུད་ནི་གི་དོན་ལས་སྒྲིང་སྒྲིང་སྦེ་བཞག་ནི་གི་འགན་ཁུར་འདི་ཕོ་འདི་ལུ་ཕོགཔ་ཨིན་མས། ཏེ་བྱ་སྒོ་འདི་ཚུ་གིས་ལྟོ་འཚོལ་བར་མོ་གི་ཚང་ཡོད་ས་ལས་ཐག་རིང་ས་ར་འགྱོ་ནི་འདུག། ཨ་ནེ་སྦེ་འགྱོ་དགོ་མི་འདི་ཡང་ཚང་ཡོད་སའི་ས་ཁོངས་འདི་གཞན་གནོད་པ་རྐྱབ་མི་སེམས་ཅན་ཚུ་ལས་གསང་ཐབས་ཅིག་ཨིན་མས། མོ་འབད་སར་ལྟོ་བསྐྱལ་བར་འོང་རུང་ལྟོ་བྱིན་ཚརཝ་ཅིག་འགྱོ་དོ་ཡོདཔ་ལས་ཡུདཔ་ཐེངས་ཅིག་ཡང་མོ་སྡོད་སར་འཁྱམས་སྡོད་ནི་མིན་ནུག། ལགས་སོ། ད་ལྟོ་མཐོང་སྣང་འདི་ང་བཅས་ནཱ་བྱ་སྒོ་གི་མར་ཁོ་ལྟོ་བྱིན་མི་གི་མཐོང་སྣང་ཨིན་མས། ཏེ་ད་ང་བཅས་བྱ་སྒོ་རྣམ་པ་གཉིས་ཀྱི་ནང་ན་ལས་ཏེ་མར་ད་ལྟོ་འདི་མཐོང་སྣང་འདི་རུ་ཕོསི་ནེཀཌ་ཧོརན་བིལ་གྱི་སྐོར་ལས་ཨིན་མས། ཏེ་རུ་ཕོསི་ནེཀཌ་ཧོརན་བིལ་འདི་ཏེ་ལྟོ་ཚར་རེ་བྱིནམ་ད་ཡོདཔ་ཅིག་ཁོ་15དང་16ནང་འཁོད་བྱིན་མས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཏེ་ཚར་གསུམ་དེམ་ཅིག་ཏེ་ད་ལྟོ་གི་ང་བཅས་ཨ་ནེམ་ཅིག་མཐོང་ཡི། ཏེ་བྱིན་དགོ་མི་འདི་ད་ལྟོ་ད་འབད་བ་ཅིན་ཏེ་ཁོ་ཆུང་ཀུ་འབད་ནི་འདི་གིས་ཏེ་ཕོཝ་ནང་ལུ་ཁ་ནང་ལུ་འབག་འོངམ་ད་ལུ་ཨ་ཙི་ཅིག་ལས་འབག་མི་ཚུགས་པས་ཨ་ནི། ད་རེས་སྐབས་ཅིག་ལས་ཆརཔ་རྒྱུན་མ་ཆད་པར་རྐྱབ་ནི་འགོ་བཙུགས་ཡོདཔ་ལས་མི་སེར་ཚུ་གིས་ཡང་ལྕང་ལཱ་རྐྱབ་ནི་འགོ་བཙུགས་ས་མཐོངམ་མས། དུས་ཚོད་ཨ་ནེམ་ཅིག་ཁར་མཐའ་ས་ལུ་ཡོད་པའི་མི་སེར་ཚུ་གི་ཞིང་ནང་གེ་ཛ་དང་གཞན་ཤིང་འབྲས་ཀྱི་རིགས་ཚུ་ཡང་རྡོག་མ་བཏགས་ནི་གི་དུས་ཚོད་ཅིག་ཨིན། ཏེ་བྱ་སྒོ་འདི་ཚུ་གིས་ལྟོ་ངོ་མ་ར་ཤིང་འབྲས་ཚུ་བཟའ་དོ་ཡོདཔ་ལས་ལྟོ་འཚོལ་བར་གཡུས་ཚན་ཚུ་གི་ཉེ་འདབས་ལུ་ལྷོད་པའི་ལོ་རྒྱུས་འདུག། ང་བཅས་ག་ར་སླ་བསྲེ་སྦེ་སྡོད་པས་ལགས། ད་ཁོང་ང་བཅས་ཁྱིམ་གྱི་སྦོ་ལོགས་ཁར་ར་འོངམ་མས་ལགས། ད་ཁྱིམ་གྱི་མཐའ་མ་ལུ་ར་ལགས། ད་ང་བཅས་ཀྱིས་ཁོ་ལུ་དཀྲོག་ནི་ཡང་མེད་ལགས། ད་ཁོ་གནམ་མེད་ས་མེད་ཅིག་གནོདཔ་བཀལ་ནི་མིན་འདུག་ཟེར། ད་གནོདཔ་ཡང་མི་བཀལ་བས་ཟེར་ཁོ་ཨིན་ལགས། བྱ་སྒོ་འདི་ཚུ་གིས་ཤིང་གི་རྡོག་མ་ཆུང་ཀུ་ཚུ་བཟའཝ་མ་གཏོགས་ཨམ་ཅུ་ཀུ་ལི་དང་ངང་ལག་བཟུམ་གྱི་ཤིང་འབྲས་སྦོམ་ཚུ་མི་བཟའ་དོ་ཡོདཔ་ཨིན། བྱ་སྒོ་ཟེར་མི་འདི་ནགས་ཚལ་ནང་ལཱ་འབད་མི་ལས་མི་བཟུམ་ཅིག་སྦེ་བརྩི་དོ་ཡོདཔ་ཨིན། ལགས་སོ། ད་ཨ་ནི་ད་ལྟོ་གི་མཐོང་སྣང་འདི་ང་བཅས་རུ་ཕུས་ནེཀཌ་ཧོརན་བིལ་གྱི་བྱ་སྒོ་གི་ཤིང་ཚང་ཡོད་ས་གི་ཤིང་འདི་ཨིན། ད་ཨ་ནི་ཤིང་འདི་ང་བཅས་ཀྱི་ཚང་ཡོད་ས་གི་ཤིང་འདི་མ་པ་སྦོམ་ཤོས་འབད་བ་ཅིན་ཏེ་སྦོམ་ད་རིངམ་སྦེ་ཡོད་ཀྱི། ཨ་ནི་ལྟཝ་ད་ང་བཅས་མི་ཊར་40ལྷག་ཙམ་ཅིག་གི་རིང་ཐུང་ཅིག་འདུག། ཏེ་ཨ་ནི་གི་ཏེ་ཚང་བཟོ་ས་འདི་ཉེན་སྲུང་དང་ལྡནམ་ཅིག་ཡོདཔ་སྦེ་ཡར་སྦུག་ན་ཙམ་ཅིག་མི་ཊར་20ལྷག་ཙམ་ཅིག་གི་ནང་འཁོད་ནང་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཨ་ནི་ཤིང་གི་མིང་འདི་མ་པ་ད་ང་བཅས་ཀྱི་ནཱ་རྫོང་ཁ་ལས་འདི་ཏེ་གནམ་མེད་ས་མེད་ཅིག་མི་ཤེས་པས། ད་ཨིང་སྐད་ནང་འབད་བ་ཅིན་ཡོད་ཀྱི་ཨལ་ཊིན་ཇི་ཡ་ཨེསི་ཨེལ་ཟེར་སླབ་མི་འདི་ཨིན་མས་ལགས། ཏེ་ཨ་ནི་འདི་ད་ལྟོ་ང་བཅས་མ་གི་མཐོང་སྣང་འདི་ད་ཨ་ནི་གི་ཡར་ཚང་ནང་ཡོད་མི་གི་ང་བཅས་ཀྱིས་ག་ཅི་བཟའ་བའི་ན། ད་ཨ་ནི་སྐོར་ལས་ང་བཅས་ད་ལྟོ་མར་ད་ཨ་ནི་ཆུ་ཆུ་མར་བཏང་བཞག་མི་འདི་ཏེ་ག་ཅི་བཟའ་བའི་ན། ཡར་ལས་ཁོང་གིས་ཏེ་ཧ་ལས་ཕྱི་ཁ་གི་ནང་རྫས་འདི་མི་བཟའ། ཏེ་ཕྱི་ཁ་གི་རྐྱངམ་ཅིག་ང་བཅས་པགས་ཀོ་རྐྱངམ་ཅིག་ཏེ་བཟའ་མས། དེ་ལས་སེམས་ཅན་འབད་རུང་ཏེ་ད་ཨ་ནི་གི་དུས་ཚོད་ངམ་འདི་ནང་ལུ་ཏེ་ཆུ་གི་སའི་ངམ་འདི་ནང་ལུ་ཁོང་གིས་ཏེ་སེམས་ཅན་གྱི་ཆུང་ཀུ་གི་རིགས་ཏེ་འབད་བ་ཅིན་འབུཔ་རྐང་སྐོར་དང་དེ་ལས་གཞན་འབུ་འདི་ཚུ་ཡང་ཏེ་འབུཔ་འདི་ཚུ་ཡང་ཏེ་བཟའཝ་མས་ཟེར་ཞུ་ནི། ཨ་ནི་དོན་ལས་ད་ཡར་གྱི་ག་ཅི་བཟའ་དོ་ག་ཏེ་ཁོང་གིས་བཏོན་བཏངམ་ད་ལུ་ནང་རྫས་བཏོན་ནང་ད་བཏོན་བཏངམ་ད་ལུ་ཏེ་ང་བཅས་ཀྱིས་བལྟ་ནི་གི་དོན་ལས་ད་ལྟོ་ཨ་ནི་བཞག་མི་གི་ ཏེ་བཀབ་བཞག་མི་དེ་སྦེ་ཨིན་ཟེར་ཞུ་ནི་ཨིན། ཏེ་བྱ་སྒོ་འདི་ཚུ་གཟུགས་སྦོམ་ཡོད་པའི་ཁར་ཐག་རིང་སར་འཕུར་ནི་གི་སྟོབས་ཤུགས་ཡོདཔ་ལས་ལྟོ་འཚོལ་བར་ཀི་ལོ་མི་ཊར་ལས་བཅད་དེ་འཕུར་འགྱོ་དོ་ཡོདཔ་ཨིན། དེ་ཡང་ཤིང་གི་རྡོག་མ་ཟ་ཞིནམ་ལས་ཐག་རིང་སར་འཕུར་འགྱོ། དེ་ལས་ས་གནས་གཞན་ཁར་ལུ་བྱ་སྒོ་གི་ཨ་ཝ་ལས་བརྟེན་ཤིང་གསརཔ་སྐྱེ་ནི་ལུ་ཡང་ཕན་པ་ཡོདཔ་ཨིན། ས་གནས་གཅིག་ལུ་ཡོད་པའི་ཤིང་གི་རིགས་ཚུ་ཡང་མཐོ་ཁྱབ་མེད་པར་ས་གནས་སོ་སོ་ཅིག་ལུ་སྐྱེ་ཚུགས་དོ་ཡོདཔ་ལས་ནགས་ཚལ་ནང་གི་ལས་མི་སྦེ་བརྩི་དགོ་མི་ཡང་རྒྱུ་མཚན་འདི་ལས་བརྟེན་ཏེ་ཨིན་མས། ད་མོ་འདི་ཚང་གི་ནང་ན་འཛུལ་ཏེ་ཟླཝ་གསུམ་དེ་ཅིག་སོང་ཡོདཔ་ཨིན། ཕོ་གི་ལྟོ་བཀལ་ཐངས་ལུ་བལྟ་བ་ཅིན་ཚང་གི་ནང་ན་བྱི་ཅུང་བཏོན་དོ་བཟུམ་ཅིག་ཨིན་མས། བྱ་སྒོ་འདི་ཚུ་གིས་ནང་ན་བྱི་ཅུང་བཏོན་མི་སྒང་ལས་ལྟོ་ཟ་མི་ཐེབས་ཡོདཔ་ལས་ལྟོ་བཀལ་ནི་གི་གྱངས་ཁ་ཡང་ཡར་སེང་རྐྱབ་སྟེ་ཐེབས་སྦེ་བཀལ་དོ་ཡོདཔ་ཨིན། ཏེ་ལྟོ་ཚར་རེ་འབག་འོངམ་ད་ཧ་ལམ་ང་བཅས་རའི་ལགཔ་སྤར་རེ་གང་དེ་ཅིག་འབག་ཚུགས་པས། ཧེ་མ་འབད་བ་ཅིན་ཉིནམ་གཅིག་ལུ་ལྟོ་ཚར་གསུམ་དེ་རེ་བཀལ་དོ་ཡོདཔ་ཨིན་རུང་སྐབས་ཅིག་ལས་ཉིནམ་གཅིག་ལུ་ཚར་ལྔ་དང་དྲུག་གི་བར་ན་ལྟོ་བཀལ་ས་མཐོངམ་ལས་ནང་ན་བྱི་ཅུང་ཡོད་པའི་རྟགས་མཚན་ཨིན་མས། ཨ་ནི་འདི་ཤིང་གི་དོང་ནང་གི་ཚང་གི་མཐོང་སྣང་ཨིན། ཕོ་གིས་ཕྱི་ཁའི་དགྲ་ཚུ་ལས་ཉེན་ཁ་འབག་སྟེ་ཟླཝ་གསུམ་དེ་ཅིག་གི་རིང་ལུ་ལྟོ་བཀལ། མོ་གིས་ཉིམ་དཀརཔོ་མཐོང་ནི་མེད་པའི་ཡུན་རིངམོ་སྦེ་དཀའཝ་སྤྱད་པའི་མཐའ་མ་ད་རིས་བྱི་ཅུང་བཏོན་ཚུགས་མི་འདི་བྱ་སྒོ་ཕོ་མོ་གཉིས་ངལ་རངས་དང་དཔའ་ཉམས་བསྐྱེད་དགོ་པའི་གི་གྲུབ་འབྲས་སྦོམ་ཤོས་ཅིག་ཨིནམ་འོང་ནི་མས། བྱ་སྒོའི་གྱངས་ཁ་འདི་གནད་དོན་ག་ཅི་ལས་བརྟེན་མར་ཕབ་འགྱོཝ་ཨིན་ན་དང་རྒྱལ་ཁབ་ནང་བྱ་གི་གྱངས་ཁ་ག་དེ་ཅིག་ཡོདཔ་ཨིན་ན་འདི་ག་གིས་ཡང་ཞིབ་འཚོལ་འབད་དེ་མིན་འདུག། ཨིན་རུང་གཅིག་འདི་ད་རེས་ནངས་པ་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམ་སའི་གི་ས་ཁོངས་མེདཔ་བཏང་མི་ལས་བརྟེན་ཏེ་ཨིན་ཟེར་སླབ་ནི་འདུག། ཞིབ་འཚོལ་འབད་མི་ཚུ་གིས་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་བྱ་སྒོ་འཁྱམ་སའི་གི་ས་ཁོངས་ཚུ་མི་ཚུ་གིས་ཤིང་བཏོག་ནི་དང་སྣུམ་འཁོར་ལམ་བཏོན་ཏེ་མེདཔ་བཏང་མི་གི་ལོ་རྒྱུས་འདུག། ད་ལས་ཕར་འབད་བ་ཅིན་བྱ་སྒོ་ཕོ་མོ་གཉིས་ཀྱི་བཟའ་ཚང་གི་གྱངས་ཁ་ཡར་སེང་སོངམ་ལས་ཕོ་ལུ་འགན་ཁུར་ཐེབས་སྦེ་ར་ཕོགཔ་ཨིན་མས། ཤིང་འབྲས་རྐྱངམ་ཅིག་བྱིན་པ་ཅིན་བྱི་ཅུང་འགྱོ་བ་སྦོམ་མི་འགྱོ་ནི་ཨིནམ་ལས་གཟུགས་ལུ་བཅུད་ཡོད་པའི་གི་རིགས་ཚུ་འཚོལ་འབག་བཀལ་དགོ་ནི་ཨིན་མས། ཨ་ནི་བྱ་སྒོ་ཕོ་འདི་ཤིང་སྐམ་དང་ཤིང་གི་པགས་ཀོ་ཚུ་ཕྱི་ནང་ལོག་སྟེ་འབུཔ་འཚོལ་བའི་བསྒང་ར་འདུག། དུས་ཚོད་ཨ་ནེམ་ཅིག་ཁར་ཕོ་འདི་ཤི་སོང་པ་ཅིན་ནང་ན་ཡོད་པའི་མོ་དང་བྱི་ཅུང་ག་ར་ཤི་ནི་ཨིནམ་ལས་ཕོ་འདི་གིས་འགན་ཁུར་སྦོམ་སྦེ་ར་འབག་སྟེ་འདུག། བྱ་སྒོ་འདི་ཚུ་གིས་ག་ཅི་ར་ཟཝ་ཨིན་ན་བལྟ་ནི་གི་དོན་ལུ་ཚང་ཡོད་སའི་ཤིང་གི་རྩ་བར་ཆུ་ཤོག་ཐིང་བཞག་སྟེ་ཡོདཔ་ཨིན། ད་ནི་ང་བཅས་ཀྱི་ཏེ་འབུཔ་དང་སྦལ་པ་ཀོ་འདི་ཚུ་གིས་ད་ནི་ད་ཕྱུ་གུ་བྱི་ཅུང་སའི་ངམ་འདི་ནང་ལུ་བཟའ་མི་འདི་རྩ་བ་ར་ཁོང་གི་ཏེ་ཁོང་གི་རྫས་བཅུད་ཅན་ཏེ་མགྱོགས་པ་ར་སྦོམ་འགྱོ་ནི་གི་དོན་ལས་ཏེ་ཨིང་ལིཤ་འབད་བ་ཅིན་ཏེ་གོ་རོཐ་སླབ་མི་ཕཱསི་ཊར་གོ་རོཐ་གི་དོན་ལས་ཏེ་བཟའ་དགོ་མི་ནི་ཏེ་འདི་ཨིན་མས་ཟེར་ཞུ་ནི་ཨིན་ལགས། ཨ་ནི་འབད་ཞིནམ་ལས་ང་བཅས་ཇོ་མོ་ད་ལྟོ་ཏེ་དཔེ་འབད་བ་ཅིན་གནམ་དགུན་ལུ་འདི་ཁོ་གིས་ཏེ་ཨ་ནི་འབུཔ་འདི་ཚུ་བཟའ་ས་མ་མཐོང་། ཏེ་ད་ལྟོ་ཨ་ནི་རྐྱངམ་ཅིག་ཁོང་གི་ཚང་ནང་སྡོད་པའི་ངམ་འདི་ནང་ལུ་རྐྱངམ་ཅིག་དེ་སྦེ་བཟའ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་འདི་ཡང་ང་བཅས་ཀྱི་དཔེ་ཕེཊས་ཀོན་ཊེན་ལོ། ད་ཕེཊས་སླབ་མི་འདི་ང་བཅས་ཀྱི་ཏེ་ཧུམ་ཡོད་མི་གི་ཏེ་ཨ་ནི་ད་དེ་ལས་པྲོ་ཊིན་འདི་ཚུ་གི་མང་ཤོས་ར་འདི་བཟའ་མས་ཟེར་ཞུ་ནི་ཨིན་ལགས། ཏེ་ཤིང་གི་རྐྱངམ་ཅིག་མེན་པར་ཏེ་ཨ་ནི་འབུཔ་འདི་ཚུ་བཟའ་མས། ད་འབུཔ་འབད་བ་ཅིན་ཨ་ནི་ཨ་ནི་བཟུམ་ཅིག་འབུཔ་ཨིན་མས་ཟེར་ཞུ་ནི། ཏེ་འཇམ་ཇི་ཉིམ་གྱི་བཟུམ་ཅིག་དེ་སྦེ་མཐོང་མས་ཟེར་ཞུ་ནི་ལགས། ད་ཨ་ནི་འདི་ཏེ་ཁ་ལས་ཤོར་འགྱོ་འགྱོ་གི་མས་ཟེར་ཞུ་ནི་ལགས། ད་ལྟོ་ནཱ་ང་བཅས་ཀྱི་ཆུ་ཤུགས་བཞག་མི་འདི་ནང་ན་ཡོད་ཟེར་ཞུ་ནི། ད་བྱ་སྒོ་ཚུ་གི་ལྟོ་ངོ་མ་ར་ག་ཅི་ཨིན་ན་བལྟ་ཞིནམ་ལས་ནགས་ཚལ་འགོ་དཔོན་ཚུ་ལུ་ཡང་མ་འོངས་པ་ལུ་ཤིང་གི་རིགས་ཚུ་མ་གཏོགས་པར་བདག་འཛིན་འཐབ་ནི་ལུ་ཕན་ཐོགས་འབྱུང་ནི་ཨིན་མས། ད་ང་བཅས་ཀྱི་གདོང་ཁར་ར་ནང་ན་ཡོད་པའི་བྱི་ཅུང་ཚུ་སྦོམ་འགྱོ་ས་མཐོངམ་མས། བྱ་སྒོ་ཚུ་གིས་འབད་བ་ཅིན་བྱི་ཅུང་བཏོན་ཞིནམ་ལས་ད་རུང་ཤོབ་ཐལ་མ་ཐོན་ཚུན་ཚོད་ཉེན་སྲུང་གི་དོན་ལུ་ཤིང་གི་དོང་ནང་ར་ལྟོ་བཀལ་ཏེ་གསོ་དོ་ཡོདཔ་ཨིན། དེ་ལས་ཧ་ལམ་སྦོམ་འགྱོ་བའི་སྒང་ལས་འབད་བ་ཅིན་མོ་ཡང་ཕྱི་ཁར་ཐོན་ཞིནམ་ལས་དེ་ལས་འབདན་ཁོང་ཕོ་མོ་གཉིས་རུབ་སྟེ་ལྟོ་བཀལ་ནི་འགོ་བཙུགས་དོ་ཡོདཔ་ཨིན། ད་དཔེ་འབད་བ་ཅིན་དྲོ་པ་ང་བཅས་ཀྱིས་ད་ཡོདཔ་ཅིག་ཆུ་ཚོད་ཕྱེད་དང་11་དེམ་ཅིག་ནང་ཚར་གཅིག་ཏེ་རུ་ཕུས་ནེཀ་ཊར་ཧོརན་བིལ་རྐྱངམ་ཅིག་འབག་མས། དེ་ལས་ཡོདཔ་ཅིག་12་གཅིག་དང་གཉིས་ཀྱི་ནང་འཁོད་ཚར་གཅིག་འབག་མས། དེ་ལས་ཆུ་ཚོད་4་དེམ་ཅིག་ནང་འཁོད་ཚར་གཅིག་འབག་མས་ཟེར་ཞུ་ནི། ལྟོ་འདི་ལགས། དེ་ལས་མ་གི་འབད་བ་ཅིན་ཡོདཔ་ཅིག་དྲོ་པ་རེཌ་ཧོརན་བིལ་གྱི་འདི་ཡོདཔ་ཅིག་དྲོ་པ་ཆུ་ཚོད་ཕྱེད་དང་དགུ། དེ་ལས་ཏེ་11། དེ་ལས་གཅིག་གསུམ། ཏེ་ལྔ་དེམ་ཅིག་ནང་འཁོད་ནང་ཨམ་ཅིག་ཚར་ཨམ་ཅིག་འབག་མས་ཟེར་ཞུ་ནི་ལགས། ད་མོ་འདི་ཡང་ཕྱི་ཁར་ཐོན་ཏེ་ལྟོ་འཚོལ་བཀལ་ནི་འགོ་བཙུགས་ཡོདཔ་ད་བྱི་ཅུང་ཚུ་ཉིནམ་དག་པ་ཅིག་ལས་ལྷག་དོང་ནང་སྡོད་མི་དགོ་ནི་མས། དབྱིན་ཟླ་བདུན་པ་བཟོ་ཁམས་ཅིག་ལས་བྱི་ཅུང་ཚུ་སྦོམ་འགྱོཝ་ལས་ཕོ་དང་མོ་ཚུ་ཁོང་རའི་བྱི་ཅུང་དང་ཆགས་ཏེ་དགའ་ཏོག་ཏོ་སྦེ་སྡོད་ནི་གི་དུས་ཚོད་ཐོབ་ནི་ཨིན་མས། ཨིན་རུང་བྱ་སྒོ་འདི་ཚུ་གིས་ཧེ་མ་ཚང་བཟོ་མི་གི་དོང་འདི་འཕྲོ་བརླག་མ་བཏང་བར་ལོ་རེ་ཆད་མེད་པར་ལག་ལེན་འཐབ་དོ་ཡོདཔ་ལས་ད་ལྟོ་ཡོད་པའི་བྱི་ཅུང་ཚུ་གིས་ཡང་ལོ་གསུམ་གྱི་རྒྱབ་ལས་ཁོང་ར་གི་ཚང་འཚོལ་ནི་འགོ་བཙུགས། སྒོང་རྡོག་བུད་དེ་ཁོང་རའི་བྱི་ཅུང་བཏོན་དགོ་ནི་ཨིན་མས། བྱ་སྒོ་ཟེར་མི་གི་བྱ་འདི་རབས་མ་ཆད་པར་ཨ་རྟག་ར་འབྲུག་པའི་ནགས་ཚལ་གྱི་རྒྱན་ཆ་སྦེ་སྡོད་བཅུག་ཟེར་བའི་སྨོན་ལམ་དང་འབྲེལ་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་སྐྱིད་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་འགྱོ་མི་གློག་ཐག་ཀེ་བི་33བཟོ་སྐྲུན་འབད་མི་འདི་སྤྱི་ཟླ་8པའི་སྤྱི་ཚེས་4ལས་གློག་ནི་བླུག་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུག་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོ་རྒེད་འོག་ལས་སྐྱེས་ལོ་29ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761དང་ཡང་ན་1752_452ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་འཕེལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་ཡོད་པའི་ལབ་རྩ་བརྒྱུད་དེ་ཕོ་འཕེལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། མའུན་ཊེན་ཨི་ཀོསི་གིས་འགོ་འདྲེན་འཐབ་མི་Druk-Yul Literature Festival་2023ཤོག་ཐེངས་12པ་འདི་བརྗོད་དོན་Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་སྒྲིག་པ་ཀུན་བཟང་ཆོས་སྒྲོན་རོ་ཌར་དང་French illustrator Benjamin Flao, Nepali billionaire རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་གྲལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་8པའི་སྤྱི་ཚེས་4ལས་6ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་སྤྱི་ཟླ་8པའི་སྤྱི་ཚེས་3དང་4་ཟླཝ་དྲུག་པའི་ཚེས་17དང་18ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་3གྱི་དྲོ་པ་ཆུ་ཚོད་9དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་པཎ་ས་ལུང་ཕྱོགས་ཡིག་ཚང་གི་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་འཁོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17675083དང་77774591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་དོན། འོས་འབབ་ཡོད་པའི་ཚོང་ལཱ་གི་གནས་སྐབས་ཚུ་གྲོས་བསྡུར་འབད་ནི་གི་དོན་ལས་སུད་སི་གི་ཚོང་འབྲེལ་ཚོང་པའི་གི་འཐུས་མི་ཚུ་གིས་འབྲུག་པའི་ཚོང་ལཱ་འབད་མི་ཚུ་དང་གཅིག་ཁར་ཕྱད་ཡོདཔ་ཨིན་མས། དྲག་ཚོགས་ཀྱིས་ཚོང་ལཱ་འབད་ནི་གི་དང་འདོད་ཡོད་མི་དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལས་ཚོང་ལཱ་གི་ལས་རིམ་ཚུ་སྒོ་འབྱེད་འབད་དེ་འདུག། རྒྱ་ནག་གི་རྒྱལ་ས་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་ཉུང་ཤོས་ར་མི་20ལུ་ཤི་རྐྱེན་བྱུང་ཡོདཔ་མ་ཚད་མི་27དེ་ཅིག་ཡང་བྱང་སྟེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཤིང་འབྲས་ཀྱི་ལྕངམ་ས་ཡ་1་དང་300,000ལྷགཔ་ཅིག་བཙུགས་ཚར་མི་དང་བསྟུན་ཏེ་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནི་གི་ལས་འགུལ་གོ་རིམ་གཉིས་པ་དེ་གཟའ་མིག་དམར་གྱི་ཚེ་མཇུག་བསྡུ་ནུག། ཏེ་ལས་འགུལ་གོ་རིམ་གཉིས་པའི་གི་སྐབས་ལུ་འོང་འབབ་མང་སུ་སྦེ་བཟོ་ཚུགས་མི་ཤིང་འབྲས་ཀྱི་ལྕངམ་ཚུ་བཙུགས་ཏེ་ཡོདཔ་ཨིན་མས། བདེ་སྲུང་རྒྱལ་ཡོངས་ཞབས་ཏོག་དང་སོ་ནམ་དང་སྒོ་ནོར་ལྷན་ཁག་གིས་མཉམ་འབྲེལ་སྦེ་འགོ་འདྲེན་འཐབ་མི་ལས་འགུལ་དེ་གིས་གྲོང་གསེབ་མི་སྡེ་གི་འཚོ་བའི་གནས་སྟངས་དེ་ཡར་དྲག་བཏང་ཚུགས་པའི་གི་དམིགས་གཏད་བསྐྱེདཔ་ཨིན་མས། ལས་རིམ་གོ་རིམ་གཉིས་པའི་སྐབས་ཨཱ་མོནཌ་དང་པི་ཀན་ནཊ་དེ་ལས་ཌེ་གཱོན་ཕུ་རུཊསི་དང་གོ་ལི་བཟུམ་གྱི་རིན་གོང་ཆེ་བའི་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་ནང་གཙོ་རིམ་བཟུང་ནུག། ཏེ་ལས་འགུལ་འདི་འགོ་འདྲེན་འཐབ་ནི་ནང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཚུ་གིས་སྦྱོང་བརྡར་བྱིན་ཏེ་ཡོད་མི་200རྩིས་ཏེ་སྡོད་ཚུགསཔ་2000དེ་ཅིག་གིས་རྒྱབ་སྐྱོར་འབད་ནུག། དུས་ཅི་སྤྱི་ཟླ་2པའི་ནང་སྒོ་འབྱེད་འབད་མི་ལས་འགུལ་འདི་གིས་ཆུ་ཁ་རྫོང་ཁག་ནང་ཤིང་འབྲས་ཀྱི་ལྕངམ་130,000མ་ལངམ་ཅིག་དང་བསམ་རྩེ་རྫོང་ཁག་ནང་118,000། དེ་ལས་པདྨ་དགའ་ཚལ་རྫོང་ཁག་ནང་105,000མ་ལངམ་ཅིག་དང་དར་དཀར་ན་རྫོང་ཁག་ནང་80000ལྷགཔ་ཅིག་བཙུགས་ཡོདཔ་ཨིན་མས། དེ་བཟུམ་སྦེ་མགར་ས་རྫོང་ཁག་ནང་ཤིང་འབྲས་ཀྱི་ལྕངམ་1800ལྷགཔ་ཅིག་དང་ཐིམ་ཕུག་རྫོང་ཁག་ནང་3000ལྷགཔ་ཅིག་བཙུགས་མི་འདི་དམའ་ཤོས་ཅིག་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གིས་རིན་གོང་ཆེ་བའི་ཤིང་འབྲས་ཀྱི་ལྕངམ་ཚུ་རྒྱ་སྦོམ་སྦེ་བཙུགས་ནི་གི་དམིགས་གཏད་བསྐྱེད་དོ་ཡོདཔ་ད་ལས་རིམ་འདི་ཉུང་ཤོས་ར་ཤུལ་མའི་ལོ་གསུམ་གྱི་རིང་འགོ་འདྲེན་འཐབ་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གི་ཐུགས་འཆར་ཟེར་རུང་ར་ང་བཅས་ར་གི་དམིགས་གཏད་ཟེར་རུང་ར་འདྲ། ཏེ་མཐའ་མཇུག་ལུ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་ཐོབ་ནི་ཅིག་དང་དེ་ལས་ཏེ་ཁོང་དེ་ཚུ་གི་བཟའ་འཐུང་གི་ནང་ལུ་ཏེ་ཟད་འགྲོ་ལམ་མ་ལམ་ལམ་སྦེ་བཟོ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་ང་བཅས་ར་དམིགས་གཏད་དེ་བཟུམ་བསྐྱེད་དེ་གི་སྦེ་ལས་རིམ་དེ་སྦེ་འགོ་བཙུགསཔ་ཅིག་ཟེར་ཞུ་ནི་ལགས། ས་གི་མཐོ་དམན་དང་ཚད་གཞི་གི་འཁྲིལ་ཏེ་གི་སྦེ་རྣམ་པ་སྣ་ཚོགས་བཀྲམ་སྤེལ་འབད་དེ་གི་སྦེ་ག་ར་ལུ་ད་ཅི་ཞུ་དོ་བཟུམ་སྦེ་གྲུབ་འབྲས་99.1་གི་གྲུབ་འབྲས་ཐོན་ཏེ་ཡོད་ཟེར་ཞུ་ནི། ལས་འགུལ་གོ་རིམ་གཉིས་པའི་སྐབས་གོ་རིམ་ནང་བཙུགས་མི་ལྕངམ་སྐྱེ་མ་བཏུབ་མི་གི་ཚབ་ཚུ་ཡང་བཙུགས་ནུག། ཏེ་ན་ཧིང་སྡོད་ཚུགསཔ་ཚུ་གིས་ཞིབ་འཇུག་ཅིག་འབད་བའི་སྐབས་ལས་འགུལ་གོ་རིམ་དང་པའི་ནང་བཙུགས་མི་ཤིང་འབྲས་ཀྱི་ལྕངམ་30%དེ་ཅིག་ཤི་ཡོདཔ་ཨིན་མས། 30%དེ་ཅིག་ལེགས་ཤོམ་སྦེ་སྐྱེ་མ་བཏུབ་པས་ཟེར་ཞུ་ནི། ཨིང་སྐད་ནང་འབད་བ་ཅིན་མོར་ཊ་ལི་ཊི་ཟེར་སླབ་མས། ཨ་ནེམ་ཅིག་དེ་ཅིག་ཤི་རྐྱེན་བྱུང་ནུག་ཟེར། དེ་སྦེ་ཤི་རྐྱེན་བྱུང་མི་དེ་གཙོ་བོ་ར་ཏེ་ཨ་ཙི་ཅིག་ལས་སྣ་ཨ་ཙི་ཅིག་སྦོམ་སུ་ཅིག་སྦེ་ལག་ལེན་འཐབ། ཤིང་གཅིག་དང་གཉིས་མེན་པར་ས་ཡ་སྦེ་ལག་ལེན་འཐབ་ད་ལུ་དེ་ལས་མི་ལག་ལེན་འཐབ་མི་གི་མི་ཡང་ལེ་ཤ་ར་འབྲེལ་བ་འཐབ་དགོཔ། དེ་ལས་ང་བཅས་ར་གི་ཤིང་ས་ཡ་གཅིག་ག་ར་ང་བཅས་ནཱ་ལས་ནང་འཁོད་ནང་ལས་ཐོན་མ་ཚུགས་པ་ལས་བརྟེན་ཕྱིའི་རྒྱལ་ཁབ་ཀྱི་ནང་ལས་ལམ་ཐག་རིང་ས་ནང་ལས་ནང་འདྲེན་འབད་འབདཝ་ད་ལུ་ཅིག་ཨ་ནཱ་གི་མེདཔ་བཏང་། ཤིང་འབྲས་ཀྱི་ལྕངམ་ཚུ་གི་རྡོག་མ་ཚུ་ཡང་ལོ་གསུམ་དང་ལྔ་གི་ནང་འཁོད་བཏགས་ཚུགས་པའི་རེ་བ་ཡོདཔ་ལས་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་སྟེ་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ཤིང་ཚུ་གི་སྤྱིར་མཉམ་ལུ་རྡོག་མ་ཚུ་ཉུང་ཤོས་ར་ལོ་15གི་རིང་བཏགས་ནི་མས། གཞུང་གིས་ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་150ལས་ས་ཡ་200ལྷགཔ་ཅིག་བཏང་ཡོདཔ་ད་ལོ་ལྟར་བཞིན་དུ་ར་ འོང་འབབ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་700 ལྷགཔ་རེ་བཟོ་ཚུགས་པའི་རེ་བ་འདུག། སྤྱིར་བཏང་ལུ་ལོ་གསུམ་དང་ལྔ་གི་ནང་འཁོད་ནང་ལུ་རྐྱངམ་ཅིག་རྡོག་མ་བཏང་འོང་ཟེར་ཞུ་ནི་ལགས། ཤིང་བཙུགས་ཚར་བའི་གི་ནམ་དུས་ལས་ལོ་གསུམ་དང་ལྔ་གི་ནང་འཁོད་ནང་ལུ་རྐྱངམ་ཅིག། ཏེ་བོང་ཚད་འབོར་ཆེ་ཏོག་ཏོ་སྦེ་སྦེ་ཚོང་འབྲེལ་འཐབ་བཏུབ་པའི་གི་འདི་ཧ་ལམ་ལོ་བརྒྱད་དགུ་དེ་ཅིག་ལས་རྐྱངམ་ཅིག་ང་བཅས་ར་གིས་རྡོག་མ་བཏགས་ཏེ་གི་སྦེ་སྦེ་དེ་ལས་རྐྱངམ་ཅིག་ཚོང་འབྲེལ་འཐབ་ཚུགས་ཟེར་ཞུ་ནི། ཨ་ནི་ང་བཅས་ར་གིས་རྩིས་ཕབ་སྦེ་སྦེ་བལྟཝ་ད་ལུ་ཏེ་ཨ་ནི་ས་ཡ་གཅིག་བཙུགས་བཙུགས་པའི་གི་གྲུབ་འབྲས་བཟུམ་ཅིག་སྦེ་སྦེ་འོང་འབབ་ནངས་པ་གནངས་ཚེ་ཤིང་འབྲས་ཐོན་པའི་གི་ནམ་དུས་ལུ་ཏེ་སྤྱིར་བསྡོམས་ཡོངས་བསྡོམས་ཀྱི་ཏེ་ཐེར་འབུམ་གཉིས་དང་ཚེག་བདུན་དེ་ཅིག་གི་ཐོན་ནི་གི་ཨིན་མས་པ་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་གིས་ཞིང་ལཱ་འབད་མི་40,000་ལྷགཔ་ཅིག་གིས་མ་དོ་བར་སློབ་གྲྭ་དང་གཞུང་གི་ལས་སྡེ་དེ་ལས་གྲྭ་ཚང་དང་སྒེར་གྱི་ལས་སྡེ་ཚུ་ལུ་ཡང་ཕན་ཐོགས་ནི་ཨིན་མས། ཏེ་ན་ཧིང་སྤྱི་ཟླ་གསུམ་པའི་ནང་སྒོ་འབྱེད་འབད་མི་ལས་འགུལ་གོ་རིམ་དང་པའི་སྐབས་ཟླཝ་ཕྱེད་དང་གསུམ་གྱི་ནང་འཁོད་རྒྱལ་ཁབ་ནང་འཁོད་ལུ་ཤིང་འབྲས་ཀྱི་རིགས་མ་འདྲཝ་22་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཨོགསི་ཕོརཌ་ཡུ་ནི་ཝར་སི་ཊི་པྲེསི་ཟེར་མི་པར་སྐྲུན་ལས་སྡེ་གིས་འབྲུག་ལུ་བོན་ཆོས་དང་ནང་པའི་ཆོས་ལུགས་དང་གཅིག་ཁར་འབྲེལ་བ་ཡོད་པའི་སྐོར་ལས་ཤེས་ཡོན་གྱི་ཀི་དེབ་ཅིག་པར་སྐྲུན་འབད་དེ་འདུག། ཏེ་ཀི་དེབ་དེ་ཡང་འབྲུག་གི་མི་རྒྱུད་རིག་པའི་མཁས་མཆོག་ཅིག་ཨིན་མི་སྐལ་བཟང་བཀྲ་ཤིས་ཀྱིས་བྲིས་ཡོདཔ་ད་ད་རེས་ཁོ་ར་མཁས་དབང་གི་ཤེས་ཚད་སྦྱང་ཚར་བའི་གི་ཤུལ་མ་འཇར་མ་ནི་གི་གཙུག་ལག་སློབ་སྡེ་ཅིག་ནང་ལུ་ཞིབ་འཚོལ་འབད་བའི་བསྒང་ཡོདཔ་ཨིན་མས། ཁོ་གིས་སླབ་མི་ནང་ཀི་དེབ་དེ་ཡང་ཨོསི་ཊྲེ་ལི་ཡ་གི་རྒྱལ་ཡོངས་གཙུག་ལག་སློབ་སྡེ་ནང་མཁས་དབང་གི་ཤེས་ཚད་སྦྱང་མི་སྐབས་སློབ་སྦྱོང་གི་ལས་རིམ་ཅིག་སྦེ་བྲིས་ཟེར་བཤད་ཅི། The World of Worldly Gods ཟེར་མི་ཀི་དེབ་དེ་ཡང་གཞུང་འབྲེལ་དུ་དུས་ཅི་སིང་ག་པོར་ལུ་སྦེ་སྒོ་འབྱེད་འབད་ནི་ཨིན་མས། འབྲུག་དང་སུའུ་ཙར་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་གྱི་མཐུན་ལམ་བཟོ་ནི་གི་དོན་ལུ་སུའིས་ཀྱི་ཚོང་པའི་འཐུས་མི་ཚུ་གིས་ཐིམ་ཕུག་ལུ་འབྲུག་པའི་ཚོང་ལཱ་འབད་མི་ཚུ་དང་གཅིག་ཁར་ཕྱད་ཡོདཔ་ཨིན་མས། ཏེ་ཚོང་འབྲེལ་ཚུ་ཡང་གསོ་བ་དང་ལྟ་བཤལ་གཞི་རྟེན་མཁོ་ཆས་དང་སོ་ནམ་དེ་ལས་ནུས་ཤུགས་ཚུ་ཚུད་དེ་ཡོདཔ་ད་ཁོང་ཚོང་པའི་གི་འཐུས་མི་ཚུ་ཡང་རྒྱལ་ཁབ་ནང་ཁ་ཙ་ལྷོད་ནུག། སུའིས་ཀྱི་ཚོང་འབྲེལ་ལས་སྡེ་16་ནང་ལས་ཚོང་པའི་འཐུས་མི་30་དེ་ཅིག་གིས་ཉིནམ་གཉིས་ཀྱི་རིང་འབྲུག་པའི་ཚོང་པ་དང་ལྷན་ཁག་གི་འགོ་དཔོན་ཚུ་དང་གཅིག་ཁར་ཕྱད་ཡོདཔ་ཨིན་མས། ཏེ་ཚོང་འབྲེལ་གྱི་གནས་སྐབས་ཚུ་ཡང་ད་རེས་ནངས་པའི་གསོ་བའི་འཕྲུལ་རིག་དཔེར་ན་ཨམ་སྲུ་ཨ་ལུ་སྐྱེས་ཚར་བའི་ཤུལ་ཁྲག་ཤུགས་སྦེ་ཐོན་མི་དེ་བཀག་ནི་དང་རྒྱལ་ཁབ་ནང་རེལ་གྱི་ལམ་སྟོན་ནི་ཚུ་ཚུད་དེ་སྦེ་འདུག། After yesterday, ཁ་ཙ་དང་ད་རེས་ཚོང་པའི་འཐུས་མི་ཚུ་དང་གཅིག་ཁར་ཕྱད་མི་ལུ་བལྟ་བ་ཅིན་དམིགས་བསལ་གྱི་གསོ་བ་དང་གཞི་རྟེན་མཁོ་ཆས་དེ་ལས་སོ་ནམ་ནང་ལུ་ཚོང་འབྲེལ་གྱི་གོ་སྐབས་ཚུ་མཐོང་ཅི། ང་རའི་ཧོངས་ལས་འབད་རུང་ཚོང་འབྲེལ་འདི་ཚུ་གི་འོས་འབབ་ཡང་སྦོམ་སྦེ་ར་མཐོང་ཅི། Away with the biggest potential. Company Mountech. ང་བཅས་ཀྱི་ལས་སྡེ་གི་ཧོངས་ལས་འབྲུག་ལུ་གཞི་རྟེན་མཁོ་ཆས་དཔེར་ན་རེལ་ལི་དང་འཁོར་ལམ་གྱི་ལས་འགུལ་བཟུམ་གྱི་དོན་ལུ་མཁས་མཆོག་གི་རྒྱབ་སྐྱོར་འབད་ནི་སྦེ་ཡོད། དེ་ཡང་འབྲུག་ལུ་ཉེན་སྲུང་དང་འཕྲུལ་རིག་དང་མཐུན་པའི་གཞི་རྟེན་མཁོ་ཆས་ཚུ་སྒྲུབ་ནི་གི་དོན་ལུ་ཨིན། Advanced infrastructure for Bhutan. 10 days ago, approval for a new ཉིནམ་10་གྱི་ཧེ་མ་ང་བཅས་ཀྱི་གསོ་བའི་ལྷན་ཁག་ལས་མཇུག་ལས་མཇུག་སུ་འབྲུག་པའི་ཨ་ལུའི་ཨའི་ཚུ་ལུ་ལྷན་ཐབས་འབད་ནི་གི་དོན་ལས་སྨན་གྱི་གནང་བ་ཐོབ་ཅི། ཏེ་ལོ་ལྟར་བཞིན་དུ་ཨམ་སྲུ་70,000་དེ་ཅིག་ཨ་ལུ་སྐྱེས་ཚར་བའི་ཤུལ་ལས་ཁྲག་ཐོན་ཏེ་ཤི་རྐྱེན་བྱུང་མི་འདི་ང་བཅས་ཀྱིས་བཀག་ཚུགས་ནི་མས། དེ་གི་དོན་ལུ་འབྲུག་ལུ་ཡང་ཞབས་ཏོག་འདི་བྱིན་ནི་གི་དོན་ལུ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་འབད་ནི་སྦེ་ཨིན། Dying while giving birth. ཏེ་སུའི་ཙར་ལེནཌ་ལས་ཚོང་པའི་འཐུས་མི་ཚུ་གིས་འབྲུག་ལུ་འོང་མི་འདི་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་སྤྱི་ལོ་2019་ལུ་འོང་ནུག། ཏེ་ཨ་ནཱ་ལུ་མང་ཤོས་ཀྱིས་ར་སྤྲོ་བ་བསྐྱེདཔ་ཨིན་པས་ཟེར། ཏེ་ཨ་ནི་འདི་ང་བཅས་ར་བར་སྟོང་མི་འགྱོ། ཏེ་ནཱ་ཕར་ལུ་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་མི་རྗེ་བློན་ཆེན་གྱིས་གསུངས་ཡི། ཏེ་བློན་པོ་གིས་གསུངས་ཡི། ཏེ་ཨ་ནི་འདི་ཚུ་ངེས་ཏིག་སྦེ་ཏེ་ག་ར་གིས་ཏེ་ད་མ་དངུལ་འདི་བཙུགས་པ་ཅིན་ཏེ་ང་བཅས་ཀྱི་དཔལ་འབྱོར་འདི་ལུ་ཏེ་ལྷན་ཐབས་སྦེ་ཏེ་ལེགས་ཤོམ་ཅིག་འགྱོ་འོང་ཟེར་བའི་གི་ཏེ་ང་བཅས་འབྲུག་ཚོང་དང་བཟོ་གྲྭ་གི་ཧོངས་ལས་ཏེ་སྨོན་ལམ་འདི་དེ་སྦེ་ར་བསྐྱེད་བསྐྱེད་ས་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་སུའིས་ཨེ་ཤི་ཡ་ཚོང་དང་བཟོ་གྲྭ་ཚོགས་སྡེ་དང་ཇེ་ནི་ཝ་ཚོང་དང་བཟོ་གྲྭ་ཚོགས་སྡེ་གཉིས་དང་གཅིག་ཁར་མཐུན་ལམ་གྱི་བརྡ་མཚོན་བཟུམ་ཅིག་སྦེ་གན་རྒྱ་གཉིས་གུ་མཚན་རྟགས་ཡང་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དབང་པོ་ལུ་ཐོ་ཕོག་ཡོད་མི་ཚུ་ལུ་དབང་རྐྱབ་བྱིན་ནི་གི་དོན་ལས་གཟའ་སྤེནམ་གི་ཚེ་དྲག་ཚོགས་ཀྱིས་ཚོང་ལཱ་འབད་ནི་གི་བློ་འདོད་ཡོད་མི་དབང་པོ་སྐྱོན་ཅན་ཚུ་ལུ་དངུལ་འབྲེལ་གྱི་རྒྱབ་སྐྱོར་བྱིན་ནི་འགོ་བཙུགས་ནུག། ཏེ་དངུལ་འབྲེལ་གྱི་རྒྱབ་སྐྱོར་འདི་ཡང་དྲག་ཚོགས་ལས་མཐར་འཁྱོལ་མི་སློབ་ཕྲུག་ཚུ་ལུ་ལཱ་གཡོག་གི་དཀའ་ངལ་ཡོད་མི་འདི་སེལ་ནི་གི་དོན་ལུ་ཨིན་མས། ད་རེས་རྒྱབ་སྐྱོར་འདི་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བ་ནང་ལས་མཐར་འཁྱོལ་མི་ཚུ་ལུ་བྱིན་ནི་ཨིན་རུང་ཤུལ་ལས་ཚོང་ལཱ་འབད་ནི་གི་དང་འདོད་ཡོད་མི་རྒྱལ་ཁབ་ནང་འཁོད་ཀྱི་དབང་པོ་སྐྱོན་ཅན་ག་ར་ལུ་བྱིན་ནི་གི་ལས་རིམ་འདུག། ཚོང་འབྲེལ་གྱི་རྒྱབ་སྐྱོར་ལས་རིམ་འདི་ཡང་དབང་པོ་སྐྱོན་ཅན་ཚུ་མི་སྡེ་ནང་དཔལ་འབྱོར་གྱི་གོ་སྐབས་བྱིན་ཏེ་རང་མགོ་རང་འདྲོངས་བཟོ་ཐབས་ལུ་ཨིན་མས། ཏེ་ལས་རིམ་འདི་གི་འོག་ལུ་སློབ་ཕྲུག་མཐར་འཁྱོལ་མི་ཚུ་གིས་ཚོང་འབྲེལ་གྱི་གནས་སྐབས་ཚུ་བཏོན་ཏེ་གནས་སྐབས་གདམ་འཐུ་གྲུབ་མི་ཚུ་ལུ་དངུལ་ཀྲམ་འབུམ་རེ་བྱིན་ནི་ཨིན་མས། The person with disability face lots of barrier in availing the loan services. དབང་པོ་ལྕོགས་གྲུབ་མེད་མི་ཚུ་ལུ་སྐྱིན་འགྲུལ་དང་ཉེན་བཅོལ་གྱི་གོ་སྐབས་ཐོབ་ཚུགས་པར་ལཱ་ཁག་འདུག། དེ་གིས་སྦེ་ང་བཅས་དྲག་ཚོགས་ཀྱིས་ཚོང་འབྲེལ་གྱི་གོ་སྐབས་འདི་བྱིན་ནི་སྦེ་ཐག་བཅད་ཡི། ཏེ་ང་བཅས་ཀྱིས་དབང་པོ་སྐྱོན་ཅན་ཅན་དང་ཁོང་གི་བཟའ་ཚང་ཚུ་ལུ་སྐྱིན་འགྲུལ་དང་ཉེན་བཅོལ་གྱི་ཞབས་ཏོག་ཚུ་བྱིན་ནི་སྦེ་ཨིན། དོ་རུང་ང་བཅས་ཀྱིས་ཚོང་འབྲེལ་ལེགས་ཤོམ་སྦེ་འགོ་བཙུགས་ཚུགས་ནི་གི་དོན་ལུ་འཕྲུལ་རིག་གི་རྒྱབ་སྐྱོར་ཡང་བྱིན་ནི་ཨིན། Also provide technical support whereby they will successfully venture in this business area ལགས། ད་རུང་ཁོ་གིས་སླབ་མི་ནང་གཞི་ཚོགས་ཀྱི་ཧོངས་ལས་ཚོང་འབྲེལ་འདི་ལེགས་ཤོམ་སྦེ་མཇུག་མ་བསྡུ་བ་ཅིན་སྐྱིན་འགྲུལ་གྱི་སྐྱེད་མི་ལེན་ཟེར་ཨིན་མས། ཏེ་ལས་རིམ་འགོ་བཙུགས་པའི་སྐབས་ཚོང་ཁང་གསུམ་དང་ཤིང་བཟོ་དང་ནང་ཆས་ཀྱི་ཚོང་ལཱ་གི་གནས་སྐབས་སྟོན་མི་བཞི་གདམ་འཐུ་འབད་དེ་སྐྱིན་འགྲུལ་བྱིན་ནུག། ད་རང་གིས་ལཱ་འབད་ནི་གི་རིག་རྩལ་དང་ལག་རྩལ་ཐོབ་སྟེ་ར་འབད་དེ་འབད་རུང་མ་དངུལ་གྱི་རྒྱབ་སྐྱོར་ཅིག་མེད་པ་ཅིན་ལཱ་འབད་ནི་གི་ནང་ལུ་ཡང་ལཱ་ཁག་བཏངམ་མས་ཟེར་ཞུ་ནི་ཨིན་ལགས། ད་རོགས་བཟུམ་སྦེ་སྒྲིང་སྒྲིང་རེ་ཡོད་པ་ཅིན་ཨ་ཙི་ཨིན་པས་ལགས། ད་རུང་ཨ་ནི་བཟུམ་ཅིག་རང་གི་གཟུགས་ལུ་ཐོ་ཅིག་ཕོག་པའི་སྒང་ལས་འདི་མ་དངུལ་གྱི་རྒྱབ་སྐྱོར་ཨ་ནི་བཟུམ་ཅིག་སྦེ་ཐོབ་པ་ཅིན་ཧེང་སྐལ་ར་ང་བཅས་ལུ་འདི་ཕན་ཐོགས་འབྱུངམ་མས་ཟེར་ཞུ་ནི་ཨིན་ལགས། ད་ནི་ང་ར་བིཛ་ནེསི་སི་ཊཱཊ་འབད་མི། ཚོང་ཁང་འདི་སི་ཊཱཊ་འབད་མི། ཚོང་ཁང་ཚུ་རང་གིས་ར་སྨོ་ག་ལས་རིན་མ་དགོ་པས། རང་གིས་ར་འབད་ཚུགས་པ་ཅིན་ཨ་ནི། This will definitely benefit him, especially. ལས་རིམ་འདི་གིས་སྦེ་ཁོ་ལུ་ཕན་སྦོམ་སྦེ་ར་ཐོགས། དེ་ཡང་ཁོ་ར་ཁྱིམ་ནང་སྡོད་པའི་སྐབས་ཁབ་ཟས་དང་དྲ་ཕད་དེ་བཟུམ་སྦེ་གཞན་མི་ཅ་ལ་ལེ་ཤ་ཅིག་ར་བཟོ་དོ་ཡོདཔ་ལས་སྐྱིན་འགྲུལ་འདི་གིས་ཁོང་གི་ལཱ་ཚུ་འབད་ནི་ནང་ཕན་ཐོགས་ཚུགས་ནི་མས། ང་བཅས་ཀྱི་ཧོངས་ལས་དགའ་ཚོར་སྦོམ་ར་ཡོད། So many things that he wants to produce, no? I'm really grateful for him. ཏེ་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བ་ནང་ལུ་སློབ་ཕྲུག་100ལྷགཔ་ཅིག་ཡོད་ས་ལས་སློབ་ཕྲུག་50དེ་ཅིག་ཐིམ་ཕུག་དང་གཞན་མི་ལྷག་ལུས་ཚུ་བཀྲ་ཤིས་སྒང་ལུ་ཡོད་མི་དྲག་ཚོགས་ནང་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ཆརཔ་རྐྱབ་ནི་འགོ་བཙུགས་མི་དང་བསྟུན་ཏེ་པདྨ་དགའ་ཚལ་ཡང་མ་ལ་ཤིང་གི་མི་སེར་ཚུ་ཚ་གྱང་ལངས་ཏེ་འདུག། དེ་ཡང་གཡུས་ཚན་འདི་ནང་གི་སོ་ནམ་ཞིང་ལམ་འདི་ས་རུད་ཆེ་ས་གི་ས་གོ་ནང་བསལ་ཏེ་ཡོདཔ་ལས་གནམ་བྱཱར་ལུ་ཐེངས་ཐེངས་ར་བསུབ་དོ་ཡོད་མི་ལུ་བརྟེན་ཏེ་ཨིན་མས། མ་གཞི་ཁོང་གི་ཁ་ཐུག་ལས་ས་རུད་བཀག་ནི་གི་ཐབས་ལམ་ཚུ་སྟོན་དགོ་པའི་གི་ཞུ་བ་འབད་དེ་ལོ་ལེ་ཤ་ཡར་སོང་རུང་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མེདཔ་ཨིན་མས། མ་གཞི་ཞིང་ལམ་འདི་སྤྱི་ལོ་2021ལུ་ས་གོ་སོ་སོ་ཅིག་ནང་ལས་བསལ་ཡོད་རུང་གནས་སྟངས་འདི་ཧེ་མ་བཟུམ་སྦེ་ར་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ས་རུད་ཅིག་ཆད་ཡོདཔ་ལས་ཁྱིམ་གུང་པ་བདུན་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་གནས་སྟངས་འདི་ལོ་ཨ་རྟག་ར་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་ལས་འཕྲལ་མགྱོགས་ར་ཐབས་ལམ་ཚུ་སྟོན་དགོ་པའི་ཞུ་བ་འབད་དེ་ར་ཡོད་ཟེར་བཤད་ཅི། ས་རུད་ཆིབ་ཆིབ་ས་ར་ལོ་ལེ་ཤ་སོང་ཡི། ས་རུད་བཀག་ནི་གི་ཐབས་ལམ་ཚུ་མགྱོགས་སུ་ཅིག་སྦེ་ཏན་ཏན་འབད་བ་ཅིན་ལེགས་ཤོམ་འགྱོ་འགྱོཝ་འོང་། ད་རེས་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་མ་ཚད་གནོད་སྐྱོན་ཡང་རྐྱབ་ཚར་ཡི། ཨ་ནི་ཆུ་རྐྱབ་མ་རྐྱབ་པ་ཅིན་དེ་ལས་ཡར་ལས་སྨོ་ཡར་གྱི་གཡུས་ཚན་ཆུང་ཀུ་ཅིག་འདུག་པ་ལགས། ཡོདཔ་ཅིག་གུང་པ་བརྒྱད་དེ་ཅིག་ཡོད། ཏེ་ཨ་ནི་གི་ཆུ་རྐྱབ་འདི་མར་ད་བདའ་ཆི་བ་ཅིན་དེ་ལས་གནམ་མེད་ས་མེད་ལཱ་ཁག་ཡོད། གོང་ས་ཅིག་ར་གཡུས་ཁ་ལུ་ཏེ་མི་རྒན་ཤོས་ཙང་ཙང་ཨིན་ལགས། ད་ཨ་ནི་ཚུ་ཏེ་ནཝ་ཚཝ་འབདཝ་ད་ལུ་མི་ཟླཝ་གཅིག་ལུ་ཚར་གསུམ་གསུམ་ཅིག་རྐྱབ་པ་ཏེ་ཕར་བཞི་བཅུ་འབད་བ་འབག་མི་ཡོད་པ་ལགས། ལམ་འདི་མ་པ་རྐང་ར་མེདཔ་སྦེ་འབག་ཡར་སོ་ཡི་པ་ལགས། ཨ་ནི་འབདཝ་ད་ལུ་འདི་ལུ་རྩིགཔ་རྐྱབ་སྟེ་གནང་ནི་ནང་ཏེ་ག་དེམ་ཅིག་སྦེ་རྩིགཔ་རྐྱབ་མ་ཚུགས་པ་ཅིན་ཐབས་ཤེས་གནས་སྐབས་ག་རི་ཐལཝ་ཅིག་ག་དེ་སྦེ་སེལ་ཚུགས་ག་ཟེར་ཏེ་ཚ་གྱང་འདི་ཨ་ནི་སྦེ་འབག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། མ་གཞི་གནད་དོན་འདི་གི་སྐོར་ལས་རྒེད་འོག་བདག་སྐྱོང་གིས་ཧ་གོ་སྟེ་ཡོད་རུང་རྩིགཔ་རྐྱབ་ནི་གི་དོན་ལུ་འགྲོ་སོང་སྦོམ་སྦེ་བཏང་དགོ་ནི་ཨིནམ་ལས་ཐབས་ལམ་ཚུ་བཏོན་མ་ཚུགས་པར་ཡོདཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་གཞན་མི་ཐབས་ལམ་ཚུ་བཏོན་པའི་བསྒང་ར་འདུག། འདི་ནང་ལུ་མ་པ་ལས་ར་ཝཱལ་རྐྱབ་མ་ཚུགས་པའི་གི་ས་གོ་འབད་ནི་འདི་གིས་ཏེ་ང་བཅས་ཀྱིས་ད་ཁས་ལེན་འབད་མི་ཚུགས་པས་ཟེར་ཞུ་ནི། ཨིན་རུང་ར་ཅིག་སོ་སོ་ཅིག་ཚུད་སྦེ་ང་བཅས་ཀྱིས་ད་མི་སེར་ལུ་ད་གཅིག་ཁར་བསྟུན་གྲོས་འབད་དེ་ལས་ང་བཅས་མཁས་མཆོག་འདི་ཚུ་བསྟུན་གྲོས་འབད་སྦེ་ཐབས་ཤེས་སོ་སོ་ཅིག་བཏོན་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་ས་རུད་ཆད་མི་དེ་གིས་སྒེར་གྱི་ས་ཆ་དང་ཚལ་ལུ་ཤིང་གི་ལྡུམ་ར་ཚུ་མེདཔ་བཏང་སྟེ་འདུག། སོ་ནམ་ཞིང་ལམ་དེ་ཡང་སྤྱི་ལོ་2017ལུ་བསལ་ཡོདཔ་ཨིན་མས། ཏེ་ཉེན་སྲུང་གི་ཐབས་ལམ་ཚུ་བཏོན་པ་ཅིན་ས་གོ་དེ་ནང་ཁྱིམ་གུང་པ་15ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་སྡེབ་ཚུ་ལུ་སྡོད་མི་ཚུ་ལུ་ལོ་ལེ་ཤ་ཅིག་གི་རིང་འཕྲལ་འཕྲལ་ར་ཆུ་མེད་པའི་དཀའ་ངལ་ཐོན་མི་དེ་ད་ལས་ཕར་མི་ཐོན་ནི་མས། དེ་ཡང་ཆུའི་དམིགས་བསལ་ལས་འགུལ་ཅིག་འགོ་འདྲེན་འཐབ་མི་དེ་འཕྲལ་ཁམས་ཅིག་ཁར་མཇུག་བསྡུ་མི་དང་བསྟུན་ཁ་ཙ་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཆུ་མཛོད་ཁང་དང་ཆུ་བཙག་ནི་གི་མཐུན་རྐྱེན་འདི་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་ལྟག་ལུ་རྔ་བའི་རོང་ཆུ་གིས་ཆུའི་ཀ་ཁ་རྐྱབ་སྟེ་ཡོདཔ་ལས་ད་ལས་ཕར་སྡེབ་སའི་གི་ས་གོ་ཚུ་ནང་ཆུ་འདི་མ་ཆད་པར་བཀྲམ་ཚུགས་ནི་ཨིན་མས། ཏེ་སྡེབ་སའི་གི་ཆུའི་དམིགས་བསལ་ལས་འགུལ་འདི་ན་ཧིང་སྤྱི་ཟླ་དྲུག་པའི་ནང་འགོ་བཙུགས་ཡོདཔ་ཨིན། མ་གཞི་དེ་བཟུམ་གྱི་ལས་འགུལ་ཅིག་སྤྱི་ལོ་2021ལུ་ཡང་ལཱ་འགོ་བསྒྲིགས་ཡོདཔ་ཨིན་རུང་གནང་བ་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་མ་ཆ་མེད་བཏང་ནུག། ལས་འགུལ་འདི་ནང་བདེ་སྲུངཔ་150དེ་ཅིག་གིས་གྲལ་ཁར་གཏོགས་ཡོདཔ་ད་ད་རེས་ལས་འགུལ་འདི་གིས་མི་རློབས་3000ལྷགཔ་ཅིག་ལུ་ཆུ་བཀྲམ་ཚུགས་ཏེ་འདུག། དེ་བཟུམ་སྦེ་ལས་འགུལ་འདི་གིས་མི་རློབས་10000ལྷགཔ་ཅིག་ལུ་ཆུ་བཀྲམ་ཚུགས་པའི་རེ་བ་འདུག། དེ་ཡང་ལས་འགུལ་འཛིན་སྐྱོང་པ་དང་འཁྲིལཝ་ད་ལོ་25གི་རྒྱབ་ལས་ས་གོ་འདི་ནང་མི་རློབས་10000ལྷགཔ་ཅིག་ལུ་ལྷོད་ནི་ཨིན་པའི་ཚོད་རྩིས་བཏོན་ཏེ་ཡོད་ཟེར་བཤད་ཅི། ད་རེས་ལས་ཆུ་འདི་སྒོ་འབྱེད་མཛད་དེ་ང་བཅས་ཀྱིས་ཁོང་མི་སེར་ཚུ་ལུ་རྩིས་སྤྲོད་དོ་བ་ལགས། རྫོང་ཁག་གི་ནང་ལས་སྦེ་ཁོང་མི་སེར་ཁོང་ར་གིས་བདག་འཛིན་འཐབ་དགོ་པས་ལགས། སོ་ཨ་ནི་སྦེ་འབདཝ་ད་ལུ་ཏེ་ཆུ་འདི་གི་ནང་ལས་ཟླཝ་དྲུག་དང་ལོ་གཅིག་དེ་ཅིག་ནང་འཁོད་ནང་འདི་ཏེ་ཆུ་གི་སྦེ་འབད་ནི་འདི་གིས་ག་ཏེ་ལུ་ཡང་འཛུལ་མེད་མས་ལགས། ང་བཅས་ཀྱིས་ཆུ་མ་པ་ལས་ནི་དཀའ་ངལ་མི་ཐོན་ཟེར་ཏེ་སླབ་མི་ཤེས། དེ་འབདཝ་ད་དཀའ་ངལ་ཨ་ཙི་རེ་ཨ་ཙི་རེ་ཐོན་ཏེ་ར་འདི་འོང་ལགས། ཆུ་ཨ་ཙི་རེ་ཐོན་འགྱོ་པའིཔ་ནང་ལས་ཨ་ཙི་རེ་ཐོན་འགྱོ་ནི་གི་སོ་ཨ་ནི་གི་དོན་ལུ་ཏེ་ཟླཝ་དྲུག་དང་ལོ་གཅིག་དེ་ཅིག་གི་རིང་ལུ་ཏེ་ཨ་ནི་བཟུམ་ཐོན་ཏེ་ར་འདི་འོང་ཟེར་ཞུ་ནི་ཨིན་ལགས། ཏེ་འདི་གིས་གནམ་མེད་ས་མེད་སྟབས་མ་བདེཝ་སྦེ་ཏེ་མི་ཐོན། ཏེ་ང་བཅས་ནང་ལས་ཆུ་འདི་ཏེ་ག་འདྲ་ཁྱད་ཤེས་ར་ཐོབ་ཚུགས་ཟེར་ཞུ་ནི་ཨིན་ལགས། མ་གཞི་ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་90ལྷགཔ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ཏེ་ཡོད་རུང་དངུལ་ཀྲམ་ས་ཡ་55དེ་ཅིག་ལས་བརྒལ་གཏང་དགོཔ་མ་ཐོན་པས། ཏེ་ལས་འགུལ་འདི་མཇུག་བསྡུ་མི་དང་བསྟུན་མོ་བཏབ་འབད་བའི་སྐབས་ས་གོ་དེ་ནང་སྡོད་མི་ཚུ་ལུ་ཆུ་འདི་རྒྱུན་མ་ཆད་པར་བཀྲམ་ཚུགས་ཏེ་ཡོདཔ་ཨིན་མས། पानी चाहिँ पहिला भन्ने चाहिँ उसले चाहिँ लाइनहरू ཧེ་མའི་ཆུ་དུང་བཅོ་མི་འདི་གིས་ཆུ་དུང་ཚུ་ལེགས་ཤོམ་སྦེ་མ་བཙུགས་པས། སྡེབ་སའི་གི་མི་ཚུ་འཕྲལ་འཕྲལ་ར་ཆུའི་ཀ་ཁར་འགྱོ་སྟེ་ཆུ་དུང་ཚུ་ཉམས་བཅོས་འབད་དགོ། ཨིན་རུང་ལས་འགུལ་འདི་མཇུག་བསྡུ་བའི་ཤུལ་མ་སྟབས་བདེ་ཏོག་ཏོ་འགྱོ་ཡི། ད་རེས་ཆུ་འདི་གཙང་སྦྲ་དང་ལྡན་པའི་ཁར་རྒྱུན་མ་ཆད་པར་བཀྲམ་དོ་ཡོདཔ་ལས་སེམས་དགའ་ཡི། ཏེ་སྤྱི་འོག་ཚོགས་པ་དང་འཁྲིལཝ་ད་ས་གོ་དེ་ནང་ཆུ་མ་ལང་པའི་དཀའ་ངལ་འདི་སྤྱི་ལོ་2014ལས་ཐོན་ནི་འགོ་བཙུགས་ཅི་ཟེར་ཨིནམ་ད་དེ་ཡང་ས་གོ་དེ་ནང་མི་རློབས་འདི་ཧ་ལམ་ཅིག་གིས་ར་ཡར་སེང་སོང་ཡི་ཟེར་ཨིན་མས། དེ་ཡང་སྤྱི་ལོ་2008ལུ་ས་གོ་དེ་ནང་ཁྱིམ་གུང་པ་ལྔ་དེ་ཅིག་ལས་བརྒལ་མ་སྡོད་རུང་ད་རེས་ཁྱིམ་གུང་པ་200ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ཧེ་མ་འབད་བ་ཅིན་དུས་ཚོད་ཁར་ལྷོད་ནི་མེད་མི་འདི་ཅིག་འདི་ང་བཅས་ཆུ་འདི་གི་ཀ་འདི་ཨ་ཙི་ཙི་དཀའ་ངལ་ཡོད་པ་ལགས། པའིཔ་ཡང་ལེགས་ཤོམ་མེད་པས་ནི་འདི་གིས་ཐེངས་ཐེངས་སྦེ་ར་ང་བཅས་ཏེ་གནམ་དགུན་ཨ་ཙི་དྲག་ཤོས་ཞུ་དོ་ལགས། ཏེ་གནམ་བྱཱར་འདི་ང་བཅས་ཆརཔ་རྐྱབ་པའི་སྒང་ལས་ཆུ་མེདཔ་འགྱོ་གནམ་མེད་ས་མེད་ཏེ་དཀའ་ངལ་ཡོད། ཆུ་འགྱོ་འགྱོ་ས་སྡོད་དགོ་ལགས། དེ་ལས་དེ་ཡང་ཏེ་དུས་ཚོད་དུས་ཚོད་ལུ་བཏང་དགོ་ལགས། ག་ཅི་སྨོ་ཟེར་བ་ཅིན་ཏེ་དྲོ་པ་ཚར་གཅིག་གྷན་ཊ་4དེ་ཅིག་ཚར་གཅིག་ཕྱིས། ཕྱི་རུ་གྷན་ཊ་4དེ་ཕྱིས་སྦེ་ཧེ་མ་འདི་དཀའ་ངལ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་རེས་སྡེབ་སའི་གི་ས་གོ་ནང་ཆུ་བརྟན་ཏོག་ཏོ་སྦེ་བཀྲམ་ཚུགས་མི་དང་བསྟུན་མེ་རྐྱེན་རེ་བྱུང་པ་ཅིན་ལག་ལེན་འཐབ་ནི་གི་དོན་ལས་མེ་བསད་ནི་གི་མཐུན་རྐྱེན་དགུ་ཡང་བཙུགས་ནུག། ཏེ་རྫོང་ཁག་ཡིག་ཚང་དང་འཁྲིལཝ་ད་མི་ཚུ་གིས་མཐུན་རྐྱེན་འདི་གིས་ཤེལ་འདི་བཅག་སྟེ་མེ་བསད་ཚུགས་ཟེར་ཨིནམ་མ་ཚད་གློ་བུར་གྱི་གནས་སྟངས་ཚུ་ཐོན་པའི་སྐབས་མེ་བསད་མི་སྣུམ་འཁོར་གྱིས་ཡང་མཐུན་རྐྱེན་འདི་ནང་ལས་ཆུ་འདི་འཇམ་ཏོག་ཏོ་སྦེ་ལག་ལེན་འཐབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2018ལུ་གསོ་བའི་ལྷན་ཁག་གིས་མི་ཚུ་གི་གཟུགས་ཁམས་ཚུ་འཕྲོད་བསྟེན་དང་ལྡནམ་སྦེ་བཞག་ནི་གི་དོན་ལུ་འཛམ་གླིང་གསོ་བའི་ཚོགས་པ་ལས་རྒྱབ་སྐྱོར་ལེན་ཏེ་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ལུས་སྦྱོང་འབད་ས་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། ཨིན་རུང་མཐུན་རྐྱེན་ཚུ་བཙུགས་ཏེ་ལོ་5དེ་ཅིག་གི་རྒྱབ་ལས་ཏེ་བདག་འཛིན་འབད་མི་མེད་པའི་ཁར་མང་ཤོས་ཅིག་ར་མེདཔ་ཐལ་ཏེ་ཡོདཔ་ལས་ཉམས་བཅོས་འབད་དགོཔ་ཐོན་ཏེ་འདུག། ཏེ་དེ་བཟུམ་གྱི་སྟབས་མ་བདེཝ་དེ་གཞལམ་སྒང་ཁྲོམ་ཁ་ལུ་ཡང་བྱུང་སྟེ་ཡོདཔ་ཨིན་མས། ལུས་སྦྱོང་འབད་ནི་གི་མཐུན་རྐྱེན་གྱི་ཡན་ལག་ཅ་ཆས་ལ་ལུ་ཅིག་ཆག་འགྱོ་མི་དང་ལ་ལུ་ཅིག་ཐོན་འགྱོ་སྟེ་ཡོདཔ་ཨིན་མས། དེ་བཟུམ་སྦེ་མཐུན་རྐྱེན་ལ་ལུ་ཅིག་རྩ་ཆག་སྟེ་ཡོད་པའི་ཁར་མཐུན་རྐྱེན་དེ་ཚུ་གི་ཅ་ལ་ལ་ལུ་ཅིག་བཏོན་བཀོ་སྟེ་ཡོདཔ་ལས་གཡོག་བཀོལ་མ་བཏུབ་སྦེ་འདུག། དེ་ལུ་ས་གནས་ཀྱི་མི་ཚུ་གིས་མཐུན་རྐྱེན་དེ་ཚུ་བཙུགས་ཚར་བའི་ཤུལ་ད་ལྟོ་ཚུན་ཚར་གཅིག་ཡང་ཉམས་བཅོས་འབད་འབདཝ་མེད་ཟེར་བཤད་ཅི། ལུས་སྦྱོང་འབད་མི་འདི་ཁོང་མེདཔ་འགྱོ། ཨ་ནི་ཨ་ཙི་རེ་ཨ་ནི་ཉམས་བཅོས་ཤོར་མི་འདི་ཚུ་ཏེ་བཅོ་ཁ་རྐྱབ་སྦེ་བཞག་ནི་ཨིན་ཏེ་ལགས། ད་ཏེ་ཨ་ནི་སྦེ་ག་མནོ་ས་སྤུངས་བཞག། དེ་ལས་ཡུདཔ་ཅིག་ལས་མར་ལས་རོ་ཡང་བརྒྱངས་ད་མི་ཅིག་ཡང་མི་འོང་ལགས། ཏེ་ཨ་ནི་འདི་ཚུ་ཏེ་གཞན་འདི་བ་རྫོང་ཁག་གིས་སྦེ་ཏེ་ད་འཐབ་དགོཔ་ཅིག་ཨིན་ལགས། ཨ་ནི་འདི་ཚུ་འདི་མཐོང་ནི་འདི་དོན་ཐིག་འབདཝ་ད་བདག་འཛིན་འཐབ་མི་ཅིག་ཡང་མིན་འདུག་ལགས། ག་ར་ལྕགས་འགྱོ་ཀྲུམ་འགྱོ་དེ་ལས་ཚལ་མ་ནང་ན་ལས་ཕར་ག་ར་ནི་སྤུབས་ས་ནུག་ལགས། ཨ་ནི་འབདཝ་ད་ད་བདག་འཛིན་འཐབ་ནི་འགན་ཁུར་འདི་ད་ང་ར་བསམ་འཆར་ཨིན་ལགས། མ་པ་ག་ལུ་ཕོགཔ་ཨིན་ན། ང་གིས་མ་ཤེས་ཟེར་ཞུ་ནི་ལགས། ང་གིས་མནོ་དོ་འབད་བ་ཅིན་ད་གཞུང་གིས་མ་གནངམ་མེན་པས་ལགས། གཞུང་ག་ཅི་ནི་འབད་རུང་གནང་ནི་འདི་གནང་ནུག་ལགས། མ་དངུལ་ད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འགྱོ་འབདཝ་ད་ད་རྫོང་ཁག་ལུ་རྩིས་སྤྲོད་འབདཝ་ད་ད་རྫོང་ཁག་ལུ་ཕོགཔ་ཨིན་ན་ང་བཅས་མི་སེར་ལུ་ཕོགཔ་ཨིན་ན་ག་ལུ་ཕོགཔ་ཨིན་ན་ང་གིས་ཞུ་མི་ཤེས་པས་ཞུ་ནི་ལགས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ལུས་སྦྱོང་གི་ཅ་ཆས་ཚུ་ལོག་བཅོ་ཁ་རྐྱབ་ནི་དང་ཉམས་བཅོས་འབད་དགོཔ་ཡོད་མི་ཚུ་རྫོང་ཁག་དང་ཁྲོམ་སྡེ་ཚུ་ལུ་རྩིས་སྤྲོད་དེ་ཡོདཔ་སྦེ་ཨིན་མས། ཨིན་རུང་རྫོང་ཁག་གསོ་བའི་འགོ་དཔོན་གྱིས་སླབ་མི་ནང་མཐུན་རྐྱེན་འདི་ཚུ་བཅོ་ཁ་རྐྱབ་མི་དང་ཉམས་བཅོས་འབད་ནི་གི་དོན་ལས་མ་དངུལ་ཚུ་བགོ་བཀྲམ་འབད་དེ་མེད་རུང་ཁོང་གི་ཧོངས་ལས་ས་གནས་ནང་ལས་ཐོབ་མི་ཅ་ཆས་ཚུ་ལག་ལེན་འཐབ་སྟེ་བཅོ་ཁ་རྐྱབ་འོང་ཟེར་བཤད་ཅི། ད་རུང་ཁོང་གི་ཧོངས་ལས་མི་མང་ལུ་མཐུན་རྐྱེན་ཚུ་བདག་འཛིན་འཐབ་དགོ་པའི་སྐོར་ལས་གོ་བརྡ་སྤེལ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱ་ནག་གི་རྒྱལ་ས་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་ཉུང་ཤོས་ར་མི་20་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་27་དེ་ཅིག་དེ་བྱང་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་གཟའ་ཉིམ་དང་ད་ས་དྲོ་པ་གི་བར་ན་པེ་ཅིང་གི་ཉེ་འདབས་ལས་ཕར་ཆརཔ་མི་ལི་མི་ཊར་740་ལྷགཔ་ཅིག་ཐོ་བཀོད་འབད་མི་དེ་སྤྱི་ལོ་1891་ལས་ཚུར་མཐོ་ཤོས་ཅིག་ཨིན་མས་ཟེར་བཤད་ཅི། དུས་ཡུན་ཆུ་ཚོད་40་ནང་ཆརཔ་གི་ཚད་གཞི་ཐོ་བཀོད་འབད་མི་དེ་ཧེ་མའི་ཟླཝ་གཅིག་གི་རིང་སྤྱིར་སྙོམས་དུ་ཐོ་བཀོད་འབད་མི་དང་གཅིག་ཁར་ཡོདཔ་ཅིག་འགྲན་འགྲན་ཙམ་ཅིག་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་པེ་ཅིང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་མི་བརྒྱ་ལས་བཅད་དེ་ས་གོ་གཞན་ཁར་འགྱོ་དགོཔ་ཐོན་ཏེ་ཡོདཔ་མ་ཚད་མི་ས་ཡ་མ་ལངམ་ཅིག་ཉེན་སྲུང་གི་ས་གོ་ཚུ་ནང་བསྐྱལ་དགོཔ་ཐོན་ཏེ་འདུག་ཟེར་ཨིན་མས། རྒྱ་ནག་གི་སྲིད་འཛིན་གྱིས་མིའི་ཚེ་སྲོག་དང་རྒྱུ་དངོས་ཚུ་ལུ་གནོད་སྐྱོན་རྐྱབ་མི་གི་གནད་དོན་ཚུ་མར་ཕབ་འབད་ནི་གི་དོན་ལས་ས་གནས་ཀྱི་དབང་འཛིན་ཚུ་ལུ་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་འབད་དགོ་པའི་བཀོད་རྒྱ་བྱིན་ཏེ་འདུག། ཏེ་སྤྱི་ལོ་1998་ལུ་ཡང་རྒྱ་ནག་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་མི་སྟོང་ཕྲག་བཞི་ལྷགཔ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་ས་ཡ་15་དེ་ཅིག་སྡོད་ཁྱིམ་ཚུ་མེདཔ་སྦེ་འགྱོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། འོས་འབབ་ཡོད་པའི་ཚོང་ལཱ་གི་གནས་སྐབས་ཚུ་གྲོས་བསྡུར་འབད་ནི་གི་དོན་ལས་སུད་སི་གི་ཚོང་པའི་འཐུས་མི་ཚུ་གིས་འབྲུག་པའི་ཚོང་ལཱ་འབད་མི་ཚུ་དང་གཅིག་ཁར་ཕྱད་ཡོདཔ་ཨིན་མས། དྲག་ཚོགས་ཀྱིས་ཚོང་ལཱ་འབད་ནི་གི་དང་འདོད་ཡོད་མི་དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལས་ཚོང་ལཱ་གི་ལས་རིམ་ཅིག་འགོ་འཛུགས་འབད་དེ་འདུག། རྒྱ་ནག་གི་རྒྱལ་ས་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་ཉུང་ཤོས་ར་མི་20་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་27་དེ་ཅིག་བྱང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཏེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་སིམ་སིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཏེ་ལྷོ་དང་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་ཧ་ལམ་ཅིག་རྐྱབ་ནི་བཟུམ་ཅིག་ཡོད་རུང་གཞན་མི་ས་གནས་ཚུ་ནང་ལུ་ཆརཔ་སིམ་སིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་སྐྱིད་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་འགྱོ་མི་གློག་ཐག་ཀེ་བི་33་བཟོ་སྐྲུན་འབད་མི་དེ་སྤྱི་ཟླ་8་པའི་སྤྱི་ཚེས་4་ལས་གློག་ནི་བླུག་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུག་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29་ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019་སྤྱི་ཟླ་12་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22་ལས་60་གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761་དང་ཡང་ན་17520452་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པི་ཕོ་འཕེལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པི་ལས་ཡོད་པའི་ལབ་རྩ་བརྒྱུད་དེ་ཕོ་འཕེལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། མའུནཊ་ཊེན་ཨི་ཀོསི་གིས་འགོ་འདྲེན་འཐབ་མི་འབྲུག་ཡུལ་ལི་ཊེ་རེ་ཅར་ཕེསི་ཊི་ཝལ་2023་ཤོག་ཐེངས་ 12པ་འདི་བརྗོད་དོན་ Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་སྒྲིག་པ་ཀུན་བཟང་ཆོས་སྒྲོན་རོ་ཊར་དང་ཕ་རེནཆ་ཨི་ལུསི་ཊེ་ཊར་བེན་ཇ་མིན་ཕ་ལའུ། ནེ་པ་ལི་བི་ལི་ཡ་ནར་རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་གྲལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་8པའི་སྤྱི་ཚེས་4ལས་6ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་འདི་སྤྱི་ཟླ་8པའི་སྤྱི་ཚེས་3དང་4་ཟླཝ་དྲུག་པའི་ཚེས་17དང་18ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་3གྱི་དྲོ་པ་ཆུ་ཚོད་9དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་མཁན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17675083དང་77774591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ཨེ་སི་སི་ཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ཨེ་སི་སི་འདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་ཀིའུ་ཨར་ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་འབྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ད་རེས་འཛམ་གླིང་གཅིག་གྱུར་འགྱོ་བའི་དུས་ཚོད་དང་བསྟུན་འབདཝ་ད་མི་དྲག་ཞན་ཆེ་ཆུང་མེདཔ་ག་ར་ལུ་ལྟ་བའི་མིག་ཏོ་ཟེར་རུང་ཉན་པའི་རྣམ་ཅོ་ཟེར་རུང་ཤེས་རིག་ཡོན་ཏན་འདི་ཨིན་པས་ཟེར་ཞུ་ནི། ཨིན་རུང་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཤེས་རིག་དང་འབྲེལ་བའི་གི་སྟབས་བདེཝ་མ་བདེཝ་ལེ་ཤ་ཐོནམ་ལས་བརྟེན་ཏེ་གིས་སྦེ་ད་རེས་ལས་རིམ་གྱི་དོན་ཚན་འདི་འབད་རུང་ཤེས་རིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི། ད་སྟབས་བདེཝ་མ་བདེཝ་ལེ་ཤ་ཡོད་ཟེརཝ་ད་ཏེ་སྟབས་བདེཝ་ཡང་ལེ་ཤ་ཡོདཔ་འོང་། སྟབས་མ་བདེཝ་ཡང་ལེ་ཤ་ཡོདཔ་འོང་ལགས། ད་རེས་ང་ར་གི་ལས་རིམ་གྱི་གཙོ་རིམ་འདི་ག་ཅི་གུ་སྦེ་བཟུང་ནི་སྨོ་ཟེར་བ་ཅིན་ང་བཅས་ར་སྟབས་མ་བདེཝ་ཡོད་པའི་གི་རིགས་འདི་ཚུ་སེལ་ནི་གི་དོན་ལུ་གཞུང་དང་ལྷན་ཁག་གི་ཁ་ཐུག་ལས་ཐབས་ཤེས་དང་གནས་སྐབས་འདི་ཚུ་ག་ཅི་ར་གསརཔ་འོང་དོ་ག། ཧེ་མ་ཡོད་མི་དཀའ་ངལ་འདི་ཚུ་ད་རེས་སེལ་ཏེ་གིས་སྦེ་གནས་ཚད་ག་དེམ་ཅིག་ཁར་ལྷོད་དེ་ཡོད་ག་འདི་ཚུ་གུ་གཞི་བཟུང་སྦེ་ཞུ་གྲོས་བསྡུར་འབད་ནི་ཨིན་ཟེར་ཞུ་ནི། དང་པ་ང་བཅས་ར་གི་རྒྱལ་ཁབ་ནང་ལུ་བློས་འབེལ་མ་ལང་པའི་གི་དཀའ་ངལ་འདི་ད་ལྟོ་གི་དཀའ་ངལ་མེན་ཟེར་ཞུ་ནི། ལོ་དུས་ཅི་སང་ཕོད་མེད་པར་བློས་འབེལ་མ་ལང་པའི་གི་ཉམས་མྱོང་ཅིག་དེ་ར་ཐོནམ་ལས་བརྟེན་ཏེ་གིས་སྦེ་གནད་དོན་ཅིག་འདི་གདམ་ཁ་རྐྱབ་སྟེ་གིས་སྦེ་ཡོད་ཟེར། གནད་དོན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཤེས་རིག་གི་སྲིད་བྱུས་འདི་ཚུ་བརྟན་ཏོག་ཏོ་མེད་པའི་གི་ལོ་རྒྱུས་དང་རྩོད་བསྡུར་གྲོས་བསྡུར་འདི་ཚུ་ལེ་ཤ་ཐོནམ་ཨིན་པས། འདི་གི་སྐོར་ལས་གདམ་ཁ་རྐྱབ་སྟེ་གིས་སྦེ་ཡོད། གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་དང་པ་བློས་འབེལ་མ་ལང་། གཉིས་པ་ཤེས་རིག་གི་སྲིད་བྱུས་འདི་ཚུ་བརྟན་ཏོག་ཏོ་མེདཔ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ཤེས་རིག་གི་སྤུས་ཚད་ལུ་ཐོ་ག་དེ་སྦེ་ཕོག་དོ་ག་གི་གྲོས་བསྡུར་ཡང་ད་རེས་འབད་ནི་ཨིན་ཟེར་ཞུ་ནི། བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་བར་སྐབས་ཅིག་ལས་ང་བཅས་ར་ཁག་འབག་གི་བློས་འབེལ་འདི་ཚུ་བློས་འབེལ་མ་ལང་པའི་གི་ཐབས་ལམ་རེ་སྒྲིག་འབདཝ་ད་ལུ་ཁག་འབག་འདི་གཏན་འཇགས་ཀྱི་ཁག་འབག་གི་བློས་འབེལ་རྒྱལ་ཡོངས་ཀྱི་ཁག་འབག་གི་བློས་འབེལ་འདི་ཚུ་གཞུང་གི་ཁ་ཐུག་ལས་གསར་བཙུགས་གནང་འབདཝ་ད་ལུ་འདི་ནང་ལུ་གསར་བཙུགས་གནང་བའི་གི་ཤུལ་ལུ་སྟབས་བདེཝ་དང་མ་བདེཝ་གི་ཉམས་མྱོང་ལེ་ཤ་ཐོནམ་ལས་བརྟེན་ཏེ་གིས་སྦེ་གནད་དོན་ཅིག་འདི་གདམ་ཁ་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི། གནད་དོན་འདི་བཞི་གུ་གྲོས་བསྡུར་འབད་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་བློན་པོ་ནཱ་བྱོན་ཏེ་གིས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་དང་ཞག་དབྱིན་ཟླ་5་པའི་ནང་ལུ་ང་ར་གིས་བློས་འབེལ་མ་ལང་པའི་གི་དཀའ་ངལ་གུ་ལས་རིམ་ཅིག་འགོ་འདྲེན་འཐབ་འབདཝ་ད་མི་རྗེ་ཁྱོད་ར་གིས་ནཱ་བྱོན་པ་གིས་མ་ཚད་བློས་འབེལ་མ་ལང་པའི་དཀའ་ངལ་འདི་ད་རེས་ཟླཝ་གཅིག་དང་གཉིས་ཀྱི་ནང་འཁོད་ནང་ར་སེལ་ཚུགས་པའི་གི་ཐབས་ལམ་ཅིག་སྒྲིག་དོ་ཟེར། ད་རེས་དཀའ་ངལ་འདི་སེལ་ཏེ་གིས་སྦེ་གནས་ཚད་ག་དེམ་ཅིག་ཁ་ལས་ཕར་མཛད་དོ་ག་ཟེར་མི་ཅིག་ཞུ་དོ་ལགས། ལགས་སོ། ད་དང་པ་ར་ད་རེས་འབྲུག་རྒྱང་བསྒྲགས་ལས་འཛིན་ལུ་ང་ར་གི་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི། དེ་གཅིག་ཁར་ད་ལས་སྦེ་ཕུན་ཚོགས་ཁྱོད་ར་ལུ་ཡང་བཀའ་དྲིན་ཆེ། ཁྱོད་ཀྱིས་ང་ལུ་ནཱ་འབོ་གནང་། ད་རྒྱལ་ཁབ་ཀྱི་སྟབས་བདེཝ་མ་བདེཝ་ལེ་ཤ་ད་ལཱ་འབད་འབད་འགྱོཝ་ད་ལུ་ཐོན་ཏེ་འོང་། ད་ཨ་ནི་ཚུ་ཡང་ཁྱོད་ར་གི་ད་བརྡ་བརྒྱུད་ཀྱི་མི་ངོམ་ཅིག་འབདཝ་ལས་བརྟེན་ཁྱོད་ར་གི་ཁ་ཐུག་ལས་གྲོས་བསྡུར་རེ་འབད། ད་གཞན་དང་གཞན་དང་གཅིག་ཁར་གྲོས་བསྡུར་རེ་འབད། ད་ཐབས་ལམ་ཚུ་ཡང་བསྟན། ཏེ་ཨ་ནི་སྦེ་འབདཝ་ད་ལུ་ད་ཁྱོད་ར་གི་གནས་ཚུལ་ཚུ་གོ་མི་རྩ་མི་ཚུ་ཞིབ་དཔྱད་ཚུ་འབད་མི་ཚུ་ད་ཁྱོད་ར་གི་ཁ་ཐུག་ལས་ད་བསྡུ་ལེན་འབད་དེ་གིས་སྦེ་ཏེ་ང་ལུ་ནཱ་འབོ་གནང་། ད་རུང་རྒྱལ་ཡོངས་ལུ་རྒྱལ་ཁབ་ལུ་ད་ང་བཅས་ར་མི་སེར་ཡོངས་ལུ་ད་ཞུ་དགོཔ་བཅའ་དགོཔ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིནམ་ལས་བརྟེན་ལས་ཁྱོད་ར་གིས་འབོ་གནང་མི་འདི་ལུ་བཀའ་དྲིན་ཆེ། ད་རེས་འབྲུག་མི་ཡོངས་ཀྱིས་ད་རེས་ད་འབྲུག་རྒྱང་བསྒྲགས་ལས་འཛིན་ནང་ལུ་གཟིགས་གནང་མི་ཡོངས་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་དང་བཅསཔ་སྦེ་ད་ཕྱི་རུ་འདི་ལས་ཞུ་གེ་ལགས། ད་ཐུགས་བདེན་ཅིག་ཞུ་ནི་མས། ད་ང་བཅས་ར་ཤེས་རིག་ནང་ལུ་ག་དེ་སྦེ་ཞུ་རུང་ཤེས་རིག་ཡོན་ཏན་ག་དེ་སྦེ་ཞུ་རུང་ཁག་ཆེ་ཏོག་ཏོ་འདི་ད་ལེགས་སྦེ་ར་ཨིན་ཞུ་ནི་མས་ལགས། ད་ལེགས་སྦེ་ར་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་གཞན་དང་གཞན་ད་འདི་ད་ག་དེ་སྦེ་ཁག་མ་ཆེཝ་ཞུ་མས། ད་ལེགས་སྦེ་ར་ཡོད་པ་ཅིན་གཞན་ཚུ་འདི་གྲུབ་འབྲས་ལེགས་ཤོམ་ར་ཐོན་ཚུགས་ཟེར་ཞུ་ནི་མས་ལགས། ཨིན་རུང་ད་ག་ར་གིས་མཁྱེན་ས་དང་གཟིགས་ས་ཨིན་མས། ཏེ་ཧེ་མ་ལས་ར་མ་པ་ལེགས་སྦེ་མ་ལངམ་མི་གི་དཀའ་ངལ་འདི་ཁྱོད་ར་གིས་ཞུ་དོ་བཟུམ་སྦེ་ཧེ་མ་ཡང་འདི་ད་ལྟོ་ཡང་ཡོད། ཏེ་མ་འོངས་པ་ནང་ལུ་ཡང་ཐོན་ཏེ་འོང་། དེ་འབདཝ་ད་ལུ་ད་ཚེ་ང་བཅས་ཀྱི་ཚེ་འདི་གཟིགསཔ་འདྲཝ་ཅིག་འབད་བ་ཅིན་ད་ཧེ་མ་འབད་བ་ཅིན་ད་ང་བཅས་ར་ལེགས་སྦེ་ཏེ་དགོངས་ཞུ་འབད་སྦེ་བཞུགས་མི་གི་ཚེ། དེ་ལས་ཁས་བླངས་ཀྱི་ཐོག་ལས་སྦེ་དགོངས་ཞུ་འབད་སྦེ་བཞུགས་མི་གི་ཚེ། ད་གཞན་དང་གཞན་དོན་དག་གིས་སྦེ་དགོངས་ཞུ་འབད་སྦེ་བཞུགས་མི་གི་ཚེ། ཨ་ནི་ཚུ་ག་ར་རྩིས་རྐྱབ་བལྟཝ་ད་ལུ་ག་ར་མཁྱེན་ས་མས། ཏེ་དུས་ཅི་གི་ལོ་ནང་ལུ་ད་མཐོ་ཤོས་ར་ཐོན་ཡར་སོ་ཡི་ཞུ་ནི་མས། ཨིན་རུང་ད་ཏེ་ང་བཅས་ཀྱིས་ཏེ་ཨ་ནེ་སྦེ་བཞུགས་ཡི་ཟེར་གྱི་ད་དོན་མི་བཏུབ་པས། ཐབས་ལམ་བསྟེན་དགོ་པས། ད་ལྟོ་ཟླཝ་གཉིས་ནང་འཁོད་ནང་ལུ་འབད་དེ་འབད་རུང་ད་ཐབས་ལམ་ལེ་ཤ་ར་བསྟེན་ཏེ་གིས་སྦེ་ད་ང་ཧེ་མ་ཡང་ཞུ་ཡི། ད་ལེགས་སྦེ་གི་གྱངས་ཁ་གི་ཐད་ཁར་འབདཝ་ད་ལུ་འདི་ང་བཅས་ཀྱིས་ག་དེ་སྦེ་ཏེ་ས་སྟོང་བསུབ་ཚུགས་པས་ཟེར། དེ་འབདཝ་ད་ལུ་ད་སྤུས་ཚད་དང་སྤུས་ཚད་ཀྱི་ཐད་ཁར་འབདཝ་ད་ལུ་ཏེ་ཁོང་ར་གི་ཉམས་མྱོང་གི་ཐད་ཁར་འབདཝ་ད་ལུ་ཤེས་རིག་གི་ཐད་ཁར་འབདཝ་ད་ལུ་ཤེས་ཡོན་གྱི་ཐད་ཁར་འབདཝ་ད་ལུ་ཨ་ནི་ཚུ་འདི་ང་བཅས་ཀྱིས་ས་སྟོང་བསུབ་པར་ལཱ་ཁག་ར་བྱུང་ཞུ་ནི་སྦེ་ཨིན་ལགས། ཨ་ནི་འདི་ག་ར་གིས་ད་ཧེ་མ་ཡང་ཞུ་ཡི། ད་ལྟོ་ཡང་ཞུ་དོ་ཞུ་ནི་ཨིན་ལགས། དེ་འབདཝ་ད་ལུ་གཏན་འཇགས་སྦེ་ཨ་ནེ་སྦེ་བཞག་བཏུབ་ག་ཞུ་དེ་ད་མི་བཏུབ་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ད་རེས་ད་རྒྱང་མཐོང་ག་ར་གཟིགས་གནང་མི་གཟིགས་ཞུ་མི་གི་མཁྱེན་དགོཔ་ཅིག་འདི་ད་རུང་ད་ལས་འབད་ཏེ་དགོངས་ཞུ་ཕུལ་སྦེ་བཅུགཔ་ད་ལུ་ག་ར་འཛུལ་འཛུལ་འཇམ་འཇམ་འདྲས་ཟེར་གི་དེ་ཐུགས་བསམ་བཞེས་མི་ལ་ལུ་འོང་མས། ཏེ་ང་ར་ཡང་ཁྲེལ་ཁྲེལ་མནོཝ་མས། ཏེ་ལས་འབད་ག་ར་འཇམ་འཇམ་འདྲས་མེན་ན་ཟེར་གི་དེ་འབདཝ་ད་ལུ་ཨ་ནེ་སྦེ་མེན་ཟེར་ཞུ་ནི་མས་ལགས། ཏེ་བཟའ་ཚང་ལས་ཏེ་ང་བཅས་ར་འགོ་བཙུགས་སྡེ་ཅིག་འདི་ད་ནཱ་ར་ཡོད་ཞུ་ནི་སྦེ་ཨིན་ལགས། ད་རུང་ཉམས་མྱོང་ཡོད་མི་འདི་ཡོད། རིག་རྩལ་ཡོད་མི་འདི་ཡོད། ཨིན་དེ་འབད་དེ་འབད་རུང་ཨ་ནཱ་ལས་ད་རུང་བཟའ་ཚང་ལས་བརྒལ་ཏེ་ཅིག་ཏེ་དེ་ནེ་སྦེ་བྱོན་ནི་འདི་གིས་ཏེ་ང་བཅས་ར་ག་ར་ད་ལྟོ་ཚ་གྱང་ལང་མི་འདི་ཨ་ནི་ཨིན་ཟེར་ཞུ་ནི་མས་ལགས། ད་དེ་འབདཝ་ད་ལུ་ཐབས་ལམ་ད་ང་བཅས་ར་གིས་འདྲ་མིན་སྣ་ཚོགས་སྟོན་མི་ནང་ལས་ད་རུང་འདི་ར་ཡོད། མ་པ་ཁྱོད་ར་གི་དྲི་བ་དང་འཁྲིལ་ཏེ་གིས་འབད་བ་ཅིན་ཏེ་ད་མ་ང་བཅས་ར་གཏིང་ཟབ་སྦེ་བློ་སླབ་ནི་གོ་སྐབས་ཡང་འདུག། ཨིན་དེ་འབད་དེ་འབད་རུང་ད་ལྟོ་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ནཱ་བུ་གིས་མཁྱེན་མཁྱེན་འོང་། ཏེ་ཁག་འབག་གི་ལས་འབད་ཚུ་ཏེ་ང་བཅས་ར་སྤ་རོ་མཐོ་རིམ་ཤེས་རིག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་མི་ཏེ་བུ་དང་བུམོ་ཚུ་ཏེ་ཁོང་སྦྱོང་བརྡར་མཐར་འཁྱོལ་མི་ཚུ་ལུ་ཡང་ཏེ་ང་བཅས་ཀྱིས་ད་ལྟོ་ཁག་འབག་གི་ལས་འབད་སྦེ་ཏེ་ང་བཅས་ར་ད་གཞི་བཙུགས་འབད་དེ་ཡོད། འདི་ནང་དེ་ནང་ལས་ང་བཅས་ར་བསམ་སྤྱི་མཐོ་རིམ་སློབ་གྲྭ་ལས་མཐར་འཁྱོལ་མི་ད་རུང་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་PGDE་ཞུ་བའི་ཏེ་ཁོང་ཚུ་ཡང་132་དེ་ཅིག་ལུ་ཏེ་ཁོང་འདི་མ་པ་ལས་གཏན་འཇགས་ཀྱི་ལས་འབད་ར་ཨིན། ཏེ་ཁོང་ད་རྒྱལ་ཡོངས་ཤེས་ཡོན་ལྷན་ཚོགས་ནང་ལས་མཐར་འཁྱོལ་ཏེ་གིས་སྦེ་ཏེ་ཁོང་ཏེ་མ་སྦྱོང་བརྡར་འབད་མི་ཚུ་ཨིན། ཏེ་ཁོང་ཚུ་ལུ་ཡང་ཏེ་ང་བཅས་ར་གི་ཏེ་སློབ་གྲྭ་ཐེམ་ཐེ་ཁ་ནང་ལུ་ཕར་ང་བཅས་ར་གིས་གཞི་བཙུགས་འབད་ཚར་ཡི་ཟེར་ཞུ་ནི་མས་ལགས། འདི་ནང་དེ་ནང་ལས་ཏེ་ང་བཅས་ར་མ་སྤ་རོ་དང་བསམ་སྤྱི་མཐོ་རིམ་སློབ་གྲྭ་ནང་ལས་ད་རུང་མཐོ་རིམ་སློབ་གྲྭ་མཐར་འཁྱོལ་མི་ཁོང་ཁོ་ར་གིས་ད་རུང་མ་རྩ་བཙུགས་ཏེ་གིས་སྦེ་སེལཕ་ཕའི་ནཱནསི་ཞུ་བའི་ལགས། ཏེ་ཁོང་ཚུ་ལུ་འབད་དེ་འབད་རུང་ཏེ་ང་བཅས་ཀྱིས་ཏེ་ཁོང་ཚུ་ལུ་ཡང་ཏེ་ང་བཅས་གཞི་བཙུགས་འབད་དེ་གིས་སྦེ་ཐེམ་ཐེ་ཁ་ལུ་བཏང་ཡི་ཞུ་ནི་མས་ལགས། དེ་གི་གཏིང་ཟབ་ཀྱི་ཐད་ཁར་ད་ལུ་ག་དེ་སྦེ་བཏང་ཡི་ཐད་ཁར་ད་ལུ་ཏེ་ད་མ་ཁྱོད་ར་གི་དྲི་བ་ཡོད་པ་ཅིན་ལན་ཕུལ་གེ་ཞུ་ནི་མས་ལགས། ད་མི་རྗེ་གི་ཁ་ཐུག་ལས་ད་ལྟོ་གསུངས་འབདཝ་ད་དང་ཞག་མི་རྗེ་ང་བཅས་ར་འདི་གྲོས་བསྡུར་གནང་མི་འདི་ད་ལྟོ་ཡང་ངེའི་སེམས་ཁ་ལུ་ཁྲ་ལམ་ལམ་སྦེ་ར་ཡོད་ལགས། དབྱིན་ཟླ་ལྔ་པའི་ནང་ལུ་འབདཝ་ད་ད་རེས་དབྱིན་ཟླ་བདུན་པ་རྫོགས་མི་རྫོགས་ཅིག་གི་གདོང་ཁ་གུ་འབདཝ་ད་ཟླ་ངོ་གཉིས་ཀྱི་ནང་འཁོད་ནང་ལུ་ཐབས་ལམ་འདི་དང་འདི་ཟེརཝ་ཅིག་སྒྲིག་མ་ཚུགསཔ་འདྲས་མནོ་བའི་གི་དོགས་པ་ཆགསཔ་ཨིན་པས་ཟེར། མི་རྗེ་གི་ཁ་ཐུག་ལས་ནཱ་རྒྱང་བསྒྲགས་ནང་ལུ་གཞུང་གི་གནས་ཡུན་མཇུག་མ་བསྡུ་བའི་གི་ཧེ་མ་འདི་སློབ་དཔོན་གྱི་དཀའ་ངལ་ཚུ་འདི་ག་དེ་དྲག་དྲག་སེལ་ཚུགས་པའི་གི་ཐབས་ལམ་ར་སྒྲིག་དོ་ཟེར། ཏེ་ཐབས་ལམ་འོས་འབབ་ཅན་སྦེ་ར་ཐོན་པའི་གི་ཁར་ལུ་སློབ་དཔོན་གྱི་དཀའ་ངལ་འདི་ག་དེ་དྲག་དྲག་ཕབ་ཚུགས་པའི་གི་ཐབས་ལམ་སྒྲིག་མི་ཅིག་འདི་ཁག་འབག་གི་སློབ་དཔོན་བཙུགས་མི་འདི་སྦེ་གསུངས་གནང་མས། བཀའ་དྲིན་ཆེ་ཟེར། ད་ལོགས་ཅིག་ཁ་ལས་ལོ་རྒྱུས་ཚུ་ཉན་ཕར་ལས་ཚུར་ལས་རང་གི་ཤེས་མི་ཅིག་བསྡུ་ལེན་འབད་ད་གནས་ཚུལ་དང་སྙན་ཞུ་འདི་ཚུ་ཡང་བལྟ་འབད་བ་ཅིན་སྤྱི་ལོ་2021ནང་ལུ་སློབ་དཔོན་མ་ལང་པའི་གི་དཀའ་ངལ་འདི་1040ལྷགཔ་ཅིག་གི་རྩིས་ཨིན་པས་ཟེར། སྤྱི་ལོ་2022ལུ་ལགས། ད་རེས་སྤྱི་ལོ་ནི་དུས་ཅི་སྤྱི་ཟླ་ལྔ་པ་གི་ནང་འཁོད་ནང་ཨིནམ་བཟུམ་ཅིག་འབད་བ་ཅིན་40%དེ་ཅིག་གི་རྩིས་འབདཝ་ད་ད་ལྟོ་གི་བར་ན་ཡང་གྱངས་ཁ་གི་ཐད་ཁར་འདི་དཀའ་ངལ་མེདཔ་སྦེ་གསུངས་གནང་སྟེ་གྱངས་ཁ་འདི་བསུབ་ཚུགས་པས་ཟེར། དེ་འབདཝ་ད་ཁྱད་རིག་དང་ཉམས་མྱོང་གི་ཐད་ཁར་ལྷོདཔ་ད་དོགས་པ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་ཀྱི་ཐད་ཁར་འདི་གྱངས་ཁ་གི་ཐད་ཁར་འདི་དཀའ་ངལ་མ་པ་ལས་མེདཔ་སྦེ་ཐལ་སོཔ་ཨིན་ན་ཟེར་མི་ཅིག། འདི་ཡང་མི་བདེན་ཟེར་ཞུ་ནི་མས། ད་གྱངས་ཁ་གི་ཐད་ཁར་འབད་དེ་འབད་རུང་ད་ལྟོ་ཡང་ད་ས་སྟོང་མེདཔ་འདི་མེན་ཡོད་ཟེར་ཞུ་ནི་མས། ཨིན་དེ་འབད་དེ་འབད་རུང་ད་ང་བཅས་ཀྱིས་གཙོ་བོ་བལྟ་དགོཔ་འདི་ད་རུང་སློབ་གྲྭ་ནང་ལུ་ད་རུང་ས་ཏ་པུ་ལ་ལས་འབད་མེན་པར་ཞིནམ་ལས་ད་རུང་སློབ་ཁང་ཚུ་སྟོངམ་ལུས་ཏེ་ཡོད་ག་མེད་ག་འདི་བལྟ་དགོཔ་ཁག་ཆེ་ཞུ་ནི་མས་ལགས། ད་ད་ལྟོ་འབད་དེ་འབད་རུང་ད་ནཱ་གིས་ག་ར་མཁྱེན་དགོཔ་འདི་ཁག་ཆེ་ལགས། ད་གྱངས་ཁ་ནང་ལུ་ཏེ་མ་པ་ལས་ར་ད་གྱངས་ཁ་ག་ར་བསུབ་ཚར་ཡི་ག་ཟེར་ན་ད་མ་བསུབ་ཟེར་ཞུ་ནི་མས་ལགས། ད་རུང་ང་བཅས་བསུབ་དགོཔ་འདི་ད་རུང་300་400དེ་ཅིག་ད་རུང་ཡོད་ཞུ་ནི་མས་ལགས། ད་ཨིན་དེ་འབད་དེ་འབད་རུང་ད་ལྟོ་ཐབས་ལམ་འདྲ་མིན་སྣ་ཚོགས་སྟོན་མི་གི་ནང་འཁོད་ནང་ལུ་ག་ར་ཅིག་ག་ར་མཁྱེན་མས། ཏེ་ང་བཅས་ར་ཕྱི་རྒྱལ་ཁབ་ནང་ལས་ད་གཞི་བཙུགས་འབད་མི་རི་ཀྲུཊ་འབད་མི་ལས་འབད་ཚུ་ཡང་ད་ལྟོ་དམ་ཅིག་མས་ཟེར་ཞུ་ནི་མས། འདི་དང་འབྲེལ་ཏེ་གིས་སྦེ་ད་རུང་ཏེ་ཁོང་ད་ཨ་ནེམ་ཅིག་ད་ལྟོ་ཐད་ཁར་300་400ཡང་ཅིན་འབདན་ཏེ་100ཨ་ནི་སྦེ་ད་ས་སྟོང་ཡོད་ཟེར་དེ་ཞུ་མི་ཚུགས་ཞུ་ནི་མས་ཨིན། ད་ལྟོ་ཏེ་ལས་འབད་ཚུ་ད་རུང་ད་དགོངས་ཞུ་འབད་ནི་གི་དོན་ལུ་ཡང་ཅིན་འབདན་ཏེ་ལས་འབད་ཚུ་ཏེ་ཁས་བླངས་ཀྱི་ཐོག་ལས་དགོངས་ཞུ་འབད་ནི་ལ་ལུ་EOLནང་འཛུལ་ནི་ད་ལ་ལུ་མེ་ཊར་ནི་ཊི་ལིབ་ནང་འཛུལ་ནི་ཨ་ལུ་སྐྱེ་མི་གི་ད་རུང་ད་ལིབ་ནང་འཛུལ་མི་ཚུ་ལེ་ཤ་ཐོན་ཏེ་འོང་ཞུ་ནི་མས་ལགས། ཨ་ནི་འབདཝ་ད་ལུ་བར་ན་གོངམ་ནང་ལས་ལེ་ཤ་ར་ས་སྟོང་ཨ་ནི་སྦེ་ཐོན་ཏེ་འོང་ཞུ་ནི་མས་ལགས། ད་ཨ་ནི་ག་ར་བཙུགས་བཞགཔ་ད་དེ་མི་བཏུབ་ཞུ་ནི་མས། ཨ་ནི་ཐོནམ་ད་ཐོནམ་ད་ལུ་ང་བཅས་ཀྱི་ཁ་ཐུག་ལས་ཐབས་ལམ་ཅིག་འདི་ཏེ་ངོ་མ་འབད་བ་ཅིན་ད་རུང་ཁག་འབག་གི་ལས་འབད་ཚུ་ག་ར་ནཱ་ང་བཅས་ར་གི་ད་ནཱ་ལྷན་ཁག་ནང་ལས་ར་ད་གཞི་བཙུགས་འབད་དེ་གིས་སྦེ་རི་ཀྲུཊ་འབད་དེ་གིས་སྦེ་ཐེམ་ཐད་ཁར་བཏང་ནི་ཡོད་ཟེར་ཞུ་ནི་མས། ཨ་ནཱ་ལུ་དུས་ཚོད་ཀྱི་གནམ་མེད་ས་མེད་ད་དུས་ཚོད་འཕྲོ་བརླག་འགྱོ་མི་འདི་ནང་ལས་ད་གཞན་ཁ་ལས་ཕར་བཏངམ་ད་ལུ་སྟབས་མ་བདེ་ཁག་ཁ་མ་བདེཝ་ཅིག་ལེ་ཤ་ཐོན་ནི་འདུག་ཞུ་ནི་མས་ལགས། ད་ད་རེས་སྐབས་ཅིག་ནང་མེན་པར་ཞིནམ་ལས་ཁོང་ལུ་ཁྲལ་ར་མ་ ད་རུང་དགོངས་ཞུ་འབད་ནི་གི་ད་རུང་ཁོང་ར་གི་ཡི་གུ་ཡར་མར་བཀལཝ་ལས་ཡར་མར་བཀལཝ་ད་ར་ད་ག་དེམ་ཅིག་ད་ནཱ་སློབ་གྲྭ་ནང་ལུ་ད་ས་སྟོང་ཐེབས་ཐོན་ནི་མེད་ག་ཟེར་གི་ཁོང་ར་མཁྱེན་མས་ཞུ་ནི་སྦེ་ཨིན་ལགས། ད་ཨ་ནི་འཁྲིལ་ཏེ་གི་སྦེ་ཁོང་བསྟུན་གྲོས་འབད་སྦེ་ད་དམ་ཅིག་ཏེ་རྫོང་ཁག་ནང་འཁོད་ནང་ལུ་ར་ཏེ་ཁོང་ར་གིས་འདི་ཚུ་ཏེ་བསྟུན་གྲོས་འབད་དེ་གི་སྦེ་ཏེ་གྲོས་བསྡུར་འབད་དེ་གི་སྦེ་ཏེ་ཁོང་ར་ཏེ་ག་དེམ་ཅིག་དགོཔ་ཨིན་ན་ག་བཟུམ་དགོཔ་ཨིན་ན་ཆ་རྐྱེན་ག་ལུ་དགོཔ་ཨིན་ན་ད་ཨ་ནི་ཚུ་ག་ར་མཁྱེན་ནི་དེ་གིས་ཏེ་མར་ལས་ར་ཁོང་ར་གིས་སྒྲིག་འཛུགས་འབད་ནི་གི་ང་བཅས་ནཱ་ནཱ་ལས་གནང་ནི་དེ་གིས་ཏེ་ཁོང་ཚུ་གིས་ད་ལྟོ་གནམ་མེད་ས་མེད་ད་ལྟོ་དཀའ་ངལ་སྦོམ་སྦེ་ར་མ་བྱུང་མི་ད་ཨ་ནི་ཨིན་ཞུ་ནི་སྦེ་ཨིན་ལགས། ལགས་ལགས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་ཤེས་སྦྱོར་གྱི་ཕྱག་ལཱ་ལེགས་སྦྱོར་གྱི་ཕྱག་ལཱ་ཚུ་ཐེམ་ཐེ་ཁ་ལས་ཕར་གནང་འབདཝ་ད་ལུ་ཐབས་ལམ་འབད་རུང་ཧེ་མ་དང་མ་འདྲཝ་ཅིག་འཆར་གཞི་དང་ལས་རིམ་སྲིད་བྱུས་ག་ཅི་ར་འབད་རུང་ཧེ་མ་ལས་མ་འདྲཝ་ཅིག་བཟོ་སྟེ་གི་སྦེ་ཕྱག་ལཱ་གནང་དགོ་པའི་གི་ནམ་དུས་ཅིག་ཨིན་པས་ཟེར། ཨིན་ཏེ་གི་སྦེ་འབད་རུང་མི་རྗེ་གི་ཁ་ཐུག་ལས་གློད་པའི་གི་དཀའ་ངལ་འདི་ཧེ་མ་ཡང་ཡོད་ད་རེས་ཐོན་དོ་ཟེར། ཤུལ་ལས་ཐོན་ནི་ཨིན་པས་ཟེར་མི་འདི་གསུངས་འབདཝ་ད་ཤུལ་མམ་གྱི་དཀའ་ངལ་སེལ་ནི་གི་དོན་ལུ་ཐབས་ལམ་རྡོག་རྡོག་རིལ་རིལ་ཅིག་ག་ནི་ཡང་མེདཔ་འདྲས་མནོ་བའི་གི་དོགས་པ་ཆགསཔ་ཨིན་པས་ཟེར། འདི་ཅིག་ག་ཅི་ཟེར་ནི་ཡོད། ཨ་ནེ་སྦེ་ཏེ་ད་ནཱ་གོ་བ་ལེན་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་མ་འོངས་པ་ནང་ལུ་ཡང་ཏེ་ཨ་ནེ་སྦེ་གློད་སྦེ་མ་ལང་མི་གི་དཀའ་ངལ་ཐོན་ཏེ་འོང་ཟེར་ཞུ་མི་འདི་ང་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་མི་ཅིག་འབདཝ་ལས་བརྟེན་ཏེ་རང་ད་ལཱ་འབད་བའི་གི་ནམ་དུས་ནང་ལུ་ཏེ་གོ་སྐབས་གཞན་ཁ་ལས་ཕར་ཐོབ་ནི་འོང་ཞུ་ནི་སྦེ་ཨིན་ལགས། ཏེ་ཡང་ཅིན་འབདན་ཞི་གཡོག་སྦེ་གཞན་ཁ་ལས་ཕར་འགྱོ་ནི་ཅིག་འོང་། ཡང་ཅིན་འབདན་ཏེ་རུང་ད་གཞན་ཁ་ལས་ད་ལྟོ་འབད་རུང་མཁྱེན་མཁྱེན་ས་མེད། ཏེ་སྲིད་ནང་བཅའ་མར་གཏོགས་མི་ལུ་ལོ་ལུ་སྲིད་ནང་བཅའ་མར་གཏོགས་ནི་གི་ཡང་ཅིན་འབདན་རྒྱལ་ཡོངས་ཚོགས་སྡེ་གི་ནང་ལུ་བཅའ་མར་གཏོགས་ནི་གི་གཞན་དང་གཞན་ནང་ལུ་བཅའ་མར་གཏོགས་ནི་གི་ཁོང་ལུ་སྤྲོ་བ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཐོན་ཏེ་འབདཝ་ད་ལུ་མི་གི་ཁོག་པ་ནང་ལུ་ད་ག་ཅི་ཡོད་ག་འདི་ག་གིས་མི་ཤེས་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ད་ཁྲལ་ར་ཁྲལ་ད་ང་བཅས་ར་གི་ད་གཞན་ཅ་ལ་བཟུམ་སྦེ་ད་ང་བཅས་ར་ནཱ་ད་ཨིང་སྐད་ནང་བཟུམ་ཅིག་སི་ཊོག་ནང་བཞག་ནི་གི་ཏེ་གོ་སྐབས་འདི་མིན་འདུག། ད་ཨ་ནི་འབད་ནི་འདི་གིས་ཏེ་མར་ལས་ཏེ་ལས་འབད་འབད་ཚར་བའི་ཤུལ་ལས་སྦྱོང་བརྡར་མ་རབས་ཅིག་འབད་དགོ་པས། ཏེ་འཇམ་ཏོང་ཏོ་མིན་འདུག། ལོ་བཞི་བཞི་རེ་ལྔ་ལྔ་རེ་འབད་དགོ་པས། ད་ཨ་ནི་འབད་ནི་འདི་གིས་ཏེ་ཐད་ཀར་འཐོན་འགྱོ་ཏེ་ཐད་ཀར་སྦེ་ཏེ་དགོངས་ཞུ་འབད་འགྱོཝ་ད་ལུ་ཏེ་ཁོང་ར་གིས་ས་སྟོང་བསུབ་ནི་གི་དོན་ལུ་ཏེ་ཐད་ཀར་ང་བཅས་ར་ནཱ་ལྷན་ཁག་ནང་ལུ་ད་སོ་སོ་ལས་འབད་ནཱ་ལུ་ང་བཅས་ར་བཞག་བཞགཔ་མེད་ནི་འདི་གིས་ཏེ་ཨ་ནི་མར་ད་སློབ་གྲྭ་ནང་ལས་ཏེ་ཡང་རྫོང་ཁག་ནང་ལས་ཨ་ནེ་སྦེ་ས་སྟོང་ཐོནམ་ད་ལུ་ཏེ་ཡང་ཅིན་འབདན་ཁྲོམ་སྡེ་ནང་ལས་ཐོནམ་ད་ལུ་ཐད་ཀར་ང་བཅས་ཀྱིས་བཙུགས་ནི་ས་གོ་མི་འོང་མས་ཞུ་ནི་སྦེ། ད་རུང་ཅིག་ཐབས་ལམ་གཞན་གྱིས་ཞུ་ནི་འོང་། ཏེ་ལ་ལུ་སློབ་གྲྭ་ནང་ལུ་ལས་འབད་ཐེབས་བཞག་ད་པ་ཟེར་སྨོ། ག་ཅི་ཁེ་ཏེ་རུང་ཨེགསི་ཊ་ར་ཊི་ཅར་ཏེ་ལས་འབད་ཐེབས་བཞག་ད་པ་ཟེར། དེ་འབདཝ་ད་ལུ་ཨ་ནེ་སྦེ་བཞགཔ་ད་ལུ་ད་གཞུང་ལུ་སྐུ་གྱོང་ག་དེམ་ཅིག་ཕོག་ནི་མས་ག་ད་ག་ར་མཁྱེན་ས་མས་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ཨ་ནེ་སྦེ་བཟོ་མི་བཏུབ་པས་ཞུ་ནི་སྦེ་ཨིན། ད་ཨ་ནི་ཚུ་ག་ར་ང་བཅས་ཀྱིས་མཐུན་སྒྲིག་འབདཝ་ད་ལུ་ཏེ་འབད་འབད་ཏེ་ང་བཅས་ལུ་ལཱ་འབདཝ་ད་ལུ་ཏེ་དུམ་གྲ་རེ་ཏེ་མ་འོངས་པ་ནང་ལུ་འབད་དེ་འབད་རུང་ཏེ་ལས་འབད་མ་ལང་མི་གི་དཀའ་ངལ་འདི་ཐོན་ཏེ་ར་སྡོད་འོང་ཟེར་ཞུ་མི་འདི་ཨ་ནི་ཨིན་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ལུ་ཏེ་ནེ་ད་ལྟོ་བཟུམ་སྦེ་ར་ཏེ་ལེ་ཤ་གིས་ཐོན་ཏེ་འོང་ག་མི་ཐོན་འོང་ག་འདི་ཞུ་མི་ཚུགས་པས། ཨིན་དེ་འབད་དེ་འབད་རུང་ང་བཅས་ཐབས་ལམ་ཅིག་འདི་ད་ནཱ་ད་ལས་ད་མི་འབད་ནི་འདི་གིས་མི་ད་གང་ཟག་ཅིག་འབདཝ་ལས་བརྟེན་ཏེ་མནོ་ཐངས་ད་བཅའ་ཐངས་ག་དེ་སྦེ་ཐོན་ཏེ་འབད་དེ་འབད་རུང་ཏེ་ཅིག་འདི་ང་བཅས་ཀྱིས་རྒྱབ་སྐྱོར་སྦོམ་སྦེ་ར་མཛད་དགོཔ་འདི་ད་ད་ལྟོ་ང་བཅས་ར་གིས་མནོ་བསམ་སྦོམ་སྦེ་ར་བཏང་དགོཔ་ཅིག་འདི་ཏེ་འཕྲུལ་རིག་ནང་ལུ་འཛུལ་དགོཔ་མིན་འདུག་ག་ཟེར་གི། ད་རུང་སློབ་རིམ་ཆུང་བ་ནང་ལས་ཕར་ཡོད་པའི་གི་ལས་འབད་ཚུ་འབད་བ་ཅིན་ཏེ་ག་དེ་སྦེ་ཁོང་ལུ་ཏེ་ལས་འབད་འབད་ར་བཞག་སྟེ་འབད་དེ་འབད་རུང་ཡང་ཏེ་སློབ་རིམ་བདུན་པ་ལས་ཡན་ཆད་འབད་མི་ཚུ་ལུ་ཏེ་འཕྲུལ་རིག་གི་ཐོག་ལས་ཏེ་དཔེ་འབད་བ་ཅིན་ཚན་རིག་གི་ཆེད་ཚན་ཚུ་འབད་བ་ཅིན་ཏེ་རུང་ཕར་ང་བཅས་ར་གི་བརྡ་དོན་འཕྲུལ་རིག་གི་ཐོག་ལས་སྦེ་ཏེ་ཨིན་ཊར་ནེཊ་གི་ཐོག་ལས་སྦེ་ཨོན་ལའིན་གྱི་ཐོག་ལས་སྦེ་ཏེ་ཨ་ནཱ་ལུ་ཁོང་ལུ་བརྟེན་ནི་ཡོདཔ་ཅིག་གི་ཐབས་ལམ་ཚུ་ཡང་བསྟེན་དགོཔ་ཁག་ཆེ་མེན་ན་ཟེར་གི་མནོ་སྟེ་གི་སྦེ་ཏེ་རུང་ལས་འབད་མ་པ་ལས་ར་མེདཔ་མ་དགོཔ་འདི་མེན། དེ་འབདཝ་ད་ལུ་ཏེ་ང་བཅས་འཕྲུལ་རིག་གི་ཐོག་ལས་ཏེ་རུང་ལས་འབད་གི་ལཱ་ཚུ་རྒྱབ་སྐྱོར་འབད་དགོཔ་བརྟེན་ནི་གི་ཆ་རྐྱེན་ཚུ་བརྟེན་ནི་གི་ཐད་ཁར་ད་ལུ་ལྷབ་ནི་གི་ཐད་ཁར་ད་ལུ་ཆ་རོགས་འབད་དགོཔ་མིན་འདུག་ག་ཟེར་གི་ང་བཅས་མནོ་སྟེ་གི་སྦེ་ཏེ་ང་བཅས་ཀྱིས་ད་ལྟོ་ལོ་གསུམ་དེ་ཅིག་ཡར་སོ་ཡི། ཏེ་དེ་གི་ནང་འཁོད་ནང་ལུ་ང་བཅས་ར་གི་ལར་ནིང་མེ་ནེཇ་མེནཊ་སིས་ཊམ་ཟེར་ཨ་ནི་བཟུམ་དེ་ང་བཅས་ཀྱིས་བཟོ་སྟེ་གི་སྦེ་ཏེ་ཨ་ནཱ་ལུ་ད་རྫོང་ཁག་ལས་འབད་འབད་རུང་ཚན་རིག་གི་ལས་འབད་འབད་རུང་ཚོང་རིག་གི་ལས་འབད་འབད་དེ་འབད་རུང་ནང་རིག་གི་ལས་འབད་འབད་དེ་འབད་རུང་ལེགས་ཤོམ་ཅིག་རུང་ལེགས་ཤོམ་ལུ་ད་ང་བཅས་ར་ཡར་ད་རུང་སི་ཊུ་ཌིའོ་ནང་འབོ་སྟེ་གི་སྦེ་ལེགས་ཤོམ་སྦེ་རུང་བི་ཌི་ཡོ་ཚུ་བཟོ། དེ་ལས་ཁོང་ར་ད་ང་བཅས་ར་ད་ལྟོ་ཁཱན་ཨེ་ཀ་ཌེ་མི་ལོ་གཞན་དང་གཞན་བཟོ་དོ་བཟུམ་སྦེ་ལེགས་ཤོམ་སྦེ་ང་བཅས་ཀྱིས་ད་བཟོ་སྟེ་གི་ཕུལ་ནི་གོ་སྐབས་འདི་ཡང་ང་བཅས་ཀྱིས་བཟོ་བའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་རང་རང་སོ་སོ་གི་ཆ་རྐྱེན་འདི་ཏེ་རུང་ད་ག་རང་རང་སོ་སོ་གི་ཀ་རི་ཀུ་ལམ་ནང་ཡོད་མི་ཆ་རྐྱེན་ཚུ་འདི་ ཏེ་ང་བཅས་ཨ་ནི་སྦེ་ཏེ་རི་པོ་ཟི་ཊོ་རི་ཕར་བཙུགས་བཞག་པ་ཅིན་ང་བཅས་ཨ་ལུ་ཚུ་གིས་འབད་དེ་འབད་རུང་ད་སྒོ་ཤེས་མཉེན་ཆས་ཕམ་ཚུ་གིས་འབད་དེ་འབད་རུང་ཧང་ཚུ་བཏོན་ཏེ་གིས་སྦེ་བཏོན་བྱིན་ནི་གི་གོ་སྐབས་སྦོམ་སྦེ་ར་འདུག་ཞུ་ནི་མས་ལགས། ཏེ་ཐབས་ལམ་གསུམ་པ་འདི་ཅིག་འདི་ད་ཞུ་བཞག་གེ། ད་མ་ད་ནཱ་གི་དྲི་བ་ཡང་འོང་། གཅིག་འདི་ང་བཅས་ར་གི་ཏེ་ག་ར་ནཱ་ད་ང་བཅས་ར་གི་དུས་རབས་21གི་ལོ་ང་ག་ར་ཞུ་མས། ད་ཨ་ནི་འབདཝ་ད་ལུ་ད་ང་བཅས་ཨ་ལུ་ཚུ་ག་ར་ད་སློབ་གྲྭ་ནང་ར་ད་ཧེ་མ་ལས་ར་ང་བཅས་ར་ཨ་རྒས་སྐབས་ལས་ར་འབད་འབདཝ་གི་ཚ་ལ་ཚུ་ད་ལྟོ་ཡང་དེ་སྦེ་ར་འབད་སྡོད་དགོཔ་ཨིན་ན་ཟེར་གི། ཏེ་ང་བཅས་ར་དུས་རབས་21ནང་འཛུལ་བའི་སྒང་ལུ་ང་ཐབས་ལམ་ཅིག་བཏོན་དགོཔ་མིན་འདུག་ག་ཟེར། ཨ་ནཱ་ལུ་ཡང་ཐབས་ལམ་ཅིག་འདི་ང་བཅས་ཀྱིས་ད་ལྟོ་མནོ་བསམ་བཏང་ཡི་ག་ཡོད། ཏེ་ད་ལྟོ་ཨ་ནི་སྦེ་རྡོག་རྡོག་རིལ་རིལ་ཟེར་ཏེ་ང་བཅས་ཀྱིས་ད་ཏེ་མནོ་བསམ་ད་འབད་འབདཝ་མེད། ཨིན་དེ་འབད་དོ་ང་བཅས་ད་ཅི་ལྟ་མ་ཐོ་ཐོན་ནི་འོང་། ཏེ་ཤེས་རིག་གི་གཞི་བཟུང་ནང་ཡང་བཙུགས་དགོཔ་འདུག། ལགས། ཏེ་ང་བཅས་ར་གི་ཁྱིམ་ནང་ར་ད་རུང་ཧོམ་སི་ཀུ་ལིང་ཟེར། ཏེ་ང་བཅས་ར་གི་ཨ་ལུ་ཚུ་ག་དེ་དྲག་དྲག་རུང་ཕམ་ཚུ་གིས་ད་ག་ར་སློབ་གྲྭ་ནང་ར་བཏང་ནི་མེན་པར་ཞིནམ་ལས་ཁྱིམ་ནང་ར་བཞག་སྦེ་ཁོང་ར་གི་ཁ་ཐུག་ལས་ཏེ་ང་བཅས་ཀྱིས་གཟབ་གཟབ་འབད་དགོཔ་འདི་ཏེ་ཁོང་ལུ་ཕེ་སི་ལི་ཊེཊ་འབད་དགོཔ་འདི་ཏེ་ང་གནམ་མེད་ས་མེད་ཁག་ཆེ། ཏེ་ཁོང་ཁོ་ར་ཡང་ཁྱིམ་ནང་ལས་ར་ད་དཔེ་ཆ་ལྟ་ནི་ཡོདཔ་ཅིག་སྦེ་ཏེ་བཟོ་བ་ཅིན་འདི་ཐབས་ལམ་ཚུ་བཏོན་པ་ཅིན་ག་དེ་སྦེ་དྲག་ག་ཟེར་ཨ་ནི་ང་བཅས་ཀྱི་ཁ་ཐུག་ལས་མནོ་བསམ་བཏང་ཡི་ག་ཡོད་ཞུ་ནི་སྦེ་ལགས། ལགས་ལགས། གཅིག་འདི་མི་སྟོབས་ཀྱི་དཀའ་ངལ་སློབ་དཔོན་མ་ལང་པའི་གི་གྱངས་ཁ་འདི་ཚུ་བསུབ་ནི་གི་དོན་ལུ་ཐབས་ལམ་གཅིག་འདི་འཕྲུལ་རིག་གི་ཐབས་ཤེས་བཏོན་པའི་ཞོར་ཏེ་མི་གིས་ཚང་མ་སྦེ་འཕྲུལ་རིག་བཙུགས་ནི་གི་ཐབས་ལམ་བྲིས་དོ་ཟེར་གསུངས་གནངམ་ཨིན་པས་ཟེར། དེ་འབདཝ་ད་ད་ནི་དཀའ་ངལ་གྱི་ལོ་རྒྱུས་ཅིག་སླབ་ད་ར་འཆར་གཞི་འོང་དོ་ལས་རིམ་འོང་དོ་ཟེར་མི་འདི་བྱིན་གྱིས་སེར་བ་དགའ་མི་དགོ་ཕྱེ་གིས་སེར་བ་འདྲོག་མི་དགོ་ཟེར་གྱི་དཔེ་བཟུམ་སྦེ་ལུས་མི་ལེ་ཤ་འདུག་པ་ལགས། ཨ་ནི་འབདཝ་ད་འཕྲུལ་རིག་གིས་ཨ་ནི་བཟུམ་མའི་འཛིན་སྐྱོང་འཐབ་ནི་གི་ལམ་ལུགས་ཅིག་འགོ་བཙུགས་ནི་གི་འཆར་གཞི་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་གནས་ཡུན་འདི་ལྡོག་པའི་རྩ་བ་འབག་ཅི་འདུག་སྨོ་ལགས། ཨ་ནི་འབདཝ་ད་ད་རེས་གནས་ཡུན་ནང་ར་བཅུད་བསྐྱེད་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར་ལགས། ལགས་སོ། མ་པ་འདི་གི་ཐད་ཁར་འབདཝ་ད་ལུ་ད་ང་བཅས་ཐད་ཁར་ཞུ་དགོ་པས་ལགས། ད་འདི་ཏེ་མ་པ་གཞུང་གི་གནས་ཡུན་ཏེ་ལོ་ལྔ་ལྔ་ལྔ་ཨིན་མས། ཏེ་གཞུང་ཅིག་ལུ་ཨ་ནེམ་ཅིག་གོ་སྐབས་ཅིག་ཐོབ་པས། ཏེ་འདི་ལོ་ལྔ་འདི་ཏེ་ཟླཝ་ལྔ་བཟུམ་སྦེ་ཡར་འགྱོཝ་མས། ཟླཝ་ལྔ་འདི་ད་སྐར་མ་ལྔ་དེ་ཅིག་གི་ཚེ་བཟུམ་སྦེ་ལཱ་འབད་འབད་འགྱོཝ་ད་ལུ་འགྱོ་ནི་ཅིག་འདུག་ཞུ་ནི་སྦེ་ཨིན་ལགས། ཨིན་རུང་ད་ནཱ་ལས་ཕར་ཨ་ནེ་སྦེ་ར་བཞག་སྟེ་རྩ་དང་པོ་ལས་མི་བཏུབ་ཞུ་ནི་སྦེ་ཨིན། ཏེ་ང་བཅས་ཀྱིས་མི་འབད་མི་བྱ་ཞུ་རྩ་དང་པོ་ལས་ར་མེད། ཏེ་རང་རང་མེན་རོགས་ནཱ་ལས་ཆེ་འདི་གིས་འབད་དོ། ཏེ་ང་ག་ར་གིས་མཁྱེན་ས་མས། ཤེས་རིག་ནང་ལུ་མ་རྩ་མ་བཙུགས་མེན་ལགས། ད་ག་དེ་དྲག་དྲག་བཙུགས་ཡི་ཟེར་ཞུ་ནི་མས། ཐབས་ལམ་མ་བཏོནམ་མེན། ཏེ་ཐབས་ལམ་མེན་འདྲ་མིན་སྣ་ཚོགས་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཨ་ནི་ལུས་མི་འདི་ཏེ་ང་བཅས་ག་ར་གིས་ཏེ་མཉམ་རུབ་ཀྱི་ཐོག་ལས་ལཱ་འབད་ནི་འདི་གིས་ར་ཨིན་ཞུ་ནི་སྦེ་ཨིན་རུང་ཏེ་ནཱ་གིས་ཞུ་དོ་བཟུམ་ཅིག་ར་ཨིན། ད་རུང་མ་པ་ཏེ་ང་བཅས་ལཱ་འབད་ར་འབད་དགོ། དེ་གུ་ད་ང་བཅས་ར་ཁྲལ་ར་ཨིན་མས། ད་ཟླཝ་གཉིས་དེ་ཅིག་ནང་ལས་མི་ང་བཅས་གནས་ཡུན་ཚང་མི་འདི་ཨིན། དེ་འབད་དེ་འབད་རུང་ཏེ་ང་བཅས་ར་ཟླཝ་གཉིས་ཀྱི་ནང་འཁོད་ནང་ལུ་འབད་དེ་འབད་རུང་ཏེ་ཐད་ཁར་རྡོག་རྡོག་རིལ་རིལ་སྦེ་བཏོན་ནི་མེདཔ་དེ་འབད་དེ་འབད་རུང་འཆར་གཞི་ནང་དུ་རྡོག་རྡོག་རིལ་རིལ་སྦེ་བཏོན་ནི་ཡོད་ཟེར་ཞུ་ནི་མས་ལགས། ད་ལྟོ་ཚུན་ཚོད་འཆར་གཞི་ནང་ལུ་རྡོག་རྡོག་རིལ་རིལ་མ་བཏོན་དེ་གིས་ཏེ་ང་བཅས་ཀྱིས་ལེ་ཤ་ད་འཆར་གཞི་ནང་བཙུགས་སྦེ་ལཱ་འབད་དགོཔ་བྱུང་ཟེར་ཞུ་ནི་མས་ལགས། དེ་འབདཝ་ད་ལུ་ང་བཅས་ཀྱིས་ག་མ་ཐོབ་མི་འདི་ད་གཞན་ད་ཤུལ་མ་ལུ་གཞུང་ག་བྱོན་ཏེ་འབད་དེ་འབད་རུང་ཏེ་ཁོང་གིས་ཏེ་རྡོག་རྡོག་རིལ་རིལ་སྦེ་ཁོ་ཏེ་ཁོང་གི་ཏེ་གདོང་ཁར་ཏེ་འཆར་གཞི་གི་ཐོག་ལས་སྦེ་འདི་འདི་འདི་དང་འདི་འདི་འབད་ར་འབད་དགོ་ཟེར་འབད་དགོཔ་ཡོད་ཟེར་གི་ཏེ་ང་བཅས་ཀྱིས་ཕུལ་ནི་གི་འཆར་གཞི་འདི་ཏེ་བརྩམས་སྦེ་བཞག་ནི་སྦེ་ར་ད་ང་བཅས་བརྩམ་མི་ག་ར་ཡོད་ཞུ་ནི་སྦེ་ལགས། ད་ནཱ་ལས་ཕར་ཏེ་ང་དང་ཟ་ཡི་ཞུ་ཡི། ཏེ་འཕྲུལ་རིག་གི་ཐད་ཁར་འབདཝ་ད་ལུ་ཏེ་ང་བཅས་ར་གི་ཏེ་ཤེས་ལས་ཏེ་དུས་རབས་21མས། ཏེ་ང་བཅས་ཤེས་ལས་ཏེ་འཕྲུལ་རིག་འདི་ཁག་ཆེ་ཟེར། ཏེ་ང་བཅས་ར་ལྟ་འབད་བ་ཅིན་ཏེ་ང་བཅས་ཨ་ལུ་ཚུ་ལུ་ཕམ་ཚུ་ལུ་ཏེ་ཡང་ཅིན་འབདན་ཏེ་ང་བཅས་ར་སློབ་དཔོན་ཚུ་ལུ་ཏེ་ལེགས་ཤོམ་སྦེ་ཏེ་ད་ལེབ་ཊོབ་ཅིག་ཡང་ལེགས་ཤོམ་ཨིན་མས། ཏེ་ཁོང་ལུ་ཡང་ཅིན་འབདན་ཏེ་ང་བཅས་ར་ཨོན་ལའིན་ད་རུང་ཆོས་ཅིག་བལྟ་དགོ་པས་ཟེར་གི་ཏེ་ཕམ་ཨ་ལུ་ལ་ལུ་ལུ་ཏེ་མཛུབ་ཁྲིད་མོ་བཱའིལ་ཅིག་མེད་ཟེར་ཞུ་ནི་མས་ལགས། ཨ་ནི་སྦེ་ཡོདཔ་ད་ཚ་དྲགས་ཚོར་ཏེ་འབྱུང་ནི་གི་གོ་སྐབས་འདུག་ཟེར་ཞུ་ནི་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ནཱ་གནས་ཡུན་ཚང་སྟེ་འབད་རུང་ང་བཅས་འཆར་གཞི་13པ་ནང་ལུ་ཏེ་རྡོག་རྡོག་རིལ་རིལ་སྦེ་ཏེ་ང་བཅས་ཨ་ལུ་ཚུ་ལུ་ཡང་ཏེ་ད་དབྱེ་བ་མེད་པར་ད་ཏེ་ང་བཅས་ར་གི་ཨ་ལུ་ཚུ་ལུ་ཡང་རྡོག་རྡོག་རིལ་རིལ་འབད་རུང་འདི་གི་ཏེ་ས་སྟོང་བསུབ་ནི་གི་དོན་ལུ་འཕྲུལ་ཆས་ཚུ་ཏེ་ག་ར་ཏེ་ཁོང་ལུ་ད་ངེ་མ་ཞུ་ཡི། ཏེ་རུང་ནོཊ་པེཌ་བཟུམ་ཅིག་སྦེ་ཡང་ཅིན་འབདན་ད་ལེབ་ཊོབ་བཟུམ་ཅིག་སྦེ་ཏེ་ཁོང་ལུ་རྡོག་རྡོག་རིལ་རིལ་སྦེ་ཏེ་ཁོང་ག་སླབ་ཁ་མེད་པ་ཅིན་ཏེ་ང་བཅས་ཀྱིས་ཞལ་གྱིས་ཞུ་སྟེ་ཏེ་རྩ་དང་པོ་ལས་བཟོ་མི་བཏུབ་ཞུ་ནི་སྦེ། འདི་ཙམ་ཅིག་གིས་མི་དོ་ལགས། ད་རུང་ཏེ་ལེབ་ཊོབ་ཕུལ་རུང་ཏེ་ཀམ་པིའུ་ཊར་ཕུལ་རུང་ཏེ་ཨའི་པེཌ་ཕུལ་རུང་ག་ཅི་ཕུལ་རུང་ད་མ་ཏེ་ནཱ་ཏེ་ང་བཅས་ར་ཆོས་བལྟ་དགོཔ་དང་ལྷབ་དགོཔ་དང་ང་བཅས་ར་ད་ཆོས་ཅན་གྱི་ཏེ་རུང་ཏེ་ཆོས་ཅན་གྱི་ཏེ་ཆོས་ཅན་བསྟན་ནི་གི་ཏེ་ཨ་ནི་ཚུ་བཞག་དགོཔ་འདི་ད་རུང་ང་བཅས་ར་གི་ད་དེན་ད་ ད་རུང་ག་ལོ་ཨ་ནི་ཨིན་ཊར་ནེཊ་ནང་ར་འཐག་དགོ་འཐག་ནི་བཞག་དགོཔ་ཨིན་ནི་འདི་གིས་ད་རུང་ང་བཅས་ར་གི་ད་རུང་བརྡ་དོན་འཕྲུལ་རིག་གི་ཏེ་ཨིན་ཕ་ར་སི་ཊག་ཅར་གཞི་རྟེན་མཁོ་ཆས་ཚུ་ད་རུང་མེད་པ་ཅིན་འདི་གུ་ཐོ་ཕོག་འོང་ཞུ་ནི་སྦེ་ལགས། ཨ་ནི་གི་དོན་ལུ་ད་ལྟོ་ང་བཅས་ར་གོབ་ཊེཀ་དང་ད་ང་བཅས་ར་གི་ཏེ་འདི་ཨ་ནི་གཞི་ཟུར་གྱི་ལཱ་ཚུ་ཨ་ནི་ལེགས་ཤོམ་འབད་ནི་གི་དོན་ལུ་གཞི་ཟུར་གྱི་ལཱ་ནང་ལུ་ཨ་ནི་ཚུ་ང་ད་གཞན་དང་གཞན་དང་གཅིག་ཁར་བློ་སླབ་སྟེ་གི་སྦེ་འདི་ཚུ་ག་ར་གྲ་སྒྲིག་སྦེ་བཞག་ནི་གི་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་གི་སྦེ་ལཱ་འབད་མི་འདི་ད་ལྟོ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་གཞུང་གཞན་ག་གཞན་འདི་འབད་དེ་འབད་རུང་ཏེ་ང་བཅས་ཀྱིས་འདི་ཁོང་གི་དོན་ལུ་ཡང་ང་བཅས་ཀྱིས་འཆར་གཞི་ནང་ལུ་བཙུགས་ཏེ་བཞག་འོང་། ཏེ་ང་བཅས་ར་ལུ་དགོངས་པ་ཅིན་ཏེ་འདི་ཏེ་ང་བཅས་ར་ཕར་བཞག་བཞག་སྦེ་སྡོད་ཐུབ་པས། ཏེ་ཕར་ལཱ་འབད་ནི་ཙམ་ཅིག་འགོ་བཙུགས་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། མགུ་ཆུ་བ་གདོང་དག་པའི་ལྗོངས་དགའ་ཟེར་གྱི་ཐེ་ཚོམ་ཅིག་འདི་ཆ་ཅིག་ཨིན། དེ་གིས་སྦེ་འབད་རུང་མ་འོངས་འཆར་གཞི་13པའི་གི་དོན་ལུ་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ངེ་གི་ཁ་ཐུག་ལས་དྲི་བ་ལོག་ཞུ་ཐབས་མིན་འདུག་ཟེར་ཞུ་ནི་ལགས། ད་ཤེས་རིག་དང་འབྲེལ་བའི་གི་ལས་སྡེ་གཙུག་སྡེ་འདི་ཚུ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཨ་ནི་སྦེ་ཐོན་འབདཝ་ད་ང་བཅས་ཀྱི་གནས་ཡུན་གྱི་སྐབས་ལུ་ཤེས་རིག་དང་འབྲེལ་བའི་གི་སྲིད་བྱུས་ཨ་ནི་ཚུ་བཟོ་དོ་སྨ་རེ་ཟེར། ཤེས་རིག་དང་འབྲེལ་བའི་གི་འཆར་གཞི་བརྟན་ཏོག་ཏོ་མེད། ལས་རིམ་འདི་ཚུ་དུས་ཚོད་དང་བསྟུན་འོས་འབབ་ཆེ་ཏོག་ཏོ་སྦེ་ཐོན་མ་ཚུགསཔ་ལས་བརྟེན་ཏེ་གི་སྦེ་ཨ་ནི་བཟུམ་མའི་གི་དཀའ་ངལ་ཐོན་ཐོནམ་ཨིན་མནོ་བའི་གི་ཐུགས་བཞེད་ཅིག་མི་གནང་པས་ག་ལགས་མི་ཆེ། མ་པ་རང་རང་སོ་སོའི་གོ་བ་ལེན་ཐངས་ཅིག་འོང་། ཏེ་དེ་འབདཝ་ད་ལུ་ཏེ་ཤེས་རིག་གི་ཐད་ཁར་འབདཝ་ད་ལུ་ང་ར་གི་ལོ་ལྔ་གི་ཉམས་མྱོང་ཨིན། ཏེ་མ་པ་ང་ཤེས་རིག་གི་ད་ཤེས་རིག་ནང་ཤེས་རིག་གི་གྲུབ་འབྲས་ཅིག་ར་ཨིན་ཞུ་ནི་སྦེ་ཨིན་ལགས། ཤེས་ཡོན་འདི་གིས་སྦྱང་སྟེ་གི་ར་ང་ཡང་འོང་མི་མི་ཅིག་ཨིན་ཟེར་ཞུ་ནི་སྦེ་ཨིན། ཤེས་རིག་ཞུཝ་ད་ལུ་ཏེ་ཤེས་རིག་ནང་ལུ་རྡོག་རྡོག་རིལ་རིལ་སྦེ་ཨ་ནི་སྦེ་ཨིན་ཟེར་གྱི་ཏེ་ང་བཅས་སྤུས་ཚད་སྤུས་ཚད་ཞུ་འོང་པ་ལགས། ཏེ་ཀོ་ལི་ཊི་ཟེར། ཏེ་ཨ་ནི་བཟུམ་སྦེ་ར་ཤེས་རིག་ཅེས་ཞུཝ་ད་ལུ་ད་ལྟོ་ཡང་ད་ལྟོ་མི་ལེ་ཤ་གིས་ཤེས་རིག་སླབ་ད་ལུ་མཐོ་རིམ་ཤེས་ཡོན་འདི་ཤེས་རིག་ཟེར་ར་ཞུ་དོ། འདི་ནང་འདི་ལས་ཏེ་ང་བཅས་ར་གི་ནང་པའི་སྨན་གྱི་རིགས་དང་དེ་ལས་འདི་དང་འཁྲིལ་ཏེ་གི་སྦེ་ད་བཟོ་རིག་གི་ཏེ་བཟོ་རིག་ཚུ་ཡང་ད་ག་ར་ང་བཅས་ར་ནཱ་ཤེས་རིག་ལྷན་ཁག་གིས་ར་གཟིགས་དགོཔ་བཟུམ་ཅིག་ཤེས་རིག་ཨ་ནེ་སྦེ་ར་ཞུ་དོ་འོང་ཟེར། འདི་གི་སྤུས་ཚད་ད་ཤེས་རིག་གིས་ར་བལྟ་དགོཔ་འོང་ཟེར་གྱི་ཨ་ནེ་སྦེ་ར་མནོ་དོ་འོང་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ཨ་ནེ་སྦེ་མེན་པར་ཞིནམ་ད་ད་ག་ར་གིས་མ་པ་ཤེས་ཏེ་ད་ཁ་བཏང་མི་འདི་ང་བཅས་ཀྱི་ར་ཕོག་སྟེ་མས་ཞུ་ནི་སྦེ་ཨིན། ཨིན་རུང་ང་བཅས་ཀྱིས་ཁ་ཤས་སྦེ་ལེགས་ཤོམ་སྦེ་ད་ཧ་གོ་དགོ་པ་ཅིག་ཨིན་འདི་ཨིན་མས། ཏེ་ཤེས་རིག་ཟེར་ཐད་ཁར་འབདཝ་ད་ལུ་ང་བཅས་ར་གི་ཏེ་སློབ་གྲྭ་ཤེས་ཡོན་གྱི་ཐད་ཁར་འབདཝ་ད་ལུ་སི་ཀུལ་ཨེ་ཇུ་ཀེ་ཤཱན་གྱི་ཐད་ཁར་འབདཝ་ད་ལུ་འདི་ཏེ་ང་བཅས་ལུ་འགན་ཁག་ཁ་བ་རི་བ་ཕོགཔ་ཨིན་ཞུ་ནི་སྦེ་ཨིན་ལགས། ད་ཨ་ནི་འདི་འབདཝ་ད་ལུ་ཏེ་ཐག་དམ་རནམ་ད་ལུ་ཏེ་སློབ་གྲྭ་ཤེས་ཡོན་གྱི་ཏེ་རུང་མཐོ་རིམ་སློབ་གྲྭ་གི་མཐོ་རིམ་སློབ་གྲྭ་ནང་ལས་ཕར་ཏེ་མ་བཏུབ་བཟོ་རུང་ཏེ་ང་བཅས་ར་ད་སློབ་གྲྭ་ཤེས་ཡོན་གྱིས་ར་ད་ཏེ་ཐག་ཐོབ་མས་ཞུ་ནི་སྦེ། དེ་ལས་ཕར་ད་ང་བཅས་ར་ཕར་ལཱ་འབད་མི་ཚུ་གིས་ཨ་ཙི་རེ་འཐུས་ཤོར་ཏེ་འབད་དེ་འབད་རུང་ད་རུང་ད་ང་བཅས་ར་སློབ་གྲྭ་ཤེས་ཡོན་གྱིས་ར་ཏེ་ཐག་ཐོབ་སྟེ་མས་ཞུ་ནི་སྦེ། ཨ་ནི་བཟུམ་སྦེ་ར་ཏེ་ང་བཅས་ར་ཤེས་རིག་དང་སྤུས་ཚད་སླབ་དོ་བཟུམ་སྦེ་ར་ཐད་ཀར་ཏེ་ལེགས་ཤོམ་སྦེ་ཏེ་ང་བཅས་ག་ར་གིས་ཏེ་གོ་བ་མ་ཤེས་ནི་འདི་གིས་ཏེ་ཨ་ནེ་སྦེ་ཏེ་ལ་ལུ་འཛོལ་ནི་ཅིག་འདུག། ཨིན་རུང་ཏེ་ང་རའི་ཁ་ཐུག་ལས་ཤེས་རིག་གི་སྲིད་བྱུས་ཟེར་སླབ་ད་ལུ་ཏེ་ཐད་ཀར་རྡོག་རྡོག་རིལ་རིལ་སྦེ་ཨ་ནི་ཡོད་པ་ཅིན་ཏེ་ད་ད་རེས་ཏེ་ནད་ཆེ་ཆེ་ང་བཅས་ཀྱིས་ད་ནད་ཆེ་ཆེ་ད་མགུ་ན་སྟེ་གི་སྦེ་ནད་ཆེ་ཆེ་དགོཔ་འདི་མི་མཇལ་ཞུ་ནི་སྦེ། ཨིན་དེ་འབད་དེ་འབད་རུང་འདི་དང་འཁྲིལ་ཏེ་གི་སྦེ་ཏེ་ཤེས་ཡོན་འདི་འགྱུར་བཅོས་འགྱུར་ཡི་འགྱུར་ཡི་འགྱོ་དགོ་ཞུ་ནི་སྦེ་ལགས། འདི་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་དུས་རབས་ད་16པ་ནང་ལུ་ད་ཡོད་མི་གི་ཤེས་ཡོན་དང་ད་ལྟོ་དུས་རབས་21ནང་ཡོད་མི་གི་ཤེས་ཡོན་འདི་མི་བཏུབ་པས་ཞུ་ནི་སྦེ། འདི་ག་ར་ཏེ་ཤེས་རིག་གི་ད་ཤེས་རིག་གི་སྲིད་བྱུས་ཚུ་ག་ར་ད་རྡོག་རྡོག་རིལ་སྦེ་བཞགཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་སྤར་ར་སྤོ་ར་མི་ཚུགས་མ་ཚུགས་འོང་ཞུ་ནི་སྦེ་ལགས། ཨིན་དེ་འབད་དེ་འབད་རུང་ཨིང་སྐད་ནང་ཞུ་དོ་བཟུམ་ཅིག་སྦེ་ཨ་ཙི་ཌའི་ན་མིཀ་སྦེ་བཞག་པ་ཅིན་ཏེ་མ་འོངས་པ་མ་པ་ཏེ་ང་བཅས་ར་གི་མི་གི་རིགས་མི་གི་ཏེ་ཡོན་ཏན་ཏེ་འདི་ལས་ཏེ་ལྕོགས་གྲུབ་དང་ཏེ་ལྕོགས་གྲུབ་ཚུ་ཏེ་འགོ་སོ་ཡི་སོ་ཡི་འགྱོཝ་ད་ལུ་ཏེ་ང་བཅས་ར་གི་ཤེས་རིག་ཡོན་ཏན་འདི་ཨ་ཙི་སོ་ཡི་སོ་ཡི་འགྱོ་ནི་འདི་གིས་རྡོག་རྡོག་རིལ་སྦེ་འདི་ཏེ་བཞག་མི་བཏུབ་པས། ད་འབདན་ཨ་ནི་འབདན་འདི་ཨ་ཙི་ཌའི་ན་མིཀ་སྦེ་བཞག་ནི་འདི་གིས་ཏེ་ང་བཅས་ཀྱིས་ཧེ་མ་ང་གིས་ནཱ་གིས་མནོ་དོ་བཟུམ་སྦེ་ར་མནོ་དེ་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ནཱ་ཅིག་སྦེ་ལྟོ་ལོ་ལྔ་དེ་ཅིག་ད་ང་ར་PhDའབད་དོ་བཟུམ་ཅིག་སྦེ་འགྱོཝ་ད་ལུ་འདི་ཨ་ཙི་རེ་ཌའི་ན་མིཀ་ར་བཞག་པ་ཅིན་བཏུབ་ནི་མས་ཟེར། ཨིན་རུང་གནམ་མེད་ས་མེད་ད་ཌི་བི་ཨེཊ་འབད་སྦེ་འགྱོ་ནི་མི་བཏུབ་པས། ཏེ་ཨ་ནི་སྦེ་ཐབས་ལམ་འདི་བར་ལམ་ཅིག་ཕྱེ་སྟེ་གི་འགྱོ་དགོཔ་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ཏེ་ནཱ་ང་ར་གི་གོ་བ་ལེན་ཐངས་འདི་མི་རྗེ་གིས་གསུང་མི་གུ་གཞི་བཞག་སྟེ་གི་སྦེ་ཞུཝ་འདྲཝ་ཅིག་འབད་བ་ཅིན་དཔའ་བ་དཔའ་ས་མེད་སྲིད་པ་སྲིད་ས་མེད་པ་སྦེ་རྡོག་རྡོག་རིལ་རིལ་སྦེ་བཟོ་བཞག་པ་ཅིན་དུས་ཚོད་དང་བསྟུན་ཤེས་རིག་འདི་བསྒྱུར་བཅོས་འབད་དགོཔ་ལས་བརྟེན་ཏེ་གི་སྦེ་ཏེ་འཆར་གཞི་རྡོག་རྡོག་རིལ་རིལ་སྦེ་བཞག་པ་ཅིན་དེ་གིས་སྟབས་མི་བདེ་ཟེར་དུས་ཚོད་དང་བསྟུན་བསྟུན་བསྒྱུར་བཅོས་འབད་དགོ་པའི་གི་བཅུད་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས་མི་རྗེ། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ དང་པ་ཅིག་ཤེས་རིག་གི་སྤུས་ཚད་ཨིན་པས། གཉིས་པ་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཁག་འབག་གི་སློབ་དཔོན་ཚུ་དང་འབྲེལ་བའི་གི་གནད་དོན་འདི་དྲི་བ་དྲིས་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གཟིགས་གནང་ལགས། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་ཆེན་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་འགྱོ་མི་གློག་ཐག་ཀེ་བི་33བཟོ་སྐྲུན་འབད་མི་འདི་སྤྱི་ཟླ་8པའི་སྤྱི་ཚེས་4ལས་གློག་སྣེ་བླུགས་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་སྣེ་བླུགས་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761དང་ཡང་ན་17520452ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་འཕེལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་ཡོད་པའི་ལབ་རྩ་བརྒྱུད་དེ་ཕོ་འཕེལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། མའུན་ཊེན་ཨི་ཀོསི་གིས་འགོ་འདྲེན་འཐབ་མི་འབྲུག་ཡུལ་ལི་ཊེ་རེ་ཅར་ཕེསི་ཊི་ཝལ་2023ཤོག་ཐེངས་12པ་འདི་བརྗོད་དོན་Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་སྒྲིག་པ་ཀུན་བཟང་ཆོས་སྒྲོན་རོ་ཊར་དང་ཕ་རེནཆ་ཨི་ལུསི་ཊྲེ་ཊར་བེན་ཇ་མིན་ཕ་ལའུ་ནེ་པ་ལི་བི་ལི་ཡ་ནར་རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་གྲལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་8པའི་སྤྱི་ཚེས་4ལས་6ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་འདི་སྤྱི་ཟླ་8པའི་སྤྱི་ཚེས་3དང་4་ཟླཝ་དྲུག་པའི་ཚེས་17དང་18ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་3གྱི་དྲོ་པ་ཆུ་ཚོད་9དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་པའི་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་རྒྱུན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17675083དང་77774591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འབྲེལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་ཁྲལ་དགོངས་ཡངས་ཨང་ཀི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། འོས་འབབ་ཡོད་པའི་ཚོང་ལཱ་གི་གནས་སྐབས་ཚུ་གྲོས་བསྡུར་འབད་ནི་གི་དོན་ལས་སུད་སི་གི་ཚོང་པའི་འཐུས་མི་ཚུ་གིས་འབྲུག་པའི་ཚོང་ལཱ་འབད་མི་ཚུ་དང་གཅིག་ཁར་ཕྱད་ཡོདཔ་ཨིན་མས། དྲག་ཚོགས་ཀྱིས་ཚོང་ལཱ་འབད་ནི་གི་དང་འདོད་ཡོད་མི་དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལས་ཚོང་ལཱ་གི་ལས་རིམ་ཅིག་སྒོ་འབྱེད་འབད་དེ་འདུག། རྒྱ་ནག་གི་རྒྱལ་ས་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་ཉུང་ཤོས་ར་མི་20་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་27་དེ་ཅིག་བྱང་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་དང་སུའི་ཙར་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་གྱི་མཐུན་ལམ་བཟོ་ནི་གི་དོན་ལུ་སུད་སི་གི་ཚོང་པའི་འཐུས་མི་ཚུ་གིས་ཐིམ་ཕུག་ལུ་འབྲུག་པའི་ཚོང་ལཱ་འབད་མི་ཚུ་དང་གཅིག་ཁར་ཕྱད་ཡོདཔ་ཨིན་མས། ཏེ་ཚོང་འབྲེལ་ཚུ་ཡང་གསོ་བ་དང་ལྟ་བཤལ་གཞི་རྟེན་མཁོ་ཆས་དང་སོ་ནམ་དེ་ལས་ནུས་ཤུགས་ཚུ་ཚུད་དེ་ཡོདཔ་ད་ཁོང་ཚོང་པའི་གི་འཐུས་མི་ཚུ་ཡང་རྒྱལ་ཁབ་ནང་ཁ་ཙ་ལྷོད་ནུག། སུད་སི་གི་ཚོང་འབྲེལ་ལས་སྡེ་16་ནང་ལས་ཚོང་པའི་འཐུས་མི་30་དེ་ཅིག་གིས་ཉིནམ་གཉིས་ཀྱི་རིང་འབྲུག་པའི་ཚོང་པ་དང་ལྷན་ཁག་གི་འགོ་དཔོན་ཚུ་དང་གཅིག་ཁར་ཕྱད་ཡོདཔ་ཨིན་མས། ཏེ་ཚོང་འབྲེལ་གྱི་གནས་སྐབས་ཚུ་ཡང་ད་རེས་ནངས་པའི་གསོ་བའི་འཕྲུལ་རིག་དཔེར་ན་ཨམ་སྲུ་ཨ་ལུ་སྐྱེས་ཚར་བའི་ཤུལ་ཁྲག་ཤུགས་སྦེ་ཐོན་མི་དེ་བཀག་ནི་དང་རྒྱལ་ཁབ་ནང་རེལ་གྱི་ལམ་སྟོན་ནི་ཚུ་ཚུད་དེ་སྦེ་འདུག། After yesterday, ཁ་ཙ་དང་ད་རེས་ཚོང་པའི་འཐུས་མི་ཚུ་དང་གཅིག་ཁར་ཕྱད་མི་ལུ་བལྟ་བ་ཅིན་དམིགས་བསལ་གྱི་གསོ་བ་དང་གཞི་རྟེན་མཁོ་ཆས་དེ་ལས་སོ་ནམ་ནང་ལུ་ཚོང་འབྲེལ་གྱི་གོ་སྐབས་ཚུ་མཐོང་ཅི། ང་རའི་ཧོངས་ལས་འབད་རུང་ཚོང་འབྲེལ་འདི་ཚུ་གི་འོས་འབབ་ཡང་སྦོམ་སྦེ་ར་མཐོང་ཅི། Away with the biggest potential. Company Mountech. ང་བཅས་ཀྱི་ལས་སྡེ་གི་ཧོངས་ལས་འབྲུག་ལུ་གཞི་རྟེན་མཁོ་ཆས་དཔེར་ན་རེལ་དང་འཁོར་ལམ་གྱི་ལས་འགུལ་བཟུམ་གྱི་དོན་ལུ་ཁྱད་ཆོས་ཀྱི་རྒྱབ་སྐྱོར་འབད་ནི་སྦེ་ཡོད། དེ་ཡང་འབྲུག་ལུ་ཉེན་སྲུང་དང་འཕྲུལ་རིག་དང་མཐུན་པའི་གཞི་རྟེན་མཁོ་ཆས་ཚུ་སྒྲུབ་ནི་གི་དོན་ལུ་ཨིན། Advanced infrastructure for Bhutan. 10 days ago, approval for a new ཉིནམ་10་གྱི་ཧེ་མ་ང་བཅས་ཀྱི་གསོ་བའི་ལྷན་ཁག་ལས་མཇུག་ལས་མཇུག་སུ་འབྲུག་པའི་ཨ་ལུའི་ཨའི་ཚུ་ལུ་ལྷན་ཐབས་འབད་ནི་གི་དོན་ལས་སྨན་གྱི་གནང་བ་ཐོབ་ཅི། ཏེ་ལོ་ལྟར་བཞིན་དུ་ཨམ་སྲུ་70000་དེ་ཅིག་ཨ་ལུ་སྐྱེས་ཚར་བའི་ཤུལ་ལས་ཁྲག་ཐོན་ཏེ་ཤི་རྐྱེན་བྱུང་མི་འདི་ང་བཅས་ཀྱིས་བཀག་ཚུགས་ནི་མས། དེ་གི་དོན་ལུ་འབྲུག་ལུ་ཡང་ཞབས་ཏོག་འདི་བྱིན་ནི་གི་དོན་ལུ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་འབད་ནི་སྦེ་ཨིན། Dying while giving birth. ཏེ་སུའི་ཙར་ལེནཌ་ལས་ཚོང་པའི་འཐུས་མི་ཚུ་གིས་འབྲུག་ལུ་འོང་མི་འདི་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་སྤྱི་ལོ་2019་ལུ་འོང་ནུག། ཏེ་ཨ་ནཱ་ལུ་མང་ཤོས་ཀྱིས་ར་སྤྲོ་བ་བསྐྱེདཔ་ཨིན་པས་ཟེར། ཏེ་ཨ་ནི་འདི་ང་བཅས་ར་བར་སྟོང་མི་འགྱོ། ཏེ་ནཱ་ཕར་ལུ་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་མི་རྗེ་བློན་ཆེན་གྱིས་ཚུ་ཨིན། ཏེ་བློན་པོ་གིས་ཚུ་ཨིན། ཏེ་ཨ་ནི་འདི་ཚུ་ངེས་ཏིག་སྦེ་ཏེ་ག་ར་གིས་ཏེ་ད་མ་དངུལ་འདི་བཙུགས་པ་ཅིན་ཏེ་ང་བཅས་ཀྱི་དཔལ་འབྱོར་འདི་ལུ་ཏེ་ད་ལྷན་ཐབས་སྦེ་ཏེ་ལེགས་ཤོམ་ཅིག་འགྱོ་འོང་ཟེར་བའི་གི་ཏེ་ང་བཅས་འབྲུག་ཚོང་དང་བཟོ་གྲྭ་གི་ཧོངས་ལས་ཏེ་སྨོན་ལམ་འདི་དེ་སྦེ་ར་བསྐྱེད་བསྐྱེད་ས་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་སུད་སི་ཨེ་ཤི་ཡ་ཚོང་དང་བཟོ་གྲྭ་ཚོགས་སྡེ་དང་ཇེ་ནི་ཝ་ཚོང་དང་བཟོ་གྲྭ་ཚོགས་སྡེ་གཉིས་དང་གཅིག་ཁར་མཐུན་ལམ་གྱི་བརྡ་མཚོན་བཟུམ་ཅིག་སྦེ་གན་རྒྱ་གཉིས་གུ་མཚན་རྟགས་ཡང་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ཐེམ་ཐད་ཁར་ལས་ཕར་ཤིང་འབྲས་ཀྱི་ལྕངམ་ས་ཡ་1་དང་300,000་ལྷགཔ་ཅིག་བཙུགས་ཚར་མི་དང་བསྟུན་ཏེ་ཤིང་འབྲས་ཀྱི་ལྕངམ་ས་ཡ་1་བཙུགས་ནི་གི་ལས་འགུལ་གོ་རིམ་གཉིས་པ་འདི་གཟའ་མིག་དམར་གྱི་ཚེ་མཇུག་བསྡུ་ནུག། ཏེ་ལས་འགུལ་གོ་རིམ་གཉིས་པའི་གི་སྐབས་འོང་འབབ་མང་སུ་སྦེ་བཟོ་ཚུགས་མི་ཤིང་འབྲས་ཀྱི་ལྕངམ་ཚུ་བཙུགས་ཡོདཔ་ཨིན་མས། བདེ་སྲུང་རྒྱལ་ཡོངས་ཞབས་ཏོག་དང་སོ་ནམ་དང་སྒོ་ནོར་ལྷན་ཁག་གིས་མཉམ་འབྲེལ་སྦེ་འགོ་འདྲེན་འཐབ་མི་ལས་འགུལ་འདི་གིས་གྲོང་གསེབ་མི་སྡེ་གི་འཚོ་བའི་གནས་སྟངས་འདི་ཡར་དྲག་བཏང་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ལས་རིམ་གོ་རིམ་གཉིས་པའི་སྐབས་ཨཱ་མོནཌ་དང་པི་ཀན་ནཊ་དེ་ལས་ཌེ་གཱོན་ཕུ་རུཊསི་དང་གུ་ལི་བཟུམ་གྱི་རིན་གོང་ཆེ་བའི་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་ནང་གཙོ་རིམ་བཟུང་ནུག། ཏེ་ལས་འགུལ་འདི་འགོ་འདྲེན་འཐབ་ནི་ནང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཚུ་གིས་སྦྱོང་བརྡར་བྱིན་ཏེ་ཡོད་མི་200་རྩིས་ཏེ་སྡོད་སུབ་2000་དེ་ཅིག་གིས་རྒྱབ་སྐྱོར་འབད་ནུག། དུས་ཅི་སྤྱི་ཟླ་གཉིས་པའི་ནང་ སྒོ་འབྱེད་འབད་མི་ལས་འགུལ་འདི་གིས་ཆུ་ཁ་རྫོང་ཁག་ནང་ཤིང་འབྲས་ཀྱི་ལྕངམ་130,000་མ་ལངམ་ཅིག་དང་བསམ་རྩེ་རྫོང་ཁག་ནང་118,000་དེ་ལས་པདྨ་དགའ་ཚལ་རྫོང་ཁག་ནང་150,000་མ་ལངམ་ཅིག་དང་དར་དཀར་ན་རྫོང་ཁག་ནང་80,000་ལྷགཔ་ཅིག་བཙུགས་ཡོདཔ་ཨིན་མས། དེ་བཟུམ་སྦེ་མགར་ས་རྫོང་ཁག་ནང་ཤིང་འབྲས་ཀྱི་ལྕངམ་1,100་ལྷགཔ་ཅིག་དང་ཐིམ་ཕུག་རྫོང་ཁག་ནང་3,400་ལྷགཔ་ཅིག་བཙུགས་མི་འདི་དམའ་ཤོས་ཅིག་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གིས་རིན་གོང་ཆེ་བའི་ཤིང་འབྲས་ཀྱི་ལྕངམ་ཚུ་རྒྱ་སྦོམ་སྦེ་བཙུགས་ནི་གི་དམིགས་གཏད་བསྐྱེད་དོ་ཡོདཔ་ད་ལས་རིམ་འདི་ཉུང་ཤོས་ར་ཕྱི་མའི་ལོ་གསུམ་གྱི་རིང་འགོ་འདྲེན་འཐབ་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གི་ཐུགས་འཆར་ཟེར་རུང་ར་ང་བཅས་ར་གི་དམིགས་གཏད་ཟེར་རུང་ར་འདྲ། ཏེ་མཐའ་མཇུག་ལུ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་ཐོབ་ནི་ཅིག་དང་དེ་ལས་ཏེ་ཁོང་དེ་ཚུ་གི་བཟའ་འཐུང་གི་ནང་ལུ་ཏེ་ཟད་འགྲོ་ལམ་མ་ལངམ་ལངམ་སྦེ་བཟོ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་ང་བཅས་ར་དམིགས་གཏད་འདི་བཟུམ་བསྐྱེད་དེ་གི་སྦེ་ལས་རིམ་དེ་སྦེ་འགོ་བཙུགསཔ་ཅིག་ཟེར་ཞུ་ནི་ལགས། ས་གི་མཐོ་དམན་དང་ཚད་གཞི་གི་འཁྲིལ་ཏེ་གི་སྦེ་རྣམ་པ་སྣ་ཚོགས་བཀྲམ་སྤེལ་འབད་དེ་གི་སྦེ་ག་ར་ལུ་ད་ཅི་ཞུ་དོ་བཟུམ་སྦེ་གྲུབ་འབྲས་99.1% གི་གྲུབ་འབྲས་ཐོན་ཏེ་ཡོད་ཟེར་ཞུ་ནི། ལས་འགུལ་གོ་རིམ་གཉིས་པའི་སྐབས་གོ་རིམ་ནང་བཙུགས་མི་ལྕངམ་སྐྱེ་མ་བཏུབ་མི་གི་ཚབ་ཚུ་ཡང་བཙུགས་ནུག། ཏེ་ན་ཧིང་བདེ་སྲུངཔ་ཚུ་གིས་ཞིབ་འཇུག་ཅིག་འབད་བའི་སྐབས་ལས་འགུལ་གོ་རིམ་དང་པའི་ནང་བཙུགས་མི་ཤིང་འབྲས་ཀྱི་ལྕངམ་30% དེ་ཅིག་ཤི་ཡོདཔ་ཨིན་མས། 30% དེ་ཅིག་ལེགས་ཤོམ་སྦེ་སྐྱེ་མ་བཏུབ་པས་ཟེར་ཞུ་ནི། ཨིང་སྐད་ནང་འབད་བ་ཅིན་མོར་ཊ་ལི་ཊི་ཟེར་སླབ་མས། ཨ་ནེམ་ཅིག་དེ་ཅིག་ཤི་རྐྱེན་བྱུང་ནུག་ཟེར། དེ་སྦེ་ཤི་རྐྱེན་བྱུང་མི་འདི་གཙོ་བོ་ར་ཏེ་ཨ་ཙི་ཅིག་ལས་སྣ་ཨ་ཙི་ཅིག་སྦོམ་སུ་ཅིག་སྦེ་ལག་ལེན་འཐབ། ཤིང་གཅིག་དང་གཉིས་མེན་པར་ས་ཡ་སྦེ་ལག་ལེན་འཐབ་ད་ལུ་དེ་ལས་མི་ལག་ལེན་འཐབ་མི་གི་མི་ཡང་ལེ་ཤ་ར་འབྲེལ་བ་འཐབ་དགོཔ། དེ་ལས་ང་བཅས་ར་གི་ཤིང་ས་ཡ་གཅིག་ག་ར་ང་བཅས་ནཱ་ལས་ནང་འཁོད་ནང་ལས་ཐོན་མ་ཚུགས་པ་ལས་བརྟེན་ཕྱིའི་རྒྱལ་ཁབ་ཀྱི་ནང་ལས་ལམ་ཐག་རིང་ས་ནང་ལས་ནང་འདྲེན་འབད་འབདཝ་ད་ལུ་གཅིག་ཨ་ནཱ་གི་མེདཔ་བཏང་། ཤིང་འབྲས་ཀྱི་ལྕངམ་ཚུ་གི་རྡོག་མ་ཚུ་ཡང་ལོ་གསུམ་དང་ལྔ་གི་ནང་འཁོད་བཏགས་ཚུགས་པའི་རེ་བ་ཡོདཔ་ལས་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་སྟེ་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ཤིང་ཚུ་གི་སྤྱིར་མཉམ་ལུ་རྡོག་མ་ཚུ་ཉུང་ཤོས་ར་ལོ་15གི་རིང་བཏགས་ནི་མས། གཞུང་གིས་ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་150ལས་ས་ཡ་200ལྷགཔ་ཅིག་བཏང་ཡོདཔ་ད་ལོ་ལྟར་བཞིན་དུ་ར་འོང་འབབ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་700ལྷགཔ་རེ་བཟོ་ཚུགས་པའི་རེ་བ་འདུག། སྤྱིར་བཏང་ལུ་ལོ་གསུམ་དང་ལྔ་གི་ནང་འཁོད་ནང་ལུ་རྐྱངམ་ཅིག་རྡོག་མ་བཏང་འོང་ཟེར་ཞུ་ནི་ལགས། ཤིང་བཙུགས་ཚར་བའི་གི་ནམ་དུས་ལས་ལོ་གསུམ་དང་ལྔ་གི་ནང་འཁོད་ནང་ལུ་རྐྱངམ་ཅིག། ཏེ་འོང་བུང་ཚད་འབོར་ཆེ་ཏོག་ཏོ་སྦེ་ཚོང་འབྲེལ་འཐབ་བཏུབ་པའི་གི་འདི་ཧ་ལམ་ལོ་བརྒྱད་དགུ་དེ་ཅིག་ལས་རྐྱངམ་ཅིག་ང་བཅས་ར་གིས་རྡོག་མ་བཏགས་ཏེ་གི་སྦེ་དེ་ལས་རྐྱངམ་ཅིག་ཚོང་འབྲེལ་འཐབ་ཚུགས་ཟེར་ཞུ་ནི། ཨ་ནི་ང་བཅས་ར་གིས་རྩིས་ཕབ་སྦེ་བལྟཝ་ད་ལུ་ཏེ་ཨ་ནི་ས་ཡ་གཅིག་བཙུགས་བཙུགས་པའི་གི་གྲུབ་འབྲས་བཟུམ་ཅིག་སྦེ་འོང་འབབ་ནངས་པ་གནངས་ཚེ་ཤིང་འབྲས་ཐོན་པའི་གི་ནམ་དུས་ལུ་ཏེ་སྤྱིར་བསྡོམས་ཡོངས་བསྡོམས་ཀྱི་ཏེ་ཐེར་འབུམ་གཉིས་དང་ཚེག་བདུན་དེ་ཅིག་གི་ཐོན་ནི་གི་ཨིན་མས་པ་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་གིས་ཞིང་ལཱ་འབད་མི་40000ལྷགཔ་ཅིག་གིས་མ་དོ་བར་སློབ་གྲྭ་དང་གཞུང་གི་ལས་སྡེ་དེ་ལས་གྲྭ་ཚང་དང་སྒེར་གྱི་ལས་སྡེ་ཚུ་ལུ་ཡང་ཕན་ཐོགས་ནི་ཨིན་མས། ཏེ་ན་ཧིང་སྤྱི་ཟླ་གསུམ་པའི་ནང་སྒོ་འབྱེད་འབད་མི་ལས་འགུལ་གོ་རིམ་དང་པའི་སྐབས་ཟླཝ་ཕྱེད་དང་གསུམ་གྱི་ནང་འཁོད་རྒྱལ་ཁབ་ནང་འཁོད་ལུ་ཤིང་འབྲས་ཀྱི་རིགས་མ་འདྲཝ་22བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། Oxford University Press ཟེར་མི་པར་སྐྲུན་ལས་སྡེ་གིས་འབྲུག་ལུ་བོན་ཆོས་དང་ནང་པའི་ཆོས་ལུགས་དང་གཅིག་ཁར་འབྲེལ་བ་ཡོད་པའི་སྐོར་ལས་ཤེས་ཡོན་གྱི་ཀི་དེབ་ཅིག་པར་སྐྲུན་འབད་དེ་འདུག། ཏེ་ཀི་དེབ་འདི་ཡང་འབྲུག་གི་མི་རྒྱུད་རིག་པའི་མཁས་མཆོག་ཅིག་ཨིན་མི་སྐལ་བཟང་བཀྲ་ཤིས་ཀྱིས་བྲིས་ཡོདཔ་ད་ད་རེས་ཁོ་ར་མཁས་དབང་གི་ཤེས་ཚད་སྦྱང་ཚར་བའི་གི་ཤུལ་མ་འཇར་མ་ནི་གི་གཙུག་ལག་སློབ་སྡེ་ཅིག་ནང་ཞིབ་འཚོལ་འབད་བའི་བསྒང་ཡོདཔ་ཨིན་མས། ཁོ་གིས་སླབ་མི་ནང་ཀི་དེབ་འདི་ཨོསི་ཊ੍ރེ་ལི་ཡ་གི་རྒྱལ་ཡོངས་གཙུག་ལག་སློབ་སྡེ་ནང་མཁས་དབང་གི་ཤེས་ཚད་སྦྱང་བའི་སྐབས་སློབ་སྦྱོང་གི་ལས་རིམ་ཅིག་སྦེ་བྲིས་ཟེར་བཤད་ཅི། The World of Worldly Gods ཟེར་མི་ཀི་དེབ་འདི་ཡང་གཞུང་འབྲེལ་དུ་དུས་ཅི་སིང་ག་པོར་ལུ་སྦེ་སྒོ་འབྱེད་འབད་ནི་ཨིན་མས། དབང་པོ་ལུ་ཐོ་ཕོག་ཡོད་མི་ཚུ་ལུ་དབང་ཆ་བྱིན་ནི་གི་དོན་ལས་གཟའ་སྤེནམ་གི་ཚེ་དྲག་ཚོགས་ཀྱིས་ཚོང་ལཱ་འབད་ནི་གི་བློ་འདོད་ཡོད་མི་དབང་པོ་སྐྱོན་ཅན་ཚུ་ལུ་དངུལ་འབྲེལ་གྱི་རྒྱབ་སྐྱོར་བྱིན་ནི་འགོ་བཙུགས་ནུག། དངུལ་འབྲེལ་གྱི་རྒྱབ་སྐྱོར་འདི་ཡང་དྲག་ཚོགས་ལས་མཐར་འཁྱོལ་མི་སློབ་ཕྲུག་ཚུ་ལུ་ལཱ་གཡོག་གི་དཀའ་ངལ་ཡོད་མི་འདི་སེལ་ནི་གི་དོན་ལུ་ཨིན་མས། ཏེ་ད་རེས་རྒྱབ་སྐྱོར་འདི་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བ་ནང་ལས་མཐར་འཁྱོལ་མི་ཚུ་ལུ་བྱིན་ནི་ཨིན་རུང་ཤུལ་ལས་ཚོང་ལཱ་འབད་ནི་གི་དང་འདོད་ཡོད་མི་རྒྱལ་ཁབ་ནང་འཁོད་ཀྱི་དབང་པོ་སྐྱོན་ཅན་ག་ར་ལུ་བྱིན་ནི་གི་ལས་རིམ་འདུག། ཚོང་འབྲེལ་གྱི་རྒྱབ་སྐྱོར་ལས་རིམ་དེ་ཡང་དབང་པོ་སྐྱོན་ཅན་ཚུ་མི་སྡེ་ནང་དཔལ་འབྱོར་གྱི་གོ་སྐབས་བྱིན་ཏེ་རང་མགོ་རང་འདྲོངས་བཟོ་ཐབས་ལུ་ཨིན་མས། ཏེ་ལས་རིམ་དེ་གི་འོག་ལུ་སློབ་ཕྲུག་མཐར་འཁྱོལ་མི་ཚུ་གིས་ཚོང་འབྲེལ་གྱི་གནས་སྐབས་ཚུ་བཏོན་ཏེ་གནས་སྐབས་གདམ་འཐུ་གྲུབ་མི་ཚུ་ལུ་དངུལ་ཀྲམ་འབུམ་རེ་བྱིན་ནི་ཨིན་མས། The person with disability face lots of barrier in availing the loan services. དབང་པོ་ལྕོགས་གྲུབ་མེད་མི་ཚུ་ལུ་སྐྱིན་འགྲུལ་དང་ཉེན་བཅོལ་གྱི་གོ་སྐབས་ཐོབ་ཚུགས་པར་ལཱ་ཁག་འདུག། དེ་གིས་སྦེ་ང་བཅས་དྲག་ཚོགས་ཀྱིས་ཚོང་འབྲེལ་གྱི་གོ་སྐབས་དེ་བྱིན་ནི་སྦེ་ཐག་བཅད་ཡི། ཏེ་ང་བཅས་ཀྱིས་དབང་པོ་སྐྱོན་ཅན་ཅན་དང་ཁོང་གི་བཟའ་ཚང་ཚུ་ལུ་སྐྱིན་འགྲུལ་དང་ཉེན་བཅོལ་གྱི་ཞབས་ཏོག་ཚུ་བྱིན་ནི་སྦེ་ཨིན། དོ་རུང་ང་བཅས་ཀྱིས་ཚོང་འབྲེལ་ལེགས་ཤོམ་སྦེ་འགོ་བཙུགས་ཚུགས་ནི་གི་དོན་ལུ་འཕྲུལ་རིག་གི་རྒྱབ་སྐྱོར་ཡང་བྱིན་ནི་ཨིན། Also provide technical support whereby they will successfully venture in this business area ལགས། ད་རུང་ཁོ་གིས་སླབ་མི་ནང་གཞི་ཚོགས་ཀྱི་ཧོངས་ལས་ཚོང་འབྲེལ་དེ་ལེགས་ཤོམ་སྦེ་མཇུག་མ་བསྡུ་བ་ཅིན་སྐྱིན་འགྲུལ་གྱི་སྐྱེད་མི་ལེན་ཟེར་ཨིན་མས། ཏེ་ལས་རིམ་འགོ་བཙུགས་པའི་སྐབས་ཚོང་ཁང་གསུམ་དང་ཤིང་བཟོ་དང་ནང་ཆས་ཀྱི་ཚོང་ལཱ་གི་གནས་སྐབས་སྟོན་མི་བཞི་གདམ་འཐུ་འབད་དེ་སྐྱིན་འགྲུལ་བྱིན་ནུག། ད་རང་གིས་ལཱ་འབད་ནི་གི་རིག་རྩལ་དང་ལག་རྩལ་ཐོབ་སྟེ་ར་འབད་དེ་འབད་རུང་མ་དངུལ་གྱི་རྒྱབ་སྐྱོར་ཅིག་མེད་འབད་བ་ཅིན་ལཱ་འབད་ནི་གི་ནང་ལུ་ཡང་ལཱ་ཁག་བཏངམ་མས་ཟེར་ཞུ་ནི་ཨིན་ལགས། ད་རོགས་བཟུམ་སྦེ་སྒྲིང་སྒྲིང་རེ་ཡོད་འབད་བ་ཅིན་ཨ་ཙི་ཨིན་པས་ལགས། ད་རུང་ཨ་བཟུམ་ཅིག་རང་གི་གཟུགས་ལུ་ཐོ་ཅིག་ཕོག་འབད་བའི་སྒང་ལས་ཏེ་མ་དངུལ་གྱི་རྒྱབ་སྐྱོར་ཨ་བཟུམ་ཅིག་སྦེ་ཐོབ་འབད་བ་ཅིན་ཧེང་སྐལ་ར་ང་བཅས་ལུ་ཏེ་ཕན་ཐོགས་འབྱུངམ་མས་ཟེར་ཞུ་ནི་ཨིན་ལགས། ད་ཨ་ནི་གི་ང་ར་བིཛ་ནེསི་སི་ཊཱཊ་འབད་མི། ཚོང་ཁང་དེ་སི་ཊཱཊ་འབད་མི། ཚོང་ཁང་ཚུ་རང་གིས་ར་སྨོ་ག་ལས་རི་མོ་དགོ་པས། རང་གིས་ར་འབད་ཚུགས་པ་ཅིན་ཨ་ནི། This will definitely benefit him, especially. ལས་རིམ་འདི་གིས་སྦེ་ཁོ་ལུ་ཕན་སྦོམ་སྦེ་ར་ཐོགས། དེ་ཡང་ཁོ་ར་ཁྱིམ་ནང་སྡོད་པའི་སྐབས་ཁབ་ཟས་དང་དྲ་ཕད་དེ་བཟུམ་སྦེ་གཞན་མི་ཅ་ལ་ལེ་ཤ་ཅིག་ར་བཟོ་དོ་ཡོདཔ་ལས་སྐྱིན་འགྲུལ་འདི་གིས་ཁོང་གི་ལཱ་ཚུ་འབད་ནི་ནང་ཕན་ཐོགས་ཚུགས་ནི་མས། ང་བཅས་ཀྱི་ཧོངས་ལས་དགའ་ཚོར་སྦོམ་ར་ཡོད། So many things that he wants to produce, no? I'm really grateful for him. ཏེ་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བ་ནང་ལུ་སློབ་ཕྲུག་100ལྷགཔ་ཅིག་ཡོད་ས་ལས་སློབ་ཕྲུག་50དེ་ཅིག་ཐིམ་ཕུག་དང་གཞན་མི་ལྷག་ལུས་ཚུ་བཀྲ་ཤིས་སྒང་ལུ་ཡོད་མི་དྲག་ཚོགས་ནང་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ཆརཔ་རྐྱབ་ནི་འགོ་བཙུགས་མི་དང་བསྟུན་ཏེ་པདྨ་དགའ་ཚལ་ཡང་མ་ལ་ཤིང་གི་མི་སེར་ཚུ་ཚ་གྱང་ལངས་ཏེ་འདུག། དེ་ཡང་གཡུས་ཚན་དེ་ནང་གི་སོ་ནམ་ཞིང་ལམ་དེ་ས་རུད་ཆེ་ས་གི་ས་གོ་ནང་བསལ་ཏེ་ཡོདཔ་ལས་གནམ་བྱཱར་འཕྲལ་འཕྲལ་ར་སུབ་དོ་ཡོད་མི་ལུ་བརྟེན་ཏེ་ཨིན་མས། མ་གཞི་ཁོང་མི་སེར་ཚུ་གི་ཁ་ཐུག་ལས་ས་རུད་བཀག་ནི་གི་ཐབས་ལམ་ཚུ་སྟོན་དགོ་པའི་གི་ཞུ་བ་འབད་དེ་ལོ་ལེ་ཤ་ཡར་སོང་རུང་ད་ལྟོ་ཚུན་ཚོད་ག་ནི་ཡང་འབདཝ་མེདཔ་ཨིན་མས། མ་གཞི་ཞིང་ལམ་འདི་སྤྱི་ལོ་2021ལུ་ས་གོ་སོ་སོ་ཅིག་ནང་ལས་བསལ་ཡོད་རུང་གནས་སྟངས་འདི་ཧེ་མ་བཟུམ་སྦེ་ར་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ས་རུད་ཅིག་ཆད་ཡོདཔ་ལས་ཁྱིམ་གུང་པ་བདུན་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་གནས་སྟངས་འདི་ལོ་ཨ་རྟག་ར་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་ལས་འཕྲལ་མགྱོགས་ར་ཐབས་ལམ་ཚུ་བཏོན་དགོ་པའི་ཞུ་བ་འབད་དེ་ར་ཡོད་ཟེར་བཤད་ཅི། ས་རུད་ཆིབ་ཆིབ་ས་ར་ལོ་ལེ་ཤ་སོང་ཡི། ས་རུད་བཀག་ནི་གི་ཐབས་ལམ་ཚུ་མགྱོགས་སུ་ཅིག་སྦེ་ཏན་ཏན་འབད་བ་ཅིན་ལེགས་ཤོམ་འགྱོ་འགྱོཝ་འོང་། ད་རེས་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་མ་ཚད་གནོད་སྐྱོན་ཡང་རྐྱབ་ཚར་ཡི། ཨ་ནི་ཆུ་རྐྱལ་མ་རྐྱབ་པ་ཅིན་དེ་ལས་ཡར་ལས་སྨོ་ཡར་གྱི་གཡུས་ཚན་ཆུང་ཀུ་ཅིག་འདུག་པ་ལགས། ཡོདཔ་ཅིག་གུང་པ་བརྒྱད་དེ་ཅིག་ཡོད། ཏེ་ཨ་ནི་གི་ཆུ་རྐྱལ་འདི་མར་ད་བདའ་ཟེར་བ་ཅིན་དེ་ལས་གནམ་མེད་ས་མེད་ལཱ་ཁག་ཡོད། མང་ཤོས་ཅིག་ར་གཡུས་ཁ་ལུ་ཏེ་མི་རྒན་ཤོས་ཙང་ཙང་ཨིན་ལགས། ད་ཨ་ནི་ཚུ་ཏེ་ནཝ་ཚཝ་འབདཝ་ད་ལུ་མེ་ཟླཝ་གཅིག་ལུ་ཚར་གསུམ་གསུམ་ཅིག་རྐྱབ་པ་ཏེ་ཕར་བཞི་བཅུ་འབད་བ་འབག་མི་ཡོད་པ་ལགས། ལམ་འདི་མ་པ་རྐང་ར་མེདཔ་སྦེ་འབག་ཡར་སོ་ཡི་པ་ལགས། ཨ་ནི་འབདཝ་ད་ལུ་འདི་ལུ་རྩིགཔ་རྐྱབ་སྟེ་གནང་ནི་ན་ཏེ་ག་དེམ་ཅིག་སྦེ་རྩིགཔ་རྐྱབ་མ་ཚུགས་པ་ཅིན་ཐབས་ཤེས་གནས་སྐབས་ག་རི་ཐལཝ་ཅིག་ག་དེ་སྦེ་སེལ་ཚུགས་ག་ཟེར་ཏེ་ཚ་གྱང་འདི་ཨ་ནི་སྦེ་འབག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། མ་གཞི་གནད་དོན་འདི་གི་སྐོར་ལས་རྒེད་འོག་བདག་སྐྱོང་གིས་ཧ་གོ་སྟེ་ཡོད་རུང་རྩིགཔ་རྐྱབ་ནི་གི་དོན་ལུ་འགྲོ་སོང་སྦོམ་སྦེ་གཏང་དགོ་ནི་ཨིནམ་ལས་ཐབས་ལམ་ཚུ་བཏོན་མ་ཚུགས་པར་ཡོདཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་གཞན་མི་ཐབས་ལམ་ཚུ་བཏོན་པའི་བསྒང་ར་འདུག། འདི་ནང་ལུ་མ་པ་ལས་ར་ཝཱལ་རྐྱབ་མ་ཚུགས་པའི་གི་ས་གོ་འབད་ནི་འདི་གིས་ཏེ་ང་བཅས་ཀྱིས་ད་ཁས་ལེན་འབད་མི་ཚུགས་པས་ཟེར་ཞུ་ནི། ཨིན་རུང་ར་ཅིག་སོ་སོ་ཅིག་ཚུད་སྦེ་སྦེ་ང་བཅས་ཀྱིས་ད་མི་སེར་ལུ་ད་གཅིག་ཁར་བསྟུན་གྲོས་འབད་དེ་ལས་ང་བཅས་མཁས་མཆོག་འདི་ཚུ་བསྟུན་གྲོས་འབད་སྦེ་ཐབས་ཤེས་སོ་སོ་ཅིག་བཏོན་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་ས་རུད་ཆད་མི་དེ་གིས་སྒེར་གྱི་ས་ཆ་དང་ཚལ་ལུ་ཤིང་གི་ལྡུམ་ར་ཚུ་མེདཔ་བཏང་སྟེ་འདུག། སོ་ནམ་ཞིང་ལམ་དེ་ཡང་སྤྱི་ལོ་2017ལུ་བསལ་ཡོདཔ་ཨིན་མས། ཏེ་ཉེན་སྲུང་གི་ཐབས་ལམ་ཚུ་བཏོན་པ་ཅིན་ས་གོ་དེ་ནང་ཁྱིམ་གུང་པ་15ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་སྡེབ་ཚུ་ལུ་སྡོད་མི་ཚུ་ལུ་ལོ་ལེ་ཤ་ཅིག་གི་རིང་འཕྲལ་འཕྲལ་ར་ཆུ་མེད་པའི་དཀའ་ངལ་ཐོན་མི་དེ་ད་ལས་ཕར་མི་ཐོན་ནི་ཨིན་མས། དེ་ཡང་ཆུའི་དམིགས་བསལ་ལས་འགུལ་ཅིག་འགོ་འདྲེན་འཐབ་མི་དེ་འཕྲལ་ཁམས་ཅིག་ཁར་མཇུག་བསྡུ་མི་དང་བསྟུན་ཏེ་ཁ་ཙ་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཆུ་མཛོད་ཁང་དང་ཆུ་བཙག་ནི་གི་མཐུན་རྐྱེན་འདི་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་ལྟག་ལུ་རྔ་བའི་རོང་ཆུ་གིས་ཆུའི་ཀ་ཁ་རྐྱབ་སྟེ་ཡོདཔ་ལས་ད་ལས་ཕར་སྡེབ་སི་གི་ས་གོ་ཚུ་ནང་ཆུ་འདི་མ་ཆད་པར་ར་བཀྲམ་ཚུགས་ནི་ཨིན་མས། ཏེ་སྡེབ་སི་གི་ཆུའི་དམིགས་བསལ་ལས་འགུལ་འདི་ན་ཧིང་སྤྱི་ཟླ་དྲུག་པའི་ནང་འགོ་བཙུགས་ཡོདཔ་ཨིན། མ་གཞི་དེ་བཟུམ་གྱི་ལས་འགུལ་ཅིག་སྤྱི་ལོ་2021ལུ་ཡང་ལཱ་འགོ་སྒྲིག་ཡོདཔ་ཨིན་རུང་གནང་བ་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་མ་ཆ་མེད་བཏང་ནུག། ལས་འགུལ་འདི་ནང་བདེ་སྲུངཔ་150དེ་ཅིག་གིས་གྲལ་ཁར་གཏོགས་ཡོདཔ་ད་ད་རེས་ལས་འགུལ་འདི་གིས་མི་རློབས་སྟོང་ཕྲག་གསུམ་ལྷགཔ་ཅིག་ལུ་ཆུ་བཀྲམ་ཚུགས་ཏེ་འདུག། དེ་བཟུམ་སྦེ་ལས་འགུལ་འདི་གིས་མི་རློབས་སྟོང་ཕྲག་10ལྷགཔ་ཅིག་ལུ་ཆུ་བཀྲམ་ཚུགས་པའི་རེ་བ་འདུག། དེ་ཡང་ལས་འགུལ་འཛིན་སྐྱོང་པ་དང་འཁྲིལཝ་ད་ལོ་25གི་རྒྱབ་ལས་ས་གོ་འདི་ནང་མི་རློབས་སྟོང་ཕྲག་10ལྷགཔ་ཅིག་ལུ་ལྷོད་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོད་ཟེར་བཤད་ཅི། ད་རེས་ལས་ཆུ་འདི་སྒོ་འབྱེད་མཛད་དེ་ང་བཅས་ཀྱིས་ཁོང་མི་སེར་ཚུ་ལུ་རྩིས་སྤྲོད་དོ་བ་ལགས། རྫོང་ཁག་གི་ནང་ལས་སྦེ་ཁོང་མི་སེར་ཁོང་ར་གིས་བདག་འཛིན་འཐབ་དགོ་པས་ལགས། སོ་ཨ་ནི་སྦེ་འབདཝ་ད་ལུ་ཏེ་ཆུ་འདི་གི་ནང་ལས་ཟླཝ་དྲུག་དང་ལོ་གཅིག་དེ་ཅིག་ནང་འཁོད་ནང་འདི་ཏེ་ཆུ་གི་སྦེ་འབད་ནི་འདི་གིས་ག་ཏེ་ལུ་ཡང་ཨ་ནི་བཟུམ་མེད་མས་ལགས། ང་བཅས་ཀྱིས་ཆུ་མ་པ་ལས་ནི་དཀའ་ངལ་མི་ཐོན་ཟེར་སླབ་མི་ཤེས། དེ་འབདཝ་ད་དཀའ་ངལ་ཨ་ཙི་རེ་ཨ་ཙི་རེ་ཐོན་ཏེ་ར་འདུག་ལགས། ཆུ་ཨ་ཙི་རེ་ཐོན་འགྱོ་པའིཔ་ནང་ལས་ཨ་ཙི་རེ་ཐོན་འགྱོ་ནི་གི། སོ་ཨ་ནི་གི་དོན་ལུ་ཏེ་ཟླཝ་དྲུག་དང་ལོ་གཅིག་དེ་ཅིག་གི་རིང་ལུ་ཏེ་ཨ་ནི་བཟུམ་ཐོན་ཏེ་ར་འདུག་ཟེར་ཞུ་ནི་ཨིན་ལགས། ཏེ་འདི་གིས་གནམ་མེད་ས་མེད་སྟབས་མ་བདེཝ་སྦེ་ཏེ་མི་ཐོན། ཏེ་ང་བཅས་ནང་ལས་ཆུ་འདི་ཏེ་ག་འདྲ་ཁྱད་ཤེས་ར་ཐོབ་ཚུགས་ཟེར་ཞུ་ནི་ཨིན་ལགས། མ་གཞི་ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་90ལྷགཔ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོད་རུང་དངུལ་ཀྲམ་ས་ཡ་55དེ་ཅིག་ལས་བརྒལ་གཏང་དགོཔ་མ་ཐོན་པས། ཏེ་ལས་འགུལ་འདི་མཇུག་བསྡུ་མི་དང་བསྟུན་མོ་བཏབ་འབད་བའི་སྐབས་ས་གོ་དེ་ནང་སྡོད་མི་ཚུ་ལུ་ཆུ་འདི་རྒྱུན་མ་ཆད་པར་བཀྲམ་ཚུགས་ཏེ་ཡོདཔ་ཨིན་མས། पानी चाहिँ पहिला भन्ने चाहिँ उसले चाहिँ लाइनहरू ཧེ་མའི་ཆུ་དུང་བཅོ་མི་འདི་གིས་ཆུ་དུང་ཚུ་ལེགས་ཤོམ་སྦེ་མ་བཙུགས་པས། སྡེབ་སི་གི་མི་ཚུ་འཕྲལ་འཕྲལ་ར་ཆུའི་ཀ་ཁར་འགྱོ་སྟེ་ཆུ་དུང་ཚུ་ཉམས་བཅོས་འབད་དགོ། ཨིན་རུང་ལས་འགུལ་འདི་མཇུག་བསྡུ་བའི་ཤུལ་མ་སྟབས་བདེ་ཏོག་ཏོ་འགྱོ་ཡི། ད་རེས་ཆུ་འདི་གཙང་སྦྲ་དང་ལྡན་པའི་ཁར་རྒྱུན་མ་ཆད་པར་ར་བཀྲམ་དོ་ཡོདཔ་ལས་སེམས་དགའ་ཡི། ཏེ་སྤྱི་འོག་ཚོགས་པ་དང་འཁྲིལཝ་ད་ས་གོ་དེ་ནང་ཆུ་མ་ལང་པའི་དཀའ་ངལ་འདི་སྤྱི་ལོ་2014ལས་ཐོན་ནི་འགོ་བཙུགས་ཅི་ཟེར་ཨིནམ་ད་དེ་ཡང་ས་གོ་དེ་ནང་མི་རློབས་འདི་ཧ་ལམ་ཅིག་གིས་ར་ཡར་སེང་སོང་ཡི་ཟེར་ཨིན་མས། དེ་ཡང་སྤྱི་ལོ་2008ལུ་ས་གོ་དེ་ནང་ཁྱིམ་གུང་པ་ལྔ་དེ་ཅིག་ལས་བརྒལ་མ་སྡོད་རུང་ད་རེས་ཁྱིམ་གུང་པ་200ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ཧེ་མ་འབད་བ་ཅིན་དུས་ཚོད་ཁར་ལྷོད་ནི་མེད་མི་འདི་ཅིག་འདི་ང་བཅས་ཆུ་འདི་གི་ཀ་འདི་ཨ་ཙི་ཙི་དཀའ་ངལ་ཡོད་པ་ལགས། པའིཔ་ཡང་ལེགས་ཤོམ་མེད་པས་ནི་འདི་གིས་ཐེངས་ཐེངས་སྦེ་ར་ང་བཅས་ཏེ་གནམ་དགུན་ཨ་ཙི་དྲག་ཤོས་ཞུ་དོ་ལགས། ཏེ་གནམ་བྱཱར་འདི་ང་བཅས་ཆརཔ་རྐྱབ་པའི་སྒང་ལས་ཆུ་མེདཔ་འགྱོ་གནམ་མེད་ས་མེད་ཏེ་དཀའ་ངལ་ཡོད། ཆུ་འགྱོ་འགྱོ་ས་སྡོད་དགོ་ལགས། དེ་ལས་དེ་ཡང་ཏེ་དུས་ཚོད་དུས་ཚོད་ལུ་བཏང་དགོ་ལགས། ག་ཅི་སྨོ་ཟེར་བ་ཅིན་ཏེ་དྲོ་པ་ཚར་གཅིག་གྷན་ཊ་4དེ་ཅིག་ཚར་གཅིག་ཕྱིས། ཕྱི་རུ་གྷན་ཊ་4དེ་ཕྱིས་སྦེ་ཧེ་མ་འདི་དཀའ་ངལ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་རེས་སྡེབ་སི་གི་ས་གོ་ནང་ཆུ་བརྟན་ཏོག་ཏོ་སྦེ་བཀྲམ་ཚུགས་མི་དང་བསྟུན་མེ་རྐྱེན་རེ་བྱུང་པ་ཅིན་ལག་ལེན་འཐབ་ནི་གི་དོན་ལས་མེ་བསད་ནི་གི་མཐུན་རྐྱེན་དགུ་ཡང་བཙུགས་ནུག། ཏེ་རྫོང་ཁག་ཡིག་ཚང་དང་འཁྲིལཝ་ད་མི་ཚུ་གིས་མཐུན་རྐྱེན་འདི་གིས་ཤེལ་འདི་བཅག་སྟེ་མེ་བསད་ཚུགས་ཟེར་ཨིནམ་མ་ཚད་གློ་བུར་གྱི་གནས་སྟངས་ཚུ་ཐོན་པའི་སྐབས་མེ་བསད་མི་སྣུམ་འཁོར་གྱིས་ཡང་མཐུན་རྐྱེན་འདི་ནང་ལས་ཆུ་འདི་འཇམ་ཏོག་ཏོ་སྦེ་ལག་ལེན་འཐབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2018ལུ་གསོ་བའི་ལྷན་ཁག་གིས་མི་ཚུ་གི་གཟུགས་ཁམས་ཚུ་འཕྲོད་བསྟེན་དང་ལྡནམ་སྦེ་བཞག་ནི་གི་དོན་ལུ་འཛམ་གླིང་གསོ་བའི་ཚོགས་པ་ལས་རྒྱབ་སྐྱོར་ལེན་ཏེ་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ལུས་སྦྱོང་འབད་ས་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། ཨིན་རུང་མཐུན་རྐྱེན་ཚུ་བཙུགས་ཏེ་ལོ་ལྔ་དེ་ཅིག་གི་རྒྱབ་ལས་བདག་འཛིན་འབད་མི་མེད་པའི་ཁར་མང་ཤོས་ཅིག་ར་མེདཔ་ཐལ་ཏེ་ཡོདཔ་ལས་ཉམས་བཅོས་འབད་དགོཔ་སྦེ་ཐོན་ཏེ་འདུག། ཏེ་དེ་བཟུམ་གྱི་སྟབས་མ་བདེཝ་དེ་གཞལམ་སྒང་ཁྲོམ་ཁ་ལུ་ཡང་བྱུང་སྟེ་ཡོདཔ་ཨིན་མས། ལུས་སྦྱོང་འབད་ནི་གི་མཐུན་རྐྱེན་གྱི་ཡན་ལག་ཅ་ཆས་ལ་ལུ་ཅིག་ཆག་འགྱོ་མི་དང་ལ་ལུ་ཅིག་ཐོན་འགྱོ་སྟེ་ཡོདཔ་སྦེ་ཨིན་མས། དེ་བཟུམ་སྦེ་མཐུན་རྐྱེན་ལ་ལུ་ཅིག་རྩ་ཆག་སྟེ་ཡོད་པའི་ཁར་མཐུན་རྐྱེན་དེ་ཚུ་གི་ཅ་ལ་ལ་ལུ་ཅིག་བཏོན་བཀོ་སྟེ་ཡོདཔ་ལས་གཡོག་བཀོལ་མ་བཏུབ་སྦེ་འདུག། དེ་ལུ་ས་གནས་ཀྱི་མི་ཚུ་གིས་མཐུན་རྐྱེན་དེ་ཚུ་བཙུགས་ཚར་བའི་ཤུལ་ད་ལྟོ་ཚུན་ཚར་གཅིག་ཡང་ཉམས་བཅོས་འབད་འབདཝ་མེད་ཟེར་བཤད་ཅི། ལུས་སྦྱོང་འབད་མི་འདི་ཁོང་མེདཔ་འགྱོ། ཨ་ནི་ཨ་ཙི་རེ་ཨ་ནི་ཉམས་བཅོས་ཤོར་མི་འདི་ཚུ་ཏེ་བཅོ་ཁ་རྐྱབ་སྦེ་བཞག་ནི་ཨིན་ཏེ་ལགས། ཏེ་ཨ་ནི་སྦེ་ག་མནོ་ས་སྤུངས་བཞག། དེ་ལས་ཡུདཔ་ཅིག་ལས་མར་ལས་རོ་ཡང་བརྒྱངས་ད་མི་ཅིག་ཡང་མི་འོང་ལགས། ཏེ་ཨ་ནི་འདི་ཚུ་ཏེ་གཞན་འདི་བ་རྫོང་ཁག་གིས་སྦེ་ཏེ་དེ་ཐབས་བཀོདཔ་ཅིག་ཨིན་ལགས། ཨ་ནི་འདི་ཚུ་འདི་མཐོང་ནི་འདི་དོན་ཐིབ་ཡོད་ད་བདག་འཛིན་འཐབ་མི་ཅིག་ཡང་མིན་འདུག་ལགས། ག་ར་ལྕགས་འགྱོ་ཀྲུམ་འགྱོ་དེ་ལས་ཚལ་མ་ནང་ན་ལས་ཕར་ག་ར་ནི་སྤུབ་ས་ནུག་ལགས། ཨ་ནི་འབདཝ་ད་ད་བདག་འཛིན་འཐབ་ནི་འགན་ཁུར་འདི་ད་ང་ར་བསམ་འཆར་ཨིན་ལགས། མ་པ་ག་ལུ་ཕོགཔ་ཨིན་ན་ ང་གིས་མ་ཤེས་ཟེར་ཞུ་ནི་ལགས། ང་གིས་མནོ་དོ་འབད་བ་ཅིན་ད་གཞུང་གིས་མ་གནངམ་མེན་པས་ལགས། གཞུང་ག་ཅི་ནི་འབད་རུང་གནང་ནི་འདི་གནང་ནུག་ལགས། མ་དངུལ་ད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འགྱོ་འབདཝ་ད་ད་རྫོང་ཁག་ལུ་རྩིས་སྤྲོད་འབདཝ་ད་ད་རྫོང་ཁག་ལུ་ཕོགཔ་ཨིན་ན་ང་བཅས་མི་སེར་ལུ་ཕོགཔ་ཨིན་ན་ག་ལུ་ཕོགཔ་ཨིན་ན་ང་གིས་ཞུ་མི་ཤེས་པས་ཞུ་ནི་ལགས། དེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ལུས་སྦྱོང་གི་ཅ་ཆས་ཚུ་ལོག་བཅོ་ཁ་རྐྱབ་ནི་དང་ཉམས་བཅོས་འབད་དགོཔ་ཡོད་མི་ཚུ་རྫོང་ཁག་དང་ཁྲོམ་སྡེ་ཚུ་ལུ་རྩིས་སྤྲོད་དེ་ཡོདཔ་སྦེ་ཨིན་མས། ཨིན་རུང་རྫོང་ཁག་གསོ་བའི་འགོ་དཔོན་གྱིས་སླབ་མི་ནང་མཐུན་རྐྱེན་འདི་ཚུ་བཅོ་ཁ་རྐྱབ་མི་དང་ཉམས་བཅོས་འབད་ནི་གི་དོན་ལས་མ་དངུལ་ཚུ་བགོ་བཀྲམ་འབད་དེ་མེད་རུང་ཁོང་གི་ཧོངས་ལས་ས་གནས་ནང་ལས་ཐོབ་མི་ཅ་ཆས་ཚུ་ལག་ལེན་འཐབ་སྟེ་བཅོ་ཁ་རྐྱབ་འོང་ཟེར་བཤད་ཅི། ད་རུང་ཁོང་གི་ཧོངས་ལས་མི་མང་ལུ་མཐུན་རྐྱེན་ཚུ་བདག་འཛིན་འཐབ་དགོ་པའི་སྐོར་ལས་གོ་བརྡ་སྤེལ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱ་ནག་གི་རྒྱལ་ས་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་ཉུང་ཤོས་ར་མི་20་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་27་དེ་ཅིག་ཡང་བྱང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་གཟའ་ཉིམ་དང་ད་ས་དྲོ་པ་གི་བར་ན་པེ་ཅིང་གི་ཉེ་འདབས་ལས་ཕར་ཆརཔ་མི་ལི་མི་ཊར་740་ལྷགཔ་ཅིག་ཐོ་བཀོད་འབད་མི་དེ་སྤྱི་ལོ་1891་ལས་ཚུར་མཐོ་ཤོས་ཅིག་ཨིན་མས་ཟེར་བཤད་ཅི། དུས་ཡུན་ཆུ་ཚོད་40་ནང་ཆརཔ་གི་ཚད་གཞི་ཐོ་བཀོད་འབད་མི་དེ་ཧེ་མའི་ཟླཝ་གཅིག་གི་རིང་སྤྱི་སྙོམས་དུ་ཐོ་བཀོད་འབད་མི་དང་གཅིག་ཁར་ཡོདཔ་ཅིག་འགྲན་འགྲན་ཙམ་ཅིག་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་པེ་ཅིང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་མི་བརྒྱ་ལས་བཅད་དེ་ས་གོ་གཞན་ཁར་འགྱོ་དགོཔ་ཐོན་ཏེ་ཡོདཔ་མ་ཚད་མི་ས་ཡ་མ་ལངམ་ཅིག་ཉེན་སྲུང་གི་ས་གོ་ཚུ་ནང་བསྐྱལ་དགོཔ་ཐོན་ཏེ་འདུག་ཟེར་ཨིན་མས། རྒྱ་ནག་གི་སྲིད་འཛིན་གྱིས་མིའི་ཚེ་སྲོག་དང་རྒྱུ་དངོས་ཚུ་ལུ་གནོད་སྐྱོན་རྐྱབ་མི་གི་གནད་དོན་ཚུ་མར་ཕབ་འབད་ནི་གི་དོན་ལས་ས་གནས་ཀྱི་དབང་འཛིན་ཚུ་ལུ་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་འབད་དགོ་པའི་བཀོད་རྒྱ་བྱིན་ཏེ་འདུག། ཏེ་སྤྱི་ལོ་1998་ལུ་ཡང་རྒྱ་ནག་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་མི་སྟོང་ཕྲག་བཞི་ལྷགཔ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་ས་ཡ་15་དེ་ཅིག་སྡོད་ཁྱིམ་ཚུ་མེདཔ་སྦེ་འགྱོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འོས་འབབ་ཡོད་པའི་ཚོང་ལཱ་གི་གནས་སྐབས་ཚུ་གྲོས་བསྡུར་འབད་ནི་གི་དོན་ལས་སུད་སི་གི་ཚོང་པའི་འཐུས་མི་ཚུ་གིས་འབྲུག་པའི་ཚོང་ལཱ་འབད་མི་ཚུ་དང་གཅིག་ཁར་ཕྱད་ཡོདཔ་ཨིན། དྲག་ཚོགས་ཀྱིས་ཚོང་ལཱ་འབད་ནི་གི་དང་འདོད་ཡོད་མི་དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལས་ཚོང་ལཱ་གི་ལས་རིམ་ཅིག་སྒོ་འབྱེད་འབད་དེ་འདུག། རྒྱ་ནག་གི་རྒྱལ་ས་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་ཉུང་ཤོས་ར་མི་20་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་27་དེ་ཅིག་བྱང་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ལྷོ་དང་ཤར་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཧ་ལམ་ཅིག་རྐྱབ་ནི་བཟུམ་ཅིག་ཡོད་རུང་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ལས་རིམ་འདི་ཚུ་ཕུལ་འོང་། གཟིགས་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་ཆེན་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་བྱོན་མི་གློག་ཐག་ཀེ་བི་33་བཟོ་སྐྲུན་འབད་མི་འདི་སྤྱི་ཟླ་8་པའི་སྤྱི་ཚེས་4་ལས་གློག་ནི་བླུག་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུག་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29་ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019་སྤྱི་ཟླ་12་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22་ལས་60་གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761་དང་ཡང་ན་1752_452་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་དཔལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་ཡོད་པའི་ལབ་རྩ་བརྒྱུད་དེ་ཕོ་དཔལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། མའུན་ཊེན་ཨི་ཀོསི་གིས་འགོ་འདྲེན་འཐབ་མི་འབྲུག་ཡུལ་ལི་ཊེ་རེ་ཅར་ཕེསི་ཊི་བཱལ་2023་ཤོག་ཐེངས་ 12པ་འདི་བརྗོད་དོན་Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་སྒྲིག་པ་ཀུན་བཟང་ཆོས་སྒྲོན་རོ་ཌར་དང་French illustrator Benjamin Flao, Nepali billionaire རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་འབྲེལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་8 པའི་སྤྱི་ཚེས་4 ལས་6 ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་འདི་སྤྱི་ཟླ་8 པའི་སྤྱི་ཚེས་3 དང་4 ཟླཝ་དྲུག་པའི་ཚེས་17 དང་18 ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཚུ་སྤྱི་ཟླ་8 པའི་སྤྱི་ཚེས་3 གྱི་དྲོ་པ་ཆུ་ཚོད་9 དང་སྐར་མ་30 ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24 འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18 ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18 ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་རྡོ་དཀར་རྒེད་འོག་གསེར་ལུང་དཔག་བསམ་ཁ་བརྒྱུད་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18 ལས་45 གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17675083 དང་77774591 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31 གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021 སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412 དང་ཝི་ཅེཊ་ཨང་17123413 ཐོག་བརྒྱུད་ལམ་ACC ཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACC འདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR code scan འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ཉེས་འགེལ་གྱི་ཁ་གསལ་ཉེས་འགེལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། ལགས་སོ། ལས་རིམ་འཕྲོ་མཐུད་གཟིགས་གནང་མི་ལུ་གནང་མི་ཚུ་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་མ་གཞི་ད་ཅི་གཟིགས་མི་ཚུ་གིས་འབད་བ་ཅིན་ལེགས་ཤོམ་སྦེ་ར་མཁྱེན། ལོག་ད་ལྟོ་གསརཔ་གཟིགས་མི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ད་རིས་ཤེས་རིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ཤེས་རིག་དང་འབྲེལ་བའི་གི་གནད་དོན་ཟེར་བའི་སྒང་ལས་གཅིག་འདི་སློབ་དཔོན་གྱི་དཀའ་ངལ་ར་ཨིན་ཟེར་མི་འདི་ག་ར་གིས་མཁྱེན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་ཅི་ཆུ་ཚོད་བདུན་གྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་སློབ་དཔོན་མ་ལང་པའི་གི་དཀའ་ངལ་དང་ཤེས་རིག་དང་འབྲེལ་བའི་གི་སྲིད་བྱུས་འདི་ཚུ་བརྟན་ཏོག་ཏོ་མེདཔ་ལས་བརྟེན་པའི་གི་འཇམ་འདི་ཚུ་ག་ཅི་ར་ཐོན་དོ་ག་གི་གྲོས་བསྡུར་མ་བཏུབ་བཏུབ་སྦེ་ཕུལ་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་རུང་གྲོས་བསྡུར་འདི་འཕྲོ་མཐུད་དེ་གནང་ནི་གི་དོན་ལུ་མི་རྗེ་བློན་པོ་ནཱ་བཞུགས་ཏེ་གི་འབད་རུང་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ཤེས་རིག་གི་སྤུས་ཚད་ཀྱི་ལོ་རྒྱུས་མ་སླབ་པའི་གི་ཧེ་མ་ལུ་གཅིག་ནི་ང་བཅས་ར་གཏན་འཇགས་ཀྱི་ཁག་འབག་གི་སློབ་དཔོན་དེ་ལས་རྒྱལ་ཡོངས་ཁག་འབག་སློབ་དཔོན་མཉམ་སྡེབ་ཀྱི་ཁག་འབག་སློབ་དཔོན་ལོ་ཟེརཝ་ད་ལུ་སློབ་དཔོན་གྱི་རིགས་ར་མ་འདྲཝ་ལེ་ཤ་ཡོད་ནི་འདི་གིས་མགུ་འཐོམ་པའི་གི་གཞི་ཅིག་འདུག་ལགས། ཨིན་ཏེ་གི་སྦེ་འབད་རུང་ང་གིས་གོ་སྐབས་འདི་མི་རྗེ་ལུ་ག་ཅི་ཕུལ་ནི་སྨོ་ཟེར་བ་ཅིན་གཏན་འཇགས་ཁག་འབག་གི་སློབ་དཔོན་དང་དེ་ལས་མཉམ་སྡེབ་ཀྱི་སློབ་དཔོན་གཉིས་ཀྱི་བར་ན་ཁྱད་པར་ཅིག་ག་ཅི་ཡོད་ག་ཟེར་མི་ཅིག་ལགས། གསར་བཙུགས་ཀྱི་ཐད་ཁར་འབད་རུང་ལཱ་འགན་གྱི་ཐད་ཁར་འབད་རུང་བཅུད་བསྡུ་སུ་ཅིག་སྦེ་སྐར་མ་གཅིག་དེ་ཅིག་གི་ནང་འཁོད་ནང་གསུང་ཚུགས་པ་ཅིན། ལགས། ཨ་ལས་ཕུན་ཚོགས་བཀའ་དྲིན་ཆེ་ལགས། ད་རོགས་དམ་ཅིག་ཏེ་ང་བཅས་ཁག་འབག་གི་སློབ་དཔོན་ག་ར་ལུ་ད་ག་ར་ད་གོ་སྐབས་ཐོབ་དོ་ལུ་བཀའ་དྲིན་ཆེ་ཞུ་ནི་སྦེ། བཅའ་མར་གཏོགས་གནང་མི་འདི་ལུ་ཁོ་ར་གིས་ལཱ་མ་འབདཝ་མེན། རོགས་ལེགས་ཤོམ་སྦེ་ཏེ་མ་བཏུབ་བཏུབ་སྦེ་ཏེ་ཕྱག་ལཱ་མཛད་མཛདཔ་ཆ་ར་ཨིན་ཞུ་ནི་སྦེ་ཨིན་ལགས། ཨིན་རུང་ད་གཏན་འཇགས་ཀྱི་སློབ་དཔོན་དང་ད་ང་བཅས་ཀྱི་མཉམ་སྡེབ་ཀྱི་སློབ་དཔོན་ད་རུང་ཏེ་སྐབས་ད་ལུ་འདི་ད་རུང་ད་ནཱ་བུ་ག་ར་མཁྱེན་ས་མས། ད་རུང་གཏན་འཇགས་ཀྱི་སློབ་དཔོན་འདི་ཞུ་མི་འདི་ད་ང་བཅས་ར་ག་ར་ད་རུང་ཤེས་ཡོན་ལྷན་ཚོགས་ནང་ལས་བཅའ་མར་གཏོགས་འདི་ནང་ལས་མཐར་འཁྱོལ། འདི་ནང་ལས་ད་མཐར་འཁྱོལ་ཏེ་གི་སྦེ་དེ་ལས་ཏེ་ཤེས་ཡོན་ལྷན་ཚོགས་ཀྱིས་ད་རུང་རྗེས་སུ་འབད་སྦེ་ད་རུང་གཏན་འཇགས་སྦེ་བཙུགས་མི་ཚུ་ཁོང་ཨིན་མས་ཞུ་ནི་སྦེ་ཨིན་ལགས། ཏེ་ད་རུང་ང་གིས་ད་ལན་རྐྱབ་ད་ལུ་ཏེ་ཨ་ཙི་གོ་བ་ད་ལུ་ཡར་སོང་པ་ཅིན་ད་རུང་ལས་ཕུན་ཚོགས་ཀྱིས་དྲི་བ་དྲི་གནང་ཞུ་ནི་སྦེ་ཨིན་ལགས། ཏེ་འདི་འབདཝ་ད་ལུ་ད་ཁག་འབག་གི་སློབ་དཔོན་གྱི་ཐད་ཁར་ཡོདཔ་ད་ལུ་ད་རུང་རེ་གུ་ལར་ཀོན་ཊེཀཊ་སླབ་མི་དང་ད་རུང་ང་བཅས་ར་གི་ཀོན་སོ་ལི་ཌེ་ཊེཌ་ད་མཉམ་སྡེབ་ཀྱི་ད་རུང་ཁག་འབག་གི་སློབ་དཔོན་གྱི་ཐད་ཁར་ཡོདཔ་ད་ལུ་མ་པ་ཁོང་ཕར་ཐད་ཁར་ཕར་ཁོང་ལཱ་འགན་འདི་ཡང་གཟིགས་དགོ་པས་ཞུ་ནི་མས་ལགས། མ་པ་ཁོང་གཏན་འཇགས་ཀྱི་ཁག་འབག་གི་སློབ་དཔོན་ཐད་ཁར་ཡོདཔ་ད་ལུ་འདི་རུང་ཁོ་ར་སྦྱོང་བརྡར་འབད་དེ་གི་སྦེ་ད་རུང་མ་སྦྱོང་བརྡར་འབད་ད་ལོ་བཞི་བཞི་རེ་ལྔ་ལྔ་རེ་ཏེ་ཡང་ཅིག་སྦེ་ཁོང་འབད་འབད་ཚར་བའི་གི་ཤུལ་ལས་ད་རུང་རྒྱལ་ཡོངས་ཤེས་ཡོན་ལྷན་ཚོགས་ནང་ལུ་བཅའ་མར་གཏོགས། འདི་ནང་ལས་ཏེ་ཁོང་བཅའ་མར་གཏོགས་སྦེ་ད་རུང་མཐའ་ཡང་འཁྱོལ་ནུག། འཁྱོལ་ཏེ་འབད་དེ་འབད་རུང་ད་གྱངས་ཁ་དང་འཁྲིལཝ་ད་ལུ་ཁོང་གྱངས་ཁ་ནང་ལུ་མ་ཚུདཔ་ལས་བརྟེན་ཁོང་ཡོད་ནི་འདི་གིས་འདི་ཡང་སྐུ་50ལས་ཡན་ཆད་ཐོབ་མི་ཚུ་འབད་བ་ཅིན་ཏེ་ཧེ་མ་འབད་བ་ཅིན་ཨ་ནེ་སྦེ་བཙུགས་ནི་འདུག། འདི་གི་དམིགས་ཡུལ་འདི་རུང་སློབ་དཔོན་གཞན་བཟུམ་སྦེ་ར་ཁོང་ལུ་ཡང་བཙུགས་ནི་སྦེ་ཨིན། ཨིན་ཏེ་འབད་དེ་འབད་རུང་ད་རུང་ད་སློབ་དཔོན་ད་རུང་ཏེ་ག་ར་ཐད་ཁར་ད་ཆ་གཅིག་གུ་ག་ར་བཙུགས་ད་པ་ཅིན་ད་རུང་སོ་མ་ལུ་ཏེ་སློབ་དཔོན་ཏེ་སློབ་དཔོན་གྱི་བཅའ་མར་གཏོགས་སློབ་དཔོན་ནང་ལུ་སྦྱོང་བརྡར་འབད་འབད་འོང་མི་ལུ་གོ་སྐབས་ཅིག་མི་འོང་ནི་མས་པ་ལགས། ལགས། ད་ཁོང་འདི་ཚུ་གི་དོན་ལུ་ཡང་ས་གོ་ཅིག་བཞག་དགོ་པས་ལགས། ད་ཨ་ནི་ཚུ་འབད་ནི་འདི་གིས་ཏེ་ཁོང་ཚུ་གིས་ཏེ་འདི་མ་ལང་མི་གི་དོན་ལུ་ཏེ་ཁོང་ལུ་ཏེ་ཨ་ནི་བཞག་མི་གི་བཞག་ནི་འདི་གིས་ཏེ་ཁོང་ཕར་ཁོང་གི་གཞན་སྡེ་ཅིག་ཏེ་ཨ་ནི་གི་དོན་ལུ་བཞག་བཞགཔ་ཨིན་མས་ཞུ་ནི་མས། ཨིན་རུང་ད་ལྟོ་ཏེ་ལེ་ཤ་ད་ལྟོ་སློབ་དཔོན་མ་ལང་པར་མ་ལང་མི་གི་དཀའ་ངལ་ལེ་ཤ་འབྱུང་ནི་འདི་གིས་ད་ལྟོ་ཐད་ཁར་ད་ཨ་ནི་ཨ་ཙི་ལག་ཤེས་ཀོ་ཤེས་འབྱུང་མི་འདི་ཨ་ནི་འོང་ནི་མས་ཞུ་ནི་མས། དེ་འབདཝ་ད་ལུ་ཀོན་སོ་ལི་ཌེ་ཊེཌ་གི་ཐད་ཁར་ད་ལྟོ་འདི་རུང་མ་པ་ལས་ར་ང་ད་ཅི་ཞུ་ཡི། རོགས་ལ་ལུ་ད་རུང་སློབ་དཔོན་ཚུ་ད་ཨ་ལུ་ད་རུང་འབད་བ་ཅིན་ད་ང་བཅས་ར་གི་སློབ་དཔོན་ཨམ་སྲུ་སློབ་དཔོན་ཚུ་འབད་བ་ཅིན་ད་ཨ་ལུ་སྐྱེ་ནི་གི་སྐྱེ་མི་གི་ཏེ་ངལ་གསོ་ནང་ལུ་འཛུལ་དགོ་པས། ད་ཨ་ནཱ་ལུ་ད་ཆ་རྐྱེན་ཚུ་བཏོན་དགོ་པ་ཅིན་ད་ཨ་ནཱ་ལུ་ཡང་ད་རུང་སློབ་དཔོན་ཏེ་ཁག་འབག་གི་སློབ་དཔོན་ཅིག་བཏོན་དགོ་པས། འདི་ཙམ་ཅིག་མེན་པ་ཅིན་ལ་ལུ་ཚོགས་བལྟ་ནི་གི་དོན་ལུ་འཛུལ་མས། ཏེ་ཨ་ནཱ་ལུ་ཡང་རུང་ཁོང་འདི་ཏེ་ལ་ལུ་ཟླཝ་དྲུག་གི་དོན་ལུ་ལ་ལུ་ཟླཝ་བཞི་གི་དོན་ལུ་ལ་ལུ་ཏེ་ལོ་གཅིག་གི་དོན་ལུ་ཏེ་ལ་ལུ་ལོ་གཉིས་ཀྱི་དོན་ལུ་ཏེ་ཁག་འབག་གི་སློབ་དཔོན་ཕར་བཙུགས་མི་འདི་ཨ་འདི་ཨིན་མས་ཞུ་ནི་མས་ལགས། ལགས་སོ། ད་ང་ར་གིས་གོ་བ་ལེན་མི་འདི་ཨིན་པ་ཅིན་གཏན་འཇགས་ཁག་འབག་གི་སློབ་དཔོན་འདི་ཨིན་པ་ཅིན་སྦྱོང་བརྡར་དགོཔ་ཅིག། དེ་ལས་གཅིག་འདི་ཨིན་པ་ཅིན་རྒྱལ་ཡོངས་ཁག་འབག་གི་སློབ་དཔོན་འདི་འབད་བ་ཅིན་སྦྱོང་བརྡར་མེད་རུང་ཡང་དགོས་མཁོ་དང་འཁྲིལ་ཏེ་བཙུགས་མི་འདི་ཨིན་པས་ཧ་གོཝ་ཨིན་པས་ཟེར། ཨིནམ་ད་ལུ་ད་རིས་ང་ར་གིས་ཞིབ་འཚོལ་ཅིག་ཡང་འབད་འབྲེལ་བ་ཅིག་ཡང་འཐབ་སྦེ་བལྟཝ་ད་ལུ་ག་ཅི་མཐོང་ཡི་ཟེར་བ་ཅིན་རྒྱལ་ཡོངས་ཁག་འབག་སློབ་དཔོན་ནང་ལུ་སློབ་དཔོན་གྱི་སྦྱོང་བརྡར་འབད་མི་ལེ་ཤ་འདུག་ཟེར་ལགས། ཏེ་ཁོང་གི་ཐད་ཁར་ལྷོདཔ་ད་ཉམས་མྱོང་གི་ཐད་ཁར་ལས་དཔྱད་སོང་པ་ཅིན་ལོ་བདུན་བརྒྱད་དགུ་བཅུ་ཐམ་ལང་མི་ཡང་འདུག་ལགས། ཨ་ནི་འབདཝ་ད་ཁོང་ད་རིས་ཀྱི་བར་ན་ཡང་གཏན་འཇགས་ཀྱི་སློབ་དཔོན་ནང་ཐོབ་པའི་གི་འོས་འབབ་ཅིག་ག་ཅི་ལས་བརྟེན་ཏེ་གིས་སྦེ་སྒྲིག་མ་ཚུགསཔ་ཨིན་ན་ཟེར་ལགས། ཏེ་ད་རུང་ད་ཞུ་དགོ་པས། ད་ད་ཅི་ཞུ་དོ་བཟུམ་ཅིག་ར་ཨིན། ད་རུང་ ད་ལྟོ་ཨིན་ནི་འདི་ཨིན་མས། ད་རུང་གཏན་འཇགས་ཀྱི་ཏེ་ལས་འབད་ནང་ལུ་འཛུལ་དགོ་པ་ཅིན་འཛུལ་མ་ཚུགསཔ་འདི་མེན་མས་ལགས། ཏེ་ཁོ་རའི་ཁ་ཐུག་ལས་ཏེ་ཁོ་ར་གཏན་འཇགས་ཀྱི་ལས་འབད་ནང་འཛུལ་དགོ་པ་ཅིན་ཏེ་ཁོ་ར་ད་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་མཐར་འཁྱོལ་དགོ་པས་ལགས། ད་ཨ་ནི་མཐར་འཁྱོལ་དགོ་པ་ཅིན་ཁོང་ལུ་གོ་སྐབས་འདི་ཏེ་ཧེ་མ་འབད་བ་ཅིན་ཚར་གཉིས་དེ་ཅིག་ནང་ལས་མིན་འདུག། ཏེ་ད་ལྟོ་འབད་བ་ཅིན་ཏེ་ཁོང་ལུ་ད་ལོ་45མ་ལངམ་ཅིག་ཁོང་ད་རུང་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་རྐྱབ་རྐྱབ་ས་ར་དེ་རུང་ནམ་ཁོང་ཆོས་རྒྱུགས་ཐོབ་ག་ལོ་མཐར་འཁྱོལཝ་ཅིག་ཁོང་གཏན་འཇགས་ཀྱི་ལས་འབད་ཐོབ་ནི་གོ་སྐབས་འདུག་པ་ལགས། ལགས། འདི་ཡང་གྱངས་ཁ་ནང་ཚུད་པ་ཅིན། ད་དེ་འབདཝ་ད་ལུ་ད་ལྟོ་ཨ་ནི་འབད་རུང་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ལམ་ལུགས་ལྟར་ད་ཨ་ནི་ཕུལ་ནི་འདི་གིས་ཏེ་ཨ་ནི་སྦེ་ཁོང་ཚུ་གིས་བཅའ་མར་གཏོགས་ཏེ་འབད་དེ་འབད་རུང་ལ་ལུ་གིས་མ་ཐོབ་པས། ད་ལ་ལུ་ད་རུང་ལོ་ལ་ལུ་གིས་ང་གིས་ཡང་ཞིབ་དཔྱད་འབད་ད་ང་བཅས་ཀྱིས་འབད་འབདཝ་ད་ལུ་རོགས་ལ་ལུ་གིས་རོགས་ཏེ་ཁག་འབག་ཏེ་ཁོང་ར་ཀོན་ཊེཀཊ་འདི་རི་ནིའུ་ཅིག་འབད་ཏེ་དེ་འབདཝ་ད་ལུ་ཁོ་བཅའ་མར་མ་གཏོགསཔ་འདི་མེན་པས། ལ་ལུ་གིས་རོགས་ད་རུང་སྦྱོང་བརྡར་འབད་དགོ་པས་ལགས། ལོ་བཞི་བཞི་རེ་ཟེར་ཏེ་ད་རུང་སྦྱོང་བརྡར་འབད་དགོཔ་ཅིག་འདུག། ལ་ལུ་ད་རུང་PGDE རྐྱབ་དགོ་པས། ལོ་ཕྱེད་དང་གཉིས་དེ་ཅིག་མས། ཏེ་དེ་རྐྱབ་རུང་མ་བཏུབ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་འབད་དེ་འབད་རུང་ལ་ལུ་གིས་རྐྱབ་སྦེ་ད་ལོ་བརྗེ་ནི་ཡང་འདུག། ད་ལ་ལུ་མ་རྐྱབ་སྦེ་འདུག། ད་ཨ་ནི་ལགས་ཨ་ནི་སྦེ་ཡོད་ནི་དེ་གིས་དེ་འབདཝ་ད་ལུ་གཅིག་འདི་ད་ནཱ་ལས་ཕར་སྲིད་བྱུས་འདི་ཨ་ཙི་ལེགས་ཤོམ་བརྩམ་དགོ་པས་མེན་ན་ལགས། ད་ཨ་ནི་སྲིད་བྱུས་བརྩམ་དགོཔ་འདི་ཁག་ཆེ་བས་ལགས། ཁོང་གིས་མགུ་འཐོམ་སྦེ་ཕར་ལས་འབད་ཚུ་གིས་འབད་དེ་འབད་རུང་མགུ་འཐོམ་ཅིག་སྦེ་ཏེ་ཁོང་ར་གི་ཁག་འབག་གི་ལས་འབད་ཨིན་ཟེར་ཁོང་ར་གི་ཁག་འབག་ཀོན་ཊེཀཊ་འདི་རི་ནིའུ་འབད་ཟེར་ཨ་ནི་སྦེ་ཞུ་ནི་མེན་པར་ཞིནམ་ལས་ཁོང་ལུ་ཡང་ལམ་སྟོན་ཅིག་འདི་དགོ་པས་ལགས། ད་ཨ་ནི་འབད་ནི་འདི་གིས་ནཱ་ལས་ཕར་ལམ་སྟོན་འདི་ཏེ་ང་བཅས་ག་དེ་སྦེ་སྒྲིག་དོ་ཟེར་བ་ཅིན་རོགས་ཨ་ནེམ་ཅིག་རོགས་ཉམས་མྱོང་ཡོད། མ་པ་ཁོང་ལུ་སྦྱོང་བརྡར་འདི་མེད། ལས་འབད་སྦྱོང་བརྡར་འབད་འབདཝ་འདི་མེད། དེ་འབདཝ་ཉམས་མྱོང་འདི་འདུག་པ་ལགས། ད་ཨ་ནི་འབད་ནི་འདི་གིས་ཏེ་ནཱ་ལས་ཕར་ང་བཅས་རྒྱལ་ཡོངས་ཞི་གཡོག་ལྷན་ཚོགས་དང་ང་བཅས་བསྟུན་གྲོས་ག་དེ་སྦེ་རྐྱབ་དོ་རྐྱབ་སྟེ་ཡོད་ཟེར་བ་ཅིན་ཏེ་ནཱ་ལས་ཕར་ཁོང་གཏན་འཇགས་སྦེ་ད་རུང་ལས་འབད་གི་ལས་འབད་ནང་ར་སྡོད་ནི་ཨིན་ཟེར་གྱི་ཏེ་ཁོང་གིས་ཐུགས་བསམ་བཞེས་ཏེ་ཡོད་པ་ཅིན་ང་བཅས་ཀྱིས་ད་རུང་གན་ཡིག་ཅིག་ཏེ་བོན་ཌིང་ཟེར་སླབ་མས་ལགས། ད་ཨ་ནི་བོན་ཅིག་སའིན་རྐྱབ་སྦེ་ཏེ་ནཱ་ལས་ཕར་རོགས་ཁོང་ལུ་ད་གོ་སྐབས་འདི་ད་སྤ་རོ་དང་ད་སྤ་རོ་ཤེས་རིག་མཐོ་རིམ་སློབ་གྲྭ་འབད་རུང་ཏེ་མར་བསམ་རྩེ་ནང་འབད་དེ་འབད་རུང་ཏེ་ཁོང་ལུ་ད་གནམ་བྱཱར་དང་དགུན་གྱི་ངལ་གསོ་གི་སྐབས་ལུ་ཏེ་ཁོང་སྦྱོང་བརྡར་ཅིག་འབད། ལགས། དེ་ལས་ཏེ་གཞན་གྱི་སྐབས་ལུ་ཏེ་ཁོང་ཕར་དཔེ་ཆ་ཡང་བཏོན། ད་ཨ་ནི་སྦེ་འབད་ལོ་བཞི་ལྔ་དྲུག་དེ་ཅིག་ནང་ལུ་ཏེ་རོགས་འདི་གི་ཤུལ་ལས་ཏེ་ཁོང་མཐར་འཁྱོལ་སྦེ་ཏེ་ཁོང་ལག་ཁྱེར་འདི་ཐོབ་ཚར་ཤུལ་ལས་ཏེ་རོགས་ཁོང་ལུ་ད་གཏན་འཇགས་ཀྱི་ལས་འབད་ནང་ལུ་འཛུལ་ནི་གི་གོ་སྐབས་ད་ཨ་ནི་ང་བཅས་ཀྱིས་བཟོ་ཡི་ག་ཡོད་ཞུ་ནི་སྦེ། ད་ཨ་ནི་སྲིད་བྱུས་ནང་ལུ་མེད་ནི་འདི་གིས་ད་ལྟོ་ཨ་ནི་སྦེ་ལུས་ལུསཔ་ཨིན་མས་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་ཞི་གཡོག་པའི་གི་ཆོས་རྒྱུགས་ཡང་མཐར་འཁྱོལ་དགོ་པས། ཅིག་སློབ་དཔོན་གྱི་སྦྱོང་བརྡར་ཡང་འབད་དགོ་པས། ཨིན་པ་ཅིན་སློབ་དཔོན་ལུ་སློབ་དཔོན་གྱི་སྦྱོང་བརྡར་དགོ་ཟེར་མི་གི་གཏམ་འདི་འདྲ་ཆགས་ཡི་ཟེར་ལགས། ག་ར་གིས་ཉན་དགོ་དེ་ཨིན་པས་ཟེར། ཨིནམ་ད་ལུ་ད་རེས་རྒྱལ་ཡོངས་ཁག་འབག་གི་སློབ་དཔོན་ལ་ལུ་ཅིག་རོགས་བསམ་རྩེ་ལས་མཇུག་བསྡུ་མི་ལ་ལུ་སྤ་རོ་ལས་མཇུག་བསྡུ་མི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ད་རེས་ཁག་འབག་གི་སློབ་དཔོན་སྦེ་འབད་དེ་ར་ཡོདཔ་འདི་ལོ་བདུན་བརྒྱད་དེ་ཅིག་ཡར་སོང་འདུག་ཟེར། ཁོང་གིས་ཐད་ཁར་ཡོདཔ་ད་སྦྱོང་བརྡར་ཡང་འབད་ནུག། དེ་མ་ཚད་ཞི་གཡོག་པའི་གི་ཆོས་རྒྱུགས་འདི་ལ་ལུ་རྐྱབ་མི་ཡང་འདུག་ལགས། ལ་ལུ་མ་རྐྱབ་མི་ཡང་འདུག། ཨིན་དེ་གི་སྦེ་འབད་རུང་སློབ་དཔོན་ལུ་དགོཔ་འདི་སློབ་དཔོན་གྱི་སྦྱོང་བརྡར་དང་ཉམས་མྱོང་འདི་ཨིན་པས་པ་ལགས། ཨ་ནི་འབདཝ་ད་ཁོང་རྒྱལ་ཡོངས་ཀྱི་ཁག་འབག་གི་སློབ་དཔོན་ནང་ཨ་ནེམ་ཅིག་ཕྱག་ཞུ་མི་འདི་ཚུ་སྦྱོང་བརྡར་འབད་མི་འདི་ཚུ་གི་དོན་ལུ་གཏན་འཇགས་ཀྱི་ཁག་འབག་གི་སློབ་དཔོན་སྦེ་བཞག་ཐབས་ཀྱི་ཐབས་ལམ་ཅིག་ག་ཅི་སྦེ་སྒྲིག་མ་ཚུགསཔ་ཨིན་ན་ཟེར་ང་ར་གིས་འདི་ཞུ་ཞུཝ་ཨིན། འདི་ང་བཅས་ཀྱི་ད་ཤེས་རིག་ལྷན་ཁག་ནང་ལུ་ག་ར་འདི་ཨ་ནི་སྦེ་བསྒྱུར་བཅོས་འབད་ནི་གི་ཏེ་རོགས་ང་བཅས་ལུ་དབང་ཚད་ཅིག་མིན་འདུག་ཞུ་ནི་སྦེ་ཨིན་ལགས། ད་རུང་ག་ར་གིས་མཁྱེན་ས་མས། ད་རང་དབང་གི་གཙུག་སྡེ་ཅིག་མས། རྒྱལ་ཡོངས་ཞི་གཡོག་ལྷན་ཚོགས་ཟེར་ཞུ་མི་འདི་ལགས། རང་དབང་གི་གཙུག་སྡེ་ཅིག་སྦེ་ཁོང་ཁོང་ར་གི་རྩ་ཁྲིམས་ཅིག་སྦེ་ཡོད་པས། ཏེ་ཁོང་དང་ཨ་ནི་དང་འཁྲིལ་ཏེ་གི་སྦེ་རྒྱལ་ཡོངས་ཀྱི་མི་སྟོབས་ཀྱི་འགན་ཁུར་དང་འགན་འཁྲི་འདི་ཁོང་ལུ་ཕོག་པའི་གི་ཁར་ཕོག་ནི་འདི་གིས་ཁོང་ལུ་ཁེ་རི་གི་ཁེ་ཆོག་སྦེ་ཡོད་ནི་འདི་གིས་ཏེ་ང་བཅས་ཀྱི་ཐད་ཁར་ང་བཅས་ཀྱི་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ཀྱིས་རྩ་མ་འགེངསམ་མེན་ལགས། ད་ང་ར་ད་བློན་པོ་སྦེ་ད་ཡར་ཅིག་བཞུགས་ཅི་ར་འདི་གུ་ཏེ་ང་བཅས་གཏན་འཇགས་བཟོ་ནི་སྦེ་ཏེ་རོགས་ཉམས་མྱོང་འདུག། རིག་རྩལ་འདུག། ཁོང་ར་ལག་ཁྱེར་འདུག། ད་ཨ་ནི་ཚུ་ལུ་འདི་ཏེ་ང་བཅས་གཏན་འཇགས་བཟོ་བ་ག་ཅི་ཁེ་ཟེར། ཁོང་ལཱ་འདྲ་འདྲ་འབདཝ་མས། ཁོང་ར་གི་ཏེ་རོགས་ཕར་ལས་འབད་གི་ལཱ་འགན་ཚུ་ལེགས་ཤོམ་མཇལཝ་མས། ཏེ་ཁོང་ར་ཨ་ལོ་ཚུ་གི་གྲུབ་འབྲས་ཚུ་བལྟ་རུང་ཏེ་རོགས་ག་ར་ག་ར་འདྲ་འདྲ་སྦེ་ར་འབདཝ་མས། ཏེ་ཁོང་ལུ་གཏན་འཇགས་མ་བྱིནམ་ད་ཏེ་ག་ཅི་ཁེ་ཟེར་གི་ཏེ་ང་རའི་ཁ་ཐུག་ལས་དོགས་མ་བདེཝ་མེན་ལགས། ད་རུང་ཞི་གཡོག་ལྷན་ཚོགས་དང་གཅིག་ཁར་ཏེ་ཏེ་ཏེ་ར་ཨ་ནི་གཏན་འཇགས་བཟོ་བ་ཅིན་ག་དེ་སྦེ་དྲག་ག་ཟེར་གི་ཞུཝ་ད་ལུ་ཏེ་གཙོ་བོ་ར་ཏེ་ཁོང་གིས་གཏན་འཇགས་ནང་འཛུལ་ཆོག་ཟེར། ཏེ་དེ་འབདཝ་ད་ལུ་ཏེ་ཁོང་ར་ཏེ་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་གཞན་བཟུམ་སྦེ་ར་རོགས་ཁོང་ར་ཡང་མ་པ་སྒྲིག་གཞི་ཅིག་འདུག། ཏེ་ལམ་ལུགས་ཅིག་འདུག། ཏེ་ཁོང་ཁོང་ར་ཏེ་རང་དབང་གི་གཙུག་སྡེ་ཨིན་ཟེར་ག་མནོ་ས་ཡང་བཟོ་མི་བཏུབ་པས། ཏེ་ཁོང་ཁོང་ར་གི་ཏེ་ལམ་ལུགས་དང་འཁྲིལ་ཏེ་གི་སྒྲིག་གཞི་དང་འཁྲིལཝ་ད་འབདཝ་ད་ལུ་ག་ར་ཞི་གཡོགཔ་ཟེར་གི་ཏེ་མིང་ བཙུགས་ཚར་བའི་ཤུལ་ལས་ཏེ་ཁོང་ར་ཡང་ཤེས་ཡོན་གྱི་ཏེ་ག་ར་འདྲ་མཉམ་སྦེ་ར་ད་རུང་ཚུན་ཚོད་རྐྱབ་སྦེ་མཐར་འཁྱོལ་དགོཔ་ཨིནམ་ལས་བརྟེན་ཏེ་ཨ་ནཱ་མཐར་འཁྱོལ་བ་ཅིན་འདི་ཏེ་ཁོང་ར་ཐོབ་སྦེ་ར་ཨིན་ཟེར་རུང་མཐར་ར་མ་འཁྱོལ་བ་ཅིན་འདི་མ་པ་ལས་ལམ་ལུགས་ནང་ར་མེད་ནི་འདི་གིས་ཁོང་ལུ་ཡང་སྟབས་མི་བདེ་ཟེར་ལོག་ཅི་ལོག་ཅི་ཨ་ནི་འབད་ནི་འདི་གིས་ཞུ་ནི་འདི་གིས་ང་བཅས་ཡང་ད་གནམ་མེད་ས་མེད་ཏེ་གོ་ཏེ་ཡར་འགོ་སྤེལ་མ་ཚུགས་མི་འདི་ཨ་ནི་ཨིན་ཞུ་ནི་སྦེ་ཨིན་རུང་ད་ནཱ་ལས་ཕར་ཨ་ནེ་སྦེ་བཞགཔ་ད་ཡང་མི་བཏུབ་པས། ཏེ་ནཱ་ལས་ཕར་འབད་བ་ཅིན་ཏེ་ང་བཅས་ཁ་ཐུག་ལས་ད་རུང་ལོག་ང་བཅས་ཀྱི་བགྲེས་འབུལ་བཅུག་སྟེ་ད་ཡོད། ད་ད་ལྟོ་ནཱ་ལས་བཙུགས་མི་འདི་ཏེ་ནཱ་ལས་ཕར་འབད་བ་ཅིན་ཏེ་ཁོང་ཚུ་ལུ་ད་རུང་ཏེ་ད་ག་ར་མཁྱེན་ཆ་མས། དྭངས་གཙང་མེ་ལྕེ་ལེན་ཅི་ཡང་སོང་ཡི། ད་རུང་ད་ང་བཅས་ར་གི་རྒྱལ་ཡོངས་ཤེས་ཡོན་ལྷན་ཚོགས་ཀྱི་ཚོགས་འདུ་འདི་ཏེ་ངོ་མ་འབད་བ་ཅིན་ཚར་གཉིས་ནང་ལས་ཚང་མ་བཏོན་ནི་གོ་སྐབས་མིན་འདུག་པ་ལགས། ལགས། མ་བཏོན་འདི་ཁོ་ཚར་གསུམ་ད་ཚར་གཉིས་ར་ཕེལ་ཐལ་ཡར་སོང་པ་ལགས། ད་ཨ་ནི་འབད་ནི་འདི་གིས་ད་གོ་སྐབས་ར་མིན་འདུག། ཨ་ནི་འབད་ནི་ཕར་ཞུ་ཞུཝ་མས། ནཱ་ལས་ཕར་འབད་བ་ཅིན་དམ་ཅིག་ཁོང་ལུ་གོ་སྐབས་ཕུལ་ཏེ་ཡོད། ད་རུང་ད་གསརཔ་ང་བཅས་ཀྱི་ཁ་ཐུག་ལས་ཏེ་ཁོ་ད་རྒྱལ་ཡོངས་ཤེས་ཡོན་ལྷན་ཚོགས་དང་གཅིག་ཁར་ད་ག་དེ་སྦེ་འབྲེལ་བ་ད་ང་བཅས་ཀྱིས་གསུང་གྲོས་གནང་སྟེ་ཡོད་ཟེར་བ་ཅིན་ཏེ་ནཱ་ལས་ཕར་འབད་བ་ཅིན་ཏེ་ལས་བྱེད་ཀྱི་ལཱ་དང་ད་ཤེས་ཡོན་གཞན་གྱི་ལཱ་ཅིག་མི་འདྲ་ཟེར། ཏེ་ཨ་ནི་འབད་ནི་འདི་གིས་ཏེ་སྦྱོང་བརྡར་འདི་འབད་ཚར་ནུག། ཏེ་ག་ར་འབད་ཚར་མི་འདི་གིས་ཏེ་ཁོང་ལུ་ད་ལས་བྱེད་ཀྱི་ཏེ་ཁོང་གི་ཤེས་ཡོན་གྱི་གཞན་བཟུམ་སྦེ་ཏེ་ཚུན་ཚོད་རྐྱབ་མ་དགོ་པར་ཏེ་ད་ལས་བྱེད་ཀྱི་ལཱ་ར་མཛད་ནི་ཨིན་པ་ཅིན་ཏེ་ང་བཅས་རའི་རྒྱལ་ཡོངས་ལས་བྱེད་ཀྱི་ཟབ་ཏོ་ཟེར་ཏེ་National Teacher Service བཟུམ་ཅིག་སྦེ་ཨ་ནཱ་ཚུད་པ་ཅིན་ཏེ་ལས་བྱེད་ར་འབད་ནི་ཨིན་པ་ཅིན་ཏེ་ང་བཅས་ཁོང་ལུ་གཏན་འཇགས་སྦེ་བཟོ་ནི་གི་ང་བཅས་ཀྱིས་དེ་ཡང་བགྲེས་འབུལ་ཕུལ་ཏེ་ཡོད། དེ་འབདཝ་ད་ལུ་ཏེ་གཞན་ཤེས་ཡོན་བཟུམ་སྦེ་གཞན་ཁར་ལཱ་འབད་བར་འཛུལ་ནི་ཨིན་པ་ཅིན་ཏེ་རོགས་རྒྱལ་ཡོངས་ཤེས་ཡོན་ལྷན་ཚོགས་ཀྱིས་ཚུན་ཚོད་རྐྱབ་སྦེ་འཛུལ་ནི་སྦེ་ཨིན། དེ་འབདཝ་ད་ལུ་ང་བཅས་ད་ཤེས་རིག་དང་གཅིག་ཁར་ར་སྡོད་ནི་ཨིན་པ་ཅིན་ཏེ་ད་གཞན་རྒྱལ་ཡོངས་ཤེས་ཡོན་ལྷན་ཚོགས་ཀྱིས་ཚུན་ཚོད་རྐྱབ་མ་དགོ་པར་ད་ང་བཅས་ལས་བྱེད་འབད་ནི་གི་གོ་སྐབས་འདི་ཨ་ནི་ཏེ་ད་ལྟོ་འདི་ཐབས་ལམ་སྟོན་ཏེ་ར་ཡོད། ཏེ་ང་བཅས་གསུང་གྲོས་གནང་ཡི་ག་ཡོད། ཏེ་ཡར་ལས་གནང་བ་གྲུབ་པ་ཅིན་ཏེ་ཨ་ནི་ག་ལུ་ཏེ་རོགས་ག་ར་ཁོང་ད་གཏན་འཇགས་ཀྱི་ལས་བྱེད་འཛུལ་ནི་གི་གོ་སྐབས་ཨ་ནཱ་ཐོབ་མས་ཞུ་ནི་སྦེ་ཨིན་ལགས། ལགས་ལགས། ད་གཅིག་འདི་མི་རྗེ་གིས་ད་ཅི་གཅིག་སྦྱོང་བརྡར་ཅིག་ཡང་དགོ་པས་ཟེར་གཏན་འཇགས་ཁག་འབག་གི་ལས་བྱེད་འབད་དགོ་པ་ལུ་གཅིག་འདི་ཞི་གཡོག་གི་ཆོས་རྒྱུགས་ཅིག་རྐྱབ་དགོ་པས་གསུངམ་ཨིན་པས་ཟེར། ཨིན་རུང་འཕྲལ་ཁམས་ཅིག་ཁར་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ཤེས་རིག་ལྷན་ཁག་གི་ཁ་ཐུག་ལས་འབད་རུང་ཙམ་ཅིག་ད་སྤ་རོ་ལས་མཇུག་བསྡུ་མི་ལས་བྱེད་གྱངས་ཁ་མ་ཆོདཔ་ཅིག་ཟེར་ཞུ་རུང་བཏུབ་པས་ལགས། ལས་བྱེད་ཀྱི་དཀའ་ངལ་ཡོདཔ་ད་གྱངས་ཁ་དག་པ་ཅིག་གྱངས་ཁ་ཉུང་སུ་མེན་པས་ཟེར། ཨ་ནི་འདི་ཚུ་ཞི་གཡོག་པའི་གི་ཆོས་རྒྱུགས་མ་རྐྱབ་རུང་ད་རེས་ཁག་འབག་གི་ལས་བྱེད་ནང་ལེན་དགོ་མི་གི་དམིགས་པ་ཅིག་དགོས་པ་ཅིག་མི་གིས་ཧ་གོ་དགོ་ནི་ཨིན་པས་ཟེར་ལགས། ད་ང་བཅས་ཀྱིས་འདི་ད་ག་ར་མཁྱེན་ཆ་ཨིན་མས་སྨོ་ལགས། ད་ཁག་འབག་གི་ཏེ་རུང་མ་བསམ་ཅིག་ད་སྤ་རོ་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་མི་ཅིག་ཞུཝ་ད་ལུ་ད་རུང་ག་ར་མེན་ཅིག་ཞུ་ནི་མེན་ལགས། ལ་ལུ་ད་ཁོང་ཁོ་ར་གིས་ང་ད་ཅི་ཞུ་ཡི་བོ། ད་ཁོང་ཁོ་ར་གིས་རོགས་མ་རྩ་བཙུགས་ཏེ་གིས་སྦེ་མཐར་འཁྱོལ་མི་ཚུ་ཡང་འདུག་པ་ལགས། འདི་ཏེ་ཁོ་ར་གི་མི་སྒེར་སོ་སོ་ཅིག་ཨིན། རོགས་ལས་བྱེད་འབད་མི་ཅིག་འོང་ལ་ལུ་ཡང་ན་ད་ང་བཅས་ཀྱིས་འདི་ལག་ཁྱེར་འདི་ར་ཐོབ་པ་ཅིན་ཏེ་མ་འོངས་པ་ནང་ལུ་གཞན་དང་གཞན་གོ་སྐབས་ཐོབ་སྟེ་སྦེ་འདི་སྦེ་ལག་ཁྱེར་འབྲེལ་བ་འཐབ་སྟེ་གིས་སྦེ་ལཱ་འབད་ནི་གི་གོ་སྐབས་ཅིག་ཐོབ་པས་ཟེར་གྱི་ཁོ་ར་ལག་ཁྱེར་གྱི་དོན་ལུ་ལཱ་ཁོང་ཚུ་ཡོན་ཏན་བྱིན་མི་ཅིག་འདུག་པ་ལགས། ཨིན་དེ་འབད་དེ་འབད་རུང་ད་ད་ལྟོ་ཏེ་ད་ང་བཅས་ཀྱིས་ག་ར་མཁྱེན་ས་མས། ཏེ་ལས་བྱེད་མ་ལང་མི་གི་དཀའ་ངལ་ཐོནམ་ད་ལུ་ད་ཐོནམ་ད་ལུ་ད་ཐོན་མི་གི་ཨ་ནི་རྒྱུ་འདི་ང་བཅས་ཧ་གོ་དགོ་པས་ལགས། ད་རྒྱུ་པ་འདི་གཙོ་བོ་ར་རྒྱུ་འདི་ཏེ་ང་བཅས་ཀྱིས་ག་ཅི་ཤེས་དགོཔ་ཟེར་བ་ཅིན་ཁྲེ་ཁྲེ་ཏེ་ང་ད་ཅི་ཞུ་དོ་བཟུམ་ཅིག་ར་ཨིན། ཁྲེ་ཁྲེ་གོ་སྐབས་རེ་ཐོན་འབདཝ་ད་ལུ་ཏེ་ལས་བྱེད་ལེ་ཤ་ད་རུང་ཕྱི་རྒྱལ་ཁབ་ནང་ཕར་ཚུར་ཡོན་ཏན་ལྟ་འཛུལ་ནི་གི་གོ་སྐབས་འདུག། ཏེ་འདི་ནང་ལས་བར་ན་གོངམ་ནང་ལས་ལ་ལུ་ད་རུང་ག་ར་མཁྱེན་ས་མས། ལོ་ལྟར་བཞིན་དུ་ད་རུང་ལས་བྱེད་ཚུ་དགོངས་ཞུ་ད་རུང་ལོ་ཚད་ལང་སྟེ་གིས་སྦེ་ད་དགོངས་ཞུ་འབད་ནི་མི་འདུག། ཏེ་ལ་ལུ་བར་ན་གོངམ་ནང་ལས་རོགས་ད་རུང་ཁས་བླངས་ཀྱི་ཐོག་ལས་ད་ཐོན་འགྱོ་མི་འདི་འདུག། དགོངས་ཞུ་འབད་མི་འདུག། ཨ་ནི་ཡོདཔ་ད་ལུ་ཨ་ནི་འདི་ང་བཅས་ཀྱིས་ཕོ་ཅིག་བཀལ་མི་ཚུགས་པས་ལགས། ད་ཁོ་ར་ཁོ་ར་གིས་ད་རུང་ད་ལོ་ཚད་ལང་སྟེ་གིས་སྦེ་ཐོན་ད་རུང་དགོངས་ཞུ་འབད་མི་འདི་སོ་སོ་མས། དེ་འབདཝ་ད་ལུ་ད་ཨ་ནི་ཚུ་ཕོ་ཅིག་བཀལ་མ་ཚུགསཔ་ད་ལུ་ད་ཨ་ནི་བར་ན་གོངམ་ནང་ལས་ས་སྟོང་ཐོནམ་ད་ལུ་ཨ་ནེམ་ཅིག་ཨིན་མས་ཟེར་ཕོ་ཅིག་བཀལ་མ་ཚུགསཔ་ད་ལུ་ས་སྟོང་བསུབ་མི་ཚུགས་པས་ལགས། ཨ་ནི་ཐད་ར་ཐད་ས་སྟོང་བསུབ་དགོ་པ་ཅིན་ཨ་ནི་བསུབ་དགོཔ་ལས་ཨིནམ་ལས་བརྟེན་ཏེ་ཐད་ཐད་ང་བཅས་ར་གི་ཀོན་སོ་ལི་ཌེ་ཊེཌ་ཀོན་ཊེཀ་ནང་ལུ་ད་ཨ་ནི་སྦེ་བཙུགས་དགོཔ་འདི་ཡང་ཏེ་ང་བཅས་བཙུགས་མི་འདི་ཨ་ནི་ཨིན་མས་ཞུ་ནི་མས་ལགས། ད་ལྟོ་ཞུ་མི་འདི་ཨིན་མས། ད་རེས་ཆོས་རྒྱུགས་མ་ལེན་པར་ཞིན་ན་ཕྲང་ཕྲང་བཙུགས་མི་འདི་གཏན་འཇགས་ཁག་འབག་སློབ་དཔོན་སྨོ་ལགས། མཉམ་སྡེབ་ཀྱི་ཁག་འབག་སློབ་དཔོན་སྨོ་ལགས། ད་ལྟོ་འདི་མཉམ་སྡེབ་ཀྱི་ཨིན་ལགས། འདི་ཏེ་གཏན་འཇགས་ཀྱི་ནང་ལུ་ང་བཅས་བཙུགས་མི་ཚུགས། གཏན་འཇགས་ཀྱི་འདི་ད་བཙུགས་མ་ད་རུང་ང་བཅས་དབྱེ་ཞིབ་འབད་དེ་གིས་སྦེ་ཙམ་ཅིག་བཙུགས་ཚུགས་ཞུ་ནི། ལགས་ལགས། ད་རྒྱལ་ཡོངས་ཁག་འབག་སློབ་དཔོན་མཉམ་སྡེབ་ཀྱི་ཁག་འབག་སློབ་དཔོན་ཟེར་ཞུ་རུང་འདྲ། འདི་ཚུ་གཏན་འཇགས་ཀྱི་གྲལ་ཁར་བཙུགས་མ་ཚུགས་མི་འདི་ཞི་གཡོག་ལྷན་ཚོགས་ཀྱི་རོགས་ལམ་ལུགས་དང་སྒྲིག་གཞི་ཅིག་འདི་ར་བདག་འཛིན་འབད་གཞུང་གི་ཁ་ཐུག་ལས་རེ་བ་ཡོད་དེ་གིས་སྦེ་འབད་རུང་འབད་མ་ཚུགས་ཟེར་མི་འདི་ང་ར་གིས་འདི་ཉན་དགོ་དུམ་གྲ་ཅིག་མ་བདེ་ཟེར་ལགས། ལགས། ག་ཅི་སྨོ་ཟེར་བ་ཅིན་གཞུང་ཟེར་བའི་སྒང་ལས་ ལེགས་རུང་བཟོ་རུང་དྲག་རུང་ཞན་རུང་གཞུང་ཨིན་ལགས། གཞུང་གི་འོག་ལས་ཕྱག་ལཱ་གནང་མི་གི་ལྷན་ཚོགས་འབད་རུང་དེ་ཚུ་ག་ར་གཞུང་གི་འོག་ལས་ཨིན་ལགས། གཞུང་གི་སྲིད་བྱུས་ཀྱི་བདེ་སྒྲིག་འབད་དགོ་པ་ཅིན་གཞུང་སྐྱོང་གི་བཀའ་རྒྱ་བཏོན་འབད་ཞིནམ་ཐབས་ལམ་སྒྲིག་ནི་གི་ལམ་ཡང་འདུག་ཟེར། ཏེ་ད་ལྟོ་མི་རྗེ་གིས་གསུངས་འབདཝ་ད་ཞི་གཡོག་ལྷན་ཚོགས་འདི་གཞུང་གི་ལྟག་ལས་བཟུམ་སྦེ་བཟུངམ་ཨིན་པས་ཟེར་ལགས། གཞུང་དང་ཞི་གཡོག་ལྷན་ཚོགས་གཉིས་བསྟུན་གྲོས་མཉམ་གཅིག་སྦེ་གཅིག་ཁར་སྡོད་དེ་གིས་སྦེ་ཐབས་ལམ་ཅིག་ག་ཅི་ལས་བཏོན་བཏོན་མ་ཚུགསཔ་ཨིན་ན། ཡང་ཅིན་ཁྲིམས་ལས་བརྟེན་ཏེ་གིས་སྦེ་ར་སྟབས་མ་བདེཝ་སྦོམ་ཅིག་ཡོད་ག་ཟེར་མི་ཅིག་ལགས། མ་པ་ལས་ཕུན་ཚོགས་ང་ཡང་ཨ་ནེ་སྦེ་ཁྱོད་བཟུམ་སྦེ་ར་ངེ་མ་མནོ་བསམ་བཏང་ཡི་ལགས། ད་གཞུང་སྐྱོང་འབད་ཚར་བའི་ཤུལ་ལས་ཏེ་ག་ད་ང་བཅས་ཞུ་མི་འདི་ཏེ་གཞན་ཚུ་གིས་ཉན་བཏུབ་ནི་འདྲས་ཟེར་འབད་ཚུགས་ནི་འདྲས་ཟེར་ང་གིས་ཨ་ནེ་སྦེ་ར་མནོ་བསམ་བཏང་སྦེ་ཚར་གཅིག་འདི་རྡོབ་རྡེག་ཅིག་ལགས། ད་ཡ་རྒྱལ་ཡོངས་ཞི་གཡོག་ལྷན་ཚོགས་དང་གཅིག་ཁར་ལགས། ད་ལྟ་མ་པག་ཀུ་ཤུབ་ཅིག་ཤུབ་ཅིག་བལྟ་ཡི་བལྟ་ཡི་འགྱོཝ་ད་ལུ་ད་ཁོང་འབད་ས་ད་རུང་རྩ་ཁྲིམས་ཅིག་འདུག། ཏེ་ངེ་མ་ར་རོགས་རྩ་ཁྲིམས་ཙམ་ཅིག་མེན་པར་ད་རུང་ཕར་རྩ་ཁྲིམས་ཆེན་མོ་གི་དགོངས་དོན་ལྟར་ད་ཁོང་ར་ད་རྒྱལ་ཡོངས་ཞི་གཡོག་ལྷན་ཚོགས་ཞུ་མི་འདི་ད་རུང་ད་གཙུག་སྡེ་ཅིག་ད་རང་དབང་གི་གཙུག་སྡེ་ཅིག་སྦེ་ཏེ་ཁོང་ར་ད་རུང་རྒྱལ་ཁབ་ཀྱི་མི་སྟོབས་ཀྱི་ད་རུང་བདག་འཛིན་འཐབ་མི་ཅིག་མས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་གཞུང་གི་གཞུང་ཞུཝ་ད་ལུ་ད་རུང་ད་ལས་སྦེ་ཕུན་ཚོགས་ཀྱིས་ཐུགས་བསམ་བཞེས་དོ་བཟུམ་སྦེ་ང་ཡང་གཞུང་ཟེར་ཞུཝ་ད་ལུ་བློན་པོ་བཅུ་ཐམ་དགུ་དང་ཏེ་བློན་ཆེན་གྱི་ཏེ་གཞུང་ཅིག་ཨིནམ་འདྲས་ཟེར་ང་བཅས་ཀྱིས་ག་ར་ད་འབད་ཚུགས་ནི་འདྲས། ཡང་ཅིན་འབདན་ད་གཞུང་སྐྱོང་ཚོགས་པ་ག་ཨིན་མི་འདི་འདི་ར་གཞུང་ཨིནམ་འདྲས་ཟེར་མནོ་བསམ་ཨ་ནེ་སྦེ་བཏང་ཡི་ལགས། ད་མ་ད་བལྟ་ཡི་བལྟ་ཡི་འབདཝ་ད་ལུ་ཨ་ནེ་སྦེ་མེན་པས་ཞུ་ནི་མས་ལགས། ད་རུང་རྩ་ཁྲིམས་སྒྲིག་གཞི་དང་ཅིག་འདི་གིས་སྦེ་ང་བཅས་འགྱོ་དགོ་པས། ད་འདི་འབདཝ་ད་ལུ་ཁོང་ལུ་འགན་ཁུར་འགན་འཁྲི་ཁོང་ར་ཕོག་ནི་འདི་གིས་ཏེ་ང་བཅས་ཀྱིས་ཐད་ཀར་ཕྲང་སྟེ་ར་ཞུ་དགོ་པས། ཏེ་ང་བཅས་ཀྱི་ད་གཞུང་སྐྱོང་ཨེག་ཛི་ཀིའུ་ཊིབ་ལེ་ཝེལ་ལགས་གཞུང་སྐྱོང་གི་ཐད་ཀར་འབདཝ་ད་ལུ་ད་ཐད་ཀར་ཁོང་གི་ཕྱག་ལཱ་ནང་ལུ་ལགཔ་རྐྱབ་ནི་གི་ས་གོ་འདི་མིན་འདུག། ཏེ་ང་བཅས་ཀྱི་ཁ་ཐུག་ལས་བཤལ་བཏབ་ནི་གི་ས་གོ་འདི་འདུག་ཞུ་ནི་སྦེ་ལགས། ཏེ་ང་བཅས་གཞུང་གི་ཁ་ཐུག་ལས་ཏེ་ང་བཅས་ཨ་ནི་སྦེ་དགོཔ་འདུག་ཟེར་གྲོས་འབུལ་ཨ་ནི་སྦེ་ཕུལ་དོ་ཟེར་ནཱ་གི་ཁ་ཐུག་ལས་ཞིབ་དཔྱད་འབད་ཡང་མས། ཏེ་ང་བཅས་ལུ་དགོཔ་བཅའ་དགོཔ་ཚུ་ཨ་ནི་བཟུམ་ཏེ་འདུག་ཟེར་གྱི་ཞུ་ནི་གི་གོ་སྐབས་འདུག། དེ་འབདཝ་ད་ལུ་གནང་ན་མ་གནང་ན་ག་དེ་འབད་ནི་ཨིན་ན་གི་ད་རུང་དབང་ཆ་འདི་ཁོང་རྒྱལ་ཡོངས་ཞི་གཡོག་ལྷན་ཚོགས་ལུ་ད་ཁ་བ་རི་བ་སྦེ་ར་འདུག་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་ང་བཅས་ཁ་ཐུག་ལས་ཏེ་མ་ཞུ་མེན་ཞུ་མ་བཏབ་མེན་ཏེ་བཏབ་ཅི། དེ་འབདཝ་ད་ཁོང་ཁོ་རའི་ཁ་ཐུག་ལས་ད་རུང་དམ་ཅིག་ཏེ་རྒྱལ་ཁབ་ཏུ་ཁོ་ར་གི་ཏེ་དམིགས་གཏད་འདི་ར་ད་ཞི་གཡོགཔ་ཟེར་ཞུཝ་ད་ལུ་མངམ་སྦེ་བཙུགས་ནི་གི་ཏེ་ཁོང་གི་ཏེ་དམིགས་གཏད་མེན་མས་པ་ལགས། Small and compact ཟེར་ཁོང་འདུག་ལགས། ཁོ་ར་གི་ཆགས་སྟངས་འདི་ཨ་ནེ་སྦེ་འདུག་ཟེར་ཞུ་ནི་མས་ལགས། འདི་ནང་འཁོད་ནང་ལུ་ད་ང་བཅས་ར་ལས་བྱེད་བཙུགས་ད་ལུ་འདི་small and compact འགྱོ་མི་བཏུབ་པས་ལགས། ལས་བྱེད་ཀྱི་གྱངས་ཁ་ར་མང་ནི་འདི་གིས་ཏེ་འགྱོ་མི་བཏུབ་པས་ལགས། ད་ཨ་ནི་འབད་ནི་འདི་གིས་ཏེ་ཞི་གཡོགཔ་གི་ཧོག་ལུ་ཚུདཔ་ད་ལུ་ཏེ་ང་བཅས་ར་ལས་བྱེད་ཞི་གཡོགཔ་གུ་ཚུདཔ་ད་ལུ་ཏེ་ཁོང་ར་གི་དམིགས་གཏད་དང་ལྟ་བ་དང་འཁྲིལ་ཏེ་གིས་འགྱོ་མི་བཏུབ་པས་ལགས། ད་ཨ་ནི་འབད་ནི་འདི་གིས་ཏེ་འགྱོ་མ་བཏུབ་ད་ལུ་ད་རུང་ནཱ་ང་བཅས་ར་གི་ཤེས་རིག་གི་ལྟ་བ་དང་གཞི་རྩ་ཚུ་ཨ་ཙི་འགྱོ་མི་བཏུབ་པས་ལགས། ད་ཨ་ནི་གུ་ཨ་ནི་སྦེ་འགྱོཝ་ད་ལུ་ཏེ་ང་བཅས་ཀྱིས་མ་པ་ཁོང་རའི་ཁ་ཐུག་ལས་ཏེ་ང་བཅས་ད་རེས་གོ་སྐབས་ཐོབ་ད་ལུ་ཞི་གཡོག་ལྷན་ཚོགས་ལུ་བཀའ་དྲིན་ཆེ་ཞུ་དགོ་པས་ལགས། ཧེ་མ་ག་དེ་སྦེ་འགྱོ་སྟེ་འབད་དེ་འབད་རུང་ནཱ་ལས་ཕར་འབད་བ་ཅིན་ཁོང་རའི་ཁ་ཐུག་ལས་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ང་བཅས་ཀྱིས་གྲོས་འབུལ་ཕུལ་མི་ཚུ་དབྱེ་ཞིབ་འབད་དེ་གིས་སྦེ་ད་ཚར་རུང་མ་བརྗེད་དེ་མེན། ནཱ་ལས་ཕར་ང་བཅས་ག་གྲོས་འབུལ་ཕུལ་མི་འདུག་ཏེ་ཁོ་ར་ལེགས་ཤོམ་སྦེ་གཟིགས་འབད་བ་ཅིན་ད་རུང་ལས་བྱེད་ནཱ་ཡོད་མི་གི་ཞི་གཡོགཔ་དང་གཞན་དང་ཏེ་མི་འདྲ། ད་ཨ་ནི་འབད་ནི་འདི་གིས་ནཱ་ཨ་ཙི་ཅིག་དགོངས་ཡངས་ཏོག་ཏོ་སྦེ་ལས་བྱེད་ད་ཤེས་རིག་ལུ་འདི་དགོངས་ཡངས་ཏོག་ཏོ་སྦེ་བཏང་དགོཔ་འདི་ཁག་ཆེ་ཏོག་འདུག་ཟེར་གྱི་ཐུགས་བསམ་བཞེས་ཏེ་སྦེ་ང་བཅས་ལུ་ནཱ་ལས་ཕར་འབདན་ཏེ་སྟབས་བདེ་ཏོག་ཏོ་ཨ་ཙི་ཅིག་དགོངས་ཡངས་ཏོག་ཏོ་སྦེ་ང་བཅས་ཐོབ་སྟེ་ཡོད་ཞུ་ནི་སྦེ་ཨིན་ལགས། ཨ་ནི་གི་དོན་ལུ་ཏེ་རོགས་རྒྱལ་ཡོངས་ཞི་གཡོག་ལྷན་ཚོགས་ལུ་ཡང་བཀའ་དྲིན་ཆེ་བཀའ་དྲིན་བསམ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ་མི་རྗེ། ད་ང་ར་གིས་དེ་སྦེ་ཞུ་དགོ་མི་འདི་ད་ལྟོ་ཁག་འབག་གི་དབྱེ་བ་གཉིས་ནང་ལུ་འགན་ཁུར་འབག་མི་གི་མི་ངོམ་སློབ་དཔོན་འདི་ཚུ་ལུ་ལཱ་འགན་གྱི་ཡང་ལྗིད་ལས་འབད་རུང་འདྲན་འདྲ་ཨིན་པས་ཟེར་ལགས། ལཱ་ཡང་འདྲན་འདྲ་འབད་དགོ་པས། ཐོབ་རིམ་པ་གི་ཁྱད་པར་སྦོམ་སྦེ་ཆགས་ཏེ་འདུག་ལགས། གཞུང་གི་ལྟ་བ་འདི་ཡོདཔ་དང་མེདཔ་གི་བར་ན་ཁྱད་པར་ཉུང་སུ་སོང་ནི་འདི་ཨིན་ཟེར་ལགས། ད་རེས་ཁག་འབག་གི་སློབ་དཔོན་གྱི་གཏན་འཇགས་ཀྱི་སློབ་དཔོན་གཏན་འཇགས་ཁག་འབག་གི་སློབ་དཔོན་གྱིས་འབག་མི་གི་འགན་ཁུར་འདི་རྒྱལ་ཡོངས་ཁག་འབག་སློབ་དཔོན་གྱི་འགན་ཁུར་ག་ཨིནམ་སྦེ་འབག་དགོ་པས། ལཱ་འགན་གྱི་འཆར་གཞི་འདི་ཚུ་རིམ་པ་ག་ཨིནམ་སྦེ་ར་ཅོག་ར་འཐདཔ་སྦེ་སྒྲིག་དགོ་པས། ཐོབ་ལམ་གྱི་ཐད་ཁར་ཡོདཔ་ད་ཏོ་ལོབ་ཀྱི་ཁྱད་པར་ར་ཡོདཔ་ཅིག་15000ལྷགཔ་ཅིག་ཆགསཔ་ཨིན་པས་ཟེར། ཨ་ནི་འབདཝ་ད་འདི་གི་འགན་ཁུར་འདི་ཤེས་རིག་ལྷན་ཁག་ལུ་ཐད་ཀར་དུ་ཕོགཔ་བཟུམ་སྦེ་ང་ར་གིས་འདི་དེ་སྦེ་ཚོར་ཡི། ཨིན་ཏེ་གིས་སྦེ་འབད་རུང་ས་གོ་ནང་བཅའ་ཁ་བཅོ་ཁ་ཅིག་རྐྱབ་མ་ཚུགསཔ་ད་ལྷན་ཁག་གིས་འཐུས་ཤོར་ཤོརཝ་འདྲས་ཟེར་གྱི་དོགས་པ་ཆགསཔ་ཨིན་པས་ཟེར། ལགས། འདི་ཅིག་ག་ཅི་ཟེར་ནི། མ་པ་ད་ང་བཅས་ད་རེས་ལས་ཕུན་ཚོགས་ག་ར་ཧ་གོ་དགོ་པས་ལགས། ཏེ་ང་ར་འབད་དེ་འབད་རུང་ཏེ་འདི་མ་བཏུབ་སྦེ་ར་ཨིན་ཞུ་ནི་སྦེ་ཨིན་ལགས། རོགས་ལཱ་འབདཝ་ད་ལུ་ཏེ་གཏན་འཇགས་ཀྱི་ལས་བྱེད་ཨིན་རུང་ཨིན་ཁག་འབག་གི་ལས་བྱེད་ཨིན་རུང་ཨིན་རུང་འདྲ་མཉམ་སྦེ་ར་འབད་དགོ་ལགས། ད་ཕར་ས་གོ་གུ་འཐོན་ཚར་བའི་ཤུལ་ལས་ཏེ་མ་མི་ཟེར་ཕར་འཐོན་ཚར་བའི་ཤུལ་ལས་ང་མི་ཤེས་ཟེར་མི་བཏུབ་ཟེར་མི་བཏུབ། ང་སྦྱོང་བརྡར་མ་འབད་ཟེར་འགྱོ་མི་བཏུབ་པས་ལགས། ད་སྦྱོང་བརྡར་མ་འབད་དེ་འབད་རུང་སྦྱོང་བརྡར་ནང་ལས་ལྷགཔ་སྦེ་འབད་དེ་འབད་རུང་འབད་དགོ་པས་ལགས། ད་འདི་འབདཝ་ད་ལུ་ད་ཐོབ་ལམ་གྱི་ཐད་ཁར་འབདཝ་ད་ལུ་ཨིན་མས། ནཱ་གིས་ཞུ་དོ་བཟུམ་སྦེ་ཨ་ཙི་ཚ་དྲག་ཚུ་འདི་འཛུལ་འཛུལ་འདུག་ཟེར་ཞུ་ནི་སྦེ་ལགས། འདི་འབདཝ་ད་ལུ་ད་ལྟོ་ང་བཅས་ཀྱིས་བཟོ་བཟོཝ་མེན་ལགས། ང་བཅས་སྐབས་ལུ་ཨ་ནེ་སྦེ་བཟོ་བཟོཝ་མེན་ལགས། ཏེ་ཧེ་མ་ལས་ར་རོགས་ཨ་ནེ་སྦེ་བཟོ་བཞག་སྟེ་འདུག། ཏེ་ང་བཅས་ཀྱིས་ཐུག་ད་ཐད་ཀར་ཐུག་ད་ཡང་བཟོ་མི་བཏུབ་པས། འབྲེལ་བུལ་མ་ཕུལ་བ་མེན། ཨིན་དེ་འབད་དེ་འབད་རུང་ད་ཁག་བཏང་བཏངམ་མེན་ལགས། ད་རུང་ཧེ་མ་ལས་ར་ཨ་ནི་སྦེ་ཡོད་ནི་དེ་གིས་ད་ང་བཅས་ཁ་ཐུག་ལས་ཏེ་ག་དེ་དྲག་དྲག་འདི་ལུ་བཙོག་ཁ་རྐྱབ་ནི་ཕར་རྐྱབ་ཅི། ཏེ་ད་ལྟོ་ཡང་རྐྱབ་མི་ག་ར་ཨིན། ཏེ་ནཱ་ལས་ཕར་འབད་བ་ཅིན་ང་བཅས་ནཱ་ལས་བྱེད་ཕུན་ཚོགས་ཀྱིས་གསུང་མི་བདེན་ལགས། ད་ནཱ་ལས་ཕར་ཏེ་ད་ཁག་འབག་གི་ལས་བྱེད་ཀྱི་ཐད་ཁར་ཡོདཔ་ད་ལུ་ཏེ་འདྲ་མིན་སྣ་ཚོགས་ད་རུང་ད་གཏན་འཇགས་ཀྱི་ཁག་འབག་གི་ལས་བྱེད་ལོ་དེ་ལས་ད་རུང་ཀོན་སོ་ལི་ཌེ་ཊར་ཨ་ནི་སྦེ་མེན་པར་ཞིནམ་ལས་ད་གཏན་འཇགས་ཀྱི་ལས་བྱེད་དེ་ལས་ཁག་འབག་གི་ལས་བྱེད་དབྱེ་ཁག་གཉིས་རྐྱངམ་ཅིག་བཞག་དགོ་པས་ཟེར་འདི་ཡང་ང་བཅས་ཀྱིས་ཡང་ཞི་གཡོག་ལྷན་ཚོགས་ནང་ལུ་འབྲེལ་བུལ་ཕུལ་ཏེ་ཡོད། ཏེ་ནཱ་ལས་ཕར་ད་ལྟོ་ཁོང་ཡར་མར་འབདཝ་ད་ལུ་1100དེ་ཅིག་ང་བཅས་ཁག་འབག་གི་ལས་བྱེད་ཚུ་ཡོད། ཏེ་ནཱ་ལས་ཕར་འབད་བ་ཅིན་ཏེ་ཁོང་གི་གནས་ཡུན་ཚངམ་ཅིག་ཏེ་ནཱ་ལས་ཕར་ཏེ་ང་བཅས་ཀྱི་གནས་ཡུན་ཚངམ་སྦེ་ཏེ་ཡར་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ང་བཅས་ལུ་དབྱེ་བ་གཉིས་རྐྱངམ་ཅིག་ཡོད་པའི་གི་ལས་བྱེད་ཀྱི་དབྱེ་བ་ནི་ཐོནམ་ཅིག་དེ་ལས་འབདན་ཏེ་ད་ལྟོ་ཚ་དྲག་ཕྱོགས་སྒྲིག་སྦེ་ད་ལྟོ་མཐོང་མི་འདི་རྩ་དང་མི་མཐོང་སྨོ། མཐོང་ནི་ཡང་མི་འོང་། རོགས་གཏན་འཇགས་ནང་ལུ་བཙུགས་མི་འདི་གཏན་འཇགས་ནང་བཙུགས། ཏེ་རོགས་ད་ཨ་ནཱ་ལུ་ཁག་འབག་ནང་ལུ་བཙུགས་མི་ཚུ་ཡང་ད་ཁག་འབག་གི་ལས་བྱེད་སྦེ་ར་ཐོབ་ཐང་ཚུ་ཡང་འདི་དང་འཁྲིལ་ཏེ་གི་སྦེ་ར་བྱིན་དགོཔ་འདི་ཁག་ཆེ་ཞུ་ནི་མས་ལགས། བཅའ་ཁ་བཅོ་ཁ་རྐྱབ་དགོཔ་འདུག་ཟེར་མི་ཅིག་གི་ཞལ་གྱིས་བཞེསཔ་ཨིན་པས་ཟེར། ཨིན་རུང་འདི་འགོ་བརྩམས་བཞག་མི་འདི་ང་བཅས་གཞུང་མེན་ཟེརཝ་ད་ལུ་འདི་བཅའ་ཁ་བཅོ་ཁ་རྐྱབ་ནི་གི་འགན་ཁུར་ཡང་ད་རེས་གཞུང་གུ་མ་ཕོགཔ་བཟུམ་སྦེ་ཧ་གོ་ནི་ཨིན་པས་ཟེར་ལགས། འདི་གཞུང་གིས་སྦེ་ར་མཛད་ཚུགས་ག་ཟེར་ལགས། འདི་ང་བཅས་ཁ་ད་ཅི་ཞུ་དོ་བཟུམ་ར་ཨིན། རོགས་ང་བཅས་ཁ་ཐུག་ལས་ད་མ་ཞུཝ་མེན། ད་རུང་རྒྱལ་ཡོངས་ཞི་གཡོག་ལྷན་ཚོགས་འདི་ད་རུང་མི་སྟོབས་ཀྱི་ད་རུང་འགན་ཁུར་འགན་འཁྲི་ཁོང་ལུ་ཕོགཔ་ལས་བརྟེན་ང་བཅས་ཞུ་ཡང་ཞུ་ཡི་ལགས། བཅོ་ཁ་རྐྱབ་ནི་གི་བར་ཡང་རྐྱབ་ཅི་ལེ་ཤ་ར་ཞུ་ཡང་ཞུ་ཡི་ལགས། དེ་འབདཝ་ད་ལུ་ད་ཅིག་ཅིག་ཧ་གོ་ནི་དུས་ཚོད་དགོ་པས་ལགས། ད་འཕྲལ་ར་འཕྲལ་འབདཝ་ད་ལུ་ད་བཞེས་སྒོ་ཡང་འཕྲལ་ར་འཕྲལ་འགྱོ་མི་བཏུབ་པས། ཏེ་ཨ་ནི་བཟུམ་སྦེ་ཨ་ཙི་དུས་ཚོད་ཅིག་དགོ་པས། ཅིག་ཅིག་ཧ་གོ་དགོ་པས། ཧེ་མ་གི་གཏམ་ཚུ་ཡང་ཧ་གོ་དགོ་པས། ད་ཨ་ནི་འབད་ནི་དེ་གིས་ད་ད་ལྟོ་ཏེ་ང་བཅས་ཁ་ཐུག་ལས་ཞུ་བཞིན་དུ་ཏེ་ང་བཅས་ཁ་ཐུག་ལས་སྟབས་བདེཝ་མ་བདེཝ་ཚུ་ལོག་ཅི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 ་ཞུ་ལས་བརྟེན་ཏེ་ཏེ་རྒྱལ་ཡོངས་ཞི་གཡོག་ལྷན་ཚོགས་ཁ་ཐུག་ལས་ཞིབ་དཔྱད་ཅིག་ལེགས་ཤོམ་སྦེ་འབདཝ་ད་ལུ་སྟབས་མ་བདེཝ་ཚུ་ད་ཐོན་ནི་ད་ཁོང་ར་ཧ་གོ་ནི་དེ་གིས་ད་ནཱ་ལས་ཕར་ཨ་ནེ་སྦེ་ལེ་ཤ་ཁག་འབག་ལེ་ཤ་ལས་བྱེད་མ་བཞག་པར་ལགས་སོ། ཐད་ཀར་ད་རུང་གཉིས་འདི་བཟོ་བ་ཅིན་བཏུབ་པས་མེན་ན་ཟེར་གི་ད་ཨ་ནི་ཚུ་ཁོང་ར་གིས་ཧ་གོ་ནི་དེ་གིས་ང་བཅས་ཀྱིས་ཞུ་མི་ཚུ་ཏེ་ཁོང་རའི་ཁ་ཐུག་ལས་རྒྱབ་སྐྱོར་ལགས་སོ། མཛད་ནི་ཨིན་ཟེར་མཛད་མཛདཔ་ད་ལྟོ་འདི་མེད། ཏེ་མཛད་ནི་ཨིན་ཟེར་གི་ཏེ་ཞུ་མི་ཟ་མི་ཚུ་ཨ་ནི་འགོ་བརྩམས་ཅི་ཡང་ཅིག་གིས་ང་བཅས་ལུ་གནམ་མེད་ས་མེད་སེམས་དགའ་སྟེ་ཡོད་ཞུ་ནི། ལགས་སོ། བརྗེད་སྐྱེ་རེ་ཤོར་ཉག་ཉོག་རེ་འདུག་འབད་མི་ཚུ་གི་ཚ་གྱང་ག་ཅི་འདུག་ཟེར་བ་ཅིན་ཚ་གྱང་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཚ་གྱང་ཡོད་སྨོ་མི་འདི་ང་བཅས་ར་གི་རྒྱལ་ཁབ་འདི་མ་འོངས་པའི་གི་གཏན་ཁ་ལུ་སྒྲིང་སྒྲིང་བཟོ་དགོ་པ་ཅིན་ན་གཞོན་ཚུ་ལུ་རག་ལསཔ་ཨིན་པས། ན་གཞོན་གྱི་སྤུས་ཚད་ག་ཅི་གི་ཐད་ཁར་ལས་འབད་རུང་དེ་གི་ནང་དོན་འདི་ལས་ཤེས་རིག་གི་སྤུས་ཚད་ལུ་གཙོ་བོ་བཟུང་དགོ་པས། འབདཝ་ད་ཁྲལ་ད་རེས་ཨ་ནི་བཟུམ་མའི་གི་ཐོབ་ལམ་གྱི་རིམ་པ་ལས་འབད་རུང་འདྲ་འདྲ་མེད། ལཱ་འགན་འདྲ་འདྲ་འབག་དགོཔ་འབད་སྦེ་སློབ་དཔོན་ཁག་འབག་གི་སློབ་དཔོན་སྦེ་ཕྱག་ཞུ་མི་འདི་ཚུ་གི་སེམས་ཤུགས་ཉམས། ཕོ་ཤེས་རིག་གི་སྤུས་ཚད་ལུ་ཐོ་ཕོག་པའི་གི་ཉེན་ཁ་ཚུ་འདུག་ཟེར། ཨ་ནི་འབདཝ་ད་ད་རེས་མ་གཞི་གཞུང་གི་ཁ་ཐུག་ལས་གྲོས་བསྟུན་འདི་ཚུ་ཕུལ་བའི་གི་ལོ་རྒྱུས་ཨིན་པས་ལགས། འདི་ཚུ་གནས་སྟངས་ཅིག་ཨ་ནི་སྦེ་གཟིགས་འབདཝ་ད་ལུ་འདི་ཐོན་འོང་ག་ཟེར་ལགས། གཞུང་གིས་གྲོས་བསྟུན་ཕུལ་མི་གི་ཁག་འབག་སློབ་དཔོན་ཅིག་སྦེ་བཞག་ནི་གཏན་འཇགས་ཀྱི་སློབ་དཔོན་སྦེ་བཞག་ཚུགས་པའི་གི་ཐབས་ལམ་ཅིག་བཞག་ཐོན་འོང་ག་ཟེར་ལགས། ཐོན་པ་ཅིན་ནམ་ཐོན་འོང་ག། ག་དེ་སྦེ་གནང་ནི་ཨིན་ན་ཅིག་ཨ་ནི་ཅིག། འདི་ང་བཅས་ཁ་ཐུག་ལས་ད་ལྟོ་ད་གྲོས་འབུལ་ཚུ་ང་བཅས་ཡར་ཕུལ་ཏེ་ར་ཡོད། ཏེ་ང་བཅས་ཁ་ཐུག་ལས་འདི་ཞུ་ཚར་བའི་ཤུལ་ལུ་ད་ང་རའི་ཁ་ཐུག་ལས་འབད་དེ་འབད་རུང་ད་གཉིས་མཐོང་གི་ལས་རིམ་ཅིག་ཆ་ཅིག་སྒྲིག་སྦེ་ཏེ་ང་བཅས་ར་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་དེ་ཆ་ཅིག་ནམ་ཅིག་ནཱ་བྱོན། ཏེ་ང་བཅས་རའི་ལྷན་ཁག་གིས་འབད་དེ་འབད་རུང་ཏེ་ཞི་གཡོགཔ་ཚུ་ནཱ་ཞི་གཡོགཔ་ཏེ་ང་བཅས་ར་མི་སྟོབས་སྡེ་ཚན་གྱི་ཏེ་ཁ་ཐུག་ལས་ཏེ་ཚོགས་རྒྱན་ཚུ་ནཱ་བྱོན། ཏེ་ཞལ་རེ་རེ་གསུངས་པ་ཅིན་ཏེ་མི་ཚུ་ལུ་ཏེ་སྟབས་བདེ་ནི་མས་ཞུ་ནི་མས་ལགས། ཨིན་རུང་ད་ད་རེས་ཏེ་ང་གིས་ནཱ་གོ་སྐབས་ཐོབ་ད་ལུ་ཞུ་དགོ་པས། ད་དུས་མི་སྦྱིན་མི་རྩ་ཟེར་གི་དེ་སྦེ་མི་གསུང་ཞུ་ནི་མས་ལགས། ཏེ་ཨ་ནེ་སྦེ་ང་བཅས་ཀྱིས་གྲོས་འབུལ་ཕུལ་མི་འདི་ཏེ་རྒྱལ་ཁབ་ཀྱི་དོན་ལུ་ཨིན། ཏེ་ང་བཅས་ར་འཕྲལ་དང་ཕུགས་ལུ་ཏེ་ལེགས་ཤོམ་བཟོ་བཅུག་པའི་གི་དོན་ལུ་ཏེ་ང་བཅས་མི་ལམ་སྟབས་བདེ་གི་ར་ཕུལ་ཕུལཝ་ཨིན། ཁོ་རའི་ཁ་ཐུག་ལས་ཞིབ་དཔྱད་འབད་དེ་གི་སྦེ་མི་སྦྱིན་ཟེར་ད་ར་ཡོད་དེ་གི་མ་བྱིན་འདི་མེན་མས་ལགས། ཨིན་དེ་འབད་དེ་འབད་རུང་ང་བཅས་ད་འབདཝ་ད་ལུ་ཁོ་ར་གི་ས་གོ་ནང་ལུ་སྡོད་སྦེ་ང་བཅས་ད་དགོ་པའི་ཁག་ཆེ་བས་ལགས། ད་ང་བཅས་ད་ལྟོ་འདི་ལྷན་ཁག་གི་ཁ་ཐུག་ལས་ཙམ་ཞུ་ད་མི་བཏུབ་པས་ལགས། ད་ཨ་ནི་འབད་ནི་འདི་ཁོ་རའི་ཁ་ཐུག་ལས་སྡོད་སྦེ་ད་དེ་འབད་དེ་འབད་རུང་ཏེ་རྒྱལ་ཁབ་ཀྱི་ཏེ་བང་མཛོད་ནང་ལུ་ག་དེམ་ཅིག་འདུག་ག། ལངམ་མ་ལངམ་ག་དེ་སྦེ་ཡོད་ག། མ་འོངས་པ་ནང་ག་དེ་སྦེ་འདུག་བཟོ་འོང་ག། ཏེ་ཨ་ནི་ཚུ་ལེགས་ཤོམ་སྦེ་ཁོང་དབྱེ་ཞིབ་འབད་དེ་གི་སྦེ་ད་ལྟོ་ཚུན་ཚོད་འབད་མ་ཚུགས་མི་འདི་ཨ་ནི་མེན་ན་ཟེར་གི་ང་ར་གི་བསམ་ཚུལ་ཨིན་ལགས། ཨིན་དེ་འབད་དེ་འབད་རུང་ནཱ་ལས་ཕར་ད་ལངམ་སྦེ་ཡོད་ག་ཟེར་ཏེ་མི་ཤེས་ཞུ་ནི་མས། ཨིན་དེ་འབད་དེ་འབད་རུང་ད་ལྟོ་གི་ཏེ་གནས་སྟངས་བཟུམ་ཅིག་ལྟཝ་ལྟཝ་ཅིག་འབད་བ་ཅིན་ཏེ་ཧེ་མ་བཟུམ་སྦེ་ར་ལཱ་འབད་དེ་མི་བཏུབ་པས་མེན་ན་ཟེར། ལགས། ཏེ་ད་ལྟོ་ཏེ་ང་བཅས་ཐབས་ལམ་གསརཔ་ཅིག་སྒྲིག་དགོཔ་མིན་འདུག་ག་ཟེར་གི་ཏེ་མནོ་བསམ་ཨ་ནི་འབད་ནི་འདི་གིས་ང་རའི་ཁ་ཐུག་ལས་ ད་ཐེ་ཚོམ་གནམ་མེད་ས་མེད་མེད། ཏེ་ཁོ་རའི་ཁ་ཐུག་ལས་ག་དེ་དྲག་དྲག་འདི་ཚར་འབད་འོང་ཟེར་ར་ཞུ་ནི་སྦེ་ཨིན་ལགས། ད་ནམ་འབད་འོང་ག་ཟེར་ཞུཝ་ད་ལུ་ད་ལཱ་ལེ་ཤ་ཡོད། ཏེ་ད་ལྟོ་ང་བཅས་ར་ནཱ་ད་ཡར་མར་འབདཝ་ད་ལུ་ད་ཟླཝ་དྲུག་དེ་ཅིག་ཡོད། དེ་རུང་ད་ང་བཅས་ནི་ཡང་ཚང་མི་འདི་ད་རུང་ཟླཝ་གཉིས་ནང་ལས་མེད་ལགས། དེ་འབདཝ་ད་ལུ་ད་ལྟོ་ཨེ་ཀ་ཌེ་མིག་ཡར་ཚང་མི་ད་ཟླཝ་དྲུག་དེ་ཅིག་ཡོད། ཏེ་ཨ་ནི་ནང་འཁོད་ནང་ལུ་ཏེ་འདི་ནང་འཁོད་ནང་ལས་སུ་མ་གི་ཨེ་ཀ་ཌེ་མིག་ཡར་དེ་ཅིག་ནང་ལས་ཁོང་ར་འབད་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་མེན་ན་ཟེར་ང་རའི་རེ་བ་དང་སྨོན་ལམ་ཅིག་ར་ཅིག་ཞུ་ནི་སྦེ་ཨིན། ལགས་སོ། ད་རེས་ཁག་འབག་གི་སློབ་དཔོན་སྦེ་ཕྱག་ཞུ་མི་ཚུ་གི་གྲལ་ཁ་ལས་ཧེང་སྐལ་འདི་གི་ནང་དོན་ནི་ལས་མཉམ་སྡེབ་ཀྱི་ཁག་འབག་གི་སློབ་དཔོན་ཚུ་གི་ཕྱག་ཞུ་མི་གི་རེ་བ་འདི་འགྲུབ་དགོ་པ་ཅིན་གཞུང་གིས་གྲོས་འདེབས་ཕུལ་མི་འདི་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཆ་འཇོག་གནང་ནི་ཡོད་པའི་གི་རེ་བ་དང་སྨོན་ལམ་དང་གཅིག་ཁར་དེ་ལས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ང་བཅས་ཀྱི་ཤེས་རིག་དང་འབྲེལ་བའི་གི་སྟབས་མ་བདེཝ་ཆམ་ཆིམ་རེ་ཐོན། ལ་ལུ་ཅིག་ནང་སྦོམ་སྦེ་ཐོན། ལ་ལུ་ཅིག་ནང་གྱངས་ཁ་ཆུང་ཀུ་རེ་ཐོན་འབད་མི་ཚུ་གྲོས་བསྡུར་འབད་མི་ཚར་ཡི་མནོ་སྟེ་གིས་སྦེ་གཙོ་རིམ་བཟུང་སྦེ་ཤོ་གནད་དོན་དག་པ་ཅིག་གུ་འབད་མི་འདི་གིས་ལྟདམོ་གཟིགས་མི་ག་ར་ལུ་གོ་བརྡ་ལེགས་ཤོམ་སྦེ་འཕྲོད་ཚུགས་ཚུགསཔ་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བདེ་སྐྱིད་གླིང་རྒེད་འོག་པདྨ་དགའ་ཚལ་རྣམ་དག་གླིང་ལས་སྡོམ་གླིང་གཡུས་ཚན་ནང་འགྱོ་མི་གློག་ཐག་ཀེ་བི་33བཟོ་སྐྲུན་འབད་མི་འདི་སྤྱི་ཟླ་8པའི་སྤྱི་ཚེས་4ལས་གློག་ནི་བླུགས་བཞག་ནི་ཨིནམ་ལས་ཉེ་འདབས་ཀྱི་མི་ཚུ་གིས་གློག་ནི་བླུགས་སའི་རྩ་བ་ལས་ཕར་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྤུ་ན་ཁ་རྫོང་ཁག་རྟ་ལོག་རྒེད་འོག་ལས་སྐྱེས་ལོ་29ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བཀྲ་ཤིས་བསྟན་འཛིན་འདི་སྤྱི་ལོ་2019 སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་མཁལ་རྡོག་ཚབ་བཙུགས་ནི་མ་གཏོགས་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77487761དང་ཡང་ན་17520452ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཏིང་ཏི་པའི་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཏིང་ཏི་པའི་ཕོ་དཔལ་གྱི་གཞུང་ལམ་འདི་ལེགས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་འཁྲིལ་འགྲོ་འགྲུལ་འབད་གནང་ཟེར་ཨིན་མས། ཨིན་རུང་འགྲུལ་བཀག་གི་དུས་ཚོད་ཁར་རྒྱུན་འགྲུལ་འཐབ་དགོཔ་རེ་ཐོན་པ་ཅིན་འབྲེལ་ཡོད་ཡོངས་ཀྱིས་ཏིང་ཏི་པའི་ལས་ཡོད་པའི་ལག་རྩལ་བརྒྱུད་དེ་ཕོ་དཔལ་ལས་སྦེ་རྒྱུན་འགྲུལ་འཐབ་གནང་ཟེར་ཨིན་མས། མའུན་ཊེན་ཨི་ཀོསི་གིས་འགོ་འདྲེན་འཐབ་མི་འབྲུག་ཡུལ་ལི་ཊེ་རེ་ཅར་ཕེསི་ཊི་བཱལ་2023ཤོག་ཐེངས་12པ་འདི་བརྗོད་དོན་Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་སྒྲིག་པ་ཀུན་བཟང་ཆོས་སྒྲོན་རོ་ཌར་དང་ཕ་རེནཆ་ཨི་ལུས་ཊེ་ཊར་བེན་ཇ་མིན་ནི་ཕ་ལའུ་ནེ་པ་ལི་བི་ལི་ཡ་ནར་རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་གྲལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་8པའི་སྤྱི་ཚེས་4ལས་6ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། ཧཱ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་སྤྱི་ཟླ་8པའི་སྤྱི་ཚེས་3དང་4་ཟླཝ་དྲུག་པའི་ཚེས་17དང་18ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་3གྱི་དྲོ་པ་ཆུ་ཚོད་9དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འབད་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤུངས་ཐང་ཁ་ཁུ་རུ་ཐང་གི་ཁུ་རུ་ཀུན་ཕན་ཟམ་གྱི་ལྗིད་འབག་ཐེག་པའི་ཤུགས་ཚད་འདི་དུམ་གྲ་ཅིག་མར་ཉམས་འགྱོ་སྟེ་ཡོད་ཟེར་མས། ཟམ་ལག་ལེན་འཐབ་མི་ཚུ་གིས་ཉེན་སྲུང་སྒྲིག་ཐབས་ལུ་ཧེ་མ་རྡོ་མེ་ཊིག་ཊོན་24འབག་ཐེག་པའི་ཤུགས་ཚད་ཡོད་རུང་ད་རེས་ཟམ་འདི་གི་གནས་ཚད་ལྟ་རྟོག་ཚུ་འབད་དེ་ཟམ་འདི་གི་རྡོ་འབག་ནི་གི་ཤུགས་ཚད་འདི་མེ་ཊིག་ཊོན་18ལུ་ཕབ་སྟེ་ཡོད་ཟེར་མས། དེ་འབདཝ་ལས་ད་ལས་ཕར་སྣུམ་འཁོར་ཆེ་བ་ཚུ་རྡོ་མེ་ཊིག་ཊོན་18ལས་བརྒལ་ཏེ་འབག་ནི་ཨིན་པ་ཅིན་ཟམ་འདི་ལག་ལེན་མ་འཐབ་པར་དབང་འདུས་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་སྦེ་འབྲེལ་ཡོད་ཡོངས་ཀྱིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་འབད་ས་ལུང་ཕྱོགས་ཡིག་ཚང་གིས་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་རྡོ་མཁར་རྒེད་འོག་གསེར་ལུང་དཔག་བསམ་ཁ་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ཐབ་ཚངཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17675083 དང་77774591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ། Kuzuzangpo, you're watching the BBS News with me, Kulawati Gurakai. In the headlines. Team of Swiss businesses meet with Bhutanese entrepreneurs to discuss potential business ideas. Druk Soul launches entrepreneurship initiative to empower aspiring entrepreneurs with disabilities. And heaviest rainfall in China recorded in 140 years kills 20 while 27 go missing. In what could help economic relations between Switzerland and Bhutan, a team of Swiss entrepreneurs met with local businesses in the capital. The delegates brought with them business investment ideas in different sectors, ranging from health, tourism, infrastructure, agriculture, and energy. The team arrived yesterday. About 30 representatives from 16 Swiss companies met with Bhutanese businesses and ministry officials for two days. The business ideas include latest health tools such as a drug to prevent postpartum hemorrhage among pregnant women to constructing railway tunnels in the country. After yesterday's and today's deliberations, I see especially opportunities in the area of health, infrastructure as well, and agriculture. Those would be the three that I take away with the biggest potential. Company Mountech would like to help in Bhutan to build infrastructure projects such as railways, tunnels, and roads, together with Swiss experts that can help to bring in expertise and new technologies to build safe and technologically advanced infrastructure for Bhutan. 10 days ago, approval for a new drug that will help Bhutanese mother in the future. Every year, 70,000 women die of postpartum hemorrhage, and we can prevent that. We really want to collaborate with the Ministry of Health so that this product is available to Bhutanese mother and help them to prevent dying while giving birth. This is the second such visit by business delegates from Switzerland, with the first one having come in 2019. These B2B sessions would not go in vain la. This time we are very much mindful that at least two or three activity has to be the engage. So therefore, BCCI is very much optimistic that the two or three investment would definitely happen. Two memoranda of understanding were also signed by the Bhutan Chamber for Commerce and Industry with the Swiss Asian Chamber of Commerce and the Geneva Chamber of Commerce as a gesture of friendship. Namgay Dem, BBS News. With more than 1.3 million fruit trees planted across the country, the second phase of the Million Fruit Tree Plantation Project was successfully completed on Monday. This time, the initiative focused on fewer fruit seeds, but high-value ones that can generate more revenue. This joint initiative by the Desuung National Service and the Ministry of Agriculture and Livestock aims to improve the livelihood of rural communities. In this phase, the focus was on planting 13 high-value fruit crops such as almonds, pecan nuts, avocados, and dragon fruits, among others. Around 2,000 Desuups, including 200 trained by the Agriculture Research and Development Centers, assisted in implementing the project. The second phase project, inaugurated in February this year, planted less than 130,000 fruit trees in Chukha, 118,000 in Samtse, a little less than 105,000 in Pema Gatshel, and more than 80,000 in Dagana. Likewise, Gasa and Thimphu districts saw the least number of plantations with over 1,800 and 3,800 respectively. The Ministry of Agriculture and Livestock aims to scale up fruit crop plantations with high-value crops on a large scale. The program will continue for at least the next 3 years. If we assess the current scenario, we have just any normal fruit crops, both in subtropical and temperate region, but we intend to enhance that with the high value varieties and with a scale. In the earlier situation, we used to promote fruit tree development, but with very limited scale and very normal fruit trees. But with His Majesty's command and the visionary that we received, we have started since last year as a first million fruit tree, and today we are into second. During the second phase, plants that did not survive from the first phase were replaced. A survey conducted by Desuups last year revealed a mortality rate of plants at about 30% in the first phase. This is mainly because we handled in quite a big number. A million fruit tree is a big number for us that we handled for the very first time. And we had to, because of the number, large number, then we had to involve quite a number of people who are involved in plantation. So therefore, handling was one reasons. And also this was imported from a long distance. The trees are expected to bear fruits within 3 to 5 years, which will enhance the livelihoods of farmers and benefit the country's economy. On average, the tree will bear fruits for at least 15 years. The government invested more than 150 to 200 million ngultrum in the project and expects to generate more than 2.7 billion ngultrum annually. That would continue for the fruiting period of more than 15 years. So 2.7 billion into 15 years, I mean, it's a huge, and we are not only doing just 1 million, so we are already into a second million. So likewise, we will go into at least for 5 years, and that would accrue quite a revenue that we are expecting. The Million Fruit Tree Plantation Project will benefit more than 40,000 farmers, as well as schools, government agencies, dratsangs, and private companies. The first phase of the Million Fruit Tree Plantation Project, launched in March last year, planted fruit seeds of 22 different varieties across the country within 2.5 months. For Karma Wangdi, this is Samten Dolker, BBS News. A new academic book on the Bon religion and its relationship with Buddhism. The book is written by a Bhutanese anthropologist, Kezang Tashi, who is currently a postdoctoral fellow at a university in Germany. According to the author, the book is based on his PhD dissertation completed at the Australian National University, during which he conducted a year-long field work in Bhutan. The formal launch of the book, titled World of Worldly Gods: The Persistence and Transformation of Shamanic Bon in Buddhist Bhutan, will take place in Singapore later this year. To empower people with disabilities, Draktsho has launched its Entrepreneurship Foundation that will provide financial support to aspiring entrepreneurs with disabilities. The initiative aims to address the employment challenges faced by Draktsho graduates. Initially meant only for students of Draktsho Vocational Center, the organization plans to expand the program to all persons living with disabilities in the country wanting to start a business. The initiative was launched last Friday. The initiative aims to enable people with disabilities with economic independence and foster a more inclusive society. Under the new initiative, students will have to pitch their business ideas, and the chosen ones will get a loan of 100,000 ngultrum. The person with disability face lots of barrier in availing the loan services, insurance scheme. So to break this barrier, we have decided to come up with Draktsho Entrepreneur Foundation, whereby we will be providing them with a loan, insurance, inclusive insurance policy for persons with disability and their families. We will also not only will support the startup, but we will also provide technical support whereby they will successfully venture in this business area. He added that the foundation will not charge interest on the loans if the business is not successful. At the launch, four beneficiaries were chosen to receive the loans. The business ideas included three tailoring shops and a carpentry and furniture unit. ད་རང་གིས་ལཱ་འབད་ནི་གི་རིག་རྩལ་དང་ལག་རྩལ། Even if we have the skills to operate a business, it is very difficult to start one due to the financial challenges. If we were physically able like others, it would help ease this burden. However, for people like us who are physically impaired, financial aid is very helpful. ཕན་ཐོགས་བྱུང་མས་ཟེར་ཞུ་ནི་ལགས། ད་ནི་ང་ར་བིཛ་ནེསི་སི་ཊཱཊ། I want to start a tailoring business with this grant. This way, I can stand on my own feet without depending on others. རང་གིས་རང་འབད་ཚུགས་པ་ཅིག་ཨིན། This will definitely benefit him, especially because he likes to, what to say, produce so many things, you know. Like even he does baking. Draktsho Vocational Training Center currently has more than 100 students, with almost 50 students in Thimphu and around 70 students in Draktsho East, which is located in Trashigang. Tashi Yangden, BBS News. As the rainy season begins, concerns grow among the villagers of Yangmalashing in Pema Gatshel. The farm road in the village is located in a landslide-prone area, causing frequent blocks during monsoon. Despite years of request for mitigation measures, their pleas have fallen on deaf ears. The road was realigned in 2021 to address the issue, but the situation is still the same. Recently, a landslide occurred in the realigned road, putting the lives of seven households at risk. Villagers said that the situation worsens every year, calling for an urgent need for mitigation measures. It has been eroded for years. We would have appreciated it if mitigation efforts were carried out earlier. Now it is getting worse and it has already caused harm. Without a wall, villages staying above this area are at risk, and the continuous sliding will affect the lower area as well. With only elderly people here, we have to take them to get a checkup three times a month. Now even the base of the road has been washed away. We are worried how even vehicle will pass through. The Gewog administration is aware of the issue, but cited high costs as a hindrance to constructing a mitigation wall. However, the administration is exploring other suitable mitigation methods. The place is fragile and we cannot promise to construct a wall. Nevertheless, we will discuss with experts and the people to find alternative mitigation solutions. The recent landslide has also caused damage to private lands and orange orchards below the road. The farm road was constructed in 2017. If effective mitigation works are implemented, it will benefit 15 households in the area. For Thinley Dorji in Pema Gatshel, Tshering Deki for BBS News. The erratic water supply faced by residents of Tepsi in Thimphu is no more. After several years, residents are finally breathing a sigh of relief, thanks to the recently completed water project. The project, which was officially inaugurated yesterday, is supplying continuous water to the residents. The water storage and filtering structure has been constructed at the water source at Ngabi Rongchu above the Royal Thimphu College. The Tepsi Water Flagship Program started in June of last year. A similar project was planned in 2021 but was cancelled due to approval issues. About 150 Desuups worked to complete the project. It is now supplying uninterrupted water to more than 3,000 residents in the area. The project is expected to cater to more than 10,000 people, which is the projected population of Dipsi in the next 25 years, according to the project manager. ད་རེས་ལས་ཆུ་འདི་སྒོ་འབྱེད་མཛད་དེ་ང་བཅས་ཀྱིས་ཁོང་མི་སེར་ཚུ་ལུ་རྩིས་སྤྲོད་དོ་བ་ལགས་རྫོང་ཁག། Today, the water supply is being handed over to Dipsi community from the Dzongkhag. So for the next 6 months to a year, we are expecting a few problems such as water leakage from the pipes and other small things. But it don't cause much inconveniences. The community will receive water for 24 hours. ནང་སེམས་སྟབས་མ་བདེཝ་སྦེ་ཏེ་མི་ཐོན་ཏེ་ང་བཅས་ནཱ་ལས་ཆུ་འདི་ཏེ་ག་དྲག་ཁྱད་ཤེས་ར་ཐོབ་ཚུགས་ཟེར་ཞུ་ནི་ལགས། The project was estimated to cost more than 90 million ngultrum, but was completed for 55 million ngultrum. Residents have been receiving 24/7 water supply for the past 2 months, which was tested as a trial period. पानी चाहिँ पहिला भने चाहिँ The former plumber did not fix the pipelines properly. There would be leakage in between the pipes. The Dipsi community went to the source and fixed the pipelines. Then it improved a bit. However, after the project, the water supply has become much better. I am happy that the water is cleaner and comes 24 hours. त्यसको लागि हामी खुसी नै छ होला। According to the Chiwog Tshogpa, people started to experience water shortages from 2014. He added that was also when the population of the community started to increase drastically. There were only about five households in 2008, while there are more than 200 households today. ཧེ་མ་འབད་བ་ཅིན་དུས་ཚོད་ཁར་ལྷོད་ནི་མེད་མི་འདི་ཅིག་ཏེ་ང་བཅས། In the past, we did not have water at times. There used to be problems at the water source, and the pipeline was not good. It would be better in the winter, but in the summer, when it rained, the water became very unclean, and we had to fix the water connection time and again. We could supply water for a few hours, such as 4 hours in the morning and the evening. དེ་སྦེ་བྱུང་རུང་ཆུ་མ་ལངམ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ལགས། With reliable water supply, nine five hydrants with hose pipes have also been installed in Dipsi to be used during fire incidents. According to the Dzongkhag office, people can break the glass of the hydrants and also use the hose to contain fires. Fire brigades can also easily access water through the fire hydrants during emergencies. Singye Dema, BBS News. In an effort to promote a healthy lifestyle, outdoor gyms were set up across the country by the Health Ministry with support from the World Health Organization in 2018. However, after 5 years, the gym facilities are now facing neglect and many of the equipment have fallen into disrepair. In Zhemgang town, most of the outdoor gym facilities are non-functional and in dire need of maintenance. The foot pedals of the health walker are broken and the seats have come off. Some of the other gym equipment also lie rusted and defunct, while some sets have even been uprooted from their original locations. Expressing concerns over the situation, residents said that the outdoor gym facility was never repaired after installation. ལུས་སྦྱོང་འབད་མི་འདི་ཁོང་མེདཔ་འགྱོ། ཨ་ནི་ཨ་ས་རེ་ཨ་ནི་ཉམས་བཅོས་ཤོར་མི་འདི་ཚུ་ཏེ། All gym equipment is damaged and has never been repaired since installation. Now they are all in ruins and we can't even find the remains at the location. Otherwise, the district authority should take care of it. ཨ་ནི་འདི་ཚུ་འདི་མཐོང་ནི་འདི་དོན་ཐིབ་ཡོད་ད་བདག་འཛིན་འཐབ་མི་ཅིག་མིན་འདུག་ལགས། I have seen the equipment installed at various places and it seems like nobody takes ownership of it. All the equipment is broken and lying under bushes. Now my question is, who should be held responsible for ownership? The government has invested a huge amount in it, but neither the district nor the general public seem to take care of it, and I cannot tell who should. ད་རྫོང་ཁག་ལུ་ཕོགཔ་ཨིན་ན་ང་བཅས་མི་སེར་ལུ་ཕོགཔ་ཨིན་ན་ག་ལུ་ཕོགཔ་ཨིན་ན་ང་གིས་ཞུ་མི་ཤེས་པས་ཞུ་ནི་ལགས། According to the Health Ministry, the outdoor gym's maintenance and restoration were handed over to the respective districts and thromdes. The Health Ministry only monitors and evaluates the condition of the outdoor gyms. However, the district health officer said that while there is no budget allocated for repairs, they plan to carry out maintenance using locally available resources soon. They also intend to raise awareness among the public about taking ownership of the public property. For Pema Samdrup in Zhemgang, this is Samten Dolkar, BBS News. And in international news, China's capital region has been battered by the heaviest rains recorded in the last 140 years. The flooding has left at least 20 people dead, while 27 others are missing. According to international media reports, authorities recorded more than 740 millimeters of rainfall, the highest since 1891, between Saturday and this morning at a reservoir on the outskirts of Beijing. The amount of rainfall recorded in 40 hours was close to the average rainfall for the whole month of July. Tropical storm Doksuri has dumped heavy rains in areas in and around the capital, according to the media reports. According to state media, torrential rain around Beijing has displaced hundreds and thousands of residents, while nearly 1 million people have been evacuated in the capital and neighboring Hebei province. The Chinese president has ordered local governments to go all out to rescue survivors and minimize loss of life and property damage. China suffered its deadliest floods in modern times in the summer of 1998, which killed more than 4,000 people and left an estimated 15 million people homeless. Kinzang Lhaden, BBS News. Reminder of the headlines. Team of Swiss businesses meet with Bhutanese entrepreneurs to discuss potential business ideas. Draktsho launches entrepreneurship initiative to empower aspiring entrepreneurs with disabilities. And heaviest rainfall in China recorded in 140 years kills 20, while 27 go missing. Weather update from the NCHM. Tomorrow will be mostly cloudy to cloudy with light rain across the country, while the southern parts can expect moderate rainfall. The weather on Friday and Saturday is likely to be cloudy with moderate rainfall over the southern and eastern parts and light rain over the rest of the region. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Department of Surface Transport Regional Office in Tingtibi notifies all road users that the Tingtibi Fofel PNH 0.0024 kilometer is underway with major improvement works. Therefore, the traffic time is scheduled as per the following timetable. The road users are requested to use the existing old road via Tingtibi Hebilapza Fofel SNH or use during the opening time as scheduled. They regret for the inconvenience caused and they solicit your kind cooperation. Bhutan Power Corporation Limited notifies those living in the vicinity of newly constructed 33 kV line from Namdaling to Domling village under Decheling Gewog, Pemagatshel Dzongkhag to keep themselves and their livestock away since BPC will be test charging the line on 4th of August 2023 and shall remain charged thereafter. BPC shall not be held responsible from any mishap arising from non-compliance to this notification. Tashi Tenzin, blood group A positive, 29 years, from Talo Gewog under Punakha Dzongkhag, is suffering from chronic kidney disease since December 2019 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, the potential and compassionate donors aged between 22 to 60 years with blood group A positive are requested to call 77487761 or 17520452 for kidney donation. Druk Yul's Literature Festival, DLF, by Bhutan Echoes returns for the 12th edition under the theme Reconnecting and Reviving, bringing with it a lineup of over 27 in-person sessions and programs that celebrate a rich tapestry of literature, art and culture. Druk Yul's Literature Festival is an annual celebration of literature and arts under the royal patronage of Her Majesty Queen Mother Gyalyum Azhi Dorji Wangmo Wangchuck. The festival is an independently organized, not-for-profit event that is free and open to all. This year's speakers lineup features talents from all over the world, including renowned Bhutanese author Kinzang Choden Roder, French illustrator Benjamin Flow, Nepali billionaire and man behind YY Binod Chaudhary, and Indian author Vikas Swarup, whose novel Q&A was adapted into Slumdog Millionaire, and more. Visitors will be treated to a feast of sights and sounds with pop-up art exhibitions, open mic night, film screenings, and interact with the amazing lineup of speakers. Festival goers can also engage in hands-on workshops like yoga, Indian classical dancing, sound healing, photography, poetry writing with Rolf Herman, and much more. DLF 2023 will provide a space to learn, share, reflect, reconnect, and reimagine with ourselves and the world. Join us from August 4th to the 6th at the Royal University of Bhutan Auditorium for this unparalleled celebration of literature, culture, and arts. All are welcome to attend. The Ministry of Infrastructure and Transport, Department of Surface Transport in Lobesa notifies the general public that the existing Khuru Kunphen Bridge at Khuruthang, Punakha has been noticed to have undergone substantial sagging over the years. Therefore, after physically inspecting the bridge, the load carrying capacity of the existing Khuru Kunphen Bridge was decided to be reduced from 24 metric ton to 18 metric ton over the safety concern and serviceability of the bridge. For the safety of all the road users and pedestrians, movement of all types of heavy vehicles weighing 18 metric ton and above through the bridge are prohibited with immediate effect, and such heavy vehicles are requested to use the Wangdue Dzong instead. Therefore, the general public is requested to cooperate and strictly comply with the notification. Any mishaps or unfortunate incident arising from the non-compliance to the notification shall not be held accountable to regional office and the department. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sunchita will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. ཕམ་འདི་ཚུ་གིས་འདི་བ་ཡི་ཀིན་ཙ་སྦེ་ར་སོང་མས་ལགས། དཀའཝ་མ་སྤྱད་པ་ཅིན་ཏེ་དེ་ལས་འགྲུབ་མི་ཚུགས་པས་ལགས། མོ་པ་མེད་ཀྱི་འབད་ཚུགས་པ་ཅིན་ག་ར་ལེགས་ཤོམ་སྦེ་འོང་མས་ལགས། ཏེ་ལཱ་འབད་དེ་ར་འབད་དེ་འབད་རུང་ཏེ་ང་བཅས་ར་དུམ་གྲ་རེ་ཟ་ནི་མ་གཏོགས་ཅིག་བཙོང་སའི་གི་ཚོང་འབྲེལ་འཐབ་ས་མེད་ལགས། ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ། ནོར་ཟེར་མི་འདི་ཨཔ་ཨའི་བཟུམ་ཅིག་སྦེ་ར་སོང་དོ་ལགས། ཚེ་ལུ་བློ་བདེ་སྦེ་ནཱ་འོང་། ཚེ་ལུ་ལོ་གཅིག་གཉིས་དེ་ཅིག་ཚེ་ལུ་སྡོད་མི། གཞན་ཡང་ཆུ་ར་འདི་མེད་ལགས། ཨ་ནི་ང་བཅས་ཨ་ནི་འུ་ར་འཐག་ས་གོ་ལགས། ཆུ་ར་འདི་མེད། The story of industrial civilization tells us a lot about the needs of economic growth, sophisticated machinery, and physical gains as the only means to achieve happiness and prosperity. However, as we reflect on the world today, it is clear that this selfishness is deteriorating both people and the planet. We all see it and feel it in our hearts. Still, it seems we have not found a new story by which to live. We are the creation in between stories, fascinated by past days, but unclear about future. Perhaps the true story of life is already there with us. What we need to keep in our mind is just to be wise and be able to adjust to live with the existence of nature. I've been inspired by the charm of living in the Bhutanese countryside. Tirelessly on the move and surviving in some of the remote wilderness is always considered an idealistic existence. Though the Bhutanese countryside is beautiful, many of us are trying to divorce from a rural way of life. ལ་ལུ་ཁ་གྱེན་ཐོ་ཆ་སྦེ་ཁ་གྱེན་ཟེར་དགོ་ཏེ། ང་ཨའི་སྒང་འདི་རྒྱལ་སྦེ་ཡར་ལས་ཕར་ལྟ་འགྱོ་དགོ་ལགས། གཡུས་ཁར་ལྷོད་རེ་མ་ག་ལམ་གཉིས་སྦེ་ཡོད་པ་ལགས། གཡུས་མར་འོག་ལས་མར་འབད་མི་ཚུ་མར་ལས་ཕར་འགྱོ་ཡི་ལགས། ཝའི་ལོ་ཨ་ནེམ་ཅིག་འགྱོ་སྦེ་འབདཝ་ད་ལུ་ཁུར་ཆ་རེ་འབག་ཐེབས་པས་ག་ལགས། ཨོ་ད་ལྟོ་ཀེ་ཇི་50་འདི་འབག་དགོ་མནོ་དོ་པས་ལགས། ཝའི། Hiking through deep jungles and soaring up through steep stone staircase, our production crew is on a mission to uncover the story of a rural village located deep in the mountains. A grueling uphill walk through lush green vegetation takes us to the green, secretive hidden village as the day gives way to dusk. As dawn breaks, I went around with an inspiration to capture the visual delight of an ideal village life from early dawn to dusk. Abkaka woke up early morning to make fire while his wife is busy churning milk. ཏེ་ཁྲོམ་ཁ་གི་ཚུན་པ་ཉིནམ་37་དང་832་ཉིནམ་ཨིན་ལགས་ནཱ་ཡི། ང་ར་རོང་ལགས་འདི་སྦེ་ར་འབད་དགོ། This is a traditional way of separating milk and butter, which has been practiced from centuries, and it still prevails here in the remote village of Bongo. Most of the farmers in this community rear livestock for farmyard manure and dairy products for their family, community, and customers. ཏེ་ཆུ་འགོ་རེ་བཏང་མི་ནང་ཚ་བ་རེ་ཕོག་རིམ་གྲོ་རེ་བྱིན་དགོཔ་ད་བདག་འཛིན་མ་དགོ་པས་ལགས། ལྷ་ཆོས་རུ་བདག་འཛིན་མ་དགོ་པས། ཏེ་དེ་འབདཝ་ད་ནཱ་ལུ་གནམ་མེད་ས་མེད་ནོར་འདི་ཡོད་མི་གནམ་མེད་ས་མེད་ཅིག་མེད་ལགས། ཁོང་ནཱ་ལས་མར་རྩ་བ་དག་པ་ཅིག་ནི་ཅིག་ཡོད་ལགས། ཏེ་ནཱ་འབད་བ་ཅིན་ཏེ་ད་རེས་འོ་མ་ནི་བཟུམ་ཅིག་དཀྲོག་ནི་ཡོད་པ་ཅིན་ང་བཅས་མི་སྤྱིར་བཏང་ག་ར་ལུ་ཕན་ལགས། The day for these farmers is tiresome as tasks follow one after the other. Now, it's time for Kaka to feed the cattle and for his wife Tashi to milk the cows. But the types of livestock they rear are mostly local native cattle breeds. ལོ་ན་ཧིང་དེ་ཅིག་ཁར་ང་བཅས་ནཱ་གུང་པ་རེ་རེ་བཞིན་དུ་ཚར་གཅིག་ཇར་སི་རེ་རེ་གཞུང་ལུ་སྙན་ཞུ་འབད་འབད་ད་གསོ་སྐྱོང་ཅིག་འབད་གེ། ང་བཅས་ནཱ་མར་བདག་འཛིན་ཁག་ཆེ། ད་དང་ཕུ་བཟུམ་སྦེ་དམག་ཆོད་དེ་མེད། ག་ར་བཀག་ཆོད་བདག་འཛིན་གྱི་ལས་བརྟེན་ཏེ་ལཱ་འབད་དགོ་པས་ཟེར་ཡི་གུ་ཅིག་བཙུགས་ཡི་ལགས། ད་ད་ལྟོ་ཚུན་ཚོད་འདི་གཞུང་གིས་གནང་ནི་ཟེར་མེད་ལགས། ད་མི་ནང་ཟེར་ལན་ཟེར་ཅིག་ག་ནི་ཐོབ་མ་ཚུགས་ལགས། མ་པ་ང་བཅས་ལུ་གནམ་མེད་ས་མེད་མཁོ་ཡི་ལགས། ཇར་སི་རེ་རེ་འདི་མནོ་བསམ་བཏང་སྟེ་ར་ཡོད་ལགས། ད་ལྟོ་ཚུན་ཚོད་ལགས། It's not only for the family of Ab Kaka, who keeps busy at all times. His neighbors in the community are also on the same move. Farmers like Amyanki, who heads her family, is also busy distilling local wine, ara, while her workers inside the house are vigorously grinding buckwheat flour. ར་ཀ་འཐག་དགོ་དེ་གོ། པེ་ས་འཐག་དགོ། ཐུ་ཁོ་འཐག་དགོ། མེམ་ཇ་དེ་གོ་འཐག་ས་དགོ། པེ་ས་དེ་གོ་འཐག་ས་དགོ་ལགས། Each household in the community still used rock grinders made of stone to grind corns. Grains are grounded using a circular motion with the help of a handle on top of the grinder. Incredibly diverse in nature, dotted with huts and houses, is the remote village of Bongo under Chhukha district. This countryside, homeland to 56 households, is called Peyul Kinzang. Peyul Kinzang means the sacred hidden land. ཕམ་འདི་ཚུ་གིས་འདི་བ་ཡུལ་ཀུན་བཟང་སྦེ་ར་སོང་མས་ལགས། ཕམ་འདི་ཚུ་གིས་ད་ཕི་ནཱ་ཨ་ནི་ག་ཅི་ལོ་གནས་ཡོད་པས་ལོ་ལགས། བ་ཡུལ་གནས་སླབ་སྟེ་ཨ་ནི་ལུ་མི་འབབ་འོང་ཡི་ལོ་ལགས། As I began to explore this secretive village, it gives me a sense of harmonious living with the nature. The community that is perched on the hill slopes is enclosed by lush meadows and fertile farmland. ག་ཅི་ར་འབད་རུང་ནཱ་ཡོད་མི་གིས་ལཱ་འབད་ཡི་ལགས། ས་ག་འདི་ཚུ་ག་ནི་བ་ལེགས་ལགས། ཨམ་ཅོང་ཀུ་ལི་འདི་ཚུ་ལེགས་ལགས། གནམ་མེད་ས་མེད་ལེགས་ལགས། ད་དེ་ལས་གོང་ཆ་འདི་ཚུ་ཨ་མ་ལ་མ་ང་བཅས་རའི་ཁྱིམ་མཚེས་འདི་ཚུ་གོང་ཆ་གི་ཨ་མ་ལ་གོ་བ་གོང་ཆ་ཨ་རི་ཨ་རི་སྦེ་ཡོད་ལགས། ང་བཅས་ནཱ་ལུ་འབད་ནི་འདི་ཨ་ནི་མེམ་བྱ་སླབ་མི་ཅིག་ཡོད་ལགས། གེ་ཛ་དེ་ལས་ཕྱམ་ཨ་དེམ་ཅིག་སྦེ་ཟ་ཡི་ལགས། Like many settlements in the countryside, one of the predominant impressions of Bale Kinzang is of green fields and forests. ཕུན་ལ་ར་ནི་བུ་རོ་རྐྱབ་ནི་ཕ་ད་སུ་ལ་གི་བཟོ་ནི་ནོང་གི་ཁྱིམ་བཟོ་ནི་པུ་ར་ར་ནི་བཏང་མི་ལགས། The different types of trees and grasses are shaded green with few brown patches, which has been harvested for food and silage for their cattle. According to Agepem Dorji, the farmers of Bale Kinzang are hardworking and they work day and night. དཀའཝ་མ་སྤྱད་པ་ཅིན་ཏེ་དེ་ལས་འགྲུབ་མི་ཚུགས་པས་ལགས། དཀའཝ་སྤྱད་དེ་དཀའཝ་ཕ་མ་དཀའཝ་སྤྱད་དེ་ལས་འབད་ཤེས་ཀྱི། ཏེ་དེ་རིང་མེན་པར་ལགཔ་སྟོངམ་ལགཔ་ཕམ་བཏབ་བཤལ་སྡོད་ཤོང་ཏེ་ཁུངས་མེད་པས་ལགས། དྲུང་ལུ་དགོ་པའི་ཏེ་རྩ་བ་བཀྲམ། ལཱ་འབད་ཚུགས་པ་ཅིན་ཏེ་རྩ་བ་ར་མར་བདའ་སྟེ་འབད་འབདཝ་མེན་ཏེ་མར་ལས་ག་ཅི་ཚུགས་པས་ལགས། ཏེ་མར་ལས་ཐོན་ཁུངས་མེད། Besides growing staple crops like maize, millet, and buckwheat, these farmers are famous for their succulent fruits and vegetables. Earlier, they grew mandarin oranges as one of the most important source of cash income for their livelihood. ཚལ་ལུ་འདི་འདུག་ལགས། ང་བཅས་ཆུང་ཀུ་འབད་དེ་ཚལ་ལུ་འདི་གནམ་མེད་ས་མེད་འདུག་ལགས། ཚལ་ལུ་ག་ར་ཚལ་ལུ་ཨིན་མས་ལགས། ཨ་ནི་ནཱ་ཕར་ལུ་མར་ལས་ཆུ་གིས་མཐའམ་ཡར་ད་ག་ར་ཚལ་ལུ་ཨིན་མས་ལགས། དང་ཕུ་དང་ད་ལྟོ་མི་འདྲ་ལགས། དང་ཕུ་ཨ་ཅོ་ཐ་ལུ་འདི་ཨ་ནི་སྦེ་ཚལ་ཟམ་བཞག་པ་རྩ་བ་ཨིནམ་འདི་སྦེ་ཨ་ནི་བཞག་པ་བཏུབ་ལགས། ད་ང་བཅས་ཕམ་འདི་ཚུ་སྐབས་དེ་འདི་རང་འདི་གནམ་མེད་ས་མེད་གཞུང་ལུ་རེ་དགོཔ་མེདཔ་ཅིག་སྦེ་སྡོདཔ་མས་པ་ལགས། ཁོང་ར་ཚལ་ལུ་ཡོད་དུས་ཚོད་ད་རེས་བཟུམ་ཅིག་ཁ་ལས་ཚལ་ལུ་གི་ཚོང་འབྲེལ་འཐབ་ཏི་རུ་ཐོབ། Over the last decade, these once famous orange orchards were attacked by a disease commonly known as citrus greening, and this infection slowly started killing many of the orange trees. ཚལ་ལུ་ག་ར་ཨ་ནི་ཟེར་ཡར་ལས་གུ་ལས་མར་སྦེ་སྐམ་སྟེ་ག་ར་འདབ་མ་འདི་ཚུ་སེརཔོ་འགྱོ། དེ་ལས་ཨ་ནི་ག་ཅི་ལོ་འདབ་མ་འདི་ཚུ་ཧེ་མ་ར་ཨ་ནི་ཐལཝ་བཏབ་དོ་བཟུམ་སྦེ་དཀརཔོ་ཆགས་མས་ལགས། དེ་ལས་སེརཔོ་འགྱོ། དེ་ལས་ག་ར་བུད་སོང་སྦེ་དེ་ལས་གུ་ལས་མར་སྦེ་སྡིག་སྟེ་ཤི་མས་ལགས་ཚལ་ལུ། There is no solution to the problem, but in order to cope with the loss of orange orchards, farmers started to look at their basket of other crops, particularly horticulture produce like mango, banana, passion fruits, guava, avocado, and sugarcane. ཧེ་མ་བཟུམ་སྦེ་ཚལ་ལུ་འདི་གནམ་མེད་ས་མེད་ཅིག་མེདཔ་སྨོ། སོ་ནམ་གཞན་མི་ལས་འདྲ་བའི་གི་ཚོད་བསྲེ་ལགས་དཱལ་བཏབ་ནི་ཡོད་ལགས། ཚ་ལུ་སྤྲོ་བ་སྐྱེས་ཏེ་ཁུངས་མིན་འདུག་ལགས། ད་ཡས་པ་མ་གོམས་ཤེས་པས་ལགས། ཡོད་ཡོད་ནི་འདི་ཚ་ལུ་བཙུགས་ཏེ་ལོ་ཐོག་ལཱ་འབད་ཨ་ནི་སྦེ་ལུས་ནུག་ཟེར་ཡོད་ལགས། Farmers of Bale Kinza has now replaced orange orchards with cardamom cultivation. However, a farmer like Agepem Dorji is not so optimistic of how much it could make up for the loss of his orange orchard. ལཱ་འབད་ཡི་ལགས། ཨ་ནི་ཅིག་དཀའཝ་སྤྱད་ཡི་བཙུགས་ཡི། བཙུགས་པ་ཁོང་འདི་མར་ཕོག་ཕོག་འགྱོ་སོང་བ་མས། གནམ་གཉིས་མ་ཕོག་མས་ལགས། ངེ་དཀརཔོ་སྦེ་མི་ཅིག་འདུག་ལགས། དཀརཔོ་འདི་ང་ཨ་ནི་སྦེ་བཏོག་ད་མ་བཏོག་བཏོག་བཏོག་སྦོམ་སྦོམ་ཅིག་བཀོ་བཏང་། ཏེ་ལོག་འདི་ཨ་ཙི་ར་སྦེ་ལགས། ཨ་ནི་ཤུལ་དམར་པོ་པུ་ར་པུ་ར་དམར་འགྱོ་སོང་མས། འདི་ཁུངས་མེད་ལས་ཤེས་ཡེབ་ད་སོང་མས། Together with different agricultural activities carried out on trial and error basis, his recent focus is on growing some resilient plant varieties like areca nuts and raising nursery plants. གཡུས་ཁ་ལུ་ད་ཨ་ནི་ཤིང་གི་ལྕམ་ཤིང་གི་དྲ་སོ་ཚུ་སོང་པ་ཅིན་ཇོ་ཁ་ལུ་འདི་ཕན་ཐོགས་ནི་མས་ལགས། མཚམས་འབད་རུང་འདྲ་ཚོགས་འབད་རུང་འདྲ་ཨ་ནི་མནོ་བསམ་མ་ཤེས་འདུག་མས་ལགས། ཏེ་ཤིང་གི་ལྕམ་འདི་ར་རྩ་འགེངས་པ་ཅིན་རང་ལུ་ཡང་ཕན། སེམས་ཅན་ཐམས་ཅད་བཟའ་བཏུབ་པས། གྲོགས་རེ་རེ་སེམས་ཅན་ཚུ་རང་ཡང་བཟའ་བཏུབ་པས། ཏེ་དེ་ལས་ལྷག་ལུ་ཏེ་ཁྱིམ་ཚུ་དང་གྲོང་ཚུ་ལས་གཏོང་བཏང་རུང་ཏེ་ཞེ་པོ་དྲག་སྟེ་སྡོད་མས་ལགས། This countryside village today reflects the wealth of landowners and the success of those who can afford to escape the trappings of urban life. Once an urban dweller, Karma Dema spoke to me about her juvenile experiences of rural life. མ་པ་ཏེ་ཅིག་ཁར་ཡར་དབང་འདུས་སྡོད་ཡི་ལགས་སྤུ་ན་གཙང་ཆུ། ཏེ་ད་ནཱ་གཡུས་ཁར་འོང་སྦེ་ལོ་གཅིག་དེ་ཅིག་འགྱོ་དོ་ལགས། གཡུས་ཁར་དགའ་ཡི་ལགས། གཡུས་ཁ་ལུ་སྤྲོ་འདུག་ལགས། ལཱ་འབད་དེ་འབད་དེ་ད། It's a peak winter season, but things are still blooming in Karma Dema's garden. ཚོད་བསྲེ་ལཱ་འབད་ནི་གི་སྤྲོ་བ་འདི་ཧེ་མ་ལས་ར་ཡོད་ལགས། She started working on this small kitchen garden with the concept of growing your own food, purely organic and fresh from the farm to the kitchen. ག་དེ་སྦེ་ལེན་ག་ཟེར་མནོ་སྦེ་དཔེ་སྟོན་གྱི་དོན་ལས་ཨ་ཙི་བཏབ་ཡི་ལགས། ག་ར་ཧམ་པ་ཚངམ་སྦེ་ཨ་ཙི་རེ་ཨ་ཙི་རེ། བྲོ་ཀོ་ལི་ཨ་ནི་ཕུལ་ཀོ་པི་དེ་ལས་བ་ན་ཀོ་པི་ཀེ་རོཊ་སྲནམ་ཆུང་ཉུང་དོ་ལ་ཕུག་འདི་ཚུ་ག་ར་ཙི་བཏབ་ཡི་ལགས། སྐྱེ་བཏུབ་པས་ལགས། ལེགས་ཤོམ་སྦེ་འོང་མས་ལགས་ག་ར། A life on the farm is varied and sometimes surprising. It is empowering to be self-sufficient, to create a system that not only supports livelihood but to live in harmony with nature. A dropout student, Dawa Tshering, returns home to take over the family farm from his father and to understand everything about farming. ད་ང་ར་བཟུམ་ཅིག་འབད་བ་ཅིན་ད་ང་ར་སློབ་རིམ་10་ཐམ་ལྟ་ཡི་ལགས། 10་ཐམ་ལྟ་སྦེ་ད་གཡོག་འཚོལ་ནི་གི་མནོ་བསམ་མ་བཏང་། ད་ཨ་ནི་རང་བཞིན་གྱི་ལཱ་འབད་སྦེ་གཡུས་ཁ་ལུ་སོ་ནམ་གྱི་ལཱ་འབད་འབད་བ་ཅིན་གོ་སྐབས་དེ་ཨ་ནི་སྦོམ་ཅིག་ཏུ་མཐོངམ་མས་ཟེར་ཞུ་ནི་ལགས། ང་ཁ་ཐུག་ལས་འབད་བ་ཅིན་ལགས། Today, Dawa produces varieties of organic vegetables and constantly works towards transparency in the food chain by connecting the farmers and the consumers. ད་ལྟོ་བར་སྐབས་ཅིག་འདི་ལགས་ང་བཅས་ར་བཟའ་ནི་གི་ཅམ་ཅིག་དོན་ལས་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། Gardening itself is a very difficult task, but it's more difficult if farmers are facing problems like drought and heat. Cultivating organic vegetables is always challenging when they don't have enough water. ཐེ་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 ར་ཨ་ནི་གནམ་སོ་ཁ་འགྱོ་ཨ་ནི་ང་ལས་འདི་ཨ་ཙི་ཆུ་འདི་ང་བཅས་ཨ་ཙི་ལངམ་སུ་ལས་སྐམ་སྟེ་ཆུ། མེན་ང་བཅས་ཀྱི་འདི་ཨ་ཙི་ཨ་ཙི་ང་བཅས་ཨ་ནི་ཁར་སྒང་ཏོག་ཙམ་སྨོ་པ་ད། ང་བཅས་ནཱ་ལས་ཕར་ཨ་ནི་ལས་ཕར་ཨ་ཙི་སྒང་ཏོག་ཙམ་འབད་ནི་འདི་གིས་ཨ་ཙི་ཨ་ནི་སྒང་ཨ་ཙི་ཙི་ས་མཐོ་ས་འབད་ནི་འདི་གིས། ཟེརཝ་ད་ཆུ་གི་དཀའ་ངལ་ཨ་ཙི་ལགས། ཆུ་མེད་པར་ད་ལྟོ་ཨ་ནི་ཚེམ་ཚེ་ནང་བཏོག་མི་ཆུ་འདི་ཨ་ནི་འཐུང་ནི་གི་ཆུ་ནང་ལས་ཡོད་ཟེར་འབད་དོ་ལགས། Another identified difficulty for them is the increasing damage caused by wildlife. Monkeys, wild pigs, and porcupines destroy their crops. ད་ཨ་ནི་ཕབ་སྟེ་ཨ་ཙི་ཙི་ཡོད་པ་ག་ཅི་འདི་ཕབ་སྟེ་བཅུད་དེ་འདི་གིས་བཟའ་སྟེ། ཏེ་འདི་རོགས་རྐྱབ་དགོ་པས། ཨ་བ་ཉི་ཤུ་ཟེར་བ་ཅིན་ཡོད་ལགས། ནེ་ནེ་འགྱོ་མི་ཅིན་ཁ་ཙ་ཡང་བཀོ་བཞག་ཅི་རེ་ལགས། པུ་ར་རོགས་རྐྱབ་སྟེ་ལགས། ཟླཝ་གཅིག་དང་ཉིནམ་གསུམ་11ནུག་ཅིག་ལགས། ཨ་ནི་པ་ཙ་བཏོག་ཕར་སྤུངས་རོགས་རྐྱབ་སྟེ་ལགས། ཏེ་ཨ་ནི་ནུབ་མོ་ཕར་རི་ཕོ་འདི་ག་ས་ཡོད་པ་ལགས་རི་ཕོ་འདི། དེ་མ་ནི་ཚུ་སེམས་ཅན་འདི་ཚུ་གིས་གནོད་པ་གིས་བཏང་། རི་ཅིག་སྐབས་འདི་མ་པ་ལས་མི་ཐོབ་པ་ལགས། ཨ་ནི་ལོ་ཐོག་འདི་ཚུ་བཅུད་དུ་ལ་མི་ཅིག་ཡོད་པས་ལགས། དེ་མི་གཙང་ཡོད་མི་ཅིག། ཨ་ནི་འདི་ད་མ་པ་ལས་ར་ཨ་ནི་ག་ཅི་ར་འབད་རུང་ཐོག་འདི་ཚུ་ཨ་ནི་རྡོག་མ་བཏབ་ཅིན་ག་ར་ཁོ་གིས་ཨ་ནི་བཏོག་སྟེ་མེདཔ་བཏངམ་མས་ལགས། The community of Peyul Kinza was eager and excited when construction of the most awaited farm road was inaugurated a few years back. Sadly, the happiness was short-lived, as the road never finished and remained an eyesore, incomplete and messy. ད་ང་བཅས་མི་སེར་སེམས་དགའ་ནི་གི་དོན་ལུ་ཨིན་ན་མ་ཤེས། མ་གཞི་ད་མ་དངུལ་ར་ལང་མ་ཚུགསཔ་འབད་དེ་ཨིན་ན་མ་ཤེས། ད་ག་རི་ལམ་འདི་ད་ནཱ་ལྟ་ས་བཀྱེ་མ་ཚུགས་ལགས། ད་མར་ལས་འགོ་བཙུགས། དེ་སྦེ་ར་ཐབ་ཐོབ་ཅིག་བསལ་བཞག་སྦེ་དེ་ལས་མ་དངུལ་མེད་ལོ་མ་ཁོ་བཟོ་ཚུགས་ལོ། ད་ཧིང་སྐལ་ར་ག་རི་འདི་ག་ཅི་ཐོན་ནི་ང་བཅས་ད་ མེ་ཤིན་གྱིས་སྤོག་བཞག་སྦེ་མི་ཡང་མ་ཐལ་བར་དཀའ་ངལ་རྐྱབ་དོ་ལགས། ད་རེས་ནངས་པ་ལཱ་ཁག་བཏང་དོ་ལགས་ལམ། ནཝ་ཚཝ་རེ་ཕོ་ཨ་ནི་སྦེ་འབདཝ་ད་དེ་ལས་གནམ་བྱཱར་གནམ་མེད་ས་མེད་དཀའ་ངལ་ཐོན་མས་ལགས། ད་ལྟོ་ག་ར་ལམ་མར་སྐྱིད་པོ་རྩ་བ་ཤེས་སྦེ་ཏེ་མི་སྡོད་ས་ཅིག་མེད། ཏེ་ཡོད་ཚད་མི་སེར་ཚུ་ག་ར་ལཱ་ལུ་ཅིག་ཨ་ནི་གི་སེམས་ཤེས་ཅི་མ་པ་ལགས། དགོང་ཞག་བཙུགས་རུང་ཚོདམ་བསད་བསད་བཏབ་རུང་རང་ཨའུ་ཤོ་ཤི་ཟ་སྦེ་ཏེ་སྡོད་ས་སོང་ས་ལམ་མེད། ཏེ་ལམ་མེད་པ་ལགས། ཏེ་དེ་ལས་རང་བཟའ་བ་བཟའ། ཏེ་ཨ་ཙི་རེ་ཁྱིམ་ཚང་ནང་མི་འོང་མི་ཨ་ཙི་རེ་བྱིན་བཏང་བ་དེམ་ཟེར་མས་ལགས། ཏེ་ད་ག་ར་ལམ་གནམ་མེད་ས་མེད་ཆུ་བ་ཁ་སྐོམ་ཆུ་བ་འདི་འདི་ཚུ་འདི་ཨིན་ལགས། དམ་ཅིག་ལུ་ང་བཅས་ག་ར་ལམ་མེད། དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་འབདཝ་ད་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་ར་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། རྒྱལ་རྩེ་གི་ལཱ་རྩ་བ་བཏོན་དོ་ལགས། ཏེ་ང་བཅས་ན་ཧིང་གཞེས་ཧིང་ལས་འགོ་བཙུགས་ཏེ་ཚོདམ་ཚོད་ཚུ་གི་ལཱ་འགོ་བཙུགས་སྦེ་ཏེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལམ་འདི་ཡར་ར་འཕྲོ་མཐུད་དེ་སྦེ་ཧིང་སངས་ས་ལེགས་ཤོམ་སྦེ་ར་ཡོད་པ་ཅིན་འདི་ང་བཅས་ལུ་དཀའ་ངལ་ཐོབ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་འོ་དོ་མས། ཏེ་འོ་ད་རང་གི་དོན་ལས་རང་གི་ཁྱིམ་ནང་གི་དོན་ལས་འབད་ནི་འདི་གིས་ཏེ་རང་འབག་སྟེ་ར་བཟའ་དགོ་པས་ཟེར་ཞུ་ནི། Relatively isolated in the middle of the hills and mountains, the inhabitants of this hidden village has something that always kept them smiling. They enjoyed playing indigenous games like traditional archery, kuru, and dego after farm works. ད་ཅིག་འབད་བ་ཅིན་ང་བཅས་མདའ་རྐྱངམ་ཅིག་འབད་བ་ཅིན་མདའ་རྐྱངམ་ཅིག་མེན་ལགས། ད་ང་བཅས་ཁུ་རུ་རྩེ། ད་དེ་གོ་རྩེ། ད་དེ་ལས་ཁུ་རུ་ཨ་ནི་ཚུ་ད་ཨ་ནི་ཚུ་ག་ར་རྩེ་ལགས། ང་བཅས་ཀྱི་ནཱ་གི་འབྲུག་གི་ཨ་ནི་ལམ་ལུགས་ཀྱི་རྩེད་རིགས་འདི་ཚུ་ལགས་ག་ར་ང་བཅས་ཨ་ནི་རྩེ་འོང་དོ་ལགས། ལ་ལོ་གསར་ལེན་ནི་སྐབས་ལུ་ལགས། ད་ཨ་ནི་སྦེ་སྤྲོ་བ་སྟོན་ཨ་ནི་སྦེ་སྡོད་པས་ལགས་ཟེར་སྟོན་ནི་ལགས། There's no historical information about the village of Bale Kinzang, but a lot of what is known about them comes from what religion they have practiced in the past. Most people in this community practiced Bon, appeasing the forces of nature through animal sacrifice. Few years later, as different sects of Buddhism flourished in the country, and with visits from great Buddhist lamas, the community slowly transformed their mindsets to follow Buddhism. ཧེ་མ་འབད་བ་ཅིན་ཏེ་ཕགཔ་གསོ་ནི་ཡོད་ལགས། བྱ་གནམ་མེད་ས་མེད་གསོ་ནི་ཡོད་ལགས། ཏེ་ད་རེས་ནངས་པ་འབད་བ་ཅིན་ད་ང་བཅས་ལོ་གཉིས་གསུམ་ཅིག་གི་ཧེ་མ་ཏེ་བླམ་གིས་བཀའ་ཆོས་ཅིག་གུ་ཏེ་ཁྱེད་ར་ཕགཔ་དང་ཨ་ནི་འདི་ཚུ་མ་གསོ་མ་བསད། ད་ཨ་ནི་གནམ་མེད་ས་མེད་ཕན་པ་ཡོད་ཟེར་གནང་སྦེ་ཏེ་བཀའ་ཆོས་ལུ་གུ་ཏེ་ཨ་ནི་འབད་ནི་འདི་གིས་ང་བཅས་ནོར་འདི་ཚུ་བདག་འཛིན་འཐབ་ཨིན་ལགས་དེ་ལས། It's very inspirational to enjoy and discover more, but once again, the evening dusk descends on tensions of tomorrow's mission. Before the villagers call it a night, some farmers from the community had gathered to witness a ritual performed by a female shaman. This is Lhacho, an annual ritual performed in every household and considered as an occasion for villagers to come together. I discovered a place where everything starts from early morning till dusk. There's something in a sunrise that draws the farmers of Peyul Kinzang out of bed and makes the soul sing with smiles. Almost every day from dawn to dusk, these farmers go to work with each one, conveying a sense of family and community togetherness. I admired this rural way of life as it gave me a sense of well-being from the purposefulness of a simple country existence. I enjoyed the pleasure of meaningful time among the villagers and the magnificent rural landscapes of Peyul Kinzang. However, it's time for us to leave this harmonious village as I have my assignments to uncover another countryside story in another part of the country. Kuzuzangpo, you're watching the BBS News with me, Kulawati Guragai. In the headlines. Team of Swiss businesses meet with Bhutanese entrepreneurs to discuss potential business ideas. Druk Soul launches entrepreneurship initiative to empower aspiring entrepreneurs with disabilities. And heaviest rainfall in China recorded in 140 years kills 20 while 27 go missing. In what could help economic relations between Switzerland and Bhutan, a team of Swiss entrepreneurs met with local businesses in the capital. The delegates brought with them business investment ideas in different sectors, ranging from health, tourism, infrastructure, agriculture, and energy. The team arrived yesterday. About 30 representatives from 16 Swiss companies met with Bhutanese businesses and ministry officials for two days. The business ideas include latest health tools such as a drug to prevent postpartum hemorrhage among pregnant women to constructing railway tunnels in the country. After yesterday's and today's deliberations, I see especially opportunities in the area of health, infrastructure as well, and agriculture. Those would be the three that I take away with the biggest potential. Company Mountech would like to help in Bhutan to build infrastructure projects such as railways, tunnels, and roads, together with Swiss expert that can help to bring in expertise and new technologies to build safe and technologically advanced infrastructure for Bhutan. 10 days ago, approval for a new drug that will help Bhutanese mother in the future. Every year, 70,000 women die of postpartum hemorrhage, and we can prevent that. We really want to collaborate with the Ministry of Health so that this product is available to Bhutanese mother and help them to prevent dying while giving birth. This is the second such visit by business delegates from Switzerland, with the first one having come in 2019. These B2B sessions would not go in vain la. This time we are very much mindful that at least two or three activity has to be engaged. So therefore, BCCI is very much optimistic that the two or three investment would definitely happen. Two memoranda of understanding were also signed by the Bhutan Chamber for Commerce and Industry with the Swiss Asian Chamber of Commerce and the Geneva Chamber of Commerce as a gesture of friendship. Namgay Dem, BBS News. With more than 1.3 million fruit trees planted across the country, the second phase of the Million Fruit Tree Plantation Project was successfully completed on Monday. This time, the initiative focused on fewer fruit seeds, but high-value ones that can generate more revenue. This joint initiative by the Desuung National Service and the Ministry of Agriculture and Livestock aims to improve the livelihood of rural communities. In this phase, the focus was on planting 13 high-value fruit crops such as almonds, pecan nuts, avocados, and dragon fruits, among others. Around 2,000 Desuups, including 200 trained by the Agriculture Research and Development Centers, assisted in implementing the project. The second phase project, inaugurated in February this year, planted less than 130,000 fruit trees in Chukha, 118,000 in Samtse, a little less than 105,000 in Pemagatshel, and more than 80,000 in Dagana. Likewise, Gasa and Thimphu districts saw the least number of plantations with over 1,800 and 3,800 respectively. The Ministry of Agriculture and Livestock aims to scale up fruit crop plantations with high-value crops on a large scale. The program will continue for at least the next three years. If we assess the current scenario, we have just any normal fruit crops, both in subtropical and temperate region, but we intend to enhance that with the high value varieties and with a scale. In the earlier situation, we used to promote fruit tree development, but with very limited scale and very normal fruit trees. But with His Majesty's command and the visionary that we received, we have started since last year as a first million fruit tree, and today we are into second. During the second phase, plants that did not survive from the first phase were replaced. A survey conducted by Desuups last year revealed a mortality rate of plants at about 30% in the first phase. This is mainly because we handled in quite a big number. A million fruit tree is a big number for us that we handled for the very first time. And we had to, because of the number, large number, then we had to involve quite a number of people who are involved in plantation. So therefore, handling was one reasons. And also this was imported from a long distance. The trees are expected to bear fruits within 3 to 5 years, which will enhance the livelihoods of farmers and benefit the country's economy. On average, the tree will bear fruits for at least 15 years. The government invested more than 150 to 200 million ngultrum in the project and expects to generate more than 2.7 billion ngultrum annually. That would continue for the fruiting period of more than 15 years. So 2.7 billion into 15 years. I mean, it's a huge, and we are not only doing just 1 million, so we are already into a second million. So likewise, we will go into at least for 5 years, and that would accrue quite a revenue that we are expecting. The Million Fruit Tree Plantation Project will benefit more than 40,000 farmers, as well as schools, government agencies, dratsangs, and private companies. The first phase of the Million Fruit Tree Plantation Project, launched in March last year, planted fruit seeds of 22 different varieties across the country within 2.5 months. For Karma Wangdi, this is Samten Dolker, BBS News. A new academic book on the Bon religion and its relationship with Buddhism in the country has been published by the Oxford University Press. The book is written by a Bhutanese anthropologist, Kezang Tashi, who is currently a postdoctoral fellow at a university in Germany. According to the author, the book is based on his PhD dissertation completed at the Australian National University, during which he conducted a year-long field work in Bhutan. The formal launch of the book, titled World of Worldly Gods: The Persistence and Transformation of Shamanic Bon in Buddhist Bhutan, will take place in Singapore later this year. To empower people with disabilities, Draktsho has launched its Entrepreneurship Foundation that will provide financial support to aspiring entrepreneurs with disabilities. The initiative aims to address the employment challenges faced by Draktsho graduates. Initially meant only for students of Draktsho Vocational Center, the organization plans to expand the program to all persons living with disabilities in the country wanting to start a business. The initiative was launched last Friday. The initiative aims to enable people with disabilities with economic independence and foster a more inclusive society. Under the new initiative, students will have to pitch their business ideas, and the chosen ones will get a loan of 100,000 ngultrum. The person with disability face lots of barrier in availing the loan services, insurance scheme. So to break this barrier, we have decided to come up with Draktsho Entrepreneur Foundation, whereby we will be providing them with a loan, insurance, inclusive insurance policy for persons with disability and their families. We will also not only will support the startup, but we will also provide technical support whereby they will successfully venture in this business area. He added that the foundation will not charge interest on the loans if the business is not successful. At the launch, four beneficiaries were chosen to receive the loans. The business ideas included three tailoring shops and a carpentry and furniture unit. ད་རང་གིས་ལཱ་འབད་ནི་གི་རིག་རྩལ་དང་ལག་རྩལ། Even if we have the skills to operate a business, it is very difficult to start one due to the financial challenges. If we were physically able like others, it would help ease this burden. However, for people like us who are physically impaired, financial aid is very helpful. ཕན་ཐོགས་འབྱུང་མས་ཟེར་ཞུ་ནི་ལགས། ད་ནི་ང་གིས་ང་ར་བིཛ་ནེསི་སི་ཊཱཊ། I want to start a tailoring business with this grant. This way, I can stand on my own feet without depending on others. རང་གིས་རང་འབད་ཚུགས་ཅི། This will definitely benefit him, especially because he likes to, what to say, produce so many things, you know. Like, even he does baking. Draktsho Vocational Training Center currently has more than 100 students, with almost 50 students in Thimphu and around 70 students in Draktsho East, which is located in Trashigang. Tashi Yangden, BBS News. As the rainy season begins, concerns grow among the villagers of Yangmalashing in Pema Gatshel. The farm road in the village is located in a landslide-prone area, causing frequent blocks during monsoon. Despite years of requests for mitigation measures, their pleas have fallen on deaf ears. The road was realigned in 2021 to address the issue, but the situation is still the same. Recently, a landslide occurred in the realigned road, putting the lives of seven households at risk. Villagers said that the situation worsens every year, calling for an urgent need for mitigation measures. It has been eroded for years. We would have appreciated it if mitigation efforts were carried out earlier. Now it is getting worse and it has already caused harm. Without a wall, villages staying above this area are at risk, and the continuous sliding will affect the lower area as well. With only elderly people here, we have to take them to get a checkup three times a month. Now even the base of the road has been washed away. We are worried how even vehicle will pass through. The Gewog administration is aware of the issue, but cited high costs as a hindrance to constructing a mitigation wall. However, the administration is exploring other suitable mitigation methods. The place is fragile and we cannot promise to construct the wall. Nevertheless, we will discuss with experts and the people to find alternative mitigation solutions. ཐབས་ཤེས་སོ་སོ་ཅིག་བཏོན་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། The recent landslide has also caused damage to private lands and orange orchards below the road. The farm road was constructed in 2017. If effective mitigation works are implemented, it will benefit 15 households in the area. For Thinley Dorji in Pema Gatshel, Tshering Deki for BBS News. The erratic water supply faced by residents of Tepsi in Thimphu is no more. After several years, residents are finally breathing a sigh of relief, thanks to the recently completed water project. The project, which was officially inaugurated yesterday, is supplying continuous water to the residents. The water storage and filtering structure has been constructed at the water source at Ngabi Rongchu above the Royal Thimphu College. The Tepsi Water Flagship Program started in June of last year. A similar project was planned in 2021 but was cancelled due to approval issues. About 150 Desuups worked to complete the project. It is now supplying uninterrupted water to more than 3,000 residents in the area. The project is expected to cater to more than 10,000 people, which is the projected population of Tepsi in the next 25 years, according to the project manager. ད་རེས་ལས་ཆུ་འདི་སྒོ་འབྱེད་མཛད་དེ་ང་བཅས་ཀྱིས་ཁོང་མི་སེར་ཚུ་ལུ་རྩིས་སྤྲོད་དོ་བ་ལགས་རྫོང་ཁག། Today, the water supply is being handed over to Tepsi community from the Dzongkhag. So for the next 6 months to a year, we are expecting a few problems such as water leakage from the pipes and other small things. But it don't cause much inconveniences. The community will receive water for 24 hours. གནམ་མེད་ས་མེད་སྟབས་མ་བདེཝ་སྦེ་ཏེ་མི་ཐོན་ཏེ་ང་བཅས་ནཱ་ལས་ཆུ་འདི་ཏེ་ག་འདྲ་ཁྱད་ཤེས་ར་ཐོབ་ཚུགས་ཟེར་ཞུ་ནི་ལགས། The project was estimated to cost more than 90 million ngultrum, but was completed for 55 million ngultrum. Residents have been receiving 24/7 water supply for the past 2 months, which was tested as a trial period. पानी चाहिँ पहिला भने चाहिँ The former plumber did not fix the pipelines properly. There would be leakage in between the pipes. The Depsi community went to the source and fixed the pipelines. Then it improved a bit. However, after the project, the water supply has become much better. I am happy that the water is cleaner and comes 24 hours. त्यसको लागि हामी खुसी नै छ होला। According to the Chiwog Tshogpa, people started to experience water shortages from 2014. He added that was also when the population of the community started to increase drastically. There were only about five households in 2008, while there are more than 200 households today. In the past, we did not have water at times. There used to be problems at the water source, and the pipeline was not good. It would be better in the winter, but in the summer, when it rained, the water became very unclean, and we had to fix the water connection time and again. We could supply water for a few hours, such as 4 hours in the morning and the evening. With reliable water supply, nine fire hydrants with hose pipes have also been installed in Depsi to be used during fire incidents. According to the Dzongkhag office, people can break the glass of the hydrants and also use the hose to contain fires. Fire brigades can also easily access water through the fire hydrants during emergencies. Singye Dema, BBS News. In an effort to promote a healthy lifestyle, outdoor gyms were set up across the country by the Health Ministry with support from the World Health Organization in 2018. However, after 5 years, the gym facilities are now facing neglect and many of the equipment have fallen into disrepair. In Zhemgang town, most of the outdoor gym facilities are non-functional and in dire need of maintenance. The foot pedals of the health walker are broken and the seats have come off. Some of the other gym equipment also lie rusted and defunct, while some sets have even been uprooted from their original locations. Expressing concerns over the situation, residents said that the outdoor gym facility was never repaired after installation. ལུས་སྦྱོང་འབད་མི་འདི་ཁོང་མེདཔ་འགྱོ། ཨ་ནི་ཨ་ས་རེ་ཨ་ནི་ཉམས་བཅོས་ཤོར་མི་འདི་ཚུ་ཏེ All gym equipment is damaged and has never been repaired since installation. Now they are all in ruins and we can't even find the remains at the location. Otherwise, the district authority should take care of it. ཨ་ནི་འདི་ཚུ་འདི་མཐོང་ནི་འདི་དོན་ཐིབ་ཡོད་ད་བདག་འཛིན་འཐབ་མི་ཅིག་མིན་འདུག་ལགས། I have seen the equipment installed at various places and it seems like nobody takes ownership of it. All the equipment is broken and lying under bushes. Now my question is, who should be held responsible for ownership? The government has invested a huge amount in it, but neither the district nor the general public seem to take care of it, and I cannot tell who should. ད་རྫོང་ཁག་ལུ་ཕོགཔ་ཨིན་ན་ང་བཅས་མི་སེར་ལུ་ཕོགཔ་ཨིན་ན་ག་ལུ་ཕོགཔ་ཨིན་ན་ང་གིས་ཞུ་མི་ཤེས་པས་ཞུ་ནི་ལགས། According to the Health Ministry, the outdoor gym's maintenance and restoration were handed over to the respective districts and thromdes. The Health Ministry only monitors and evaluates the condition of the outdoor gyms. However, the district health officer said that while there is no budget allocated for repairs, they plan to carry out maintenance using locally available resources soon. They also intend to raise awareness among the public about taking ownership of the public property. For Pema Samdrup in Zhemgang, this is Samten Dolkar, BBS News. And in international news, China's capital region has been battered by the heaviest rains recorded in the last 140 years. The flooding has left at least 20 people dead, while 27 others are missing. According to international media reports, authorities recorded more than 740 millimeters of rainfall, the highest since 1891, between Saturday and this morning at a reservoir on the outskirts of Beijing. The amount of rainfall recorded in 40 hours was close to the average rainfall for the whole month of July. Tropical storm Doksuri has dumped heavy rains in areas in and around the capital, according to the media reports. According to state media, torrential rain around Beijing has displaced hundreds and thousands of residents, while nearly 1 million people have been evacuated in the capital and neighboring Hebei province. The Chinese president has ordered local governments to go all out to rescue survivors and minimize loss of life and property damage. China suffered its deadliest floods in modern times in the summer of 1998, which killed more than 4,000 people and left an estimated 15 million people homeless. Kinzang Lhaden, BBS News. Reminder of the headlines. Team of Swiss businesses meet with Bhutanese entrepreneurs to discuss potential business ideas. Draktsho launches entrepreneurship initiative to empower aspiring entrepreneurs with disabilities. And heaviest rainfall in China recorded in 140 years kills 20, while 27 go missing. Weather update from the NCHM. Tomorrow will be mostly cloudy to cloudy with light rain across the country, while the southern parts can expect moderate rainfall. The weather on Friday and Saturday is likely to be cloudy with moderate rainfall over the southern and eastern parts and light rain over the rest of the region. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Department of Surface Transport Regional Office in Tingtibi notifies all road users that the Tingtibi-Fofel PNH 0.0024 kilometer is underway with major improvement works. Therefore, the traffic time is scheduled as per the following timetable. The road users are requested to use the existing old road via Tingtibi-Hebilaptsa-Fofel SNH or use during the opening time as scheduled. They regret for the inconvenience caused and they solicit your kind cooperation. Bhutan Power Corporation Limited notifies those living in the vicinity of newly constructed 33 kV line from Namdaling to Domling village under Decheling Gewog, Pemagatshel Dzongkhag to keep themselves and their livestock away, since BPC will be test charging the line on 4th of August 2023 and shall remain charged thereafter. BPC shall not be held responsible from any mishap arising from non-compliance to this notification. Tashi Tenzin, blood group A positive, 29 years, from Talo Gewog under Punakha Dzongkhag, is suffering from chronic kidney disease since December 2019 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, the potential and compassionate donors aged between 22 to 60 years with blood group A positive are requested to call 77487761 or 17520452 for kidney donation. Druk Yul's Literature Festival, DLF, by Bhutan Echoes returns for the 12th edition under the theme Reconnecting and Reviving, bringing with it a lineup of over 27 in-person sessions and programs that celebrate a rich tapestry of literature, art, and culture. Druk Yul's Literature Festival is an annual celebration of literature and arts under the royal patronage of Her Majesty Queen Mother Gyalyum Azhi Dorji Wangmo Wangchuck. The festival is an independently organized, not-for-profit event that is free and open to all. This year's speakers lineup features talents from all over the world, including renowned Bhutanese author Kinzang Choden Roder, French illustrator Benjamin Flow, Nepali billionaire and man behind YY Binod Chaudhary, and Indian author Vikas Swarup, whose novel Q&A was adapted into Slumdog Millionaire, and more. Visitors will be treated to a feast of sights and sounds with pop-up art exhibitions, open mic night, film screenings, and interact with the amazing lineup of speakers. Festival goers can also engage in hands-on workshops like yoga, Indian classical dancing, sound healing, photography, poetry writing with Rolf Herman, and much more. DLF 2023 will provide a space to learn, share, reflect, reconnect, and reimagine with ourselves and the world. Join us from August 4th to the 6th at the Royal University of Bhutan Auditorium for this unparalleled celebration of literature, culture, and arts. All are welcome to attend. The Ministry of Infrastructure and Transport, Department of Surface Transport in Lobesa notifies the general public that the existing Khuru Kunphen Bridge at Khuruthang, Punakha has been noticed to have undergone substantial sagging over the years. Therefore, after physically inspecting the bridge, the load carrying capacity of the existing Khuru Kunphen Bridge was decided to be reduced from 24 metric ton to 18 metric ton over the safety concern and serviceability of the bridge. For the safety of all the road users and pedestrians, movement of all types of heavy vehicles weighing 18 metric ton and above through the bridge are prohibited with immediate effect, and such heavy vehicles are requested to use the Wangdizam instead. Therefore, the general public is requested to cooperate and strictly comply with the notification. Any mishaps or unfortunate incident arising from the non-compliance to the notification shall not be held accountable to regional office and the department. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. ཕམ་འདི་ཚུ་གིས་འདི་འབད་ཡི་གིན་ཙ་སྦེ་ར་སོང་མས་ལགས། དཀའཝ་མ་སྤྱད་པ་ཅིན་ཏེ་དེ་ལས་སྒྲུབ་མི་ཚུགས་པས་ལགས། མོ་པ་མེད་ཀྱི་འབད་ཚུགས་པ་ཅིན་ག་ར་ལེགས་ཤོམ་སྦེ་འོང་མས་ལགས། ཏེ་ལཱ་འབད་དེ་ར་འབད་དེ་འབད་རུང་ཏེ་ང་བཅས་ར་དུམ་གྲ་རེ་ཟ་ནི་མ་གཏོགས་ཅིག་བཙོང་སའི་གི་ཚོང་འབྲེལ་འཐབ་ས་མེད་ལགས། ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན། ནོར་ཟེར་མི་འདི་ཨཔ་ཏ་ཨིན་བཟུམ་ཅིག་འབད་རུང་སོ་དོ་ལགས། ཚེ་ལུ་ལོ་འདི་སྦེ་ནཱ་འོང་། ཚེ་ལུ་ལོ་གཅིག་གཉིས་དེ་ཅིག་ཚེ་ལུ་འདི་མི། གཞན་ཡང་ཆུ་ར་འདི་མེད་ལགས། ཨ་ནི་ང་བཅས་ཨ་ནི་འུ་ར་འཐག་ས་གོ་ལགས། ཆུ་ར་འདི་མེད། The story of industrial civilization tells us a lot about the needs of economic growth, sophisticated machinery, and physical gains as the only means to achieve happiness and prosperity. However, as we reflect on the world today, it is clear that this selfishness is deteriorating both people and the planet. We all see it and feel it in our hearts. Still, it seems we have not found a new story by which to live. We are the creation in between stories, fascinated by past days, but unclear about future. Perhaps the true story of life is already there with us. What we need to keep in our mind is just to be wise and be able to adjust to live with the existence of nature. I've been inspired by the charm of living in the Bhutanese countryside. Tirelessly on the move and surviving in some of the remote wilderness is always considered an idealistic existence. Though the Bhutanese countryside is beautiful, many of us are trying to divorce from a rural way of life. ལ་ལུ་ཁ་གྱེན་ཐོ་ཆ་སྦེ་ཁ་གྱེན་ཟེར་དགོ་ཏེ། ང་ཨའི་སྒང་འདི་གྱེན་སྦེ་ཡར་ལས་ཕར་ལྟ་འགྱོ་དགོ་ལགས། གཡུས་ཁར་ལྷོད་རེ་མ་ག་ལ་ལམ་གཉིས་སྦེ་ཡོད་ལགས། གཡུས་མར་འོག་ལས་མར་འབད་མི་ཚུ་མར་ལས་ཕར་འགྱོ་ཡི་ལགས། ཝའི་ལོ་ཨ་ནེམ་ཅིག་འགྱོ་སྦེ་འབདཝ་ད་ལུ་ཁུར་ཆ་རེ་འབག་ཐེབས་པས་ག་ལགས། ཨོ་ད་ལྟོ་ཀེ་ཇི་50་འདི་འབག་དགོ་མནོ་དོ་པས་ལགས། ཝའི། Hiking through deep jungles and soaring up through steep stone staircase, our production crew is on a mission to uncover the story of a rural village located deep in the mountains. A grueling uphill walk through lush green vegetation takes us to the green, secretive hidden village as the day gives way to dusk. As dawn breaks, I went around with an inspiration to capture the visual delight of an ideal village life from early dawn to dusk. Apkaka woke up early morning to make fire while his wife is busy churning milk. ཏེ་ཁྲོམ་ཁ་གི་སུམ་པ་ཉིནམ་37་832་ཉིནམ་ཨིན་ལགས་ནཱ་ཨིན། This is a traditional way of separating milk and butter, which has been practiced from centuries, and it still prevails here in the remote village of Bongo. Most of the farmers in this community rear livestock for farmyard manure and dairy products for their family, community, and customers. ཏེ་ཆུ་བོ་རེ་དང་མི་ནང་ས་རེ་ཕོ་རིམ་རེ་བྱུང་འོངམ་ད་བདའ་ཟི་མ་དགོ་པས་ལགས། ལྷ་ཆུ་རུ་བདའ་ཟི་མ་དགོ་པས། ཏེ་དེ་འབདཝ་ད་ནཱ་ལུ་གནམ་མེད་ས་མེད་ནོར་འདི་ཡོད་མི་གནམ་མེད་ས་མེད་ཅིག་མེད་ལགས། ཁོང་ནཱ་ལས་མར་རྩ་བ་དག་པ་ཅིག་ནི་ཅིག་ཡོད་ལགས། ཏེ་ནཱ་འབད་བ་ཅིན་ཏེ་ད་རེས་འོ་མ་ནི་བཟུམ་ཅིག་དཀྲོག་ནི་ཡོད་པ་ཅིན་ང་བཅས་མི་སྤྱིར་བཏང་ག་ར་ལུ་ཕན་ལགས། The day for these farmers is tiresome as tasks follow one after the other. Now, it's time for Kaka to feed the cattle and for his wife Tashi to milk the cows. But the types of livestock they rear are mostly local native cattle breeds. ལོ་ན་ཧིང་དེ་ཅིག་ཁར་ང་བཅས་ནཱ་གུང་པ་རེ་རེ་བཞིན་དུ་ཚར་གཅིག་ཇར་སི་རེ་རེ་གཞུང་ལུ་སྙན་ཞུ་འབད་འབད་ད་གསོ་སྐྱོང་ཅིག་འབད་གེ། ང་བཅས་ནཱ་མར་བདའ་ཟུན་ཁག་ཆེ། ད་དང་ཕུ་བཟུམ་སྦེ་དམག་ཆས་འདི་མེད། ག་ར་དཀའ་ཆེ། བདའ་ཟུན་གྱི་ལས་བརྟེན་ཏེ་ལཱ་འབད་དགོ་པས་ཟེར་ཡི་གུ་ཅིག་བཙུགས་ཡི་ལགས། ད་ད་ལྟོ་ཚུན་ཚོད་འདི་གཞུང་གིས་གནང་ནི་ཟེར་མེད་ལགས། ད་མི་ནང་ཟེར་ལན་ཟེར་ཅིག་ག་ནི་ཐོབ་མ་ཚུགས་ལགས། མ་པ་ང་བཅས་ལུ་གནམ་མེད་ས་མེད་མཁོ་ཡི་ལགས། ཇར་སི་རེ་རེ་འདི་མནོ་བསམ་བཏང་སྟེ་ར་ཡོད་ལགས་ད་ལྟོ་ཚུན་ཚོད་ལགས། It's not only for the family of Ab Kaka who keeps busy at all times. His neighbors in the community are also on the same move. Farmers like Am Yangkyi, who heads her family, is also busy distilling local wine, ara, while her workers inside the house are vigorously grinding buckwheat flour. ར་ཀ་འཐག་དགོ་དེ་གོ། པེ་ས་འཐག་དགོ། ཐུ་ཁོ་འཐག་དགོ། མེམ་ཇ་དེ་གོ་འཐག་ས་དགོ། པེ་ས་དེ་གོ་འཐག་ས་དགོ་ལགས། Each household in the community still used rock grinders made of stone to grind corns. Grains are grounded using a circular motion with the help of a handle on top of the grinder. Incredibly diverse in nature, dotted with huts and houses, is the remote village of Bongo under Chhukha district. This countryside, homeland to 56 households, is called Peyul Kinzang. Peyul Kinzang means the sacred hidden land. ཕམ་འདི་ཚུ་གིས་འདི་བ་ཡུལ་ཀུན་བཟང་སྦེ་ར་སོང་མས་ལགས། ཕམ་འདི་ཚུ་གིས་ད་ཕི་ན་ཨ་ནི་ག་ཅི་ལོ་གནས་ཡོད་པས་ལོ་ལགས། བ་ཡུལ་གནས་སླབ་སྟེ་ཨ་ནི་ལུ་མི་འབབ་འོང་ཡི་ལོ་ལགས། As I began to explore the secretive village, it gives me a sense of harmonious living with the nature. The community that is perched on the hill slopes is enclosed by lush meadows and fertile farmland. ག་ཅི་ར་འབད་རུང་ནཱ་གི་མི་གིས་ལཱ་འབད་ཡི་ལགས། ས་ག་འདི་ཚུ་ག་ནི་བ་ལེགས་ལགས། ཨམ་ཅུང་ཀུ་ལི་འདི་ཚུ་ལེགས་ལགས། གནམ་མེད་ས་མེད་ལེགས་ལགས། ད་དེ་ལས་གོང་ཆ་འདི་ཚུ་ཨ་མ་ལ་མ་ང་བཅས་རའི་ཁྱིམ་མཚེས་འདི་ཚུ་གོང་ཆ་གི་ཨ་མ་ལ་ཁོ་པ་གོང་ཆ་ཨ་རི་ཨ་རི་སྦེ་ཡོད་ལགས། ང་བཅས་ནཱ་ལུ་འབད་ནི་འདི་ཨ་ནི་མེམ་ཇ་སླབ་མི་ཅིག་ཡོད་ལགས། གེ་ཛ་དེ་ལས་ཕྱམ་ཨ་དེམ་ཅིག་འབད་ཟ་ཡི་ལགས། Like many settlements in the countryside, one of the predominant impressions of Peyul Kinzang is of green fields and forests. The different types of trees and grasses are shaded green with few brown patches, which has been harvested for food and silage for their cattle. According to Agye Pem Dorji, the farmers of Peyul Kinzang are hardworking and they work day and night. དཀའཝ་མ་སྤྱད་པ་ཅིན་ཏེ་དེ་ལས་འགྲུབ་མི་ཚུགས་པས་ལགས། དཀའཝ་སྤྱད་དེ་དཀའཝ་ཕ་མ་དཀའཝ་སྤྱད་དེ་ལས་འབད་ཤེས་ཀྱི། ཏེ་དེ་རིང་མེན་པར་ལགཔ་སྟོངམ་ལགཔ་ཕམ་བཏབ་བཤལ་སྡོད་ཤོང་ཏེ་ཁུངས་མེད་པས་ལགས། དྲུང་ལུ་དགོ་པའི་ཏེ་རྩ་བ་བཀྲམ། ལཱ་འབད་ཚུགས་པ་ཅིན་ཏེ་རྩ་བ་ར་མར་བདའ་སྟེ་འབད་འབདཝ་མེན་ཏེ་མར་ལས་ག་ཅི་ཚུགས་པས་ལགས། ཏེ་མར་ལས་ཐོན་ཁུངས་མེད། Besides growing staple crops like maize, millet, and buckwheat, these farmers are famous for their succulent fruits and vegetables. Earlier, they grew mandarin oranges as one of the most important source of cash income for their livelihood. ཚལ་ལུ་འདི་འདུག་ལགས། ང་བཅས་ཆུང་ཀུ་སྦེ་སྡོདཔ་ད་ཚལ་ལུ་འདི་གནམ་མེད་ས་མེད་འདུག་ལགས། ཚལ་ལུ་ག་ར་ཚལ་ལུ་ཨིན་མས་ལགས། ཨ་ནི་ནཱ་ཕར་ལུ་མར་ལུ་ཆུ་གིས་མཐའམ་ཡར་ད་ག་ར་ཚལ་ལུ་ཨིན་མས་ལགས། དང་ཕུ་ད་ལྟོ་ཚུ་མེད་དེ་ལགས། དང་ཕུ་ཨ་ཙི་ཚལ་ལུ་འདི་ཨ་ནི་སྦེ་ཚལ་ཟམ་བཞག་པ་རྩ་བ་ཨིནམ་འདི་སྦེ་ཨ་ནི་བཞག་པ་བཏུབ་ལགས། ད་ང་བཅས་ཕམ་འདི་ཚུ་སྐབས་དེ་འདི་རང་འདི་གནམ་མེད་ས་མེད་གཞུང་ལུ་རེ་དགོཔ་མེདཔ་ཅིག་སྦེ་སྡོདཔ་མས་པ་ལགས། ཁོང་ར་ཚལ་ལུ་ཡོད། དུས་ཚོད་ད་རེས་བཟུམ་ཅིག་ཁར་ལས་ཚལ་ལུ་གི་ཚོང་འབྲེལ་འཐབ་ཏི་རུ་ཐོབ། Over the last decade, these once famous orange orchards were attacked by a disease commonly known as citrus greening, and this infection slowly started killing many of the orange trees. ཚལ་ལུ་ག་ར་ཨ་ནི་ཟེར་ཡར་ལས་གུ་ལས་མར་སྦེ་སྐམ་སྟེ་ག་ར་འདབ་མ་འདི་ཚུ་སེརཔོ་འགྱོ། དེ་ལས་ཨ་ནི་ག་ཅི་ལོ་འདབ་མ་འདི་ཚུ་ནེ་མོ་ར་ཨ་ནི་ཐལཝ་བཏབ་དོ་བཟུམ་སྦེ་དཀརཔོ་ཆགས་མས་ལགས། དེ་ལས་སེརཔོ་འགྱོ། དེ་ལས་ག་ར་བུད་སོང་སྦེ་དེ་ལས་གུ་ལས་མར་སྦེ་སྡིག་སྟེ་ཤི་མས་ལགས་ཚལ་ལུ། There is no solution to the problem, but in order to cope with the loss of orange orchards, farmers started to look at their basket of other crops, particularly horticulture produce like mango, banana, passion fruits, guava, avocado, and sugarcane. ཧེ་མ་བཟུམ་སྦེ་ཚལ་ལུ་འདི་གནམ་མེད་ས་མེད་ཅིག་མེདཔ་སྨོ། སོ་ནམ་གཞན་མི་ལས་འདྲ་བའི་གི་ཚོད་བསྲེ་ལགས་དཱལ་བཏབ་ནི་ཡོད་ལགས། ཚལ་ལུ་སྤྲོ་བ་སྐྱེས་ཏེ་ཁུངས་མིན་འདུག་ལགས། ད་ཡེས་པ་མེན་གོམས་ཤུགས་སྦེ་ལགས། ཡོད་ནི་འདི་ཚལ་ལུ་བཙུགས་ཏེ་ལོ་ཐོག་ལཱ་འབད་ཨ་ནི་སྦེ་ལུས་ནུག་ཟེར་ཡོད་ལགས། Farmers of Bale Kinza has now replaced orange orchards with cardamom cultivation. However, a farmer like Agye Pem Dorji is not so optimistic of how much it could make up for the loss of his orange orchard. ལཱ་འབད་ཡི་ལགས། ཨ་ནི་ཅིག་དཀའཝ་སྤྱད་ཡི་བཙུགས་ཡི། བཙུགས་པ་ཁོང་འདི་མར་ཕོག་ཕོག་འགྱོ་སོང་བ་མས། གནམ་གཉིས་མེད་ཕོག་མས་ལགས། ངེ་དཀརཔོ་འབད་མི་ཅིག་འདུག་ལགས། དཀརཔོ་འདི་ང་ཨ་ནི་སྦེ་བཏོག་ད་མར་བཏོག་བཏོག་བཏོག་སྦོམ་སྦོམ་ཅིག་བཀོ་བཏང་། ཏེ་ལོག་འདི་ཨ་ཙི་ར་འབད་ལགས། ཨ་ནི་ཤུལ་མར་པ་པུ་ར་པུ་ར་མར་འགྱོ་སོང་མས། འདི་ཁུངས་མེད་ལས་ཤེས་ཡེབ་ད་སོང་མས། Together with different agricultural activities carried out on trial and error basis, his recent focus is on growing some resilient plant varieties like areca nuts and raising nursery plants. གཡུས་ཁ་ལུ་ད་ཨ་ནི་ཤིང་གི་ལྕམ་ཤིང་གི་དགྲ་སོ་ཚུ་སོང་པ་ཅིན་འགྱོ་ཁ་ལུ་འདི་ཕན་ཐོགས་ནི་མས་ལགས། མཚམས་འབད་རུང་འདྲ་ཚོགས་འབད་རུང་འདྲ་ཨ་ནི་མནོ་བསམ་མ་ཤེས་འདུག་མས་ལགས། ཏེ་ཤིང་གི་ལྕམ་འདི་ར་རྩ་འགེངས་པ་ཅིན་རང་ལུ་ཡང་ཕན། སེམས་ཅན་ཐམས་ཅད་བཟའ་བཏུབ་པས། འབྲོག་རའི་སེམས་ཅན་ཚུ་རང་ཡང་བཟའ་བཏུབ་པས། ཏེ་དེ་ལས་ལྷག་ལུ་ཏེ་ཁྱིམ་ཚུ་དང་གྲོང་གསེབ་ལུ་གཏོང་བཏང་རུང་ཏེ་ཞེ་པོ་དྲག་སེ་སྡོད་མས་ལགས། This countryside village today reflects the wealth of landowners and the success of those who can afford to escape the trappings of urban life. Once an urban dweller, Karma Dema spoke to me about her juvenile experiences of rural life. རྨགཔ་འདི་གཅིག་ཁར་ཡར་དབང་འདུས་སྡོད་ཡི་ལགས་སྤུ་ན་གཙང་ཆུ། ཏེ་ད་ནཱ་གཡུས་ཁར་འོང་སྦེ་ལོ་གཅིག་དེ་ཅིག་འགྱོ་དོ་ལགས། གཡུས་ཁར་དགའ་ཡི་ལགས། གཡུས་ཁ་ལུ་སྤྲོ་འདུག་ལགས། ལཱ་འབད་དེ་འབད་དེ་ད། It's a peak winter season, but things are still blooming in Karma Dema's garden. ཚོད་བསྲེ་ལཱ་འབད་ནི་གི་སྤྲོ་བ་འདི་ཧེ་མ་ལས་ར་ཡོད་ལགས། She started working on this small kitchen garden with the concept of growing your own food, purely organic and fresh from the farm to the kitchen. ག་དེ་སྦེ་ལེན་ག་ཟེར་མནོ་སྦེ་དཔེ་སྟོན་གྱི་དོན་ལས་ཨ་ཙི་ད་ཡི་ལགས། ག་ར་ཧམ་པ་ཚངམ་སྦེ་ཨ་ཙི་རེ་ཨ་ཙི་རེ། བྲོ་ཀོ་ལི་ཨ་ནི་ཕུལ་ཀོ་པི་དེ་ལས་བ་ན་ཀོ་པི་ཀེ་རོཊ་སྲནམ་ཆུང་ཡུང་དོ་ལ་ཕུག་འདི་ཚུ་ག་ར་ཙི་ད་ཡི་ལགས། སྐྱེ་བཏུབ་པས་ལགས། ལེགས་ཤོམ་སྦེ་འོང་མས་ལགས་ག་ར། A life on the farm is varied and sometimes surprising. It is empowering to be self-sufficient, to create a system that not only supports livelihood but to live in harmony with nature. A dropout student, Dawa Tshering, returns home to take over the family farm from his father and to understand everything about farming. ད་ང་ར་བཟུམ་ཅིག་འབད་བ་ཅིན་ད་ང་ར་སློབ་སྦྱོང་ཆུ་ཐམ་ལྟ་ཡི་ལགས། ཆུ་ཐམ་ལྟ་སྦེ་ད་གཡོག་ཚུད་ནི་གི་མནོ་བསམ་མ་བཏང་། ད་ཨ་ནི་རང་བཞིན་གྱི་ལཱ་འབད་སྦེ་གཡུས་ཁ་ལུ་སོ་ནམ་གྱི་ལཱ་འབད་འབད་བ་ཅིན་གོ་སྐབས་དེ་ཨ་ནི་སྦོམ་ཅིག་ཏུ་མཐོང་མས་ཟེར་ཞུ་ནི་ལགས། ང་ཁ་ཐུག་ལས་འབད་བ་ཅིན་ལགས། Today, Dawa produces varieties of organic vegetables and constantly works towards transparency in the food chain by connecting the farmers and the consumers. ད་ལྟོ་བར་སྐབས་ཅིག་འདི་ལགས་ང་བཅས་ར་བཟའ་ནི་གི་རྐྱངམ་ཅིག་དོན་ལས་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨིན་དེ་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་ཁ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། Gardening itself is a very difficult task, but it's more difficult if farmers are facing problems like drought and heat. Cultivating organic vegetables is always challenging when they don't have enough water. ཐེ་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 ར་ཨ་ནི་གནམ་སོ་ཁ་འགྱོ་ཨ་ནི་ང་ལས་ཨ་ཙི་ཆུ་འདི་ང་བཅས་ཨ་ཙི་ལངམ་སུ་ལས་སྐམ་སྟེ་ཆུ། མེན་ང་བཅས་ཀྱི་འདི་ཨ་ཙི་ང་བཅས་ཨ་ནི་ཁར་སྒང་ཏོག་ཙམ་སྨོ་པ་ད། ང་བཅས་ནཱ་ལས་ཕར་ཨ་ནི་ལས་ཕར་ཨ་ཙི་སྒང་ཏོག་ཙམ་འབད་ནི་འདི་གིས། ཨ་ཙི་ཨ་ནི་སྒང་ཨ་ཙི་ས་མཐོ་ས་འབད་ནི་འདི་གིས། ཟེརཝ་ད་ཆུ་གི་དཀའ་ངལ་ཨ་ཙི་ལགས། ཆུ་མེད་པར་ད་ལྟོ་ཨ་ནི་ཚེམ་ཚེ་ནང་བཏོག་མི་ཆུ་འདི་ཨ་ནི་འཐུང་ནི་གི་ཆུ་ནང་ལས་ཡོད་ཟེར་འབད་དོ་ལགས། Another identified difficulty for them is the increasing damage caused by wildlife. Monkeys, wild pigs, and porcupines destroy their crops. ད་ཨ་ནི་ཕབ་སྟེ་ཨ་ཙི་ཙི་ཡོད་པ་ག་ར་གིས་ཕབ་སྟེ་བཅུད་དེ་འདི་གིས་བཟའ་སྟེ། ཏེ་འདི་རོགས་རྐྱབ་དགོ་པས། ཨ་བ་20ཟེར་བ་ཅིན་ཡོད་ལགས། ནེ་ནེ་འགྱོ་མི་ཅིག་ཁ་ཙ་ཡང་བཀོ་བཞག་ཅི་རེ་ལགས། པུ་ར་རོགས་རྐྱབ་སྟེ་ལགས། ཟླཝ་གཅིག་དང་ཉིནམ་གསུམ་11ནུག་ཅིག་ལགས། ཨ་ནི་པ་ཙ་བཏོག་ཕར་སྤུངས་རོགས་རྐྱབ་སྟེ་ལགས། ཏེ་ཨ་ནི་ནུབ་མོ་ཕར་རི་ཕོ་འདི་ག་ས་ཡོད་པ་ལགས་རི་ཕོ་འདི། དེ་མ་ནི་ཚུ་སེམས་ཅན་འདི་ཚུ་གིས་གནོད་པ་གིས་བཏང་། རི་ཅིག་སྐབས་འདི་མ་པ་ལས་མི་ཐོབ་པ་ལགས། ཨ་ནི་ལོ་ཐོག་འདི་ཚུ་བཅུད་དུ་ལ་མི་ཅིག་ཡོད་པས་ལགས། དེ་མི་གཙང་ཡོད་མི་ཅིག། ཨ་ནི་འདི་ད་མ་པ་ལས་ར་ཨ་ནི་ག་ཅི་ར་འབད་རུང་ཐོག་འདི་ཚུ་ཨ་ནི་རྡོག་མ་བཏབ་ཅིན་ག་ར་ཁོ་གིས་ཨ་ནི་བཏོག་སྟེ་མེདཔ་བཏངམ་མས་ལགས། The community of Pale Kinza was eager and excited when construction of the most awaited farm road was inaugurated a few years back. Sadly, the happiness was short-lived, as the road never finished and remained an eyesore, incomplete and messy. ད་ང་བཅས་མི་སེར་སེམས་དགའ་ནི་གི་དོན་ལུ་ཨིན་ན་མ་ཤེས། མ་གཞི་ད་མ་དངུལ་ར་ལང་མ་ཚུགསཔ་འབད་དེ་ཨིན་ན་མ་ཤེས། ད་ག་རི་ལམ་འདི་ད་ནཱ་ལྟ་ས་རྐྱབ་མ་ཚུགས་ལགས། ད་མར་ལས་འགོ་བཙུགས། དེ་སྦེ་ར་ཐབ་ཐོབ་ཅིག་བསལ་བཞག་སྦེ་དེ་ལས་མ་དངུལ་མེད་ལོ་མ་ཁོ་བཟོ་ཚུགས་ལོ། ད་ཧིང་སྐལ་ར་ག་རི་འདི་ག་ཅི་ཐོན་ནི་ང་བཅས་ད་མི་ཤིང་གིས་སྤོག་བཞག་སྦེ་མི་ཡང་མ་ཐལ་བར་དཀའ་ངལ་རྐྱབ་དོ་ལགས། ད་རེས་ནངས་པ་ལཱ་ཁག་བཏང་དོ་ལགས་ལམ། ནཝ་ཚཝ་རེ་ཕོ་ཨ་ནི་སྦེ་འབདཝ་ད་དེ་ལས་གནམ་བྱཱར་གནམ་མེད་ས་མེད་དཀའ་ངལ་ཐོན་མས་ལགས། ད་ལྟོ་ག་རི་ལམ་མར་སྐྱིད་པོ་རྩ་བ་ཤེས་སྦེ་ཏེ་མེད། དེ་ཚུ་ཅིག་མེད། ཏེ་ཡོད་ཚད་མི་སེར་ཚུ་ག་ར་ལ་ལུ་ཅིག་ཨ་ནི་གི་སེམས་ཤེས་ཅིག་མ་པ་ལགས། གོང་ས་གཙོ་རུ་སེམས་ཤེས་ཤེས་ཙམ་ར་རང་ཨའུ་སོ་སི་ཟ་སྦེ་ཏེ་དེ་ཚུ་སོང་ས་ལམ་མེད། ཏེ་ལམ་མེད་པ་ལགས། ཏེ་དེ་ལས་རང་ཟ་བ་ཟ། ཏེ་དེ་ཨ་ཙི་རེ་ཁྱིམ་ཚང་ནང་མི་འོང་མི་ཨ་ཙི་རེ་བྱིན་བཏང་བ་དེམ་ཟེར་མས་ལགས། ཏེ་དེ་ག་རི་ལམ་གནམ་མེད་ས་མེད་ཆུ་བ་ཁ་སྐོམ་ཆུ་བ་དེ་དེ་ཚུ་དེ་ཨིན་ལགས། དམ་ཅིག་ལུ་ང་བཅས་ག་རི་ལམ་མེད། དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་སྦེ་ད་ལྟོ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། རྒྱལ་རྩེ་གི་ལཱ་རྩ་བ་བཏོན་དོ་ལགས། ཏེ་ང་བཅས་ན་ཧིང་གཞེས་ཧིང་ལས་འགོ་བཙུགས་ཏེ་ཁྱིམ་ཚང་ཚུ་གི་ལཱ་འགོ་བཙུགས་སྦེ་དེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལམ་འདི་ཡར་ར་འཕྲོ་མཐུད་དེ་སྦེ་ཧིང་སངས་ས་ལེགས་ཤོམ་སྦེ་ར་ཡོད་པ་ཅིན་འདི་ང་བཅས་ལུ་དཀའ་ངལ་ཐོབ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་འོ་དོ་མེན། ཏེ་འོ་ད་རང་གི་དོན་ལས་རང་གི་ཁྱིམ་ནང་གི་དོན་ལས་འབད་ནི་འདི་གིས་ཏེ་རང་འབག་སྟེ་ར་བཟའ་དགོ་པས་ཟེར་ཞུ་ནི། Relatively isolated in the middle of the hills and mountains, the inhabitants of this hidden village has something that always kept them smiling. They enjoyed playing indigenous games like traditional archery, kuru, and dego after farm works. ད་ཅིག་འབད་བ་ཅིན་ང་བཅས་མདའ་རྐྱངམ་ཅིག་འབད་བ་ཅིན་མདའ་རྐྱངམ་ཅིག་མེན་ལགས། ད་ང་བཅས་ཁུ་རུ་རྩེ། ད་དེ་གོ་རྩེ། ད་དེ་ལས་ཁུ་རུ་ཨ་ནི་ཚུ་ད་ཨ་ནི་ཚུ་ག་ར་རྩེ་ལགས། ང་བཅས་ཀྱི་ནཱ་གི་འབྲུག་གི་ཨ་ནི་ལམ་ལུགས་ཀྱི་རྩེད་རིགས་འདི་ཚུ་ལགས་ག་ར་ང་བཅས་ནི་རྩེ་འོང་དོ་ལགས། ལ་ལོ་སོ་ལས་ནང་རྒྱབ་ལགས། ད་ ད་ཨ་ནི་སྦེ་སྤྲོ་བ་སྟོན་ཨ་ནི་སྦེ་སྡོད་པས་ལགས་ཟེར་སྟོན་ནི་ལགས། There's no historical information about the village of Bale Kinzang, but a lot of what is known about them comes from what religion they have practiced in the past. Most people in this community practiced Bon, appeasing the forces of nature through animal sacrifice. Few years later, as different sects of Buddhism flourished in the country, and with visits from great Buddhist lamas, the community slowly transformed their mindsets to follow Buddhism. ཧེ་མ་འབད་བ་ཅིན་ཏེ་ཕགཔ་གསོ་ནི་ཡོད་ལགས། བྱ་གནམ་མེད་ས་མེད་གསོ་ནི་ཡོད་ལགས། ཏེ་ད་རེས་ནངས་པ་འབད་བ་ཅིན་ད་ང་བཅས་ལོ་གཉིས་གསུམ་ཅིག་གི་ཧེ་མ་ཏེ་བླམ་གིས་བཀའ་ཆོས་ཅིག་གུ་ཏེ་ཁྱེད་ར་ཕགཔ་དང་ཨ་ནི་འདི་ཚུ་མ་གསོ་མ་བསད། ད་ཨ་ནི་གནམ་མེད་ས་མེད་ཕན་པ་ཡོད་ཟེར་གནང་སྦེ་ཏེ་བཀའ་ཆོས་ལུ་གུ་ཏེ་ཨ་ནི་འབད་ནི་འདི་གིས་ང་བཅས་ནོར་འདི་ཚུ་བདག་འཛིན་འཐབ་ཡི་ལགས་དེ་ལས། It's very inspirational to enjoy and discover more, but once again, the evening dusk descends on tensions of tomorrow's mission. Before the villagers call it a night, some farmers from the community had gathered to witness a ritual performed by a female shaman. This is Lhacho, an annual ritual performed in every household and considered as an occasion for villagers to come together. I discovered a place where everything starts from early morning till dusk. There's something in a sunrise that draws the farmers of Bale Kinzang out of bed and makes the soul sing with smiles. Almost every day from dawn to dusk, these farmers go to work with each one, conveying a sense of family and community togetherness. I admired this rural way of life as it gave me a sense of well-being from the purposefulness of a simple country existence. I enjoyed the pleasure of meaningful time among the villagers and the magnificent rural landscapes of Bale Kinzang. However, it's time for us to leave this harmonious village as I have my assignments to uncover another countryside story in another part of the country. རྒྱལ་པོ་ཤིང་གི་ཁྲོམ་འདི་ནང་ལུ་འཛུལ་ནི་དང་ཐོན་ནི་དེ་བཟུམ་སྦེ་མཐུད་ལམ་གྱི་ཚུལ་ལུ་སྣུམ་འཁོར་སྟབས་བདེ་ཏོག་ཏོ་སྦེ་བཏང་ཐབས་ལུ་ཕྱོགས་གཉིས་ཆ་ར་གི་ལམ་རིང་ཚད་མི་ཊར་600ལྷག་ཙམ་འབད་མི་རྒྱལ་པོ་ཤིང་གི་གཞུང་ལམ་དེའི་སྦུག་ལས་ཕར་ལྕགས་ཀྱི་དྲ་མིག་ནང་ལུ་བོ་གོན་ཝི་ལ་ལ་སོགས་པ་ཚུ་བཙུགས་ཏེ་ཡོདཔ་མ་ཚད་ལམ་གྱི་གཡས་དང་གཡོན་ལུ་ཡོད་པའི་མེ་ཏོག་ལྡུམ་ར་ནང་ལུ་སེ་ལོ་ཤི་ཡ་དང་ཟི་ནི་ཡ་ཚུ་བཙུགས་ཏེ་དགའ་ཏོག་ཏོ་སྦེ་ཤར་ཡོདཔ་མ་ཚད་ལམ་འགྱོ་སྒོ་བདེ་ཏོག་ཏོ་འོང་ནི་གི་དོན་ལུ་རྡོ་ཡི་སྐུད་ལས་སྦེ་ལམ་བཟོ་བའི་ཁར་ལྕགས་ཀྱི་རཝ་བསྐོར་བའི་གུ་ལུ་མེ་ཏོག་སྣ་ཚོགས་དཔྱངས་ཏེ་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གྱི་གཞུང་ལམ་འདི་གི་མཇུག་ཁ་ཐུག་ལུ་འགྲོ་འགྲུལ་པ་ཚུ་ཕར་ཚུར་བྱོན་པའི་སྐབས་ཞིམ་པའི་ཟས་སྦུག་ལུ་བཙུགས་ཏེ་བཞེས་ས་ཅིག་དང་ཉིན་ཆར་གཉིད་ལས་འགོ་ཐོབ་མ་ཚད་སྐུ་ངལ་གནང་ནི་གི་དོན་ལུ་ཉམས་དགའ་བའི་ས་གོ་ཅིག་ཨིན་པས། རྣམ་ཀུན་ལྷ་ཡི་གདུང་ལས་བརྒྱུད་དེ་ལྷོ་མོན་འབྲུག་གི་ལྗོངས་འདི་ས་སྐྱོང་མི་ཡི་དབང་པོ་སྐྱབས་གནས་རི་བོའི་སྡོང་པོ་འབྲུག་མིའི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་བཙུན་མོ་རིན་ཆེན་དམ་པ་དང་གདུང་འཛིན་གྱི་སྲས་གཉིས་ཀྱིས་གཙོས་སྐུ་འཁོར་ལྷན་རྒྱས་རྣམ་པའི་སྐུ་པར་གཟི་བརྗིད་ཅན་འདི་གཟིགས་ན་ཉི་མའི་འོད་ཀྱི་སྤྱན་སྔར་རྒྱལ་པོ་ཤིང་གི་ཁྲོམ་འདི་ཡང་ཁྲ་ལམ་ལམ་སྦེ་གཟིགས་ཚུགས་པས་ཟེར་ཞུ་ནི། བཀའ་ཕུལ་དོ་ལགས། ལགས་སོ་ལགས། ཐུང་ཀུ་ཅིག་ཕུལ་གེ་ལགས། ནུམ་བདེ་ཆེན་ལྷ་མོ་ཞབས་ཁྲ་འཐེན་གནང་ཟེར་དེ་སླབ་དེ་ལགས། ལགས་སོ། འགོ་བཙུགས་པར་ཞུ་ལགས། ལགས་སོ་ལགས། མི་འགྱུར་འདི་ནང་ལུ་ཁང་ཁྱིམ་ལེ་ཤ་འདུག། མི་འགྱུར་འདི་ནང་ལུ་ཁང་ཁྱིམ་ལེ་ཤ་འདུག། ཡ་ཅི་འདི་གི་མནོ་བསམ་བཏང་རུང་དབང་ཚད་ང་ལུ་མེད། དབང་ཚད་ང་ལུ་མེད། དབང་ཚད་ང་ལུ་གནང་། དབང་ཚད་ང་ལུ་མེད།